སྦེ་རྒྱལ་ཁ་ནང་བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། འབྲུག་གི་ཁ་ཐུག་ལས་འཛམ་གླིང་སྤྱི་ཚོགས་ཀྱི་མི་ནུས་ཀ་ཟེར་མི་ལས་རིམ་གྱི་དོན་ལས་སེན་ཊྲལ་ཨེཕ་རི་ཀཱན་རི་པབ་ལིཀ་ལུ་ཞི་བའི་སྲུང་སྐྱོབ་ཀྱི་དམག་མི་ཤོག་ཐེངས་གསུམ་པའི་གི་སྡེ་ཚན་དང་པ་དེ་འབྲུག་མཁའ་འགྲུལ་གྱི་དམིགས་བསལ་གྱི་གནམ་གྲུ་ནང་སྦེ་ད་རིས་བཏང་ཡོདཔ་ཨིན། ཏེ་ད་རིས་འགྱོ་མི་སྡེ་ཚན་དང་པའི་ནང་ལུ་དམག་མི་90ཡོདཔ་ད་སྡེ་ཚན་གཉིས་པ་དེ་གཟའ་པ་སངས་ཀྱི་ཚེ་འགྱོ་ནིའི་ལས་རིམ་འདུག། སྡེ་ཚན་དང་པ་དེ་བསྟན་སྲུང་དྲག་པོའི་གཙོ་འཛིན་གུང་བློན་གོངམ་བག་གྲོ་ཚེ་རིང་གིས་འགོ་ཁྲིད་མཛད་དེ་ཡོདཔ་ད་གཟིགས་སྐོར་དང་འབྲེལ་ཏེ་གུང་བློན་གོངམ་གིས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་སྡེ་ཚན་དང་ཕྱད་གནང་ནི་གི་ལས་འགུལ་ཡོདཔ་ཨིན་མས། ཏེ་འབྲུག་གི་ཁ་ཐུག་ལས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ལས་རིམ་ནང་ལུ་དམག་མི་ཚུ་གཞེས་ཧིང་ལས་བཏང་ནི་འགོ་བཙུགས་ཡོདཔ་ད་ཁོང་ཆ་ཁྱབ་ཀྱིས་ཕྱག་མ་བཏུབ་བཏུབ་སྦེ་ཞུ་བའི་ངོས་འཛིན་ལུ་འཛམ་གླིང་སྤྱི་ཚོགས་ཀྱི་ཞི་བའི་རྟགས་མ་ཡང་བྱིན་ཡོདཔ་ཨིན། ཏེ་ཞི་བའི་སྲུང་སྐྱོབ་སྦེ་ཕྱག་ཞུ་བར་འགྱོ་མི་ཤོག་ཐེངས་གཉིས་པ་དེ་གིས་ལོ་གཅིག་གི་རིང་ལུ་ཕྱག་ཞུ་ཚར་ཏེ་ཡོདཔ་ལས་ད་རིས་ཤོག་ཐེངས་གསུམ་པའི་གི་སྡེ་ཚན་དང་པ་འགྱོ་མི་གནམ་གྲུ་ནང་ལུ་ལོག་འོང་ནི་ཨིན་མས། རྒྱལ་ཁབ་ནང་དཔལ་འབྱོར་གོང་འཕེལ་གྱི་དོན་ལུ་ལྷན་ཐབས་འབད་མི་ཁག་ཆེ་ཤོས་ཅིག་རྡོ་དཀར་འདི་ཨིན་མས། དེ་ཨིན་རུང་ས་གཏེར་བཏོན་སའི་གི་ས་ཉེ་འདབས་ལུ་སྡོད་མི་ཚུ་ས་གཏེར་གྱི་ས་གོ་ནང་ལས་ཐལཝ་ཐོན་མི་དང་འགས་རྫས་བཀལ་མི་དེ་ལས་འཕྲུལ་ཆས་སྦོམ་ཚུ་གཡོག་བཀོལ་མི་ལུ་བརྟེན་ཏེ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་པདྨ་དགའ་ཚལ་རྫོང་ཁག་བདག་སྐྱོང་གིས་སྟབས་མ་བདེཝ་དེ་གི་སྐོར་ལས་ཞིབ་དཔྱད་ཚུ་འབད་དོ་ཡོདཔ་ད་དེ་གི་སྙན་ཞུ་དེ་རྒྱལ་ཁབ་ས་གཏེར་ལས་འཛིན་དང་ས་རིག་དང་ས་གཏེར་ལས་ཁུངས་ལུ་ཕུལ་ནི་སྦེ་འདུག། ཁོ་ཐོག་པ་རྡོ་དཀར་བཏོན་སའི་ཉེ་འདབས་ལས་ཕར་སྡོད་མི་ཚུ་གིས་ས་གནས་ནང་འགས་རྫས་བཀལ་མི་དང་སྣུམ་འཁོར་སྦོམ་ཚུ་འགྱོ་མི་དེ་གིས་ཁོང་གི་ཁྱིམ་གྱི་གྱང་ཚུ་འགག་འཕྲང་ཕོག་སྟེ་ཡོད་པའི་སྙན་ཞུ་འབད་ནུག། ད་རུང་ས་ཁོངས་ནང་ལས་ཐལཝ་ཐོན་མི་དེ་གིས་ཡང་ཁོང་མི་སེར་ཚུ་ལུ་གནོད་པ་འབྱུང་དོ་ཡོདཔ་ཨིན་མས། ཁྱིམ་གྱི་གྱང་ཚུ་གུ་འགག་འཕྲང་ཕོག་སྟེ་ཡོདཔ་ལས་རམ་ནི་གི་ཉེན་ཁ་འདུག། ཁྱིམ་གྱི་གྱང་ཚུ་སེ་གུ་ཐོན་ཏེ་ཡོདཔ་ལས་སྒོ་ཚུ་བསྡམ་ད་ལཱ་ཁག་རྐྱབ་མས། དེ་འབདཝ་ལས་ས་གནས་ཀྱི་མི་ཚུ་གིས་ཁོང་ཆ་ཁྱབ་རྒུད་འཐུས་དང་གཅིག་ཁར་ས་གནས་གཞན་ཁར་སྤོ་དགོཔ་ཨིན་མས། མི་ཊར་200རེ་བང་ས་གོ་དེ་ག་ཐམས་ཅད་གུ་རུ་པ་ནི་ལན་ཐང་དེ་ནས་ལ། གཞུང་གིས་ད་ལྟོ་ང་བཅས་སྡོད་སའི་ས་གོ་ནང་ལས་མི་ཊར་200དེ་ཅིག་གི་ས་ཁར་སྤོ་ད་པ་ཅིན་ང་བཅས་ལུ་ཕན་ཐོགས་ནི་མས། ཏེ་ས་གཏེར་གྱི་ལཱ་འདི་རྒྱ་སྐྱེད་འབད་ར་འོང་པའི་སྒང་ལས་དེ་གིས་ང་བཅས་ལུ་ཉེན་ཁ་འདུག། རང་བཞིན་གྱིས་ར་འོང་ཅང་འོང་ཉག་ག་བུ་ཁེ་ཉོང་ལ། སྟབས་མ་ཉམས་པ་ཁ་དཀའ་ངལ་ཕྱི་ལོགས་ལུ་ཨ་ཞུ་ལེ་ལགས། གཞུང་གིས་ང་བཅས་ལུ་གཞིས་གསར་གནང་པ་ཅིན་ང་བཅས་སྤོ་འགྱོ་ནི་གི་རེ་བ་ཡོད། ཏེ་ས་གཏེར་གྱི་ལཱ་ཚུ་རྒྱ་སྐྱེད་འགྱོ་མི་དང་འཕྲུལ་ཆས་སྦོམ་ཚུ་བཙུགས་མི་དེ་གིས་ང་བཅས་ས་གནས་ནང་སྡོད་མི་ཚུགས་པས། གཞུང་གིས་ང་བཅས་ས་གནས་གཞན་ཅིག་ཁར་སྤོ་གནང་པ་ཅིན་བཀའ་དྲིན་ཆེ་ནི་མས། ད་རེས་ང་བཅས་ཁྱིམ་ཚུ་ཁ་འཐོར་ཏེ་ཡོདཔ་ལས་སྟབས་མ་བདེཝ་འདུག། ཨིན་རུང་ས་གོ་གསརཔ་ཅིག་ནང་ག་ར་གཅིག་ཁར་སྤོ་ད་པ་ཅིན་དེ་གིས་མི་སྡེ་ནང་ལུ་ཕན་ཐོགས་ཚུགས་ནི་མས། ཏེ་རྒེད་འོག་བདག་སྐྱོང་གིས་གནད་དོན་དེ་གི་སྐོར་ལས་ཧ་གོ་སྟེ་ཡོདཔ་ལས་འགོ་དཔོན་ཚུ་གིས་གནོད་པ་འབྱུང་སའི་ས་གོ་ཚུ་ནང་ལུ་ཞིབ་དཔྱད་ཡང་འབད་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་མི་སེར་ཚུ་ལུ་དཀའ་ངལ་འབྱུང་མི་གི་ཐད་ཁར་རྫོང་ཁག་གི་ཁ་ཐུག་ལས་ཐབས་ལམ་ཚུ་བཏོན་དགོ་པའི་ཞུ་བ་ཡང་འབད་ནུག། རྒེད་འོག་གི་ནང་འབད་བ་ཅིན་ང་བཅས་ཀྱིས་གནམ་མེད་ས་མེད་ཞིབ་འཚོལ་འབད་ནི་གི་མཁས་མཆོག་ཅིག་ཡང་མེད། དེ་ལས་གནམ་མེད་ས་མེད་མི་རློབས་ཅིག་ཡང་མེད། འབདཝ་ད་ལུ་ང་བཅས་ཀྱིས་གནམ་མེད་ས་མེད་ལཱ་ཁག་འདུག། ཨིན་དེ་གིས་ར་འབད་རུང་མི་སེར་འདི་ཚུ་གིས་ཞུ་མི་འདི་ང་བཅས་ཀྱིས་སྣང་མེད་སྦེ་མ་བཞག་པར་ང་བཅས་ཀྱིས་རྫོང་ཁག་ནང་ལུ་ཞིབ་དཔྱད་འབད་གནང་དགོ་པའི་གི་ཏེ་ཞུ་བ་ཅིག་ཕུལ་ཏེ་ཡོད་ཟེར་དེ་སྦེ་ཞུ་ནི་ཨིན་ལགས། ཏེ་ད་རེས་རྫོང་ཁག་བདག་སྐྱོང་གིས་ས་གནས་ནང་ཞིབ་དཔྱད་ཚུ་འབད་བའི་ཤུལ་ད་རུང་རྒྱལ་ཁམས་ས་གཏེར་ལས་འཛིན་དང་ས་རིག་དང་ས་གཏེར་ལས་ཁུངས་ལུ་ཞིབ་དཔྱད་ཡོངས་རྫོགས་སྦེ་འབད་དགོ་པའི་སྙན་ཞུ་འབད་ནི་གི་འཆར་གཞི་ཡོདཔ་ཨིན་མས། ད་རུང་མདང་ཞག་སྤྱི་ཟླ་དགུ་པའི་ནང་སྤྱི་ཚོགས་ཀྱི་དམངས་གཙོའི་ཚོགས་ཆུང་གིས་གནོད་པ་འབྱུང་མི་མི་སེར་ཚུ་དང་གཅིག་ཁར་གྲོས་བསྟུན་འབད་བའི་གི་སྐབས་ལུ་ཡང་མི་སེར་ཚུ་གིས་ཁོང་ལུ་དཀའ་ངལ་ཡོད་པའི་གི་སྐོར་ལས་ཞུ་བ་འབད་ནུག། ཏེ་ས་གཏེར་ས་ཁོངས་ཀྱི་ཉེ་འདབས་ལུ་སྡོད་མི་ཁྱིམ་གུང་པ་40ལྷགཔ་ཅིག་གིས་ཁོང་ལུ་དཀའ་ངལ་འབྱུང་མི་དེ་སེལ་འོང་མནོ་བའི་གི་རེ་བ་བསྐྱེད་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་ཕུརཔ་གིས་སྙན་ཞུ་འབདཝ་ཨིན། ཁ་ཙ་བསམ་རྩེ་བཀྲ་ཤིས་ཆོས་གླིང་རྒེད་འོག་ནང་སྐྱེས་ལོ་45ལང་མི་ཕོ་རྒས་ཅིག་གླངམོ་ཆེ་གིས་བསད་ཡོད་པའི་དོགས་པ་ཡོདཔ་ཨིན་མས། ཏེ་རྐྱེན་ངན་དེ་ཡང་རྒྱ་མཚོ་གླིང་དང་དཔལ་འབྱོར་གླིང་གི་བར་ན་ཕྱི་རུའི་ཆུ་ཚོད་6དེ་ཅིག་ཁར་ཕོ་རྒས་དེ་ལཱ་ས་ལས་ཁྱིམ་ནང་ལོག་པའི་སྐབས་བྱུང་བྱུངམ་བཟུམ་ཅིག་ཡོདཔ་ཨིན་མས། ཏེ་རྐྱེན་ངན་བྱུང་ས་མཐོང་མི་ག་ཡང་མེད་རུང་ས་གནས་ཀྱི་མི་ཚུ་གིས་གླངམོ་ཆེ་རུ་ཁག་ཅིག་ཁ་ཙ་ཉིནམ་གཅིག་ར་ས་གནས་དེ་ཁར་ལུ་འཁྱམས་སྡོད་ས་མཐོང་ནུག་ཟེར་ཨིན་མས། གནད་དོན་དེ་གི་སྐོར་ལས་དབང་འཛིན་ཚུ་གིས་ཞིབ་དཔྱད་འབད་དོ་ཡོདཔ་ད་དེ་དང་གཅིག་ཁར་མི་ཚུ་ལུ་གླངམོ་ཆེ་འཁྱམས་ས་གི་ས་གནས་ཚུ་ནང་ལུ་འགྱོཝ་ད་དྲནམ་བཏོན་དགོཔ་སྦེ་བཤདཔ་ཨིན་མས། འབྲུག་གི་རྩེད་འགྲན་པ་བཞི་ད་རིས་བྷ་རེན་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2024ལོའི་ཌེ་ཝིསི་ཀབ་ཟེར་མི་ཊེ་ནིསི་གི་འགྲན་བསྡུར་དེ་ནང་ལུ་གྲལ་ཁར་གཏོགས་པར་སོང་ཡོདཔ་ཨིན། ཏེ་འགྲན་བསྡུར་དེ་གནངས་ཚེ་ལས་འགོ་བཙུགསཔ་ཨིན་མས། ག་དེམ་ཅིག་སྦེ་འབྲུག་པའི་སྡེ་ཚན་གྱིས་དྲག་ཤོས་གཉིས་པའི་ནང་ཚུད་ཚུགས་པ་ཅིན་སང་ཕོད་ཤུལ་མའི་སྐོར་ཐེངས་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། འགྲན་བསྡུར་འདི་གི་དོན་ལུ་འབྲུག་པའི་སྡེ་ཚན་གྱིས་ལྕང་གླིང་མི་ཐང་རྒྱལ་ཡོངས་ཊེ་ནིསི་ལྟེ་བ་ནང་སྦེ་ཟླཝ་གསུམ་གྱི་རིང་སྦྱོང་བརྡར་ཚུ་མ་བཏུབ་བཏུབ་སྦེ་འབད་ནུག། ཏེ་སྡེ་ཚན་འདི་གིས་རྒྱལ་ཁབ་14དང་གཅིག་ཁར་དོ་འགྲན་འབད་ནི་ཨིན་མས། འབྲུག་པའི་རྩེད་འགྲན་པ་ཚུ་གི་གྲས་ལས་རྒས་ཤོས་ར་སྐྱེས་ལོ་41ལང་མི་བསོད་ནམས་སྟོབས་རྒྱས་ཨིནམ་ད་ཁོ་གིས་འགྲན་བསྡུར་འདི་གི་དོན་ལུ་ཉིནམ་ཨ་རྟག་ར་ཆུ་ཚོད་གཉིས་གཉིས་སྦྱོང་བརྡར་འབད་ནུག། མ་གཞི་ད་རེས་ཀྱི་འགྲན་བསྡུར་འདི་ནང་ཁོ་གིས་འགོ་དང་པ་དོ་འགྲན་འབདཝ་ཨིན་རུང་ཧེ་མ་གཞོནམ་སྦེ་སྡོདཔ་ད་རྒྱལ་སྤྱི་གི་འགྲན་བསྡུར་ནང་བཅའ་མར་གཏོགས་ཡོདཔ་སྦེ་བཤད་ཅི། ཏེ་ཁོ་གིས་སྤྱི་ལོ་1998ལུ་སྐྱེས་ལོ་14མན་ཆད་འབད་མི་རྒྱལ་སྤྱིའི་ཊེ་ནིསི་འགྲན་བསྡུར་ནང་དོ་འགྲན་འབད་ཡོདཔ་ད་ད་རུང་སྤྱི་ལོ་2000ལུ་སྐྱེས་ལོ་18མན་ཆད་འབད་མི་རྩེད་འགྲན་ནང་ཡང་དོ་འགྲན་འབད་ནུག། ང་ར་ལོ་ཆུང་ཀུ་སྦེ་སྡོདཔ་ད་ལུ་ཕྱི་ཁ་ལས་ཕར་ཊེ་ནིསི་གི་རྩེད་འགྲན་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ཅི་ལགས། ཨིན་རུང་ད་རང་རང་ལོ་རྒས་སུ་ཅིག་འགྱོ་འབདཝ་ད་ལུ་དེ་བཟུམ་མའི་གི་གོ་སྐབས་བཟངམ་ཐོབ་འབདཝ་ད་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་རྒྱལ་སྤྱི་གི་རྩེད་འགྲན་འདི་འབད་བ་ཅིན་ཌེ་ཝིསི་ཀབ་ཟེར་ཞུཝ་ཨིན། ང་ར་ལུ་མེན་ཚད་འབྲུག་རྒྱལ་ཁབ་ཀྱི་དོན་ལས་གནམ་མེད་ས་མེད་སྦོམ་ཨིན་ལགས། ཨ་ནི་རྒྱལ་སྤྱི་གི་ཨ་ནི་འགྲན་བསྡུར་འདི་ལགས། ཏེ་ཨ་ནི་འབདཝ་ད་ང་ར་ཕར་འགྱོ་ང་རའི་ཁ་ཐུག་ལས་འདི་ག་དེ་དྲག་དྲག་རྩ་འགེངས་ཏེ་གིས་སྦེ་རྒྱལ་ཁ་ཐོབ་ཚུགས་པའི་རེ་བ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་རྩེད་འགྲན་པ་ཚུ་གི་གྲས་ལས་གཞོན་ཤོས་ར་མདང་ཞག་སྤྱི་ཟླ་8པའི་ནང་རྒྱལ་སྲས་འཇིགས་མེད་རྣམ་རྒྱལ་རྒྱལ་ཡོངས་ཊེ་ནིསི་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་བསྟན་འཛིན་སེང་གེ་རྡོ་རྗེ་ཨིན་མས། ཏེ་སྐྱེས་ལོ་23ལང་མི་བསྟན་འཛིན་འདི་དགེ་རྡོ་ཚོང་རིག་མཐོ་རིམ་སློབ་གྲྭ་ལས་མཐར་འཁྱོལ་ཡོདཔ་ད་ཁོ་གིས་འགྲན་བསྡུར་ལས་རིམ་ཧ་ལམ་ཅིག་ནང་ར་བཅའ་མར་གཏོགས་ཡོདཔ་སྦེ་བཤད་ཅི། ད་རུང་བསྟན་འཛིན་གྱིས་སྤྱི་ལོ་2016ལུ་རྒྱ་གར་རྡོ་རྗེ་གླིང་ལུ་ཕོ་སྐྱེས་ཀྱི་དབྱེ་ཁག་ནང་ཡང་ཨང་དང་པ་ཐོན་ནུག། ཐེངས་དང་པ་ལས་འགོ་བཙུགས་མི་འདི་གིས་ཐེངས་གསུམ་པ་ཚུན་ཚོད་བཅའ་མར་གཏོགས་ཏེ་གིས་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འགྲན་བསྡུར་འདི་འདི་ང་བཅས་ཀྱི་རྩེདམོ་ཊེ་ནིསི་གི་ནང་ལས་འབད་བ་ཅིན་ཡོངས་གྲགས་ཅན་ད་ཨིང་སྐད་ནང་ཞུ་བ་ཅིན་World Cup of Tennis ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་གི་དོན་ལུ་ང་བཅས་སྦྱོང་བརྡར་ཟླཝ་གཉིས་ལྷག་ཙམ་ཅིག་འབད་དེ་གིས་སྦེ་རྒྱལ་ཁབ་15དེ་ཅིག་གི་གྲལ་ཁ་ལས་རྒྱལ་ཁ་ཐོབ་ཚུགས་འོང་ཟེར་བའི་གི་རེ་བ་དང་བརྩོན་ཤུགས་བསྐྱེད་དེ་གིས་སྦེ་ར་ནཱ་ལས་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། བསྟན་འཛིན་དང་བསོད་ནམས་བཟུམ་སྦེ་ར་འབྲུག་པའི་རྩེད་འགྲན་པ་ཅིག་སྐྱེས་ལོ་28ལང་མི་བཀྲ་ཤིས་རྡོ་རྗེ་ཨིནམ་ད་ཁོ་གིས་རྒྱལ་ཡོངས་ཊེ་ནིསི་ལྟེ་བ་ནང་སློབ་སྟོན་པ་འོགམ་སྦེ་ཡང་ལཱ་འབདཝ་ཨིན་མས། ཏེ་ཁོ་གིས་ཧེ་མ་རྒྱལ་སྤྱིའི་གནས་ཚད་ཁར་ལོ་ཚད་ཆུང་བའི་གནས་རིམ་ནང་ཚར་གཉིས་གྲལ་ཁར་གཏོགས་ནུག། དེ་བཟུམ་སྦེ་རྩེད་འགྲན་པ་ཅིག་སྐྱེས་ལོ་36ལང་མི་པདྨ་ནོར་བུ་ཨིནམ་ད་ཁོ་གིས་ཡང་ཧེ་མ་ལས་ར་རྒྱལ་སྤྱིའི་གནས་ཚད་ཁར་གྲལ་ཁར་གཏོགས་ཡོདཔ་སྦེ་བཤད་ཅི། དེ་དང་གཅིག་ཁར་པདྨ་འདི་ལྷོ་ཨེ་ཤི་ཡ་རྩེད་རིགས་སྡེ་ཚན་གྱི་འཐུས་མི་ཡང་ཨིནམ་ད་ སྤྱི་ལོ་2019ལུ་ཟངས་ཀྱི་རྟགས་མ་ཡང་ཐོབ་ཡོདཔ་ཨིན་མས། ཏེ་ད་རེས་ཀྱི་འགྲན་བསྡུར་ནང་དོ་འགྲན་འབད་ནིའི་དོན་ལུ་འབྲུག་ཊེ་ནིས་ཚོགས་སྡེ་གི་གདམ་འཐུ་ནང་བཅའ་མར་གཏོགས་མི་14འོང་ས་ལས་ཁོང་བཞི་གདམ་ཁ་རྐྱབ་ནུག། ཏེ་14ནང་ལས་ཏེ་དེ་ལས་ཏེ་བཙག་འཐུ་འདི་ཏེ་བཞི་འབད་ཡི་ཟེར་ཞུ་ནི། བཞི་འབད་ཞིནམ་ལས་ཏེ་འདི་ཁོང་གདམ་ཁ་ཡང་བཞི་རྐྱབ་སྦེ་ཏེ་དེ་ལས་ཟླཝ་གསུམ་དེ་ཅིག་གི་རིང་ཁོང་སྦྱོང་བརྡར་ཡང་མ་བཏུབ་བཏུབ་སྦེ་རྐྱབ་ཅི་ལགས། ཏེ་དེ་དང་གཅིག་ང་བཅས་ཀྱིས་རོགས་དེ་ནང་ལུ་སྦྱོང་བརྡར་བྱིན་མི་རོགས་སློབ་སྦྱོང་པ་ཀོཆ་ར་ང་བཅས་ཀྱིས་འཚོལ་ཞིནམ་ལས་ཏེ་མ་བཏུབ་བཏུབ་སྦེ་ཁོང་གིས་ཟླཝ་གསུམ་དེ་མ་བཏུབ་བཏུབ་སྦེ་ར་ཁོང་གིས་ནཱ་ལུ་སྦྱོང་བརྡར་འབད་ཞིནམ་ལས་ད་དུས་ཅི་ང་བཅས་ཀྱི་རེ་བ་འདི་ཏེ་ཧེ་མ་དང་ཕྱདཔ་ད་དུས་ཅི་ཨ་ཙི་དྲག་འོང་ཟེར་མནོ་ཡི་ལགས། ཌེ་ཝིསི་ཀབ་ཀྱི་འགྲན་བསྡུར་འདི་ནང་འབྲུག་གིས་འགོ་དང་པ་ར་གཞན་ཧིང་དོ་འགྲན་འབད་ཡོདཔ་ད་ད་རེས་འབདཝ་ད་ཐེངས་གསུམ་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་9པའི་ཚེས་18གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དུས་གནད་སྤོ་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བུའི་བསྟུན་གྲོས་འབད་ནི་ཁྱིམ་ལཱ་འགོ་བཙུགས་ནི་གོང་མའི་ཞབས་ས་བཅར་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་དུག་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་19གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཚེ་དབང་ཞུ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བུའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གཞན་གཤིན་པོའི་གི་མོ་རྩིས་བལྟ་ནི་དང་གཤིན་པོའི་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཕྱི་རུའི་ཆུ་ཚོད་4དང་སྐར་མ་49ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྫོང་ཁ་གོང་འཕེལ་སྡེ་ཚན་གྱི་ཁ་ཐུག་ལས་སྤྱིར་བཏང་རྫོང་ཁ་གོང་འཕེལ་དང་དར་ཁྱབ་བཏང་ནི་དེ་ལས་དམིགས་བསལ་རྫོང་ཁ་གཅིག་མཚུངས་ལག་ལེན་གྱི་དོན་ལུ་དུས་མཐུན་འབད་ཡོད་པའི་རྫོང་ཁ་བརྡ་སྤྲོད་ཀྱི་སྲི་ཞུ་རིམ་པ་ནང་ལུ་ད་རེས་སྲི་ཞུ་འབད་མི་རྡོ་རྗེ་དབང་གྲགས་རང་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་དང་བཅས་ད་རེས་ང་གིས་རྫོང་ཁ་དུས་གསུམ་རྣམ་གཞག་དུས་མཐུན་འབད་ཡོད་པའི་སྐོར་ལས་སྲི་ཞུ་འབད་ནི་ཨིན། རྫོང་ཁའི་དུས་གསུམ་རྣམ་གཞག་ཟེར་མི་འདི་རྫོང་ཁའི་བྱ་ཚིག་ཚུ་གི་ཡིག་སྡེབ་ཚུ་སྐབས་ཐོབ་ཀྱི་དུས་དང་བསྟུན་ཏེ་ལག་ལེན་མ་འཛོལ་བར་འཐབ་མི་ལུ་སླབ་ཨིན། དེ་ཡང་དཔེར་ན་ཡི་གུ་བྲིས་ཟེར་བའི་སྐབས་ཀྱི་བྱ་ཚིག་བྲིས་འདི་དུས་མ་འོངས་པ་ལུ་ཡིག་སྡེབ་བ་ར་ད་དྲ་དྲ་ཡི་གུ་བྲིས། དུས་ད་ལྟ་བ་ལུ་ཡིག་སྡེབ་འའོ་བ་ར་ད་དྲ་དྲ་ཡི་གུ་བྲིས། དུས་འདས་པ་ལུ་ཡིག་སྡེབ་བ་ར་ད་དྲ་དྲ་ཡི་གུ་བྲིས་ས་བྲིས། སྐུལ་ཚིག་ལུ་ཡིག་སྡེབ་བ་ར་ད་དྲ་དྲ་ཡི་གུ་བྲིས་ས་བྲིས་ཟེར་ཨ་ནེ་སྦེ་ལག་ལེན་འཐབ་དགོཔ་ཨིན། འདི་ཚུ་རང་རང་སོ་སོའི་འཇུག་ཡུལ་གྱི་ཚིག་གྲོགས་ཚུ་དང་གཅིག་ཁར་སྦྱར་ཏེ་བྲིཝ་ད་དུས་མ་འོངས་པ་ལུ་ཡིག་སྡེབ་བ་ར་ད་དྲ་དྲ་ཡི་གུ་བྲིས་རྐྱངམ་ཨིན་མས། འབྲི་ནི་འབྲི་འོང་འབྲི་གེ། དུས་ད་ལྟ་བ་ལུ་ཡིག་སྡེབ་སྔོན་འཇུག་འ་ཞུགས་ཏེ་ཨིན་མས། འབྲི་དོ་འབྲི་དེས། དེ་ལས་དུས་འདས་པ་ལུ་རྗེས་འཇུག་ས་ཞུགས་ཏེ་ཨིན་མས། འབྲི་ཅི་འབྲི་ཡི་འབྲི་ནུག། དེ་ལས་སྐུལ་ཚིག་ལུ་རྗེས་འཇུག་ས་ཞུགས་ཏེ་ཨིན་མས། བྲིས་ཟེར་ཨ་ནེ་སྦེ་འཇུགཔ་ཨིན། དཔེ་དེ་བཟུམ་སྦེ་རྫོང་ཁའི་བྱ་ཚིག་གཞན་མི་ཚུ་ཡང་དུས་དང་བསྟུན་ཡིག་སྡེབ་ཚུ་མ་འཛོལ་བར་ལག་ལེན་འཐབ་མི་ལུ་རྫོང་ཁའི་དུས་གསུམ་རྣམ་གཞག་ཟེར་སླབ་ཨིན། སྤྱིར་བཏང་རྫོང་ཁ་འབྲི་ལྷག་གཉིས་ལས་རྫོང་ཁ་འབྲི་ནིའི་ཐད་ལུ་རྫོང་ཁའི་བརྡ་སྦྱོར་ཚུ་འབྱུང་བཞི་ཆོས་སྐད་ལས་འབྱུང་ནི་དེ་གིས་རྫོང་ཁའི་བྱ་ཚིག་ཚུ་གི་ཡིག་སྡེབ་ཚུ་ཡང་གཞི་ཆོས་སྐད་ལུ་བཞག་སྟེ་ཡོདཔ་ཨིན། དེ་ཡང་དཔེར་ན་ཆོས་སྐད་ནང་གི་བྱ་ཚིག་སྒྲུབ་རྒྱུ་སྤྲོ་བཅུག་ལ་སོགས་པ་ཚུ་རྫོང་ཁ་དང་ཁྱད་པར་ག་ནི་ཡང་མེདཔ་ལས་འདི་ཚུ་གི་དུས་དང་བསྟུན་པའི་ཡིག་སྡེབ་ཚུ་ཡང་ཆོས་སྐད་ནང་ག་ཨིནམ་དེ་རྫོང་ཁ་ནང་ཡང་ཨ་ནེ་སྦེ་ར་ཡོདཔ་ཨིན། ཨིན་རུང་བྱ་ཚིག་ལ་ལུ་ཅིག་ཆོས་སྐད་དང་རྫོང་ཁའི་བར་ན་སླབ་ཐངས་ཀྱི་ཁྱད་པར་དུམ་གྲ་རེ་ཡོད་མི་ལུ་བརྟེན་འདི་ཚུ་རང་གི་སྐད་ཡིག་སླབ་ཐངས་ལུ་གཙོ་བོ་བཟུང་སྟེ་བྱ་ཚིག་ཚུ་ཡང་རྫོང་ཁ་སླབ་ཐངས་དང་འཁྲིལ་ཏེ་གཏན་འབེབས་འབད་དེ་ཡོདཔ་ཨིན། དེ་ཡང་དཔེར་ན་ཆོས་སྐད་ནང་ལུ་བཏང་བྱ་གཏོང་བྱེད་བཏང་ཐོངས་ཤིག་ཟེར་ཡོད་མི་དེ་རྫོང་ཁའི་དུས་ད་ལྟ་བ་ལུ་གཏོང་དོ་གཏོང་དེས་ཟེརཝ་དང་སྐུལ་ཚིག་ལུ་ཐོངས་ཤིག་ཟེར་སླབ་སྲོལ་མེདཔ་ལས་རྫོང་ཁའི་སླབ་ཐངས་དང་འཁྲིལ་ཏེ་དུས་ད་ལྟ་བ་ལུ་བཏང་དོ་ཡང་ན་བཏང་དེས་ཟེརཝ་དང་སྐུལ་ཚིག་ལུ་བཏང་ཟེར་ཨ་ནེ་སྦེ་གཏན་འབེབས་འབད་དེ་ཡོདཔ་ཨིན། དེ་སྦེ་རྫོང་ཁའི་དུས་གསུམ་གྱི་ཡིག་དེབ་ཚུ་དུས་དང་བསྟུན་ཏེ་གཅིག་མཚུངས་སྦེ་ལག་ལེན་འཐབ་དགོཔ་འདི་འགོ་ཐོག་སྤྱི་ལོ་2013ལུ་རྫོང་ཁའི་དུས་གསུམ་རབ་གསལ་ཟེར་བའི་རྫོང་ཁའི་བྱ་ཚིག་གི་དུས་གསུམ་དཔེ་དེབ་ཅིག་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་འགོ་ཐོག་དཔེ་སྐྲུན་འབད་ཞིནམ་ལས་ཚུར་བྱུང་ནུག་ཟེར་ཞུ་ནི་ཨིན། དེ་གི་སྔོན་མ་འབད་བ་ཅིན་བྱ་ཚིག་ཚུ་གི་ཡིག་དེབ་ཚུ་ཡང་མི་ངོ་རང་གིས་གང་ཤེསཔ་ཅིག་ལག་ལེན་འཐབ་སྟེ་སྡོད་ཡོདཔ་དང་དེ་ལས་ཚུར་འབད་བ་ཅིན་བྱ་ཚིག་གི་ཡིག་དེབ་ཚུ་ཡང་ཚུལ་མཐུན་སྦེ་ལག་ལེན་འཐབ་དགོཔ་བྱུང་ནུག་ཟེར་ཞུ་ནི་ཨིན། ཨིན་རུང་སྤྱི་ལོ་2013ལུ་དཔེ་སྐྲུན་འབད་མི་དུས་གསུམ་དཔེ་དེབ་འདི་ནང་ཡང་མ་མཐུནམ་རེ་རེ་གཉིས་གཉིས་ཚུད་ཡོདཔ་དང་མ་མཐུནམ་འདི་ཚུ་ཡང་དུས་གསུམ་རབ་གསལ་ཟེར་མི་ཀི་དེབ་འདི་སྤྱི་ལོ་2019ལུ་པར་ཐེངས་གཉིས་པ་དཔེ་སྐྲུན་འབདཝ་ད་ལེགས་བཅོས་དང་དུས་མཐུན་འབད་དེ་ཡོད་ཟེར་ཞུ་ནི་ཨིན། དེ་ཡང་དུས་མཐུན་དང་པ་བྱ་ཚིག་ཅིག་ལུ་དུས་ད་ལྟ་བ་དང་སྐུལ་ཚིག་གི་ཡིག་དེབ་ལུ་བསྒྱུར་བཅོས་འབད་མི་རིགས་ཅིག་ཡོད་ཟེར་ཞུ་ནི་ཨིན། དེ་ཡང་དཔེར་ན་རྐངམ་བརྐྱང་ནི་ཟེར་བའི་སྐབས་ཀྱི་བྱ་ཚིག་བརྐྱང་འདི་ཧེ་མའི་དུས་གསུམ་དཔེ་དེབ་ནང་དུས་མ་འོངས་པ་ལུ་ཡིག་དེབ་བའོ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་བརྐྱངས། དུས་ད་ལྟ་བ་ལུ་ཡིག་དེབ་བའོ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་བརྐྱངས། དུས་འདས་པ་ལུ་ཡིག་དེབ་བའོ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་ས་བརྐྱངས། སྐུལ་ཚིག་ལུ་ཡིག་དེབ་བའོ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་བརྐྱངས་ཟེར་དེ་སྦེ་ལག་ལེན་འཐབ་དགོཔ་སྦེ་དཔེ་དེབ་ནང་ཚུད་དེ་འདུག་ཟེར་ཞུ་ནི་ཨིན། དེ་སྦེ་ཨིནམ་ད་ལུ་འདི་ནང་མ་མཐུནམ་ག་ཅི་སྡོད་ནུག་ཟེར་བ་ཅིན་རྫོང་ཁའི་བྱ་ཚིག་ཅིག་དུས་གསུམ་ལུ་ཡིག་དེབ་གཏན་འབེབས་འབདཝ་ད་གཞི་ཆོས་སྐད་ལུ་བཞག་དགོཔ་དང་བྱ་ཚིག་བརྐྱང་གི་དུས་གསུམ་གྱི་ཡིག་དེབ་ཚུ་གཞི་ཆོས་སྐད་ནང་མ་མཐུན་པར་འདུག་ཟེར་ཞུ་ནི་ཨིན། དེ་ཡང་བྱ་ཚིག་བརྐྱང་འདི་ཆོས་སྐད་ནང་ག་དེ་སྦེ་འདུག་ཟེར་བ་ཅིན་དུས་མ་འོངས་པ་ལུ་ཡིག་དེབ་བའོ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་བརྐྱངས། དུས་ད་ལྟ་བ་ལུ་ཡིག་དེབ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ཅ་ན་རོ་ཅོ་ང་རྐྱོང་། འདས་པ་ལུ་ཡིག་དེབ་བའོ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་ས་བརྐྱངས། སྐུལ་ཚིག་ལུ་ཡིག་དེབ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ཅ་ན་རོ་ཅོ་ང་ས་རྐྱོངས་ཟེར་འདུག་ཟེར་ཞུ་ནི་ཨིན། ད་བྱ་ཚིག་འདི་རྫོང་ཁའི་ནང་ལུ་གཏན་འབེབས་འབདཝ་ད་རྫོང་ཁ་སླབ་ཐངས་དང་འཁྲིལ་དུས་མ་འོངས་པ་ལུ་བའོ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་བརྐྱངས། དུས་ད་ལྟ་བ་ལུ་དབྱངས་ན་རོ་ཏོ་སྟེ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་བརྐྱངས། འདས་པ་ལུ་བའོ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་ས་བརྐྱངས། སྐུལ་ཚིག་ལུ་དབྱངས་ན་རོ་ཏོ་སྟེ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་ས་བརྐྱངས་ཟེར་འོང་དགོ་ནི་ཨིན་པས། ཨིན་རུང་དམིགས་བསལ་དུས་འདས་པ་དང་སྐུལ་ཚིག་ལུ་ཡིག་དེབ་ཆོས་སྐད་དང་མ་མཐུན་པའི་ཧེ་མའི་དཔེ་དེབ་ནང་མ་འོངས་པའི་ཡིག་དེབ་སྦེ་ཚུད་དེ་འདུག་ཟེར་ཞུ་ནི་ཨིན། དེ་སྦེ་འབདཝ་ད་ད་རེས་ཀྱི་དུས་མཐུན་ནང་རྫོང་ཁ་སླབ་ཐངས་དང་འཁྲིལ་ཆོས་སྐད་ནང་གི་དབྱངས་ཏོ་བཞི་ནང་བྱ་ཚིག་བརྐྱང་གི་དུས་ད་ལྟ་བ་ལུ་ཡིག་དེབ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་བརྐྱངས་དང་སྐུལ་ཚིག་ལུ་ཡིག་དེབ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་ས་བརྐྱངས་ཟེར་ཨ་ནེ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ཨིན། དེ་བཟུམ་སྦེ་བྱ་ཚིག་ཅིག་ལུ་དུས་ད་ལྟ་བ་དང་སྐུལ་ཚིག་གི་ཡིག་དེབ་ལུ་བསྒྱུར་བཅོས་འབད་ཡོད་མི་དཔེ་གཞན་ཡང་བྱ་ཚིག་བཀང་བཀམ་རྐྱབ་དྲ་བཅང་ལ་སོགས་པ་ཚུ་ཨིན་ཟེར་ཞུ་ནི་ཨིན། དེ་ལས་དུས་མཐུན་གཉིས་པ་བྱ་ཚིག་ཅིག་ལུ་སྐུལ་ཚིག་རྐྱངམ་ཅིག་གི་ཡིག་དེབ་ལུ་བསྒྱུར་བཅོས་འབད་ཡོད་མི་རིགས་ཅིག་ཡོད་ཟེར་ཞུ་ནི་ཨིན། དེ་ཡང་དཔེར་ན་དགེ་བ་བསྔོ་ནི་ཟེར་བའི་སྐབས་ཀྱི་བྱ་ཚིག་བསྔོ་འདི་ཧེ་མའི་དུས་གསུམ་དཔེ་དེབ་ནང་དུས་མ་འོངས་པ་ལུ་ཡིག་དེབ་བའོ་ས་ང་བཏགས་སྔ་ང་ན་རོ་སྔོ། དུས་ད་ལྟ་བ་ལུ་ཡིག་དེབ་ས་ང་བཏགས་སྔ་ང་ན་རོ་སྔོ། དུས་འདས་པ་ལུ་ཡིག་དེབ་བའོ་ས་ང་བཏགས་སྔ་ང་ན་རོ་སྔོ། སྐུལ་ཚིག་ལུ་ཡིག་དེབ་བའོ་ས་ང་བཏགས་སྔ་ང་ན་རོ་སྔོ་ཟེར་དེ་སྦེ་ལག་ལེན་འཐབ་དགོཔ་སྦེ་ཚུད་དེ་འདུག་ཟེར་ཞུ་ནི་ཨིན། དེ་ཡང་གོང་ལུ་ཞུ་དོ་བཟུམ་རྫོང་ཁའི་དུས་གསུམ་ལུ་ཡིག་དེབ་གཏན་འབེབས་འབདཝ་ད་གཞི་ཆོས་སྐད་དང་མ་མཐུན་པར་འདུག་ཟེར་ཞུ་ནི་ཨིན། དེ་ཡང་བྱ་ཚིག་བསྔོ་འདི་ཆོས་སྐད་ནང་ག་དེ་སྦེ་འདུག་ཟེར་བ་ཅིན་དུས་མ་འོངས་པ་ལུ་ཡིག་དེབ་བའོ་ས་ང་བཏགས་སྔ་ང་ན་རོ་སྔོ། དུས་ད་ལྟ་བ་ལུ་ཡིག་དེབ་ས་ང་བཏགས་སྔ་ང་ན་རོ་སྔོ། དུས་འདས་པ་ལུ་ཡིག་དེབ་བའོ་ས་ང་བཏགས་སྔ་ང་ན་རོ་སྔོ་ས་བསྔོས། སྐུལ་ཚིག་ལུ་ཡིག་དེབ་ས་ང་བཏགས་སྔ་ང་ན་རོ་སྔོ་ས་སྔོས་ཟེར་འདུག་ཟེར་ཞུ་ནི་ཨིན། ད་བྱ་ཚིག་འདི་རྫོང་ཁའི་དུས་གསུམ་ལུ་གཏན་འབེབས་འབདཝ་ད་རྫོང་ཁ་སླབ་ཐངས་དང་འཁྲིལ་དུས་མ་འོངས་པ་ལུ་ཡིག་དེབ་བའོ་ས་ང་བཏགས་སྔ་ང་ན་རོ་སྔོ། དུས་ད་ལྟ་བ་ལུ་ཡིག་དེབ་ས་ང་བཏགས་སྔ་ང་ན་རོ་སྔོ། འདས་པ་ལུ་ཡིག་དེབ་རྫོང་ཁ་སླབ་ཐངས་དང་འཁྲིལ་ཆོས་སྐད་ནང་གི་རྗེས་འཇུག་ས་བཏོག་སྟེ་ཡིག་དེབ་བའོ་ས་ང་བཏགས་སྔ་ང་ན་རོ་སྔོ། སྐུལ་ཚིག་ལུ་ཡང་རྫོང་ཁ་སླབ་ཐངས་དང་འཁྲིལ་རྗེས་འཇུག་ས་བཏོག་སྟེ་ཡིག་དེབ་ས་ང་བཏགས་སྔ་ང་ན་རོ་སྔོ་ཟེར་ཨ་ནེ་སྦེ་འོང་དགོ་ནི་ཨིན་པས་ཟེར་ཞུ་ནི་ཨིན། ཨིན་རུང་དམིགས་བསལ་སྐུལ་ཚིག་ལུ་ཡིག་དེབ་ཆོས་སྐད་དང་མ་མཐུན་པའི་ཧེ་མའི་དཔེ་དེབ་ནང་ཚུད་དེ་ཡོད་མི་ལུ་བརྟེན་ད་རེས་ཀྱི་དུས་མཐུན་ནང་ཧེ་མ་སྐུལ་ཚིག་ལུ་སྔོན་འཇུག་ཡོད་མི་འདི་བཏོག་ཞིནམ་ལས་བྱ་ཚིག་བསྔོ་གི་སྐུལ་ཚིག་ལུ་ཡིག་དེབ་ས་ང་བཏགས་སྔ་ང་ན་རོ་སྔོ་ཟེར་ཨ་ནེ་སྦེ་གཏན་འབེབས་འབད་དེ་ཡོདཔ་ཨིན། དེ་བཟུམ་སྦེ་བྱ་ཚིག་ཅིག་ལུ་སྐུལ་ཚིག་རྐྱངམ་གཅིག་གི་ཡིག་དེབ་ལུ་བསྒྱུར་བཅོས་འབད་མི་དཔེ་གཞན་ཡང་བྱ་ཚིག་བཀུ་བརྒྱན་བསྔོ་བསྔགས་བལྟ་ལ་སོགས་པ་ཚུ་ཨིན་ཟེར་ཞུ་ནི་ཨིན། ད་བསྒྱུར་བཅོས་དང་དུས་མཐུན་ཟེར་རུང་དོན་ཚན་དེ་གཉིས་ཀྱི་ཐོག་ལུ་འབད་དེ་ཡོད་ཟེར་ཞུ་ནི་ཨིན། དེ་སྦེ་བསྒྱུར་བཅོས་འབད་དགོ་མི་དེ་ཡང་རྫོང་ཁའི་བརྡ་སྦྱོར་གྱི་གཞི་ཆོས་སྐད་ལུ་བཞག་དགོ་པའི་རྒྱུ་མཚན་གྱིས་གཅིག་དང་དེ་ལས་རྒྱུ་མཚན་གཉིས་པ་དེ་ཆོས་སྐད་ལྷབ་མི་ཅིག་གིས་རྫོང་ཁའི་དུས་གསུམ་ལག་ལེན་འཐབ་པའི་སྐབས་ལུ་ ཆོས་སྐད་དང་རྫོང་ཁའི་འདི་གསུམ་ལུ་སླབ་ཐངས་ཀྱི་ཁྱད་པར་མ་གཏོགས་ཅིག་ལས་གཞན་ཁྱད་པར་ག་ནི་ཡང་མེད་པར་འདི་གསུམ་གྱི་ཡིག་སྡེབ་འཇམ་ཏོག་ཏོ་སྦེ་རིགས་བསྒྲེས་ཏེ་ཧ་གོ་ཚུགས་ཐབས་ལུ་དམིགས་ཏེ་ཨིན་ཟེར་ཞུ་ནི་ཨིན། ད་རྫོང་ཁའི་འདི་གསུམ་རྣམ་གཞག་འདི་ཐད་ཀྱི་སྐོར་ལས་ནེ་ཅིག་སྦེ་ཞུ་ཚརཝ་དང་གཅིག་ཁར་ད་རེས་ང་གིས་རྫོང་ཁ་འདི་གསུམ་རྣམ་གཞག་གི་སྤྱིར་བཏང་གོ་དོན་གཅིག། རྫོང་ཁའི་འདི་གསུམ་རྣམ་གཞག་འདི་གཞི་ཆོས་སྐད་ལུ་བཞག་མི་གི་གཉིས། རྫོང་ཁའི་འདི་གསུམ་དང་ཆོས་སྐད་ཀྱི་འདི་གསུམ་གྱི་ཁྱད་པར་དང་གསུམ། དེ་ལས་ཧེ་མའི་རྫོང་ཁ་འདི་གསུམ་དཔེ་དེབ་ལས་ད་རེས་འདི་ཐད་འབད་ཡོད་པའི་རྫོང་ཁའི་འདི་གསུམ་རྣམ་གཞག་འབདཝ་ད་དོན་ཚན་བཞི་གི་ཐོག་ལུ་གསལ་ཞུ་འབད་ཡི་ཟེར་ཞུ་ནི་ཨིན། འདི་ཚུ་ན་བུ་གིས་ལེགས་ཤོམ་སྦེ་ར་གསན་ཚུགས་ཡོད་པའི་རེ་བ་དང་བཅས་ད་རེས་ཀྱི་དུས་སྟོན་འདི་ན་བུ་གིས་ཐུགས་ཁར་བསྣམས་ཏེ་ལག་ལེན་ག་དེ་དྲག་དྲག་མཛད་གནང་ཟེར་ཞུ་ནི་ཨིན། བཀའ་དྲིན་ཆེ། སྟག་ཚང་པད་ཕུ་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོརབུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། བདུན་ཕྲག་གནས་ཚུལ་གྱི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་འགྱོ་མི་སློབ་དཔོན་བདེ་ཆེན་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་འཛམ་གླིང་ནང་ལུ་གནམ་གཤིས་གནས་སྟངས་ཀྱི་ཐབས་ཤེས་ཚུ་གི་སྐོར་ལས་ཁྱད་དུ་འཕགས་པའི་ཕྱག་ལཱ་མཛད་མི་དབུ་ཁྲིདཔ་100གི་གྲངས་སུ་ཚུད་དེ་ཡོདཔ་ཨིན་མས། དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱིས་ཨོ་རོ་དངུལ་ཁང་དང་མཉམ་འབྲེལ་འབད་དེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་གནམ་གྲུ་ཐང་རྐྱབ་ནི་གི་མ་རྩ་བཙུགས་ནི་གི་ལས་རིམ་ཅིག་སྒོ་འབྱེད་འབད་ནུག། གཞུང་གིས་རྒྱལ་སྤྱིའི་ལྟ་བཤལཔ་ཚུ་གི་དོན་ལས་གནམ་གྲུའི་གླ་ཕབ་ཆ་གི་ལས་རིམ་ཅིག་སྒོ་འབྱེད་འབད་ནུག། མི་དབང་མངའ་བདག་རིན་པོ་ཆེ་མཆོག་འཛམ་གླིང་ནང་ལུ་གནམ་གཤིས་གནས་སྟངས་ཀྱི་ཐབས་ཤེས་ཚུ་གི་སྐོར་ལས་ཁྱད་དུ་འཕགས་པའི་ཕྱག་ལཱ་མཛད་མི་དབུ་ཁྲིདཔ་100གི་གྲངས་སུ་ཚུད་དེ་ཡོདཔ་ཨིན་མས། ཏེ་ཊའིམ་མེ་ག་ཛིན་ཟེར་མི་ཨ་མེ་རི་ཁའི་གནས་ཚུལ་དུས་དེབ་དང་འཁྲིལ་བ་ཅིན་མི་དབང་མངའ་བདག་རིན་པོ་ཆེ་མཆོག་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ལས་འགུལ་འདི་དཔལ་འབྱོར་གོང་འཕེལ་ཡར་དྲག་བཏང་མི་དང་གཅིག་ཁར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་ཡོད་པའི་ལས་འགུལ་ཅིག་ཨིནམ་སྦེ་བཀོད་ནུག། ཊའིམ་མེ་ག་ཛིན་ཟེར་མི་གནས་ཚུལ་དུས་དེབ་འདི་ནང་མི་དབང་མངའ་བདག་རིན་པོ་ཆེ་མཆོག་གིས་གོང་འཕེལ་གྱི་ཕྱག་ལཱ་ཚུ་གནང་བའི་སྐབས་འབྲུག་ལུ་ནག་རླུང་མེད་པའི་མཛད་ཤུལ་འདི་འགྱུར་བ་མེདཔ་སྦེ་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་སྦེ་བཀོད་ནུག། ད་རུང་དུས་དེབ་འདི་ནང་མི་དབང་མངའ་བདག་རིན་པོ་ཆེ་མཆོག་གིས་འཛམ་གླིང་མཐའ་འཁོར་གནས་སྟངས་ཀྱི་སྟབས་མ་བདེཝ་ཚུ་སེལ་མི་དབུ་ཁྲིདཔ་ཅིག་ཨིནམ་སྦེ་བཀོད་དེ་འདུག། དེ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་མཆོག་གིས་ན་ཧིང་སྤྱི་ཟླ་12པའི་ནང་དགེ་ལེགས་ཕུག་དྲན་ཤེས་ཁྲོམ་གྱི་འཆར་གཞི་གི་སྐོར་ལས་གསལ་བསྒྲགས་གནང་བའི་སྐབས་ཡུན་བརྟན་གྱི་ཁས་བླངས་མཛད་མི་ལུ་བསྟོད་པ་ཕུལ་ཡོདཔ་ཨིན་མས། ཏེ་འབྲུག་གི་ལྷོ་ཕྱོགས་ས་མཚམས་རྒྱ་གར་ཨ་སམ་ལུང་ཕྱོགས་ཀྱི་ཉེ་འདབས་ལུ་སྐྱེ་ལྡན་གནས་སྟངས་དང་མཐུན་པའི་དཔལ་འབྱོར་གྱི་ལྟེ་བ་ས་ཆ་ཀི་ལོ་མི་ཊར་གྲུ་བཞི་2000ལྷགཔ་ཅིག་ཡོད་མི་འདི་སིང་ག་པོར་ལས་སྦོམ་སུ་འོང་ནི་ཨིན་མས། འདི་དང་གཅིག་ཁར་ད་རེས་ཐོག་ཕབ་ལེན་འབད་ས་དང་གནམ་གྲུ་ཐང་བརྩིས་ཏེ་གཞན་མི་གཞི་རྟེན་མཁོ་ཆས་གོང་འཕེལ་གྱི་ལཱ་ཚུ་འབད་བའི་བསྒང་ཡོད་མི་དགེ་ལེགས་ཕུག་ཁྲོམ་ཚོགས་འདི་ནང་ཡུན་བརྟན་དཔལ་འབྱོར་གྱི་གོ་སྐབས་བཟོ་མི་དང་གཅིག་ཁར་ན་གཞོན་ཚུ་ལུ་རྒྱལ་ཁབ་ནང་འཁོད་ལུ་ལཱ་གཡོག་གི་གོ་སྐབས་བྱིན་ནི་ལུ་ཕན་ཐོགས་ཚུགས་ནི་ཨིནམ་སྦེ་བཀོད་ནུག། ཏེ་ན་ཧིང་ལས་འགོ་བཙུགས་ཏེ་གནས་ཚུལ་དུས་དེབ་འདི་གིས་ཁོང་དབུ་ཁྲིདཔ་ཚུ་ཡང་གནམ་གཤིས་ལུ་བརྟེན་པའི་ཕན་ཐོགས་ཆེ་བའི་ཐབས་ཤེས་སྟོན་མི་ཚུ་གི་གྲས་ལས་གདམ་ཁ་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་རྣམས་ཀྱིས་སྤྱི་ཚེས་10གི་ཚེ་ཐིམ་ཕུག་དགེ་བསྙེན་ཁ་ལུ་གླང་དཀར་མཐོང་གྲོལ་དགའ་ཚལ་ལྷ་ཁང་གི་རབ་གནས་ཉིནམ་མཇུག་གི་ནང་དབུ་བཞུགས་གནང་ཡི། རབ་གནས་ཀྱི་གསུང་ཆོས་ཚུ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་མཛད་ཡོདཔ་ཨིན། རབ་གནས་ཀྱི་རྟེན་འབྲེལ་འདི་ཁར་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲསམོ་བདེ་ཆེན་གཡང་འཛོམས་དབང་ཕྱུག་མཆོག། མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་དང་མི་དབང་སྲས་བཻ་རོ་ཙ་ན་རིན་པོ་ཆེ། ངག་དབང་འཇིགས་མེད་འཇིག་རྟེན་དབང་ཕྱུག་མཆོག་རྣམས་ཀྱིས་ཡང་གྲལ་བཞུགས་གནང་ཡི། ཧེ་མ་སྤྱི་ལོ་1800ལུ་བཞེངས་ཡོད་མི་ལྷ་ཁང་འདི་ད་རེས་མི་ལོ་224སོང་ཡོདཔ་ད་ལྷ་ཁང་འདི་ཧེ་མ་ཤེས་ཡོན་ལྷབ་སྦྱང་དང་སྒོམ་ཉམས་ལེན་གྱི་ལྟེ་བ་ཡོངས་གྲགས་ཅན་ཅིག་ཨིན་མས། ཨིན་རུང་སྤྱི་ལོ་1964ལུ་མེ་མཆོད་བཞེས་པའི་ཤུལ་ཉམས་ཆག་ཤོར་ཏེ་ལོ་60མ་ལངམ་ཅིག་གྱང་ཁོག་སྦེ་ལུས་སོཔ་ཨིན་མས། ད་རེས་ལྷ་ཁང་འདི་ཕྱི་སྒྲུབ་ནང་སྒྲུབ་སྦེ་ཉམས་གསོ་ཞུ་སྟེ་ནང་པའི་སྒོམ་ཉམས་ལེན་དང་ཤེས་ཡོན་ལྷབ་སྦྱང་གི་ལྟེ་བ་ཅིག་སྦེ་ལོག་བཞེངས་ཡོདཔ་ཨིན་མས། ཕྱི་ཁ་ལས་བལྟཝ་ད་ལུ་ལྷ་ཁང་གསརཔ་ཅིག་སྐུ་འདྲ་གསརཔ་ཅིག་བཞེངས་དོ་བཟུམ་སྦེ་ཡར་སོངམ་མ་གཏོགས་ཅིག་པོ་ལུ་ནང་ན་འདི་ཏེ་སྔོན་མ་ལས་ཡོད་པའི་གི་ནང་རྟེན་རྩ་ཆེན་འདི་ཚུ་ག་ར་ལྷ་ཁང་འདི་གི་ནང་ན་ལུ་ཏེ་ནང་གཟུངས་སྦེ་ཕུལ་ཏེ་དེ་ནང་ལུ་བཞུགས་ཏེ་ཡོད་པའི་ངང་ལས་ཏེ་སྔོན་མ་གི་གདན་ས་རྙིངམ་ཚུ་དང་གཅིག་ཁར་ལུ་ད་བྱིན་རླབས་ཀྱི་ཚན་ཁ་འདི་ཚུ་ལྷག་མ་ཆད་ཏེ་མ་ཆདཔ་ཅིག་མ་ཉམསཔ་ཅིག་སྦེ་ར་ཞིནམ་ལས་ཏེ་ཨ་ནི་སྦེ་ཡོད། དེ་འབད་ནི་འདི་གིས་ད་ང་བཅས་ཀྱིས་ཏེ་གནས་རྩ་ཆེན་གནས་ཁྱད་པར་ཅན་ཅིག་སྦེ་ཞིནམ་ལས་བརྩི་དགོ་ཨིན་ཟེར་ཞུ་ནི་ལགས། ལྷ་ཁང་འདི་ཉམས་གསོ་ཞུ་སྟེ་ཐོག་གཉིས་འབད་མི་གཙུག་ལག་ཁང་དང་རྡོ་གཅལ་དེ་ལས་མཐུན་རྐྱེན་གསརཔ་ཚུ་བཙུགས་ཡོདཔ་ཨིན་མས། ད་མ་འོངས་པ་ན་ཡང་ཨ་ནི་ས་གོ་འདི་ནང་ལུ་ད་བསྐྱེད་རྫོགས་ཀྱི་ཆོས་འདི་ཚུ་ཉམས་ལེན་གནང་མི་གི་ད་མཁས་གྲུབ་གཉིས་ལྡན་གྱི་སྐྱེས་བུ་དམ་པ་འདི་ཚུ་བྱོན་མི་ངང་ལས་ད་སྔ་མ་ལས་ལྷག་མ་ཆད་མ་ཆདཔ་ཅིག་སྦེ་ཞིནམ་ལས་ད་རུང་ནཱ་ལས་ཕར་ལུ་ཏེ་ལོ་བརྒྱ་བརྒྱ་སྦེ་ཇི་སྲིད་འཁོར་བ་མ་སྟོངས་ཀྱི་བར་ན་ལུ་ད་ང་བཅས་ཀྱི་སངས་རྒྱས་ཀྱི་བསྟན་པ་འདི་ཡུན་རིངམོ་སྦེ་གནས། ང་བཅས་རའི་གི་ད་འགྲོ་བ་རིགས་དྲུག་གི་སེམས་ཅན་བྱེ་བྲག་ཏུ་འཛམ་བུ་གླིང་གི་མི་སེར་འཛམ་བུ་གླིང་གི་སེམས་ཅན་ཡང་སྒོས་ང་བཅས་རའི་གི་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ད་ཕན་པ་འདི་བསམ་གྱིས་མི་ཁྱབ་པ་ཅིག་ནང་ལུ་བྱུང་ཟེར། ད་རུང་ལྷ་ཁང་འདི་ནང་ནང་རྟེན་རྩ་ཆེན་ཚུ་བཞུགས་སའི་གནས་ཁང་ཅིག་དང་སྒོམ་ཉམས་ལེན་གྱི་དོན་ལུ་ས་གོ་ཅིག་ལོགས་སུ་སྦེ་ཡོདཔ་མ་ཚད་ས་གནས་ནང་མཚམས་ཁང་དགུ་ཡང་བཞེངས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨ་ཛར་བཱའི་ཇཱན་ལུ་COP29ཟེར་མི་གནམ་གཤིས་འགྱུར་བའི་ཞལ་འཛོམས་ཚོགས་མི་དང་འབྲེལ་ཧིན་དུ་ཀུཤ་ཧི་མ་ལ་ཡ་ལུང་ཕྱོགས་ཀྱི་མཐའ་འཁོར་བློན་པོ་ཚུའི་ཞལ་འཛོམས་འདི་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཁྲི་འཛིན་མཛད་དེ་ཚོགས་ནུག། ཞལ་འཛོམས་འདི་ནང་བློན་ཆེན་གྱིས་ལུང་ཕྱོགས་འདི་ནང་གི་རང་བཞིན་གྱི་ཐོན་ཁུངས་ཚུ་ཉམས་སྲུང་འབད་ནི་གི་དོན་ལུ་ག་དེ་མགྱོགས་མགྱོགས་མཉམ་འབྲེལ་འབད་དགོཔ་ཁག་ཆེཝ་སྦེ་ཡོདཔ་སྦེ་གསུངས་ནུག། ཏེ་ལུང་ཕྱོགས་འདི་ནང་ཆུའི་རྐ་དང་སྐྱེ་ལྡན་གནས་སྟངས་ཚུ་འབོལ་དྲགས་སྦེ་ཡོད་པའི་ཁར་སྲོལ་རྒྱུན་ཚུ་ཡང་གཞན་དང་མ་འདྲཝ་སྦེ་ཡོདཔ་ལས་དེ་ཚུ་ལུ་གནམ་གཤིས་འགྱུར་བ་དང་བཙོག་རླུང་དེ་ལས་སྐྱེ་ལྡན་རིམ་ལུགས་ཚུ་ཉམས་འགྱོ་བའི་སྟབས་མ་བདེཝ་ཐོན་དོ་ཡོདཔ་སྦེ་ཨིན་མས། བློན་ཆེན་གྱིས་དཀའ་ངལ་འདི་ཚུ་སེལ་ནིའི་དོན་ལུ་ཐབས་ལམ་ཟེར་རུང་ལུང་ཕྱོགས་ཀྱི་ཧོངས་ལས་མཉམ་འབྲེལ་གྱི་བརྩོན་ཤུགས་བསྐྱེད་ནི་ཨིན་ཟེར་གསུངས་ཡི། ཏེ་འབྲུག་གི་ཁ་ཐུག་ལས་ཉམས་སྲུང་གི་ལས་རིམ་ཚུ་ལུ་གཙོ་བོ་བཏོན་ནི་སྦེ་ཁས་ལེན་གནངམ་དང་འབྲེལ་བློན་ཆེན་གྱིས་ཧིན་དུ་ཀུཤ་ཧི་མ་ལ་ཡ་ལུང་ཕྱོགས་འདི་ཡུན་བརྟན་སྦེ་བཞག་ཐབས་ལུ་ཁྱིམ་ཚང་རྒྱལ་ཁབ་ཚུ་དང་གཅིག་ཁར་ཡང་མཉམ་འབྲེལ་འབད་ཆོག་ཆོག་སྦེ་ཡོད་ཟེར་གསུངས་ཡི། གནམ་གཤིས་འགྱུར་བའི་དཀའ་ངལ་ཡོད་མི་ཚུ་སེལ་ནི་གི་དོན་ལུ་སྤྱི་ཚེས་12ཀྱི་ཚེ་སྦ་ཀུ་ལུ་སྦེ་COP29གི་ཞལ་འཛོམས་ནང་ནག་རླུང་མེད་པའི་རྒྱལ་ཁབ་བཞི་གི་G0ཟེར་མི་ལས་རིམ་འདི་སྒོ་འབྱེད་འབད་ནུག། ལས་རིམ་འདི་གིས་མི་གི་འཕྲོད་བསྟེན་ལུ་གནོད་པའི་ནག་རླུང་མེདཔ་སྦེ་བཟོ་ནི་དང་གནམ་གཤིས་དང་མཐུན་པའི་འཛམ་གླིང་ཅིག་སྦེ་བཟོ་ནི་གི་དམིགས་ཡུལ་བསྐྱེདཔ་ཨིན་མས། ད་རུང་ནག་རླུང་མེད་པའི་རྒྱལ་ཁབ་ཚུ་གིས་གནམ་གཤིས་དང་མཐུན་པའི་སྲིད་བྱུས་ཚུ་ཉམས་སྲུང་འབད་ནི་ལུ་ཁས་བླངས་འབད་དོ་ཡོདཔ་ཨིན་མས། དེ་བཟུམ་སྦེ་འཐུས་མི་ཚུ་གི་བར་ན་ཤེས་ཡོན་དང་སྲིད་བྱུས་ཐབས་ཤེས་ཚུ་བརྗེ་སོར་འབད་དེ་ཡུན་བརྟན་གྱི་ཐབས་ལམ་གོང་འཕེལ་བཏང་ནི་ཡང་གཙོ་བོ་བཏོན་ནི་ཨིན་མས། ཏེ་G0ཟེར་མི་ལས་རིམ་འདི་གི་སྲིད་འཛིན་གྱི་གོ་གནས་འདི་འཐུས་མི་རྒྱལ་ཁབ་ཚུ་གི་བར་ན་སོ་ཡི་སོ་ཡི་ར་འབད་ནི་ཨིནམ་ད་གཏན་འཇགས་ཀྱི་དྲུང་ཆེན་ཡིག་ཚང་ཅིག་འབྲུག་ལུ་འོང་ནི་ཨིན་མས། རྒྱ་གར་ཨ་སམ་བརྒྱུད་དེ་རྒྱལ་ཁབ་ཀྱི་ཤར་ཕྱོགས་རྫོང་ཁག་ཚུ་ནང་ལྟ་བཤལ་འོང་མི་གི་གྱངས་ཁ་ཡར་སེང་འབད་ཚུགས་པའི་རེ་བ་ཡོདཔ་ཨིན་མས། དེ་ཡང་ཨ་སམ་གྱི་ས་གནས་དྷ་རང་ག་ལུ་འབྲུག་དང་རྒྱ་གར་རྒྱལ་ཁབ་གཉིས་ནང་ལུ་ལྟ་བཤལ་འོང་ས་དང་ཐོན་འགྱོ་སའི་སྒེག་སྲུང་འདི་སྤྱི་ཚེས་7གྱི་དྲོ་པ་ཨ་སམ་གྱི་སྤྱི་འཛིན་ལཀྵ་མཱན་པྲ་སཱད་ཨ་ཅཱརྱ་གིས་སྒོ་འབྱེད་འབད་ནུག། དེ་སྒང་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཡང་གྲལ་བཞུགས་གནང་ཡོདཔ་ཨིན། དྷ་རང་ག་གཅིག་བསྡོམས་སྒེག་སྲུང་འདི་བསམ་གྲུབ་ལྗོངས་མཁར་ལས་མི་ཊར་700དེ་ཅིག་གི་ས་ཁར་ཡོདཔ་ད་ད་ལས་ཕར་རྒྱལ་སྤྱི་དང་རྒྱ་གར་གྱི་ལྟ་བཤལཔ་ཚུ་གིས་གཟིགས་སྒོ་འདི་ནང་ལས་རྒྱལ་ཁབ་ནང་འོང་ནི་དང་ལོག་ཕྱི་ཁར་ཐོན་འགྱོ་ཚུགས་ནི་ཨིན་མས། ཏེ་གཅིག་བསྡོམས་སྒེག་སྲུང་སྒོ་འབྱེད་འབད་བའི་སྐབས་རྒྱ་གར་ཨ་སམ་གྱི་སྤྱི་འཛིན་ལཀྵ་མཱན་པྲ་སཱད་ཨ་ཅཱརྱ་གིས་སླབ་མིའི་ནང་དེ་བཟུམ་གྱི་ཐབས་ལམ་བཏོན་མི་དེ་གིས་རྒྱལ་ཁབ་གཉིས་ཀྱི་མཐུན་ལམ་འདི་ཧེང་སྐལ་ར་རྩ་བརྟན་འགྱོ་འོང་ཟེར་ཨིན་མས། དེ་བཟུམ་སྦེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཡང་མཐུན་རྐྱེན་དེ་གིས་སྦེ་རྒྱལ་ཁབ་གཉིས་ཆ་ར་ལུ་གོ་སྐབས་སྦོམ་སྦེ་ར་བཟོ་ཚུགས་པའི་རེ་བ་ཡོད་ཟེར་གསུངས་ནུག། This is an important milestone for Bhutan, for Bharat and Bharat for Bhutan. དེ་དང་གཅིག་ཁར་སྒེག་སྲུང་སྒོ་འབྱེད་འབད་མི་དེ་ལུ་མི་སེར་ཚུ་ཡང་ས་ལངས་ཏེ་འདུག། དེ་ཡང་ད་ལྟོ་ཚུན་ཚོད་འབྲུག་ལུ་སྣུམ་འཁོར་ནང་འོང་མི་དང་ལོག་འགྱོ་མི་རྒྱལ་སྤྱིའི་ལྟ་བཤལཔ་ཚུ་ཕུན་ཚོགས་གླིང་ལས་བརྒྱུད་དེ་འགྱོ་དགོཔ་སྦེ་ཡོདཔ་ཨིན་མས། ཅིག་ལྟ་བཤལ་གྱི་ལས་སྡེ་ལུ་གནམ་མེད་ས་མེད་ཕན་ཐོགས་ནི་མས་ཞུ་ནི་ལགས། ད་འདི་ནང་ལུ་ནཱ་ཤར་ཕྱོགས་ཁ་ཐུག་འགྱོ་དགོ་དེ་ར་འབད་དེ་ར་འབད་རུང་ནུབ་ཕྱོགས་ཁ་ཐུག་འགྱོ་དགོ་དེ་འབད་རུང་བྱང་ཁ་ཐུག་འགྱོ་དགོ་དེ་ར་འབད་རུང་ག་ཏེ་འགྱོ་དགོ་དེ་འབད་རུང་ནཱ་གཟིགས་སྒོ་གསརཔ་ཅིག་ནཱ་ལས་འགོ་བཙུགས་ཏེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ང་བཅས་རྒྱ་གར་གཞུང་འབད་དེ་ར་འབད་རུང་མི་རྗེ་བློན་ཆེན་མཆོག་ལུ་འབད་དེ་ར་འབད་རུང་ད་འདི་ནང་ལུ་ང་བཅས་ཧེ་མ་འབད་བ་ཅིན་འདི་རྒྱ་གར་གྱི་ལྟ་བཤལ་པ་རྐྱངམ་ཅིག་ནཱ་ལས་གཟིགས་ཆོག་ཞུ་ནི། ད་ལས་ཕར་འབད་བ་ཅིན་འདི་ཏེ་རྒྱལ་ཁབ་གཞན་ཁ་གི་ལྟ་བཤལ་པ་འདི་ཚུ་ནཱ་ལས་གཟིགས། ཏེ་ང་བཅས་ཀྱི་ལྟ་བཤལ་གྱི་ལས་རིམ་འདི་ཚུ་ནཱ་གི་ཤར་ཕྱོགས་ཁ་ཐུག་གི་ལས་རིམ་འདི་ཚུ་ལེགས་ཤོམ་སྦེ་བཟོ། ཁོང་ལུ་ཉམས་མྱོང་སྦྱིན་ཚུགས་ནི་མས་པ་ལགས། དེ་འབད་ནི་འདི་གིས་ང་བཅས་ལྟ་བཤལ་ལས་སྡེ་གི་ཁ་ཐུག་ལས་འབད་དེ་ར་འབད་རུང་གནམ་མེད་ས་མེད་ཏེ་ང་བཅས་སེམས་དགའ་ཡི་ཟེར་ཞུ་ནི། བསམ་གྲུབ་ལྗོངས་མཁར་ལུ་ང་བཅས་རྒྱལ་སྤྱི་གི་ལྟ་བཤལ་གྱི་སྒོ་ར་འདི་ཕྱེ་ནི་མས་པ་ལགས། ཨ་ནི་འབདཝ་ད་ལུ་ཏེ་མགྱོགས་པ་ར་ལགས་ང་བཅས་ནཱ་ཤར་ཕྱོགས་རྫོང་ཁག་པདྨ་དགའ་ཚལ་ལུ་ལགས་ང་བཅས་ཨ་ནི་བཟུམ་སྡེ་ཚན་ཅིག་གིས་ལས་ང་བཅས་འགོ་འདྲེན་འཐབ་སྟེ་གིས་སྦེ་ལོ་ཊས་ཨི་ཀོ་ཀེམཔ་ཅིག་སྒོ་ཕྱེ་སྟེ་ལགས། ཏེ་ལྟ་བཤལཔ་ཚུ་གིས་ཡང་ང་བཅས་ནཱ་ལུ་འབྱོན་འོང་ནི་རེ་བ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཀུན་ཁྱབ་འབདཝ་ད་ང་བཅས་ཉི་མ་གི་ལཱ་ཅིག་ང་བཅས་ནཱ་ལུ་ཕུལ་དོ་ཟེར་ཞུ་ནི་ལགས། ཏེ་ཀུན་གྱིས་མཇུག་བསྡུ་སྟེ་ད་ཤ་ཉེ་ཚུ་འདི་ང་བཅས་ཀེམཔ་ནང་བཞག། དེ་ལས་ང་བཅས་དོ་རྩེ་བང་སྲིང་པ་ནི་ཡང་ང་བཅས་བཞག། ཏེ་གཅིག་བསྡོམས་སྒེག་སྲུང་འདི་གིས་ད་ལས་ཕར་རྒྱལ་ཁབ་གཉིས་ལུ་ལྟ་བཤལ་ལུ་བརྟེན་པའི་ཁེ་ཕན་འབྱུང་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱིས་ཨོ་རོད་དངུལ་ཁང་དང་མཉམ་འབྲེལ་འབད་དེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་གནམ་གྲུ་ཐང་རྐྱབ་ནི་གི་མ་རྩ་གཞི་བཙུགས་ཀྱི་ལས་རིམ་ཅིག་སྒོ་འབྱེད་འབད་ནུག། ཏེ་ལས་རིམ་འདི་ལས་བརྟེན་ཕྱི་རྒྱལ་ལས་ཕར་སྡོད་མི་འབྲུག་མི་ཚུ་གིས་འབྲུག་གི་གོང་འཕེལ་ལས་རིམ་ཚུ་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། ལས་རིམ་འདི་གིས་ཕྱི་རྒྱལ་ཁབ་ཚུ་ནང་ཡོད་མི་འབྲུག་མི་ཚུ་ལུ་དགེ་ལེགས་ཕུག་ལུ་རྒྱལ་སྤྱིའི་གནམ་གྲུ་ཐང་གསརཔ་རྐྱབ་ནི་བཟུམ་གྱི་ཁག་ཆེ་བའི་ལས་འགུལ་ཚུ་ནང་མ་རྩ་བཙུགས་ནི་དང་རྒྱབ་སྐྱོར་འབད་ནི་གི་གོ་སྐབས་ཚུ་བྱིནམ་ཨིན་མས། དེ་ཡང་འཕྲལ་ཁམས་ཅིག་ཁར་མི་དབང་མངའ་བདག་རིན་པོ་ཆེ་གིས་ཕྱི་རྒྱལ་ལུ་ཡོད་མི་འབྲུག་པའི་མི་སྡེ་ཚུ་དང་གཅིག་ཁར་གསུང་གྲོས་གནང་མི་དང་བསྟུན་འབྲུག་མི་མང་ཤོས་ཅིག་གིས་དྲན་ཤེས་ཁྲོམ་གྱི་ལས་འགུལ་ལུ་རྒྱབ་སྐྱོར་འབད་ནི་གི་དང་འདོད་ཡོདཔ་སྦེ་བཤད་ནུག། ཏེ་དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ཨུཇ་ཝལ་དིབ་དཱ་ཧལ་གྱིས་སླབ་མི་ནང་ལས་རིམ་འདི་དངུལ་འབྲེལ་གྱི་གོ་སྐབས་ལས་ལྷག་སྟེ་འབྲུག་རྒྱལ་ཁབ་འདི་ཡར་རྒྱས་དང་དྲན་ཤེས་དེ་ལས་སྒྲིང་སྒྲིང་བཟོ་ནི་ལུ་ཕན་ཐོགས་ཚུགས། ཏེ་འབྲུག་རྒྱལ་ཁབ་འདི་དཀོར་མཛོད་ཅན་གྱི་རྒྱལ་ཁབ་ཅིག་འབདཝ་ལས་གནམ་གྲུ་ཐང་གསརཔ་ཅིག་རྐྱབ་མི་འདི་གིས་འཛམ་གླིང་ནང་མཐུན་གྲོས་ཡར་དྲག་བཏང་སྟེ་མ་འོངས་པའི་མི་རབས་ཚུ་ལུ་དཔལ་འབྱོར་གོང་འཕེལ་གྱི་གོ་སྐབས་ཁྱད་པར་ཅན་ཅིག་ཨིན། དེ་ཡང་ང་བཅས་ཀྱི་ཧོངས་ལས་དགེ་ལེགས་ཕུག་དྲན་ཤེས་ཁྲོམ་ལུ་ལྷན་ཐབས་འབད་ནི་གི་གོ་སྐབས་ཅིག་ཨིན་ཟེར་བཀོད་དེ་འདུག། ཏེ་ལས་རིམ་འདི་ནང་མ་རྩ་གཞི་བཙུགས་ཀྱི་གདམ་ཁ་བཞི་ཡོདཔ་ད་དེ་ཡང་དང་པ་དང་གཉིས་པ་འདི་འབད་བ་ཅིན་ཉུང་ཤོས་ར་ཡུ་ཨེསི་ཌོ་ལར་1000 མ་རྩ་བཙུགས་ཏེ་ཉུང་ཤོས་ལོ་10གྱི་དུས་ཡུན་ནང་སྐྱེད་ཀྱི་ཚད་གཞི་ཡུ་ཨེསི་ཌོ་ལར་ནང་བརྒྱ་ཆ་4དང་དངུལ་ཀྲམ་ནང་ཨིན་པ་ཅིན་བརྒྱ་ཆ་10བྱིན་ནི་ཨིན་མས། དེ་ལས་གདམ་ཁ་གསུམ་པ་དང་བཞི་པ་འདི་འབད་བ་ཅིན་ལོ་2ཀྱི་རིང་ལུ་ཟླ་རིམ་བཞིན་དུ་ཡུ་ཨེསི་ཌོ་ལར་250བཙུགས་ནི་འདི་ཨིནམ་ད་སྐྱེད་འདི་ཡང་ཡུ་ཨེསི་ཌོ་ལར་བརྒྱ་ཆ་3དང་དངུལ་ཀྲམ་ནང་བརྒྱ་ཆ་8བྱིན་ནི་ཨིན་མས། འདི་དང་གཅིག་ཁར་རྒྱལ་ཁབ་ནང་ཡོད་མི་འབྲུག་མི་ཚུ་གིས་ཡང་ལས་རིམ་འདི་བཟུམ་ཚུ་ནང་གྲལ་ཁར་གཏོགས་ཚུགས་ནི་ཨིན་མས། ཏེ་ལས་རིམ་འདི་ནང་གྲལ་ཁར་གཏོགས་ནི་གི་དང་འདོད་ཡོད་མི་ཕྱི་རྒྱལ་ལས་ཕར་ཡོད་མི་འབྲུགཔ་ཚུ་གིས་སྤྱི་ཟླ་12པའི་ཚེས་31གི་ཧེ་མ་ཨོ་རོད་དངུལ་ཁང་གི་རྩིས་ཁྲ་ཚུ་བཟོ་དགོ་ནི་ཨིན་མས། ཏེ་ལས་རིམ་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་ནང་མ་དངུལ་རྒྱབ་སྐྱོར་འབད་ནི་གི་དོན་ལུ་ཐབས་ཤེས་ལེ་ཤ་བཏོན་ཡོད་མི་གི་གྲས་ལས་གཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་ཨ་ལུ་སྐྱེ་ནི་ཡོད་པའི་ཨམ་སྲུ་ལྔ་གི་གྲས་ལས་གསུམ་གྱི་ཁྲག་ནང་ཞ་རྩིའི་ཚད་མའི་ཀོརོ་གརེམ་ཕྱེད་དང་བཞི་ལྷགཔ་རེ་ཡོདཔ་སྦེ་མཐོང་ནུག། ཏེ་འཛམ་གླིང་གསོ་བའི་ཚོགས་པ་གིས་ཞ་རྩི་འདི་རང་གི་གཟུགས་དང་ཁྲག་ནང་འཛུལ་བ་ཅིན་འཕྲོད་བསྟེན་གྱི་སྟབས་མ་བདེཝ་ལེ་ཤ་འོང་ནི་ཨིནམ་སྦེ་བཀོད་ནུག། དེ་བཟུམ་སྦེ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཡུ་ནི་སེཕ་དང་འཁྲིལ་བ་ཅིན་ཨ་ལུ་ཆགས་ཏེ་ཡོད་མི་ཨམ་སྲུ་ཚུ་གི་གཟུགས་ཁར་ཞ་རྩི་ཡོད་པ་ཅིན་དེ་གིས་ཨ་ལུ་ཤོར་ནི་དང་ཟླཝ་མ་ཚངམ་སྦེ་སྐྱེ་ནི་དེ་ལས་ཨ་ལུ་ཚུ་སྐྱེཝ་ད་ཡང་ལྗིད་ཚད་དམའ་སུ་སྦེ་འོང་ཟེར་ཨིན་མས། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་འགོ་འདྲེན་འཐབ་པའི་སྐབས་ཨ་ལུ་ཆགས་ཏེ་ཡོད་མི་ཨམ་སྲུ་124བརྟག་ཞིབ་འབད་ནུག། ཁོང་ཆ་ཁྱབ་ཀྱི་གྲས་ལས་བརྒྱ་ཆ་60མ་ལངམ་ཅིག་གི་ཁྲག་ནང་ཞ་རྩིའི་ཚད་མའི་ཀོརོ་གརེམ་ཕྱེད་དང་བཞི་ལྷགཔ་རེ་ཡོདཔ་སྦེ་ཐོན་ཡོདཔ་ད་བརྒྱ་ཆ་30དེ་ཅིག་གི་ཁྲག་ནང་ཞ་རྩིའི་ཚད་མའི་ཀོརོ་གརེམ་5ལས་ལྷག་སྟེ་ཡོདཔ་སྦེ་ཨིན་མས། དེ་བཟུམ་སྦེ་ཨམ་སྲུ་བརྒྱ་ཆ་2ལྷགཔ་ཅིག་གི་ཁྲག་ནང་མའི་ཀོརོ་གརེམ་10ལས་ལྷག་སྟེ་ཡོདཔ་སྦེ་ཐོན་ནུག། སྨན་གཡོགམ་དང་མི་མང་གསོ་བའི་སློབ་ཚོགས་ཀྱི་ཞིབ་རོགས་ལེགས་སྦྱར་བ་དྲུང་འཚོ་ཕི་ལིབ་ཨར་བེ་ལི་གིས་སླབ་མིའི་ནང་ཞ་རྩི་ཚུ་ཁྲག་དང་རྩ་རྒྱུས་དེ་ལས་རུ་ཏོ་ཚུ་ནང་བསགས་སྡོད་འོང་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་མི་རྒན་ཤོས་ཚུ་གི་གཟུགས་ཁར་ཞ་རྩི་བརྒྱ་ཆ་90དེ་ཅིག་རུ་ཏོ་ཚུ་ནང་བསགས་དོ་ཡོདཔ་ལས་འཕྲོད་བསྟེན་ལུ་གནམ་མེད་ས་མེད་ཅིག་ར་མི་གནོད་ཟེར་ཨིན་མས། ཨིན་རུང་གཟུགས་ཁར་ལུ་ཨ་ལུ་ཆགས་པའི་སྐབས་དང་ཐུག་རྐྱེན་རེ་བྱུང་བའི་སྐབས་དེ་ལས་ནད་གཞི་ཀེན་སར་ཚུ་ཐོབ་པའི་སྐབས་རུ་ཏོ་ནང་བསགས་ཡོད་མི་ཞ་རྩི་ཚུ་ཁྲག་དང་རྩ་རྒྱུས་ཚུ་ནང་ཤོར་སྲིད་ཟེར་ཨིན་མས། After 5 years of age, for most of us, it'll primarily be deposited. སྐྱེས་ལོ་5བྱོན་ཞིནམ་ལས་ཞ་རྩི་ཚུ་མང་ཤོས་ཅིག་རུ་ཏོ་ཚུ་ནང་བསགས་ལུས་འོང་། ཨིན་རུང་ཨ་ལུ་ཆགས་པའི་སྐབས་ཨའི་འདི་ལུ་ཟས་བཅུད་ཀེལ་ཤི་ཡམ་དང་ཨ་ཡོན་ཚུ་མང་སུ་དགོཔ་ལས་དེ་ཚུ་མོ་ར་བཟའ་མི་བཞེས་སྒོ་ཚུ་ལས་ཐོབ་མ་ཚུགས་པ་ཅིན་རུ་ཏོ་ཚུ་ལས་ཐོན་མི་ཨིན། དེ་འབདཝ་ལས་རུ་ཏོ་ཚུ་ནང་ཧེ་མ་ལས་ཞ་རྩི་བསགས་ཏེ་ཡོད་པ་ཅིན་དེ་ཚུ་ཡང་ཐོན་ནི་གི་ཉེན་ཁ་ཡོད། Previously in their life, that lead will also come out too. ཡུ་ཨེསི་གི་ནད་རིགས་ཚད་འཛིན་དང་བཀག་ཐབས་ལྟེ་བ་དང་འཁྲིལཝ་ད་ཨའི་འདི་གི་གཟུགས་ཁར་ལུ་ཞ་རྩི་ཡོད་དེ་འབད་བ་ཅིན་དེ་ཚུ་ཨོམ་བྱིན་པའི་སྐབས་ཨ་ལུ་ལུ་ཡང་སྤེལ་ཏེ་ཨ་ལུ་འདི་ཕོཝ་འབྱང་ནི་ལུ་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་དྲུང་འཚོ་ཕི་ལིབ་ཀྱིས་བཤད་མིའི་ནང་ཨའི་ཚུ་གིས་ཨ་ལུ་ལུ་ཨོམ་བྱིན་ནི་འདི་བཀོ་བཞག་ནི་མི་འོང་ཟེར་ཨིནམ་ད་དེ་ཡང་ཨའི་གི་ཨོམ་གྱི་ཚབ་ལུ་གཞན་མི་ཨོམ་ཚུ་བྱིན་མི་འདི་ཧེང་སྐལ་ཉེན་ཁ་ཡོད་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་གཟུགས་ཁར་ལུ་ཞ་རྩི་ཡོད་མི་འདི་གིས་ཕོཝ་ནང་ཡོད་མི་ཨ་ལུ་འདི་ལུ་གནོད་ནི་ཨིནམ་མ་ཚད་ཨའི་མོ་ར་གི་འཕྲོད་བསྟེན་ལུ་ཡང་ཉེན་ཁ་ཡོད་ཟེར་བཤད་ཅི། Lead is deposited in the soft tissue and it can be deposited into your blood vessels. ཞ་རྩི་འདི་རྩ་རྒྱུས་ཚུ་ནང་བསགས་ཏེ་སྡོདཔ་ལས་འདི་གིས་མཁལ་རྡོག་དང་ཁྲག་ཤུགས་དེ་ལས་གཟེར་ཁམས་དང་དོན་ཧིང་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་སྦོམ་ཡོད། increased risk of strokes and premature death from a cardiovascular event, whether that's a heart attack, a stroke. དྲུང་འཚོ་གིས་བཤད་མི་ནང་ཞ་རྩི་ཡོད་པའི་བཞེས་སྒོ་དང་ཐོན་སྐྱེད་ཚུ་མ་དཀྲོག་པར་སྡོད་ཚུགས་པ་ཅིན་གཟུགས་ཁ་ལུ་ཁྲག་དང་རྩ་རྒྱུས་ནང་ཡོད་མི་ཞ་རྩི་ཚུ་ཉིནམ་30་དེ་ཅིག་ནང་བཏོན་བཏང་ཚུགས་ཟེར་ཨིན་རུང་རུ་ཏོག་ནང་ཡོད་མི་ཞ་རྩི་ཚུ་བཏོན་བཏང་ཚུགས་ཚུགས་ལོ་30་དེ་ཅིག་འགོར་འོང་ཟེར་ཨིན་མས། རང་གི་གཟུགས་ཁར་ཞ་རྩི་སིམ་མ་བཅུག་ནིའི་དོན་ལས་ཞ་རྩི་ཡོད་པའི་ཚོད་དང་བཙོག་པ་ཞུ་སྟེ་ཡོད་པའི་ཆུ་དེ་ལས་སྣུམ་འཁོར་ལེ་ཤ་སྦེ་རྒྱུན་འགྲུལ་འཐབ་སའི་སྦོ་ལོགས་ཁ་གི་ས་དང་བཟོ་སྐྲུན་གྱི་ས་གོ་ཚུ་ནང་གནམ་མེད་ས་མེད་འགྱོ་ནི་མི་འོང་ཟེར་ཨིན་མས། དེ་གུ་གཙང་སྦྲ་བསྟེན་དགོཔ་མ་ཚད་བཅུད་ཡོད་པའི་བཞེས་སྒོ་ཚུ་ཟ་དགོཔ་འདི་ཁག་ཆེཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སོ་ནམ་འཕྲུལ་ཆས་ལས་འཛིན་གྱིས་ཞིང་ལཱ་འབད་མི་ཚུ་ལས་ཆུམ་དང་ཀ་ཀིན་ཝ་དང་བེ་སེམ་དེ་ལས་བ་དམ་དང་གེ་ཛ་ཚུ་བརྩིས་ཏེ་གཙོ་རིམ་གྱི་ལོ་ཐོག་ཚུ་ཉོ་ནི་ཨིན་མས། ཏེ་གཞུང་གི་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལས་བཏོན་མི་ཐབས་ལམ་འདི་གིས་ལོ་ཐོག་འདི་ཚུ་ཁྲོམ་ཁ་ལས་ཕར་གོང་ཁེ་ཏོག་ཏོ་སྦེ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། ད་རུང་ལས་རིམ་འདི་ལས་བརྟེན་བཟའ་འཐུང་ཉེན་སྲུང་འདི་ཡང་ཡར་དྲག་བཏང་ཚུགས་པའི་རེ་བ་འདུག། ལས་རིམ་འདི་ཡང་ཁ་ཙ་སྤུ་ན་ཁ་ལུ་སྦེ་སྒོ་འབྱེད་འབད་ནུག། སོ་ནམ་འཕྲུལ་ཆས་ལས་འཛིན་གྱིས་བཀོད་མི་ནང་ལས་རིམ་འདི་ལས་བརྟེན་ཞིང་ལཱ་འབད་མི་ཚུ་གིས་ཁོང་རའི་ཐོན་སྐྱེད་ཚུ་སྟབས་བདེ་ཏོག་ཏོ་སྦེ་བཙོང་ཚུགས་པའི་ཁར་ནང་འཁོད་ལས་ཐོན་པའི་ཆུམ་གྱི་གོང་ཚད་ཡང་མར་ཕབ་འབད་ཚུགས་ཟེར་ཨིན་མས། ཏེ་ལས་རིམ་སྒོ་འབྱེད་ཀྱི་སྐབས་ལུ་འགོ་དཔོན་ཚུ་གིས་སྤུ་ན་ཁ་དང་དབང་འདུས་ཕོ་བྲང་གི་སོ་ནམ་པ་ཚུ་ལུ་ཐོན་སྐྱེད་ཉོ་ཚོང་གི་བྱ་རིམ་ཚུ་འགྲེམས་སྟོན་འབད་ནུག། ལས་འཛིན་དང་འཁྲིལཝ་ད་ལོ་ཐོག་ཚུ་གོང་ལེགས་ཤོམ་ཐོབ་ནི་གི་དོན་ལས་སྤུས་ཚད་ཀྱི་བརྟག་དཔྱད་ཚུ་འབད་དགོ་ཟེར་ཨིནམ་ད་ཁྱད་ཚད་དེ་ཡང་སོ་ནམ་པ་དང་ས་གནས་གཞུང་གི་འགོ་ཁྲིདཔ་ཚུ་དང་གཅིག་ཁར་བསྟུན་གྲོས་འབད་དེ་བཟོ་ཡི་ཟེར་བཤད་ཅི། སོ་ནམ་འཕྲུལ་ཆས་ལས་འཛིན་གྱིས་ལོ་ཐོག་ཚུ་ཉོ་སྟེ་ཐོན་སྐྱེད་ཚུ་བཟོ་ཞིནམ་ལས་འབྲུག་བཟའ་སྤྱོད་ལས་འཛིན་ལུ་བཙོང་ནི་ཨིན་མས། ཆུམ་སྦེ་བརྡུང་འབད་བ་ཅིན་དང་པ་ང་བཅས་ཀྱིས་དེད་དགོ་པས་ལགས། དེ་ལས་བརྡུང་དགོ་པས་ཆུམ། ཏེ་དེ་བརྡུང་བཙོང་ས་ས་གོ་མ་ཐོབ་པས། གནམ་མེད་ས་མེད་དཀའ་ངལ་འདུག་ལགས། ཏེ་ཐམ་ཕྲང་ས་རུང་ད་རེས་ནངས་པ་ང་བཅས་ར་ད་ང་བཅས་ར་FMCL་གི་ཁ་ཐུག་ལས་ཏེ་རིགས་འདི་ཚུ་དེ་སྦེ་གཟིགས་སྦེ་འབདཝ་ད་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་དོ་ལགས། གོང་ཚད་འདི་ཚུ་འབད་རུང་ད་ང་གིས་བལྟ་འབདཝ་ད་འདི་ད་འབྲས་ཀེ་ཇི་ལུ་56་ཟེརཝ་ད་བཏུབ་པས་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ཀྱིས་དེ་ཁེ་ཕན་བལྟ་དགོ་པས་ལགས། དེ་ཁར་ལུ་ལག་ཐོག་ག་དེ་སྦེ་བཅར་དགོཔ་ཨིན་ན་དེ་ཁར་ལུ་དེ་ལས་དེ་ལག་ཐོག་བཅར་བ་གིས་མི་འགྱོ། དེ་བཙོང་སའི་ས་གོ་འཚོལ་དགོ་པས་ལགས། ད་ཨ་ནི་སྦེ་འབདཝ་ད་ད་ང་བཅས་ཀྱིས་བལྟཝ་ད་དེ་མི་སེར་ལུ་ཕན་པ་འདུག་ར་འདུག་ཟེར་ལགས། ཏེ་ད་ཐོན་སྐྱེད་ག་དེམ་ཅིག་ཡོད་དེ་འབད་རུང་བཙོང་སའི་ས་གོ་ཅིག་དེ་སྦེ་ཁྱབ་ཆེ་ཏོག་ཏོ་སྦེ་བཙོང་ས་གོ་ཅིག་མེདཔ་ལས་བརྟེན་ཏེ་དོན་དག་མ་གཏོགས་སྦོམ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་ལུ་ཏེ་ད་ད་རེས་ནངས་FMCL་གི་ཁ་ཐུག་ལས་ཏེ་རུང་ལས་རིམ་ཨེམ་ཅིག་སྒྲིག་འབདཝ་ད་ལུ་ཏེ་མ་འོངས་པ་ནང་ལུ་ང་བཅས་ཀྱིས་ཏེ་ལཱ་མི་སེར་ཆ་ཁྱབ་ལཱ་ག་དེམ་ཅིག་འབད་དེ་ར་འབད་རུང་ཏེ་གྲུབ་འབྲས་བཏོན་གྲུབ་འབྲས་ལས་བརྟེན་ཏེ་གིས་སྦེ་ཏེ་འོང་འབབ་བཟོ་ནི་གི་ཏེ་ས་གོ་གོ་སྐབས་ལེ་ཤ་གནང་སྟེ་ཏེ་དེ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་ལུ་ལཱ་འབད་མ་ཚུགས། གཉིས་པ་ལུ་དེ་ལས་ཚོང་འབྲེལ་འཐབ་ས་མི་ཤེས་ནཱ་ལས་ཏེ་ད་ང་བཅས་ཀྱི་རེ་བཟུམ་ཅིག་འབད་བ་ཅིན་ཏེ་གཉིད་སྦེ་ལུས་དགོ་པས་ལགས། ཏེ་གཉིད་སྦེ་ལུས་པའི་སྒང་ལས་ཐིབས་ལ་གི་ཟ་ཡི་ལོ་ག་ཅི་ཨིན་ལོ་ཟེར་མི་ཐོནམ་མས་ལགས། ཏེ་རུང་ད་རེས་ནངས་བཟུམ་ཅིག་འབད་བ་ཅིན་ཏེ་ད་རང་གི་ས་འདི་ནང་ལས་འདུག་ས་འུ་ཅིག་ཏེ་རང་ནཱ་ཏེ་རོགས་བ་ཇོ་MEC་གི་ཁ་ཐུག་ལས་ཏེ་རོགས་ཨ་ནི་ད་རིས་འགོ་འདྲེན་ཨ་ནི་སྦེ་འཐབ་སྦེ་འབད་སྒང་ལས་ཏེ་སྟབས་བདེ་ཏོག་ཏོ་ཨིན་མས་ཟེར་ཞུ་དོ་ལགས། ཚོང་འབྲེལ་འཐབ་སྟེ་འདི་ཏེ་ད་ད་རིས་བཟུམ་ཅིག་འབད་བ་ཅིན་ཏེ་ཡང་ངེ་གི་ཕུ་ལུ་གསུམ་སྤྱི་འོག་ནང་ལས་ཏེ་ཡང་ངེ་གི་སྲིངམོ་གི་རིགས་400་བླུག་དོ་ལགས། ཨ་ནི་ཅིག་ཁྱད་པར་འདུག་ཟེར་ཞུ་ནི་ལགས། གཞན་ཏེ་ཨ་ནི་བཙོང་ས་གི་བར་ན་ལུ་མོ་གནམ་མེད་ས་མེད་དཀའཝ་ཅིག་འོང་ལགས། ཨིན་རུང་སོ་ནམ་འཕྲུལ་ཆས་ལས་འཛིན་གྱིས་སོ་ནམ་པ་ཚུ་ལས་ལོ་ཐོག་གསརཔ་བསྡུ་མི་ཚུ་རྐྱངམ་ཅིག་ཉོ་ནི་ཨིན་མས། ད་སྤུས་ཚད་ཟེརཝ་ད་ལུ་གཅིག་འདི་ཆུམ་རྙིངམ་དང་གསརཔ་གི་སྤུས་ཚད་ཀྱི་ཐད་ཀར་དུ་ནི་ཚུད་འོང་ཟེར་ཞུ་ནི་ཨིན་ལགས། ཏེ་ན་ཧིང་དང་གཞེས་ཧིང་གི་རེ་འབད་རུང་འབྲུ་སྣ་ག་ཅི་ར་འབད་དེ་གི་རུང་འབག་འོང་པ་ཅིན་ང་བཅས་ཀྱིས་ལེན་མི་ཚུགས་ཟེར་ཞུ་ནི་ཨིན་ལགས། དུས་ཅི་གི་རེ་གསརཔ་ཏེ་འབྲུ་སྣ་ག་ཅི་ར་འབད་དེ་གི་རུང་གསརཔ་ག་ཅི་སྨོ་ཟེར་བ་ཅིན་འགོ་བཙུགསཔ་ད་ར་ལེགས་ཤོམ་སྦེ་འགོ་བཙུགས་པ་ཅིན་ད་ལས་ཕར་ང་བཅས་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གིས་ང་བཅས་ལུ་ཏེ་ཆ་བཞག་ཚུགས་པས། སྤུས་ཚད་དང་ལྡན་ཏོག་ཏོ་སྦེ་ང་བཅས་ཀྱི་མི་སེར་ཡོངས་ལུ་ཏེ་བཀྲམ་སྤེལ་འབད་ཚུགས་པས། ཏེ་དུས་ཅི་སོ་ནམ་འཕྲུལ་ཆས་ལས་འཛིན་གྱིས་རེ་དང་ཀ་དེ་ལས་ཀིན་ཝ་དང་གེ་ཛ་ཊཱན་2000་དེ་ཅིག་ཉོ་ནི་སྦེ་ཡོདཔ་ད་གཞན་མི་ལོ་ཐོག་ཚུ་འབད་བ་ཅིན་སང་ཕོད་ལས་ཉོ་ནི་གི་ལཱ་འགོ་འདུག། ད་རེས་ལས་འཛིན་འདི་གིས་ཐོན་སྐྱེད་ཚུ་བསགས་བཞག་ནི་གི་དོན་ལས་ལུང་ཕྱོགས་ཁག་ཚུ་ནང་མཛོད་ཁང་བརྒྱད་ཡོདཔ་མ་ཚད་ད་རུང་རྫོང་ཁག་རེ་རེ་ནང་མཛོད་ཁང་རེ་རེ་སྒོ་ཕྱེ་ནི་གི་འཆར་གཞི་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་གཞུང་གིས་རྒྱལ་སྤྱིའི་ལྟ་བཤལཔ་ཚུ་གི་དོན་ལས་གནམ་གྲུའི་གླ་ཕབ་ཆ་གི་ལས་རིམ་ཅིག་སྒོ་འབྱེད་འབད་ནུག། ཏེ་གླ་ཕབ་ཆ་འདི་ཡང་འབྲུག་ལུ་སྤྱི་ཟླ་དྲུག་པ་དང་བདུན་པ་དེ་ལས་བརྒྱད་པ་དང་12པའི་ དེ་བཟུམ་སྦེ་དང་པ་དང་གཉིས་པའི་ནང་ཌོ་ལར་སྤྲོད་དེ་འོང་མི་ལྟ་བཤལཔ་ཚུ་ལུ་ཐོབ་ནི་ཨིན་མས། གནམ་གྲུའི་གླ་ཕབ་ཆ་འདི་སྤྱི་སྙོམས་ལུ་བརྒྱ་ཆ་25་དེ་ཅིག་ཡོདཔ་ད་དེ་ཡང་གཞུང་གི་ཧོངས་ལས་ལོ་ཨ་རྟག་ར་ལྟ་བཤལཔ་འབུམ་གསུམ་དེ་ཅིག་འོང་བཅུག་ནི་གི་དམིགས་ཡུལ་དང་འཁྲིལ་ཏེ་ཨིན་མས། ལས་རིམ་སྒོ་འབྱེད་གནང་ས་ལུ་དངུལ་རྩིས་བློན་པོ་གིས་གསུངས་མི་ནང་ནད་ཡམས་ཀྱི་ཤུལ་ལས་ལྟ་བཤལཔ་འོང་མི་གི་གྱངས་ཁ་འདི་ཡར་སེང་སོང་སྟེ་ཡོད་ཟེར་ཨིན་མས། ད་རེས་གནམ་གྲུའི་གླ་འདི་ནང་འཁོད་ཀྱི་ལྟ་བཤལཔ་དང་ས་གོའི་ལྟ་བཤལཔ་དེ་ལས་རྒྱལ་སྤྱིའི་ལྟ་བཤལཔ་ཚུ་བརྩིས་ཏེ་དབྱེ་ཁག་གསུམ་སྦེ་ཡོདཔ་ཨིན་མས། ཏེ་ལས་རིམ་འདི་གིས་རྒྱལ་སྤྱིའི་ལྟ་བཤལཔ་ཚུ་གི་དོན་ལུ་གནམ་གྲུའི་གླ་མར་ཕབ་འབད་དེ་ས་གོའི་ལྟ་བཤལཔ་ཚུ་དང་གཅིག་ཁར་འབྲེལ་འདྲིས་བཟོ་ཚུགས་པའི་རེ་བ་འདུག། གཞུང་གིས་བཀོད་མི་ནང་ཐབས་ལམ་འདི་ལས་བརྟེན་རྒྱལ་ཁབ་ནང་ལྟ་བཤལ་ལས་སྡེ་འདི་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་བཤད་ཅི། གླ་ཕབ་ཆ་འདི་ཡང་གཞུང་གི་ནང་འཁོད་འོང་འབབ་ནང་ལས་ཟླ་རིམ་བཞིན་དུ་འབྲུག་མཁའ་འགྲུལ་དང་བཀྲ་ཤིས་མཁའ་འགྲུལ་ལུ་སྤྲོད་ནི་ཨིན་མས། ཏེ་མཁའ་འགྲུལ་ལས་སྡེ་དང་ལྟ་བཤལ་ལག་ལེན་པ་ཚུ་གིས་བཤད་མི་ནང་ཐབས་ལམ་འདི་གིས་འབྲུག་ལུ་ལྟ་བཤལཔ་མང་སུ་སྦེ་འོང་ནི་ལུ་ཕན་ཐོགས་ཟེར་ཨིན་མས། མང་ཤོས་ར་སེར་ཁ་དང་སོ་ཁ་མ་གཏོགས་ཏེ་གནམ་དགུན་དང་ཏེ་གནམ་བྱཱར་ཆརཔ་རྐྱབ་པའི་དུས་ཚོད་ལྟ་བཤལ་འོང་ནི་མེད་ནི་དེ་གིས་ཏེ་སྟབས་བདེཝ་མ་བདེཝ་ལེ་ཤ་འདུག་ཟེར་ཞུ་ནི་ཨིན། ཏེ་དཔེ་མ་ཤེས་ང་བཅས་ར་མཁའ་འགྲུལ་འབད་རུང་ཏེ་ཨ་ནི་གི་གནམ་བྱཱར་ཆརཔ་རྐྱབ་པའི་དུས་ཚོད་དང་གནམ་དགུན་ཏེ་མི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་20 30་དང་ཅིག་འབག་ཞིན་ན་ཏེ་གནམ་གྲུ་འཕུར་འགྲུལ་འབདཝ་ད་ལུ་ཟས་ཚོགས་ཀྱི་སྟབས་བདེཝ་མ་བདེཝ་ཏེ་ལེ་ཤ་འདུག། ད་ཨ་ནི་འབད་ནི་དེ་གིས་ད་རེས་ཀྱི་ཏེ་ཨ་ནི་གཞུང་གི་ཕན་ཐབས་དེ་གིས་ཏེ་ནཱ་གཞུང་གིས་གཟིགས་མི་གནམ་མེད་ས་མེད་ཕན་ཐབས་ཡོད་ཟེར་ཞུ་ནི་ཨིན། ཕྱི་རྒྱལ་གྱི་ལྟ་བཤལ་དེ་ཚུ་ནཱ་འོང་ཚུགས་པ་ལུ་མང་ཤོས་ཅིག་ར་ཏེ་ད་གོང་མཐོ་ཡི་ཟེར་ཏེ་ད་ལཱ་ཁག་བཏངམ་སྦེ་ང་བཅས་ལུ་ཨ་ནི་སྦེ་གོ་བ་ལེན་དོ་ལགས། ཏེ་མཁའ་འགྲུལ་གྱི་གླ་ཆ་དེ་ཚུ་ཡང་ཏེ་ད་མར་ཕབ་སྦེ་གནང་ནི་གི་འཆར་གཞི་འགོ་བཙུགས་གནང་ཡི། ཨ་ནི་འབདཝ་ད་ལུ་ད་ཏེ་ང་བཅས་ལྟ་བཤལ་གྱི་ཕྱག་ལཱ་མཛད་གནང་མི་ཚུ་ག་ར་གིས་ཏེ་ཨ་ནི་འདི་ཁྱབ་བསྒྲགས་ལེགས་ཤོམ་སྦེ་མཛད་དེ་གིས་སྦེ་ཏེ་ཕྱི་རྒྱལ་གྱི་ལྟ་བཤལ་འདི་ཚུ་ག་ར་ལུ་ཏེ་ཁྱབ་བསྒྲགས་ལེགས་ཤོམ་སྦེ་མཛད་དེ་གིས་སྦེ་ཏེ་ལྟ་བཤལ་ཨ་ཙི་ཙི་ཧེ་མ་བ་དྲགཔ་སྦེ་ཧེ་མ་བ་མངམ་སྦེ་འབག་འོང་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་དུས་ཅི་སྤྱི་ཟླ་དང་པ་ལས་དགུ་པ་ཚུན་ཚོད་འབྲུག་ལུ་ལྟ་བཤལཔ་95600་ལྷགཔ་ཅིག་ལྷོད་ས་ལས་331་འདི་རྒྱལ་སྤྱིའི་ལྟ་བཤལཔ་ཚུ་ཨིན་མས། དེ་དང་གཅིག་ཁར་གནམ་གྲུའི་གླ་ཕབ་ཆ་འདི་ཤུལ་མའི་ཟླཝ་ལས་འགོ་བཙུགས་ཏེ་ལོ་གཅིག་གི་རིང་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མཱལ་ཌིབས་ལུ་སྦེ་འགོ་འདྲེན་འཐབ་ཡོད་མི་འཛམ་གླིང་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་15་པའི་ནང་འབྲུག་གི་ལུས་རྩལཔ་འཕྲིན་ལས་དབང་སྐྱེས་རྡོ་རྗེ་གིས་རྟགས་མ་གཉིས་ཐོབ་ནུག། ཏེ་སྐྱེས་ལོ་32་ལང་མི་འཕྲིན་ལས་ཀྱིས་སྤྱི་ཚེས་8་ཀྱི་ཚེ་གཟུགས་ཀྱི་རིང་ཚད་སེན་ཊི་མི་ཊར་170་གི་ཕིཊ་ནེསི་ཕི་ཟིཀ་ཟེར་མི་གི་དབྱེ་ཁག་ནང་གསེར་གྱི་རྟགས་མ་ཐོབ་ཡོདཔ་ད་སྤྱི་ཚེས་10་གི་ཚེ་གཟུགས་ཀྱི་རིང་ཚད་སེན་ཊི་མི་ཊར་182་འབད་མི་གི་ཨེཐ་ལེ་ཊིཀ་ཕི་ཟིཀ་གི་དབྱེ་ཁག་ནང་དངུལ་གྱི་རྟགས་མ་ཐོབ་ནུག། ཨིན་རུང་འབྲུག་གི་ཁ་ཐུག་ལས་འགྲན་བསྡུར་དེ་ནང་གྲལ་ཁར་གཏོགས་མི་ལུས་རྩལཔ་གཞན་མི་གསུམ་འདི་ཁོང་རའི་དབྱེ་ཁག་གི་དྲག་ཤོས་ལྔ་ནང་ཚུད་མ་ཚུགསཔ་ཨིན་མས། བདུན་ཕྲག་གནས་ཚུལ་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། རང་ཟླ་དགུ་པའི་གི་22་རྒྱལ་བ་ལྷ་ལས་བབས་པའི་གི་དུས་ཆེན་དང་འབྲེལ་སྤ་རོ་རྫོང་ཁག་རྡོ་དཀར་རྒེད་འོག་ཕུག་གྲུ་དགོན་པ་ལུ་མར་མེ་འབུམ་གྱི་སྡེ་ཚན་གྱིས་སྦེ་སྦྱིན་བདག་མཛད་ཐོག་ལས་སྦེ་ལོ་ལྟར་ཕུལ་སྲོལ་ཡོད་པའི་གི་དཔལ་ཆེན་རྡོ་རྗེ་ཕུར་པའི་གི་མཐོང་གྲོལ་ཆེན་མོ་དང་དགོན་པ་འདི་ནང་ལུ་བཞུགས་ཡོད་པའི་གི་ནང་རྟེན་བྱིན་ཅན་འདི་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་མང་ཡོངས་བྱོན་གནང་ཟེར་ཞུ་ནི་དང་གཅིག་ཁར་ཁ་གསལ་གྱི་དོན་ལུ་1775932ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་ཆུ་སྨད་ཆོས་སྡེ་སྤུངས་གྲྭ་ཚང་ནང་ལུ་སྟངས་རིན་པོ་ཆེ་གི་དབུ་བཞུགས་ཐོག་ལས་སྦེ་བླ་སྤྲུལ་མཁན་སློབ་དགེ་འདུན་འདུས་པ་ཡོངས་ཀྱིས་རྒྱལ་བ་ལྷ་ལས་བབས་པའི་གི་དུས་ཆེན་རང་ཟླ་དགུ་པའི་གི་ཚེས་15ལས་22ཀྱི་བར་ཉིན་གྲངས་བརྒྱད་ཀྱི་རིང་ལུ་སྤྱིར་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ཤིང་གང་ན་སུ་བཞུགས་པའི་གི་སྐྱེས་ཆེན་རྣམས་ཀྱི་སྐུ་ཚེ་བརྟན་པའི་གི་ཕྱིར་དང་དུས་ངན་ལྕགས་ཁྱི་གི་འཇིགས་པ་ཞི་ཐབས་ལྷག་ཏུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་སྲིངམ་ལྕམ་སོགས་ཀྱི་སྐུ་ཚེ་གི་བར་ཆད་དུ་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་ཅིང་དབང་ཕྱུག་རྒྱལ་འཛིན་གྱི་བསྟན་པ་ཡུན་རིང་དུ་གནས་ཏེ་སྦེ་དགེ་སློང་བར་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་བཟློག་པའི་གི་ཆེད་དུ་དམིགས་ཏེ་སྦེ་ལོ་ལྟར་གནང་སྲོལ་ཡོད་པའི་གི་རྒྱལ་སྤྱི་གི་སྐུ་རིམ་ཕུར་པའི་གི་སྒྲུབ་ཆེན་དང་རྒྱལ་སྲས་གསོག་སྒྲུབ་ཆེན་མོ་སོགས་གནང་ནི་དང་འབྲེལ་ཚེས་21ལས་22ཉིན་གྲངས་གསུམ་གྱི་རིང་ལུ་གླིང་འདྲེ་བདེ་ཆེན་རོལ་མོ་གེ་སར་གྱི་སྐུ་འཆམ་22རྒྱལ་བ་ལྷ་ལས་བབས་པའི་གི་དུས་ཆེན་དང་འབྲེལ་ཏེ་སྦེ་གུ་རུ་མཚན་བརྒྱད་ཀྱི་སྐུ་འཆམ་མཇལ་ཁ་དང་ཚེ་འདས་གཤིན་པོ་འདི་ཚུ་གི་མེ་སྦྱང་སྲེག་གནང་ནི་དང་མི་མང་ལུ་བཀའ་དབང་གནང་ཐོག་ལས་སྦེ་གྲོལ་གནང་ནི་ཨིནམ་ལས་དད་ལྡན་འདི་ཚུ་དུས་ཐོག་ཏུ་ཐུགས་སྨོན་གནང་བ་དང་སྐུ་འཆམ་མཇལ་བར་བྱོན་གནང་ཟེར་རྒྱུན་ལམ་ཡིག་ཚང་གིས་ཞུ་བ་འབདཝ་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུང་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལཝ་ཨིན། དེ་མ་ཚད་ང་བཅས་ཀྱི་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་ལུ་དང་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་ཀ་ཕལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ལས་ཐོབ་ཚུགས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས། དེ་མ་ཚད་ང་བཅས་ཀྱི་དགེ་ལེགས་ཕུག་ལུ་ཨིན་པ་ཅིན་སྣུམ་འཁོར་ཊརཀ་བཞག་སའི་ས་གོ་རྙིངམ་གི་གདོང་ཕྱོགས་དཔལ་དབང་ཀོམ་པལེགསི་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་77663311དང་@Seoul Cosmetic Love Facebook, Instagram, TikTok ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་སྤྱི་ཟླ་8པའི་སྤྱི་ཚེས་15ལས་ཐིམ་ཕུག་ཁྲོམ་སྡེ་ནང་འཁོད་བཟོ་སྐྲུན་དང་ས་ཆ་ཉོ་ཚོང་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་གནས་སྐབས་གཅིག་གི་རིང་མཚམས་འཇོག་འབད་དེ་བཞག་སྟེ་ཡོད་མི་དེ་སྤྱི་ཟླ་11པའི་སྤྱི་ཚེས་16ལས་ཀ་སྦི་ས་ཡི་ས་གནས་ས་ཁོངས་འཆར་གཞི་མ་གཏོགས་ཆ་མེད་བཏངམ་ཨིན་ཟེར་མས། དེ་འབདཝ་ལས་ཞུ་ཡིག་བཙུགས་མི་ཚུ་གིས་ལཱ་དང་འབྲེལ་བའི་སྐོར་ཐིམ་ཕུག་ཁྲོམ་སྡེ་བཟོ་བཀོད་འཆར་གཞི་སྒྲིག་གཞི་གུ་གནས་དགོ་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་Document Management System བཟོ་བཀོད་དང་གསར་བཟོ་གི་རིན་བསྡུར་བཙུགས་ཚེས་འདི་ཉིན་གྲངས་10གྱི་རིང་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་བཟོ་རིག་དང་འབྲེལ་བའི་རིན་བསྡུར་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་ར་དངུལ་འབྲེལ་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་23231111དང་ཐད་ཀར་ཨང་126དེ་ལས་1770346དང་17461296ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་དུས་ཅི་སྤྱི་ཟླ་8པའི་སྤྱི་ཚེས་15ལས་ཐིམ་ཕུག་ཁྲོམ་སྡེ་ནང་འཁོད་བཟོ་སྐྲུན་དང་ས་ཆ་ཉོ་ཚོང་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་གནས་སྐབས་གཅིག་གི་རིང་མཚམས་འཇོག་སྦེ་བཞག་སྟེ་ཡོད་མི་དེ་སྤྱི་ཟླ་11པའི་སྤྱི་ཚེས་16ལས་ཆ་མེད་བཏངམ་ཨིན་ཟེར་མས། དེ་འབདཝ་ལས་ཞུ་ཡིག་གསརཔ་བཙུགས་མི་ཚུ་ཐིམ་ཕུག་City Wide Design Code2024དང་ཐིམ་ཕུག་ཁྲོམ་སྡེ་བཟོ་བཀོད་འཆར་གཞི་2023ལས་2027ལུ་ངེས་པར་དུ་གནས་དགོ་ཟེར་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་14གི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་མུམ་བཱི་ལུ་གྲུབ་ཐོབ་80གི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ད་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་21གི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་174421དང་77716*177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17772052དང་774635*3གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་*23226**དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། མི་ཚེ་འདི་དགའ་སྐྱིད་དང་ལྡནམ་སྦེ་སྐྱོང་དགོ་པ་ཅིན་རང་ལུ་དགོས་མཁོ་ཆེ་བའི་ཅ་ཆས་ཚུ་ག་ཅི་ར་ཨིན་རུང་རང་གི་དགའ་ཤོས་དང་རང་ལུ་སྟབས་བདེ་ཏོག་ཏོ་ཡོད་མི་ཚུ་ཙང་ཙ་ར་ཡོད་པ་ཅིན་མི་ཚེ་དགའ་སྐྱིད་དང་ལྡནམ་སྦེ་སྐྱོང་ཚུགསཔ་ཨིན། དེ་འབདཝ་ལས་ནཱ་བུ་ཡོངས་ཀྱིས་སོ་ནམ་འཇའ་ཆི་ཆི་དང་ད་རེས་ནཱ་བུ་ཐོན་མི་སྣུམ་འཁོར་ཚུ་དགོ་འདོད་ཡོད་པ་ཅིན་དོགས་པ་ག་ནི་ཡང་མེད་པར་དྲག་ཤོས་ཨེམ་ཇི་མོ་ཊརསི་ནང་ལུ་བྱོན་གནང་། སྣུམ་འཁོར་ཚུ་ཡང་ཨེམ་ཇི་ཧེག་ཊར། ཨེམ་ཇི་ཨེསི་ཊར། ཨེམ་ཇི་ཛི་ཨེསི་ཨི་ཝི། དེ་བཟུམ་སྦེ་ཨེམ་ཇི་ཀོ་མེཊ་ཨི་ཝི་ཚུ་ཡང་ཡོདཔ་ཨིན། སྣུམ་འཁོར་དེ་ཚུ་ནང་ལུ་དེང་སང་དུས་ཀྱི་འགྱུར་བ་དང་བསྟུན་པའི་གི་ཞབས་ཏོག་ཚུ་ཡང་ག་ར་ཚངམ་སྦེ་ཡོདཔ་མ་ཚད་བཟོ་སྐྲུན་འབད་ས་ཡང་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་ཨིནམ་ལས་ཁོང་ངང་འབད་ཆོག་ཆོག་སྦེ་ཡོད། སྣུམ་འཁོར་དེ་ཚུ་བཞེས་ནི་དང་འདོད་ཡོད་མི་ཚུ་གིས་ཆུ་སྦོ་ཆུ་འཇིགས་མེད་བློ་གསལ་སློབ་གྲྭའི་གདོང་ཕྱོགས་ལུ་ཡོད་པའི་དྲག་ཤོས་ཨེམ་ཇི་མོ་ཊརསི་གི་འགྲེམས་སྟོན་ཁང་ནང་ལུ་བྱོན་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་རེས་སྤུ་ན་ཁ་སྟོད་བུ་ཚ་རྒེད་འོག་ནང་ལུ་འབྲུག་འཕྲིན་ལས་སྒང་ལྷ་ཁང་ཉམས་གསོ་ཞུ་ནིའི་དོན་ལུ་ས་བླང་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་ཟློས་གར་སྟོན་སའི་ས་གནས་ནང་སྡོད་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོད་མི་གི་ཐད་ཁར་ཞིབ་དཔྱད་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་རེས་སྤུ་ན་ཁ་སྟོད་བུ་ཚ་རྒེད་འོག་ནང་ལུ་འབྲུག་འཕྲིན་ལས་སྒང་ལྷ་ཁང་ཉམས་གསོ་ཞུ་ནིའི་དོན་ལུ་ས་བླང་རྟེན་འབྲེལ་ནང་དབུ་བཞུགས་གནང་ནུག། ཏེ་ས་བླང་རྟེན་འབྲེལ་དེ་ཡང་བཻ་རོ་ཙ་ན་རིན་པོ་ཆེ་ངག་དབང་འཇིགས་མེད་འཇིག་རྟེན་དབང་ཕྱུག་མཆོག་གིས་དབུ་བཞུགས་མཛད་ཡོདཔ་ཨིན་མས། ད་རུང་རྟེན་འབྲེལ་དེ་ཁར་ལུ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དང་ལྷན་རྒྱས་དེ་ལས་རྫོང་ཁག་གི་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། ཏེ་དེ་གི་སྐོར་ལས་སྙན་ཞུ་ཁ་གསལ་དེ་མདང་མ་ཆུ་ཚོད་8་ཀྱི་གནས་ཚུལ་ནང་ལུ་ཕུལ་འོང་ཟེར་ཞུ་ནི། འབྲུག་གི་ཁ་ཐུག་ལས་འཛམ་གླིང་སྤྱི་ཚོགས་ཀྱི་མི་ནུས་ཀ་ཟེར་མི་ལས་རིམ་གྱི་དོན་ལས་སེན་ཊྲལ་ཨེཕ་རི་ཀཱན་རི་པབ་ལིཀ་ལུ་ཞི་བའི་སྲུང་སྐྱོབ་ཀྱི་དམག་མི་ཤོག་ཐེངས་གསུམ་པའི་གི་སྡེ་ཚན་དང་པ་དེ་འབྲུག་མཁའ་འགྲུལ་གྱི་དམིགས་བསལ་གྱི་གནམ་གྲུ་ནང་སྦེ་ད་རེས་བཏང་ཡོདཔ་ཨིན། ཏེ་སྤ་རོ་གནམ་གྲུ་ཐང་ནང་སྦེ་དམག་མི་ཤོག་ཐེངས་གསུམ་པ་དེ་ལུ་དྲག་པོའི་བསུ་བ་ཕུལ་ཡི། ད་རེས་འགྱོ་མི་སྡེ་ཚན་དང་པའི་ནང་ལུ་དམག་མི་90་ཡོདཔ་ད་སྡེ་ཚན་གཉིས་པ་དེ་གཟའ་པ་སངས་ཀྱི་ཚེ་འགྱོ་ནིའི་ལས་རིམ་འདུག། ཏེ་སྡེ་ཚན་དང་པ་དེ་བསྟན་སྲུང་དྲག་པོའི་གཙོ་འཛིན་གུང་བློན་གོངམ་བག་གྲོ་ཚེ་རིང་གིས་འགོ་ཁྲིད་མཛད་དེ་ཡོདཔ་ད་གཟིགས་སྐོར་དང་འབྲེལ་ཏེ་གུང་བློན་གོངམ་གིས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་སྡེ་ཚན་དང་ཕྱད་གནང་ནི་གི་ལས་རིམ་ཡོདཔ་ཨིན་མས། ཏེ་འབྲུག་གི་ཁ་ཐུག་ལས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ལས་རིམ་ནང་དམག་མི་ཚུ་གཞེས་ཧིང་ལས་བཏང་ནི་འགོ་བཙུགས་ཡོདཔ་ད་ཁོང་ཆ་ཁྱབ་ཀྱིས་ཕྱག་མ་བཏུབ་བཏུབ་སྦེ་ཞུ་བའི་ངོས་འཛིན་ལུ་འཛམ་གླིང་སྤྱི་ཚོགས་ཀྱི་ཞི་བའི་རྟགས་མ་ཡང་བྱིན་ཡོདཔ་ཨིན། ཏེ་ཞི་བའི་སྲུང་སྐྱོབ་སྦེ་ཕྱག་ཞུ་བར་འགྱོ་མི་ཤོག་ཐེངས་གཉིས་པ་དེ་གིས་ལོ་གཅིག་གི་རིང་ལུ་ཕྱག་ཞུ་ཚར་ཏེ་ཡོདཔ་ལས་ད་རེས་ཤོག་ཐེངས་གསུམ་པའི་གི་སྡེ་ཚན་དང་པ་འགྱོ་མི་གནམ་གྲུ་ནང་ལོག་འོང་ནི་གི་ལས་རིམ་འདུག། རྒྱལ་ཁབ་ནང་དཔལ་འབྱོར་གོང་འཕེལ་གྱི་དོན་ལུ་ལྷན་ཐབས་འབད་མི་ཁག་ཆེ་ཤོས་ཅིག་རྡོ་དཀར་འདི་ཨིན་མས། ཏེ་ཨིན་རུང་ས་གཏེར་བཏོན་ས་གི་ཉེ་འདབས་ལུ་སྡོད་མི་ཚུ་ས་གཏེར་གྱི་ས་གོ་ནང་ལས་ཐལཝ་ཐོན་མི་དང་འགད་རྫས་སྐྱེལ་མི་དེ་ལས་འཕྲུལ་ཆས་སྦོམ་ཚུ་གཡོག་བཀོལ་མི་ལུ་བརྟེན་ཏེ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་པདྨ་དགའ་ཚལ་རྫོང་ཁག་བདག་སྐྱོང་གིས་སྟབས་མ་བདེཝ་དེ་གི་སྐོར་ལས་ཞིབ་དཔྱད་ཚུ་འབད་དོ་ཡོདཔ་ད་དེ་གི་སྙན་ཞུ་དེ་རྒྱལ་ཁམས་ས་གཏེར་ལས་འཛིན་དང་ས་རིག་དང་ས་གཏེར་ལས་ཁུངས་ལུ་ཕུལ་ནི་སྦེ་འདུག། ཁོངས་གཏོགས་པ་རྡོ་དཀར་བཏོན་སའི་ཉེ་འདབས་ལས་ཕར་སྡོད་མི་ཚུ་གིས་ས་གནས་ནང་འགད་རྫས་སྐྱེལ་མི་དང་སྣུམ་འཁོར་སྦོམ་ཚུ་འགྱོ་མི་དེ་གིས་ཁོང་གི་ཁྱིམ་གྱི་གྱང་ཚུ་གང་དྲག་ཕོག་སྟེ་ཡོད་པའི་སྙན་ཞུ་འབད་ནུག། ད་རུང་ས་ཁོངས་ནང་ལས་ཐལཝ་ཐོན་མི་དེ་གིས་ཡང་ཁོང་མི་སེར་ཚུ་ལུ་གནོད་པ་འབྱུང་དོ་ཡོདཔ་ཨིན་མས། ཁྱིམ་གྱི་གྱང་ཚུ་གུ་གང་དྲག་ཕོག་སྟེ་ཡོདཔ་ལས་རམ་ནི་གི་ཉེན་ཁ་འདུག། ཁྱིམ་གྱི་གྱང་ཚུ་སེ་གུ་ཐོན་ཏེ་ཡོདཔ་ལས་སྒོ་ཚུ་བསྡམ་ད་ལཱ་ཁག་རྐྱབ་མས། དེ་འབདཝ་ལས་ས་གནས་ཀྱི་མི་ཚུ་གིས་ཁོང་ཆ་ཁྱབ་རྒུད་འཐུས་དང་གཅིག་ཁར་ས་གནས་གཞན་ཁར་སྤོ་དགོཔ་ཨིན་མས། མི་ཊར་200་རེ་བང་ས་གོ་དེ་ག་ཐམས་ཅད་གུ་རུ་པ་ནི་ལན་ཐང་འདི་ནས་ལ། གཞུང་གིས་ད་ལྟོ་ང་བཅས་སྡོད་སའི་ས་གོ་ནང་ལས་མི་ཊར་200་དེ་ཅིག་གི་ས་ཁར་སྤོ་ད་པ་ཅིན་ང་བཅས་ལུ་ཕན་ཐོགས་ནི་མས། ཏེ་ས་གཏེར་གྱི་ལཱ་འདི་རྒྱ་སྐྱེད་འབད་ར་འོང་པའི་སྒང་ལས་དེ་གིས་ང་བཅས་ལུ་ཉེན་ཁ་འདུག། རང་བཞིན་གྱིས་ར་ཨོམ་ཅང་འུ་ཉག་ག་བུ་ཁེ་ཉོང་ལ། འུ་ཉག་དེ་གི་གཏམ་མ་ཉམས་པ་ཀ་དཀའ་ངལ་ཆི་ལོ་ལ་ཞུ་ལེ་ལ། གཞུང་གིས་ང་བཅས་ལུ་གཞི་གསར་གནང་པ་ཅིན་ང་བཅས་སྤོ་འགྱོ་ནི་གི་རེ་བ་ཡོད། ཏེ་ས་གཏེར་གྱི་ལཱ་ཚུ་རྒྱ་སྐྱེད་འགྱོ་མི་དང་འཕྲུལ་ཆས་སྦོམ་ཚུ་བཙུགས་མི་དེ་གིས་ང་བཅས་ས་གནས་ནང་སྡོད་མི་ཚུགས་པས། གཞུང་གིས་ང་བཅས་ས་གནས་གཞན་ཅིག་ཁར་སྤོ་གནང་པ་ཅིན་བཀའ་དྲིན་ཆེ་ནི་མས། ད་རེས་ང་བཅས་ཁྱིམ་ཚུ་ཁ་གཏོགས་ཏེ་ཡོདཔ་ལས་སྟབས་མ་བདེཝ་འདུག། ཨིན་རུང་ས་གོ་གསརཔ་ཅིག་ནང་ག་ར་གཅིག་ཁར་སྤོ་ད་པ་ཅིན་དེ་གིས་མི་སྡེ་ནང་ལུ་ཕན་ཐོགས་ཚུགས་ནི་མས། ཏེ་རྒེད་འོག་བདག་སྐྱོང་གིས་གནད་དོན་དེ་གི་སྐོར་ལས་ཧ་གོ་སྟེ་ཡོདཔ་ལས་འགོ་དཔོན་ཚུ་གིས་གནོད་པ་འབྱུང་སའི་ས་གོ་ཚུ་ནང་ལུ་ཞིབ་དཔྱད་ཡང་འབད་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་མི་སེར་ཚུ་ལུ་དཀའ་ངལ་འབྱུང་མི་གི་ཐད་ཁར་རྫོང་ཁག་གི་ཁ་ཐུག་ལས་ཐབས་ལམ་ཚུ་བཏོན་དགོ་པའི་ཞུ་བ་ཡང་འབད་ནུག། རྒེད་འོག་གི་ནང་འབད་བ་ཅིན་ང་བཅས་ཀྱིས་གནམ་མེད་ས་མེད་ཞིབ་འཚོལ་འབད་ནི་གི་མཁས་མཆོག་ཅིག་ཡང་མེད། དེ་ལས་གནམ་མེད་ས་མེད་མི་རློབས་ཅིག་ཡང་མེད། འབདཝ་ད་ལུ་ང་བཅས་ཀྱིས་གནམ་མེད་ས་མེད་ལཱ་ཁག་འདུག། ཨིན་དེ་གིས་ར་འབད་རུང་མི་སེར་འདི་ཚུ་གིས་ཞུ་མི་འདི་ང་བཅས་ཀྱིས་སྣང་མེད་སྦེ་མ་བཞག་པར་ང་བཅས་ཀྱིས་རྫོང་ཁག་ནང་ལུ་ཞིབ་དཔྱད་འབད་གནང་དགོ་པའི་གི་ཏེ་ཞུ་བ་ཅིག་ཕུལ་ཏེ་ཡོད་ཟེར་དེ་སྦེ་ཞུ་ནི་ཨིན་ལགས། ཏེ་ད་རེས་རྫོང་ཁག་བདག་སྐྱོང་གིས་ས་གནས་ནང་ཞིབ་དཔྱད་ཚུ་འབད་བའི་ཤུལ་ད་རུང་རྒྱལ་ཁམས་ས་གཏེར་ལས་འཛིན་དང་ས་རིག་དང་ས་གཏེར་ལས་ཁུངས་ལུ་ཞིབ་དཔྱད་ཡོངས་རྫོགས་སྦེ་འབད་དགོ་པའི་སྙན་ཞུ་འབད་ནི་གི་འཆར་གཞི་ཡོདཔ་ཨིན་མས། ད་རུང་དང་ཞག་སྤྱི་ཟླ་དགུ་པའི་ནང་སྤྱི་ཚོགས་ཀྱི་དམངས་གཙོའི་ཚོགས་ཆུང་གིས་གནས་སྤར་འགྱོ་མི་མི་སེར་ཚུ་དང་གཅིག་ཁར་གྲོས་བསྟུན་འབད་བའི་གི་སྐབས་ལུ་ཡང་མི་སེར་ཚུ་གིས་ཁོང་ལུ་དཀའ་ངལ་ཡོད་པའི་གི་སྐོར་ལས་ཞུ་བ་འབད་ནུག། ཏེ་ས་གཏེར་ས་ཁོངས་ཀྱི་ཉེ་འདབས་ལུ་སྡོད་མི་ཁྱིམ་གུང་པ་40ལྷགཔ་ཅིག་གིས་ཁོང་ལུ་དཀའ་ངལ་འབྱུང་མི་དེ་སེལ་འོང་མནོ་བའི་གི་རེ་བ་བསྐྱེད་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་ཕུརཔ་གིས་སྙན་ཞུ་འབདཝ་ཨིན། ཁ་ཙ་བསམ་རྩེ་བཀྲ་ཤིས་ཆོས་གླིང་རྒེད་འོག་ནང་སྐྱེས་ལོ་45ལང་མི་ཕོ་རྒས་ཅིག་གླངམོ་ཆེ་གིས་བསད་ཡོད་པའི་དོགས་པ་ཡོདཔ་ཨིན་མས། ཏེ་རྐྱེན་ངན་འདི་ཡང་རྒྱ་མཚོ་གླིང་དང་དཔལ་འབྱོར་གླིང་གི་བར་ན་ཕྱི་རུའི་ཆུ་ཚོད་6དེ་ཅིག་ཁར་ཕོ་རྒས་འདི་ལཱ་ས་ལས་ཁྱིམ་ནང་ལོག་པའི་སྐབས་བྱུང་བྱུངམ་བཟུམ་ཅིག་ཡོདཔ་ཨིན་མས། ཏེ་རྐྱེན་ངན་བྱུང་ས་མཐོང་མི་ག་ཡང་མེད་རུང་ས་གནས་ཀྱི་མི་ཚུ་གིས་གླངམོ་ཆེ་རུ་ཁག་ཅིག་ཁ་ཙ་ཉིནམ་གཅིག་ར་ས་གནས་དེ་ཁར་འཁྱམས་སྡོད་ས་མཐོང་ནུག་ཟེར་ཨིན་མས། གནད་དོན་དེ་གི་སྐོར་ལས་དབང་འཛིན་ཚུ་གིས་ཞིབ་དཔྱད་འབད་དོ་ཡོདཔ་ད་དེ་དང་གཅིག་ཁར་མི་ཚུ་ལུ་གླངམོ་ཆེ་འཁྱམས་ས་གི་ས་གནས་ཚུ་ནང་འགྱོཝ་ད་དྲན་པ་བསྟེན་དགོཔ་སྦེ་བཤདཔ་ཨིན་མས། འབྲུག་གི་རྩེད་འགྲན་པ་བཞི་ད་རིས་བྷ་རེན་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2024ལོའི་ཌེ་བིས་ཀབ་ཟེར་མི་ཊེ་ནིས་ཀྱི་འགྲན་བསྡུར་དེ་ནང་ལུ་གྲལ་ཁར་གཏོགས་པར་སོང་ཡོདཔ་ཨིན། ཏེ་འགྲན་བསྡུར་འདི་གནངས་ཚེ་ལས་འགོ་བཙུགསཔ་ཨིན་མས། ག་དེམ་ཅིག་སྦེ་འབྲུག་པའི་སྡེ་ཚན་གྱིས་དྲག་ཤོས་གཉིས་པའི་ནང་ཚུད་ཚུགས་པ་ཅིན་སང་ཕོད་ཤུལ་མའི་སྐོར་ཐེངས་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། འགྲན་བསྡུར་འདི་གི་དོན་ལུ་འབྲུག་པའི་སྡེ་ཚན་གྱིས་ལྕང་གླིང་མི་ཐང་རྒྱལ་ཡོངས་ཊེ་ནིས་ལྟེ་བ་ནང་སྦེ་ཟླཝ་གསུམ་གྱི་རིང་སྦྱོང་བརྡར་ཚུ་མ་བཏུབ་བཏུབ་སྦེ་འབད་ནུག། ཏེ་སྡེ་ཚན་འདི་གིས་རྒྱལ་ཁབ་14དང་གཅིག་ཁར་དོ་འགྲན་འབད་ནི་ཨིན་མས། འབྲུག་པའི་རྩེད་འགྲན་པ་ཚུ་གི་གྲས་ལས་རྒས་ཤོས་ར་སྐྱེས་ལོ་41ལང་མི་བསོད་ནམས་སྟོབས་རྒྱས་ཨིནམ་ད་ཁོ་གིས་འགྲན་བསྡུར་འདི་གི་དོན་ལུ་ཉིནམ་ཨ་རྟག་ར་ཆུ་ཚོད་གཉིས་གཉིས་སྦྱོང་བརྡར་འབད་ནུག། མ་གཞི་ད་རེས་ཀྱི་འགྲན་བསྡུར་འདི་ནང་ཁོ་གིས་འགོ་དང་པ་དོ་འགྲན་འབདཝ་ཨིན་རུང་ཧེ་མ་གཞོནམ་སྦེ་སྡོདཔ་ད་རྒྱལ་སྤྱི་གི་འགྲན་བསྡུར་ནང་བཅའ་མར་གཏོགས་ཡོདཔ་སྦེ་བཤད་ཅི། ཏེ་ཁོ་གིས་སྤྱི་ལོ་1998ལུ་སྐྱེས་ལོ་14མན་ཆད་འབད་མི་རྒྱལ་སྤྱིའི་ཊེ་ནིས་འགྲན་བསྡུར་ནང་དོ་འགྲན་འབད་ཡོདཔ་ད་ད་རུང་སྤྱི་ལོ་2000ལུ་སྐྱེས་ལོ་18མན་ཆད་འབད་མི་རྩེད་འགྲན་ནང་ཡང་དོ་འགྲན་འབད་ནུག། ང་ར་ལོ་ཆུང་ཀུ་སྦེ་སྡོདཔ་ད་ལུ་ཕྱི་ཁ་ལས་ཕར་ཊེ་ནིས་ཀྱི་རྩེད་འགྲན་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ཅི་ལགས། ཨིན་རུང་ད་རང་རང་ལོ་རྒས་སུ་ཅིག་འགྱོ་འབདཝ་ད་ལུ་དེ་བཟུམ་མའི་གི་གོ་སྐབས་བཟངམ་ཐོབ་འབདཝ་ད་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་ཨ་ནི་རྒྱལ་སྤྱི་གི་རྩེད་འགྲན་འདི་འབད་བ་ཅིན་ཌེ་བིས་ཀབ་ཟེར་ཞུཝ་ཨིན། ང་ར་ལུ་མེན་ཚད་འབྲུག་རྒྱལ་ཁབ་ཀྱི་དོན་ལས་གནམ་མེད་ས་མེད་སྦོམ་ཨིན་ལགས། ཨ་ནི་རྒྱལ་སྤྱི་གི་ཨ་ནི་འགྲན་བསྡུར་འདི་ལགས། ཏེ་ཨ་ནི་འབདཝ་ད་ང་ར་ཕར་འགྱོ་ང་རའི་ཁ་ཐུག་ལས་འདི་ག་དེ་དྲག་དྲག་རྩ་འགེངས་ཏེ་གིས་སྦེ་རྒྱལ་ཁ་ཐོབ་ཚུགས་པའི་རེ་བ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་རྩེད་འགྲན་པ་ཚུ་གི་གྲས་ལས་གཞོན་ཤོས་ར་མདང་ཞག་སྤྱི་ཟླ་8པའི་ནང་རྒྱལ་སྲས་འཇིགས་མེད་རྣམ་རྒྱལ་རྒྱལ་ཡོངས་ཊེ་ནིས་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་བསྟན་འཛིན་སེང་གེ་རྡོ་རྗེ་ཨིན་མས། ཏེ་སྐྱེས་ལོ་23ལང་མི་བསྟན་འཛིན་འདི་དགེ་རྡོ་ཚོང་རིག་མཐོ་རིམ་སློབ་གྲྭ་ལས་མཐར་འཁྱོལ་ཡོདཔ་ད་ཁོ་གིས་འགྲན་བསྡུར་ལས་རིམ་ཧ་ལམ་ཅིག་ནང་ར་བཅའ་མར་གཏོགས་ཡོདཔ་སྦེ་བཤད་ཅི། ད་རུང་བསྟན་འཛིན་གྱིས་སྤྱི་ལོ་2016ལུ་རྒྱ་གར་རྡོ་རྗེ་གླིང་ལུ་ཕོ་སྐྱེས་ཀྱི་དབྱེ་ཁག་ནང་ཡང་ཨང་དང་པ་ཐོན་ནུག། ཐེངས་དང་པ་ལས་འགོ་བཙུགས་མི་འདི་གིས་ཐེངས་གསུམ་པ་ཚུན་ཚོད་བཅའ་མར་གཏོགས་ཏེ་གིས་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འགྲན་བསྡུར་འདི་འདི་ང་བཅས་ཀྱི་རྩེདམོ་ཊེ་ནིས་ཀྱི་ནང་ལས་འབད་བ་ཅིན་ཡོངས་གྲགས་ཅན་ད་ཨིང་སྐད་ནང་ཞུ་བ་ཅིན་World Cup of Tennis ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་གི་དོན་ལུ་ང་བཅས་སྦྱོང་བརྡར་ཟླཝ་གཉིས་ལྷག་ཙམ་ཅིག་འབད་དེ་གིས་སྦེ་རྒྱལ་ཁབ་15དེ་ཅིག་གི་གྲལ་ཁ་ལས་རྒྱལ་ཁ་ཐོབ་ཚུགས་འོང་ཟེར་བའི་གི་རེ་བ་དང་བརྩོན་ཤུགས་བསྐྱེད་དེ་གིས་སྦེ་ར་ནཱ་ལས་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། བསྟན་འཛིན་དང་བསོད་ནམས་བཟུམ་སྦེ་ར་འབྲུག་པའི་རྩེད་འགྲན་པ་ཅིག་སྐྱེས་ལོ་28ལང་མི་བཀྲ་ཤིས་རྡོ་རྗེ་ཨིནམ་ད་ཁོ་གིས་རྒྱལ་ཡོངས་ཊེ་ནིས་ལྟེ་བ་ནང་སློབ་སྟོན་པ་འོགམ་སྦེ་ཡང་ལཱ་འབདཝ་ཨིན་མས། ཏེ་ཁོ་གིས་ཧེ་མ་རྒྱལ་སྤྱིའི་གནས་ཚད་ཁར་ལོ་ཚད་ཆུང་བའི་གནས་རིམ་ནང་ཚར་གཉིས་གྲལ་ཁར་གཏོགས་ནུག། དེ་བཟུམ་སྦེ་རྩེད་འགྲན་པ་ཅིག་སྐྱེས་ལོ་36ལང་མི་པདྨ་ནོར་བུ་ཨིནམ་ད་ཁོ་གིས་ཡང་ཧེ་མ་ལས་ར་རྒྱལ་སྤྱིའི་གནས་ཚད་ཁར་གྲལ་ཁར་གཏོགས་ཡོདཔ་སྦེ་བཤད་ཅི། དེ་དང་གཅིག་ཁར་པདྨ་འདི་ལྷོ་ཨེ་ཤི་ཡ་རྩེད་རིགས་སྡེ་ཚན་གྱི་འཐུས་མི་ཡང་ཨིནམ་ད་སྤྱི་ལོ་2019ལུ་ཟངས་ཀྱི་རྟགས་མ་ཡང་ཐོབ་ཡོདཔ་ཨིན་མས། ཏེ་ད་རེས་ཀྱི་འགྲན་བསྡུར་ནང་དོ་འགྲན་འབད་ནིའི་དོན་ལུ་འབྲུག་ཊེ་ནིས་ཚོགས་སྡེ་གི་གདམ་འཐུ་ནང་བཅའ་མར་གཏོགས་མི་14འོང་ས་ལས་ཁོང་བཞི་གདམ་ཁ་རྐྱབ་ནུག། ཏེ་14ནང་ལས་ཏེ་དེ་ལས་ཏེ་བཙག་འཐུ་འདི་ཏེ་བཞི་འབད་ཡི་ཟེར་ཞུ་ནི། བཞི་འབད་ཞིནམ་ལས་ཏེ་འདི་ཁོང་གདམ་ཁ་ཡང་བཞི་རྐྱབ་སྦེ་ཏེ་དེ་ལས་ཟླཝ་གསུམ་དེ་ཅིག་གི་རིང་ཁོང་སྦྱོང་བརྡར་ཡང་མ་བཏུབ་བཏུབ་སྦེ་རྐྱབ་ཅི་ལགས། ཏེ་དེ་དང་གཅིག་ང་བཅས་ཀྱིས་རུང་དེ་ནང་ལུ་སྦྱོང་བརྡར་བྱིན་མི་རུང་སློབ་སྦྱོང་པ་ཀོཆ་ར་ང་བཅས་ཀྱིས་འཚོལ་ཞིནམ་ལས་ཏེ་མ་བཏུབ་བཏུབ་སྦེ་ཁོང་གིས་ཟླཝ་གསུམ་དེ་མ་བཏུབ་བཏུབ་སྦེ་ར་ཁོང་གིས་ནཱ་ལུ་སྦྱོང་བརྡར་འབད་ཞིནམ་ལས་ད་དུས་ཅི་ང་བཅས་ཀྱི་རེ་བ་འདི་ཏེ་ཧེ་མ་དང་ཕྱདཔ་ད་དུས་ཅི་ཨ་ཙི་དྲག་འོང་ཟེར་མནོ་ཡི་ལགས། ད་ ཌེ་བིས་ཀབ་ཀྱི་འགྲན་བསྡུར་འདི་ནང་འབྲུག་གིས་འགོ་དང་པ་ར་གཞན་ཧིང་དོ་འགྲན་འབད་ཡོདཔ་ད་ད་རེས་འབདཝ་ད་ཐེངས་གསུམ་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་མཆོག་གིས་ད་རེས་སྤུ་ན་ཁ་སྟོད་བེ་ས་རྒེད་འོག་ནང་འབྲུག་འཕྲིན་ལས་སྒང་ལྷ་ཁང་ཉམས་གསོ་ཞུ་ནིའི་དོན་ལུ་ས་གླང་རྟེན་འབྲེལ་ནང་ལུ་དབུ་བཞུགས་གནང་ནུག། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་རྡོ་དཀར་བཏོན་སའི་ས་གནས་ནང་སྡོད་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོད་མི་གི་ཐད་ཁར་ཞིབ་དཔྱད་འབད་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་9་པའི་ཚེས་18་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་སྡོད་གནས་སྤོ་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་ལཱ་འགོ་བཙུགས་ནི་གོང་མའི་ཞབས་སར་བཅར་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་བརྡབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9་པའི་ཚེས་19་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཚེ་དབང་ཞུ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གཞན་གཤིན་པོ་གི་མོ་རྩིས་བལྟ་ནི་དང་གཤིན་པོ་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཕྱི་རུའི་ཆུ་ཚོད་4་དང་སྐར་མ་49་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། དགེ་ལེགས་ཕུག་གསེར་གཞོང་སྔ་འགྱུར་མདོ་སྔགས་ཀུན་བཟང་ཆོས་གླིང་གྲྭ་ཚང་ནང་ལུ་རང་ཟླ་9་པའི་22་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ལོ་ལྟར་ཚེས་བཅུ་སྐབས་12་པ་དེ་གྲྭ་ཚང་གི་དབུ་འཛིན་སྤྲུལ་སྐུ་རྡོ་རྗེ་ཐོགས་མེད་མཆོག་གིས་གཙོས་པའི་མཁན་སྤྲུལ་བླ་སློབ་རྣམས་དང་དགེ་སློང་དང་ཨ་ནེ་ཞལ་གྲངས་100་ལྷག་ཙམ་ཅིག་དང་དགེ་སློང་ཚུ་གིས་སྐུ་འཆམ་དང་གསེར་གཞོང་སྨན་མ་དང་སློབ་གྲྭ་ཁག་གི་ཞབས་ཁྲ་གི་ལས་རིམ་ཚུ་གིས་བརྩི་སྲུང་ཞུ་ནི་ཨིནམ་ད་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་སྐུ་ཚེ་ཞབས་པད་བརྟན་ཅིང་བློན་འབངས་རྣམས་བདེ་སྐྱིད་འབྱུང་ཐབས་ལུ་རིག་འཛིན་འདུས་པའི་ཚོགས་འཁོར་འབུམ་ཚོགས་དང་མཆོད་མེ་སྟོང་མཆོད་ཕུལ་ནི། དེ་ལས་གུ་རུ་མཚན་བརྒྱད་ཀྱི་མཐོང་གྲོལ་ཆེནམོ་མཇལ་ཁ་དང་སངས་རྒྱས་གཙོ་འཁོར་གསུམ་གྱི་རིང་བསྲེལ་དང་སངས་རྒྱས་ཤཱཀྱ་ཐུབ་པའི་ཚེམས། གཏེར་སྟོན་སངས་རྒྱས་གླིང་པའི་གཏེར་མ་དུང་དཀར་གཡས་འཁྱིལ་དང་གཏེར་སྟོན་པདྨ་གླིང་པ་དང་གཏེར་སྟོན་རྡོ་རྗེ་གླིང་པའི་གཏེར་མ་ཚུ་མཇལ་ཁ་གནང་ནི་ཟེར་ཨིན་མས། དེ་དང་གཅིག་ཁར་རིག་འཛིན་འདུས་པའི་དཀྱིལ་འཁོར་གྱི་དངོས་གྲུབ་བླང་བ་དང་བླ་ཆེན་ཚུ་གིས་རྩ་ཆེ་བའི་བྱིན་རླབས་དམ་རྫས་ཕྱོགས་བསྡུས་རིལ་བུ་གུ་རུ་རིན་པོ་ཆེའི་སྐུ་པར་སྲུང་བ་དང་མ་ཎི་འཁོར་ལོ་ཚུ་ཡང་མི་མང་ལུ་བཀྲམ་སྤེལ་འབད་ནི་ཨིནམ་ལས་དད་ཅན་ཕོ་མོ་ག་ར་དྲོ་པ་ཆུ་ཚོད་8་ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་དང་གཅིག་ཁར་མི་སེར་ཚུ་ལུ་ཉི་མ་གི་གསོལཝ་དེ་ཡང་གྲྭ་ཚང་ཁ་ཐུག་ལས་ཡོད་ཟེར་ཨིན་མས། དཔལ་འབྲུག་པའི་ལོ་འཁོར་ལྷན་ཚོགས་ཐེངས་10་པ་འདི་སྤྱི་ཟླ་12་པའི་སྤྱི་ཚེས་27་ལས་སྤྱི་ལོ་2025་སྤྱི་ཟླ་དང་པའི་སྤྱི་ཚེས་1་ཚུན་ཚོད་ནེ་པཱལ་འབྲུག་ཨ་མི་ཏཱ་བྷ་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་ལས་རིམ་བརྩི་སྲུང་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་འཛིན་སྐྱོང་དང་འབྲེལ་བའི་བཅའ་སྒྲིག་གི་དོན་ལུ་ཐོ་བཀོད་ངེས་པར་དུ་མཛད་དགོ་ཟེར་ཨིནམ་ད་ཐོ་བཀོད་དེ་སྤྱི་ཟླ་12་པའི་སྤྱི་ཚེས་1་གི་ནང་འཁོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17357388་དང་17118600་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་annualdrukpacouncil@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དུས་ཅི་གནམ་ལོ་ཤིང་འབྲུག་འདི་གི་ལོ་ལུ་གཞུང་གྲྭ་ཚང་གི་དབུ་འདྲེན་གྱི་ཐོག་ལུ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་འབྲུག་ལོ་དུས་མཆོད་ཟེར་ང་བཅས་ར་གི་དཔལ་ཡེ་ཤེས་མགོན་པོ་གི་ཆོ་ག་གི་སྒོ་ལས་སྦེ་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་སྦོམ་ཅིག་དང་པ་ཕར་སྤུ་ན་ཁ་ལུ་ཉིནམ་བདུན་གནང་ཡི། དེ་ལས་ང་བཅས་ནཱ་བཀྲ་ཤིས་རྫོང་གི་རྟེན་འབྲེལ་ཐང་ནང་སྦེ་ཉིནམ་ལྔ་འབད་མི་ཅིག་གནང་ཡི། ད་ང་བཅས་ས་མཚམས་ཁ་ལུ་དོ་རུང་འབྲུག་ལོ་དུས་མཆོད་དུས་ཅི་ཚར་གཅིག་གནང་ཚུགས་པ་ཅིན་ཟེར་ཏེ་ད་ང་བཅས་མར་ཕུན་ཚོགས་གླིང་བསང་གཏོར་དཔལ་རི་ས་གོ་ནང་ལུ་སྦེ་འབྲུག་ལོ་དུས་མཆོད་ཅིག་གནང་ནི་སྦེ། དེ་ཡང་གུ་རུ་རིན་པོ་ཆེ་གི་ལུང་བསྟན་ནང་ལུ་ ང་བཅས་ར་གི་གནམ་ལོ་2030འདི་ལྕགས་ཁྱི་གི་ལོ་ཕོགཔ་ཨིན་པས། ཨ་ནི་ནང་ལུ་འཛམ་གླིང་ནང་དམག་ཆེན་སྦོམ་སྦེ་འབྱུང་ནི་གི་ཉེན་ཁ་ཡོད། ཨ་ནི་དམག་ཆེན་གྱི་འཇིགས་པ་འདི་བཟློག་ནི་གི་བཟློག་ཐབས་འདི་དུས་ཅི་གི་ཤིང་འབྲུག་གི་ལོ་ལུ་མཛད་ཚུགས་པ་ཅིན་བར་ཆད་འདི་ཚུ་བཟློག་ཚུགས་ཟེར་ལུང་བསྟན་ཡོད། ཨ་ནི་ལུང་བསྟན་འདི་དང་འཁྲིལ་ཏེ་སྦེ་གནམ་ལོ་2030གི་བར་ཆད་འདི་ཚུ་བཟློག་ནི་གི་ཐབས་ལུ་གཙོ་བོ་གཞི་བཞག་སྟེ་སྦེ་ཏེ་ང་བཅས་ཀྱིས་ད་རེས་ཕུན་ཚོགས་གླིང་དང་ས་གོ་ཨ་ནི་ཚུ་ནང་ལུ་འབྲུག་ལོ་དུས་མཆོད་བཏང་ནི་སྦེ་ཐག་བཅད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་ང་བཅས་ར་ག་ར་གིས་དེ་ནང་ལུ་ཐུགས་སྨོན་དང་སྙན་དར་འདི་ཚུ་གནང་སྟེ་སྦེ་མཛད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་དབོན་པ་གནས་ལུ་རང་ཟླ་དགུ་པའི་གནམ་གང་སྤྱི་ཟླ་12པའི་སྤྱི་ཚེས་1ལས་དབོན་པ་གནས་ཀྱི་སྤྲུལ་སྐུ་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་བྱོན་གནང་ཟེར་ཨིན་མས། ཀྲོང་གསར་རྫོང་ཁག་ཏང་སྲིད་སྤྱི་རྒེད་འོག་བདག་སྐྱོང་དང་ཅན་ལྡན་གྱི་བསམ་པ་ལྷུན་གྲུབ་བསྐྱེད་ཚོགས་ཀྱི་འགོ་འདྲེན་ཐོག་སྤྱིར་མཁའ་ཁྱབ་ཀྱི་སེམས་ཅན་ཐམས་ཅད་ཀྱི་དོན་ལུ་དམིགས་ཏེ་རང་ཟླ་དགུ་པའི་ཚེས་19ལས་23ཚུན་ཅན་ལྡན་གྱི་མཆོད་རྟེན་ནང་ལུ་སྒང་སྟེང་དགོན་པ་ལས་མཁན་ཆེན་གྱིས་དབུ་གཙོས་དགེ་སློང་ཞལ་གྲངས་60དང་ཅན་ལྡན་གྱི་དགེ་སློང་ཞལ་གྲངས་30དེ་ཅིག་གིས་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་ཀྱི་སྨོན་ལམ་གནང་ནི་དང་22རྒྱལ་བ་ལྷ་ལས་བབས་པའི་དུས་ཆེན་ལུ་སྒང་སྟེང་སྤྲུལ་སྐུ་རིན་པོ་ཆེ་དབུ་བཞུགས་མཛད་དེ་རྟ་ཕྱག་ཁྱུང་གསུམ་གྱི་དབང་གནང་ནི་ཨིནམ་ལས་བསམ་པ་ལྷུན་གྲུབ་བསགས་ནི་གི་ཐུགས་འདོད་ཡོད་མི་ཚུ་རང་སོའི་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་དད་ལྡན་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་778-856-856-178681 ཡང་ཅིན་1792362་ནང་ལུ་འབྲེལ་བ་འཐབ་གནང་ཟེར་མས། རྡོར་གདན་འཛམ་གླིང་ཞི་བདེའི་སྒྲུབ་ཆེན་གྱིས་རྒྱ་གར་རྡོ་རྗེ་གདན་མཆོད་རྟེན་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་འཛམ་གླིང་ཞི་བདེའི་སྒྲུབ་ཆེན་ཐེངས་བཞི་པ་གནང་ནི་ཨིནམ་ལས་བཅའ་མར་གཏོགས་མི་ཚུ་ལུ་བཟའ་འཐུང་དང་སྡོད་གནས་དེ་ལས་གནས་སྐོར་གྱི་གོ་སྐབས་ཕུལ་ནི་ཨིནམ་ལས་ཁ་གསལ་གྱི་དོན་ལུ་17684083་917-99553744གི་ནང་ལུ་འབྲེལ་བ་འཐབ་གནང་ཟེར་མས། ཆོས་འཁོར་གཞི་ཚོགས་ཀྱི་འགོ་འདྲེན་ཐོག་ལུ་རང་ཟླ་དགུ་པའི་21ལས་25ཚུན་ཉིན་གྲངས་ལྔའི་རིང་ལུ་དགེ་བསྙེན་ཁག་བཀྲ་ཤིས་བདེ་ལྡན་གླིང་གྲྭ་ཚང་ནང་ལུ་སྦེ་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་མཆོག་ཐུབ་འཇམ་དཔལ་བསྟན་པའི་འཁོར་ལོའི་དབུ་བཞུགས་ཐོག་དགེ་འདུན་ཞལ་གྲངས་30ལྷག་ཙམ་གྱིས་འཇའ་ཚོན་གཏེར་བྱོན་དཀོན་མཆོག་སྤྱི་འདུས་ཀྱི་སྒོ་ལས་ཚོགས་འབུམ་བསགས་གནང་ནི་ཨིནམ་ལས་དེའི་སྐབས་ལུ་དད་ལྡན་ཡོངས་ཀྱིས་གསོལ་ཚོགས་རེ་དྲང་འདོད་ཡོད་པ་ཅིན་དབུ་འཛིན་འཇིགས་མེད་ཆོས་རྒྱལ་དང་གཅིག་ཁར་17772268ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་ཨིང་སྐད་ལས་རིམ་བཟོ་མི་ལྔ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་9:30ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་གི་སྐབས་ལུ་ཕྱི་སེལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཞུ་ནི་དང་ཕྱི་སེལ་གྲུབ་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་དང་འཁྲིལ་ཏེ་བྱིན་ཡོད་པའི་ཨང་གྲངས་འདི་རང་གི་སྐུགས་ཚད་ཀྱི་མཐོ་རིམ་དང་འཁྲིལ་ཏེ་མེན་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་3226་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཨའི་ག་ཅིས་ཟེར་འདི་ནང་ལུ་ད་ད་རིས་ཅིས་བཟོ་སྐྲུན་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཅིས་བཟོ་སྐྲུན་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་གིས་གནད་བསྡུས་ཅིག་ཞུ་དགོ་པས་ལགས། ད་རྒྱལ་གཞུང་གིས་ང་བཅས་ར་ཚོང་འབྲེལ་གྱི་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་ཏེ་གནམ་ལོ་2023ལུ་ཏེ་ང་བཅས་ར་གི་མ་དངུལ་ལས་བྱས་པ་ཅིན་ས་ཡ་562སྦེ་གི་ད་ཅིས་འདི་ང་བཅས་ར་ནང་འདྲེན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་ནང་འདྲེན་འདི་ཏེ་ང་བཅས་ཀྱིས་མར་ཕབ་འབད་ཚུགས་པས་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལུ་ཡོད་པ་ཅིན་ཏེ་ང་བཅས་ར་ཏེ་ལཱ་གཡོག་འདི་ཚུ་ཡང་ཁོང་གིས་ད་རེས་ཨ་ནི་བཟུམ་མའི་གི་ཏེ་ལས་འགུལ་འདི་ཚུ་ཕྱག་ལཱ་མཛད་པའི་གི་ནམ་དུས་ལུ་གཉིས་པ་ལཱ་གཡོག་བྱིན་ཚུགསཔ་ཨིན་མས་ལགས། གསུམ་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ཁོ་ར་གི་ད་རེས་ང་བཅས་ར་གི་ཏེ་ཨོམ་གྱི་ཐོན་ཁུངས་འདི་ཚུ་ག་དེམ་ཅིག་ཡོད་དེ་གི་འབད་དེ་འབད་ཞུ་ད་རེས་ཏེ་ཁོང་ནཱ་ཅིས་ཀྱི་བཟོ་སྐྲུན་འདི་ཚུ་འབད་བའི་གི་ནམ་དུས་ལུ་ཏེ་ཨོམ་འདི་ཚུ་ག་དེམ་ཅིག་ཡོད་རུང་ཁོང་གི་ཐོན་ཁུངས་འདི་ཚུ་ཁོང་གིས་ལེན་ནི་ཨིནམ་ལས་བརྟེན་ཏེ་གི་སྦེ་ད་སྤྱིར་བཏང་འདི་ང་བཅས་ག་ར་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ད་ང་བཅས་ཀྱིས་ད་རེས་ཨ་ནི་བཟུམ་མའི་གི་ཅིས་ཀྱི་བཟོ་སྐྲུན་འབད་ནི་ཨིན་ཟེར་སེམས་ཤུགས་ཅིག་ག་དེ་སྦེ་ཐོབ། མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས་དང་པ་ར་ལགས། ཏེ་ཧེ་མ་ང་ར་ཀོ་ཕོ་ཀོ་རྒྱལ་སྤྱི་ཀམ་པ་ནི་ནང་ལུ་ཏེ་ང་གིས་བཀོད་ཁྱབ་གཙོ་འཛིན་སྦེ་ལོ་གསུམ་གྱི་རིང་ལུ་ཕྱག་ཞུ་ཡི་ལགས། ཏེ་ནི་སྒང་ལུ་ཡང་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ད་ཨོམ་གྱི་ནང་ལས་ཏེ་ད་བཟོ་སྐྲུན་འབད་བའི་གི་བཏུབ་པའི་གི་ཟས་ཟས་ཚུ་ང་བཅས་ཀྱིས་ཏེ་ད་རེས་འབད་བ་ཅིན་ནཱ་ཅིས་སྨོ་ལགས། ཏེ་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་མི་འདི་ཏེ་ནང་འདྲེན་གནམ་མེད་ས་མེད་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ཨ་ནི་སྦེ་སྦེ་ཕར་ཏེ་ད་ང་བཅས་འདི་སྒང་ཕར་ལུ་ལཱ་འབདཝ་ད་ཏེ་ཨ་ནི་བཟུམ་མའི་གི་ཅིས་ཅིག་ང་བཅས་ཀྱིས་བཟོ་ད་ཡི་ལགས། ཏེ་ད་འབདཝ་ད་ལུ་འདི་གི་ནང་འདྲེན་འདི་ཏེ་ད་ཧ་ལམ་བརྒྱ་ཆ་10་དེ་ཅིག་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ལགས། ཏེ་ཨ་ནི་བཟུམ་སྦེ་སྦེ་ཏེ་ད་ཕར་ལུ་ང་བཅས་ཀྱིས་ཏེ་གནས་ཡུན་ཚང་སྦེ་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ད་ང་ར་གི་ཆ་རོགས་ཏེ་ད་ནཱ་གསར་འཇུག་ཁོ་ཕར་ལུ་འདི་སྒང་ལུ་ཕར་ལུ་ཏེ་ད་ང་བཅས་ཀྱི་ཨོ་པ་རེ་ཤཱན་མེ་ནེ་ཇར་སྦེ་ཕྱག་ཞུ་སྟེ་ཡོད་པས་ལགས། ཏེ་ཕར་ལུ་ང་བཅས་ཀྱིས་ལཱ་འབད་བའི་གི་ཉམས་མྱོང་ཐོབ་ལས་བརྟེན་ཏེ་གི་སྦེ་ནཱ་ལུ་ཡང་ཨ་ནི་བཟུམ་ཅིག་བཙུགས་ཏེ་གི་སྦེ་འབད་བ་ཅིན་ད་རུང་ནང་འདྲེན་འདི་ང་བཅས་ཀྱིས་བརྒྱ་ཆ་10་ལས་བརྒྱ་ཆ་30 40 50་ཨ་ནི་སྦེ་ཕབ་ནི་གི་གོ་སྐབས་འདུག་མནོ་སྟེ་གི་སྦེ་ཏེ་ང་བཅས་ཀྱིས་དཔའ་ཉམས་འདི་ཨ་ནཱ་ལས་བསྐྱེད་དེ་གི་སྦེ་ལཱ་འདི་གནམ་ལོ་ད་ད། འོང་ལགས། ད་ཨ་ནི་ནམ་ལས་འགོ་བཙུགས་ཡི་ལགས། ད་ལཱ་འདི་ཚུ་ནམ་ལས་འགོ་བཙུགས་ཡི་ག། ད་ལྟོ་འབད་བ་ཅིན་ད་གནས་སྟངས་ག་དེམ་ཅིག་ཁར་ལུ་ལྷོད་དེ་ཡོད་པས་ལགས། གནམ་ལོ་2021་ལུ་ང་བཅས་ཀྱིས་ཏེ་ཨ་ནི་ང་བཅས་ཀྱི་ལས་སྡེ་འདི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་སྦེ་ཏེ་ད་ང་བཅས་ཀྱིས་ད་ལྟོ་ལཱ་ཐད་ཀར་དུ་ལཱ་འབད་དེ་གི་སྦེ་འགོ་བཙུགས་ཏེ་གི་སྦེ་ད་ལྟོ་ཨ་ནི་ཅིས་བཟོ་ནི་གི་འབད་བ་ཅིན་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་གི་ཅིས་འདི་བཟོ་བའི་གི་ནམ་དུས་ལུ་ད་ངོ་མ་འདི་ང་བཅས་ར་གི་ཐོན་ཁུངས་ཨོམ་འདི་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ནཱ་ཅིས་བཟོ་ས་གི་ས་ཁོངས་འདི་འབད་བ་ཅིན་ད་རིས་ནཱ་ཐིམ་ཕུག་ནང་ཨིན་མས། ད་ང་བཅས་ར་གི་ཨོམ་གྱི་ཐོན་ཁུངས་འདི་ཚུ་ག་ཏེ་ག་ཏེ་རྫོང་ཁག་ག་ཏེ་ག་ཏེ་ལས་ལེན་ཚུགས་ཏེ་ཚུགས་མས་ལགས་ནཱ་བུ་གིས། དེ་ལས་ཨོམ་ཐོན་ཁུངས་ཀྱི་ད་རིས་ནཱ་བུ་གི་ཁ་ཐུག་ལས་བཟོ་སྐྲུན་འབད་ནི་ཨིན་མི་གི་ཅིས་འདི་ཚུ་ཏེ་ཨོམ་གྱི་ཁ་ཐུག་ལས་ལངམ་སྦེ་ར་འོང་ནི་བཟུམ་ཅིག་ཚོརཝ་མས་ལགས། ག་དེ་སྦེ་ཞིབ་འཚོལ་ཅིག་ག་དེ་སྦེ་མཛད་ཡི་ལགས། ལགས་སོ་ལགས། ཏེ་ང་བཅས་ནཱ་ནཱ་གིས་གསུངས་མི་འདི་ཐད་རི་བ་རི་བདེན་ལགས། ཏེ་ང་བཅས་ཀྱི་ཅིས་འདི་ཨོམ་ལས་སྦེ་བཏོན་དགོ་སྨོ་ཤིག་ལགས། ཏེ་ཨོམ་འདི་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དགོཔ་སྦེ་འདུག་ལགས། ང་བཅས་ཀྱི་ཏེ་ད་དཔེ་འབད་བ་ཅིན་ང་བཅས་ཀྱི་ནཱ་བཟོ་སྐྲུན་ཁང་ནང་ལུ་ཏེ་ཨོམ་ཉིནམ་རེ་རེ་ལུ་སྟོང་ཕྲག་8་རེ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་སྟོང་ཕྲག་2་ལང་མ་ལངམ་ཅིག་ང་བཅས་ཀྱིས་ཨ་ནེམ་ཅིག་ལས་བརྒལ་ཐོབ་མ་ཚུགས་ལགས། ཨིན་དེ་གིས་ར་འབད་རུང་ད་རུང་ང་བཅས་གཞུང་གི་ཧོངས་ཏོ་ལས་ཡང་རྒྱབ་སྐྱོར་འདུག། ཏེ་མི་སེར་གྱི་ཧོངས་ཏོ་ལས་ཡང་སྤྲོ་བ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨོམ་གྱི་ཐད་ཁར་ལུ་འདི་ད་འགྲོ་གི་འགྲོ་གི་དང་ང་བཅས་ཀྱིས་ཁོང་ལུ་ཏེ་ད་ཁོང་གི་ཨོམ་བཙོང་ས་གི་ས་ཁུག་འདི་བརྟན་ཏོག་ཏོ་ང་བཅས་ཀྱིས་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ཏོ་ལས་ད་གཞུང་གི་ཧོངས་ཏོ་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལོ་གཅིག་དང་གཉིས་ཀྱི་བར་ན་ལུ་ང་བཅས་ཀྱིས་ཏེ་ཨ་ནི་ཨོམ་སྟོང་ཕྲག་8་འདི་ང་བཅས་ཀྱིས་ཐོབ་ཚུགསཔ་སྦེ་ར་ཏེ་རེ་བ་བསྐྱེད་དོ་ཟེར་ཞུ་ནི། ལགས་ལགས་ལགས། ད་ང་བཅས་ར་ཅིས་བཟོ་བ་ལུ་ད་ང་བཅས་ཀྱིས་ག་ར་གིས་ད་ལྟོ་མཐོངམ་ཨིན་མས་ལགས། ཨིན་རུང་དེ་ནང་ལུ་སྤུས་ཚད་དང་ལྡནམ་སྦེ་ཏེ་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ཞུ་ནི་ཨིན་ལགས། ད་རྒྱལ་སྤྱི་གི་གནས་ཚད་ནང་ལུ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འདི་ཚུ་ཡང་ཏེ་འདི་ཚུ་དང་འཁྲིལ་ཏེ་གི་སྦེ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བཟོ་མི་གི་ད་ཅིས་འདི་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་འདི་ཚུ་བྱ་རྣམ་ག་དེ་སྦེ་ཡོདཔ་ཨིན་ན། ཁོང་གིས་ག་དེ་སྦེ་བཟོ་མི་འདི་ཅོག་འཐདཔ་སྦེ་ར་བཟོ་ཚུགསཔ་ཨིན་ན་ནཱ་ལུ་ག་དེ་སྦེ་ཡོད་ལགས། ལགས་སོ། ད་ཨ་ནི་གནས་ཚད་དང་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ལགས། ཏེ་ལྷག་པར་དུ་ང་བཅས་ཀྱིས་ཏེ་ད་བཟའ་ནི་གི་རྫས་བཟོ་ནི་གི་འདི་ཁར་ལུ་ལྷོདཔ་ད་འདི་ཏི་རུ་ཧེང་སྐལ་སྦེ་ར་ང་བཅས་ཀྱིས་ཏེ་ད་དྲན་པ་ཐེབས་སྦེ་བཏོན་དགོཔ་འདི་ཁག་ཆེ་བས་ལགས། ཨ་ནི་སྦེ་འབདཝ་ད་ང་བཅས་ར་རྒྱལ་སྤྱི་གི་གནས་ཚད་འདི་ལས་ལྷག་སྟེ་གི་སྦེ་ང་བཅས་ར་ནཱ་ལུ་ཏེ་ད་BDFA ང་བཅས་ར་གི་ཏེ་ད་ནཱ་ལུ་ Food Safety Drug Administration གི་ཏེ་ལམ་ལུགས་དང་འཁྲིལ་ཏེ་གི་སྦེ་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཐད་ཀར་དུ་ང་བཅས་ཀྱིས་ནཱ་མེ་ཤིནས་དང་འདི་ཚུ་ཏེ་ད་བཞག་ཐངས་ལས་འགོ་བཙུགས་ཏེ་གི་སྦེ་དེ་ལས་མི་གི་སྦྱོང་བརྡར་ཚུ་དང་འདི་དང་དེ་ལས་ཏེ་ང་བཅས་ཀྱི་བཟོ་སྐྲུན་འབད་ཐངས་ཚུ་ག་ར་ང་བཅས་ར་གི་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ད་ཨ་ནི་སྦེ་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ་ ཏེ་ལྷག་པར་དུ་ང་བཅས་ར་འདི་ནཱ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལས་སྡེ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁྲིམས་ལུ་གནམ་མེད་ས་མེད་གནས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་འབད་འབད་ནི་དེ་གིས་ཏེ་ང་བཅས་ཀྱིས་ནཱ་ལས་ཕར་བཟོ་སྐྲུན་འབད་དེ་གིས་སྦེ་ཏེ་ད་ཕར་ཚོང་ལམ་འཐབ་ས་ལུ་ལྷོད་པའི་གི་ཟས་ཚུ་འདི་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ར་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི། ཏེ་ད་དོ་རུང་ང་བཅས་ཀྱི་ནཱ་ལུ་ISO certification ཟེར་ང་བཅས་ད་ལྟོ་རྐྱབ་པའི་སྒང་ཡོད་ལགས། ཏེ་ཨ་ནི་འབད་བའི་སྒང་ལས་ང་བཅས་ཀྱི་ནཱ་ལུ་བཟོ་བའི་གི་ཏེ་ཨ་ནི་ཅ་ཆས་ཚུ་ཕྱིའི་རྒྱལ་ཁབ་ལས་ཕར་ཡང་ཏེ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགས། ལགས་སོ། ད་ཨ་ནི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསེར་སྒ་ཨོམ་བཟོ་སྦྱོར་ཁང་གི་འཕྲུལ་ཁང་འདི་ཨ་ནི་ཨིན་པས་ཟེར་ཞུ་ནི། ད་འཕྲུལ་ཁང་ནང་ལུ་ག་ཅི་དང་ག་ཅི་ར་འབད་ནི་ཡོད་ག་ཁ་གསལ་སྦེ་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། དྲི་ལན་འབད་ནི་གི་དོན་ལུ་ཏེ་ང་ར་དང་གཅིག་ཁར་ནཱ་ལག་ལེན་གཙོ་འཛིན་འགོ་དཔོན་ཨིན་པས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་འབད་བ་ཅིན་སངས་མཆོག་བི་ཤྭ་ཟེར་ཞུཝ་ཨིན་པས་ལགས། ད་ང་བཅས་ར་ནི་དྲི་བ་དྲིས་ལན་འབད་དེ་གིས་སྦེ་ནང་ན་ཨོམ་གྱིས་སྦེ་ག་ཅི་དང་ག་ཅི་ར་བཟོ་སྦྱོར་འབད་དོ་ག་ག་ཅི་དང་ག་ཅི་ར་ཐོན་དོ་ག་ང་བཅས་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་གསེར་དཀར་ཌེ་རི་གི་བཟོ་གྲྭ་ཁང་ནང་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨོམ་མཉམ་ལས་ཚོགས་པ་ཁོང་དྲུག་དེ་ཅིག་ལགས། ཏེ་ད་ངོ་མ་ར་ང་བཅས་ད་ལྟོ་འདི་ཧ་དང་སྤ་རོ་དང་ཏ་ལ་དང་ཨ་ནི་ཚུ་ནང་ལས་ང་བཅས་བསྡུ་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཡང་ད་ང་བཅས་ཀྱིས་ད་ལྟོ་འདི་ང་བཅས་ར་གིས་མ་པ་བསྡུ་ལེན་འབད་ནི་འདི་ང་བཅས་ར་གིས་བསྡུ་ལེན་འབད་ནི་མེད་ལགས། དེ་འབདཝ་ད་ད་ལྟོ་སྐབས་ཅིག་གི་དོན་ལས་ང་བཅས་ཀྱིས་ཨ་ནི་ཨོམ་འདི་ཏེ་མ་ང་བཅས་ར་ཨོམ་གྱི་ཏེ་ཨ་ནི་ག་རི་སྨོ་ལགས། མིལཀ་ཊེང་ཀར་ཟེར་ཞུཝ་མས་ལགས། སོ་ཨ་ནི་ག་རི་འདི་ད་ལྟོ་ང་བཅས་ནཱ་ཨོར་ཌར་འབད་འབད་མར་ཕུན་ཚོགས་གླིང་ལུ་ལྷོད་དེ་ཡོད་ལགས། ད་ལྟོ་མ་ལྷོད་པའི་སྐབས་ཅིག་ནང་འདི་ཏེ་ཁོང་ར་གིས་ནཱ་ཌེ་ལི་ཝར་འབད་དོ་ལགས། སོ་ཁོང་གིས་ནཱ་བསྐྱལཝ་ད་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཏེ་ང་བཅས་རྒྱལ་སྤྱིའི་གནས་ཚད་དང་འཁྲིལ་སྦེ་བརྟག་དཔྱད་དང་ཨ་ནི་ལམ་ལུགས་དང་འཁྲིལ་སྦེ་ཏེ་ག་ར་བརྟག་དཔྱད་ཚུ་འབད་འབད་རྐྱངམ་ཅིག་དེ་ལས་ང་བཅས་ནང་ན་ལུ་ཏེ་ང་བཅས་ཀྱིས་ཨ་ནི་ད་ག་ཅི་ག་ཅི་བཟོ་ནི་ཨིན་ན་ད་ཨ་ནི་དང་འཁྲིལ་ཏེ་གིས་འབད་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནང་ན་ཡང་ད་རུང་བཟོ་སྦྱོར་འབད་ས་གི་འཕྲུལ་ལེ་ཤ་འདུག། ཨ་ནི་འབདཝ་ད་འཕྲུལ་རེ་རེ་བཞིན་དུ་གིས་བཟོ་སྦྱོར་གྱི་རིམ་པ་ག་དེ་སྦེ་ར་འབད་དེ་གིས་སྦེ་ཨ་ནི་ཐོན་སྐྱེད་འདི་ཚུ་བཏོན་དོ་ཡོདཔ་ཨིན་ན་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ནང་ན་བྱོན་གེ། ང་བཅས་ཀྱི་pH་སླབ་མི་ཅིག་ཡོད་ལགས། ངོ་མ་ར་ཨ་ནི་pH་འདི་ལེགས་ཤོམ་སྦེ་pH་ད་ཨ་ནི་གྱངས་ཁ་དང་འཁྲིལ་ཏེ་འདུག་ག་མིན་འདུག་ག་ཨ་ནི་བལྟ་སྦེ། དེ་ལས་འདི་ཐོག་ཁར་རིམ་པ་བཞིན་དུ་སྦེ་ཊེསཊ་གཞན་ཚུ་ཡང་ང་བཅས་ཀྱིས་འབད་དོ་ལགས། ད་ཨ་ནི་འདི་ང་བཅས་ཊེསཊ་ད་ལྟོ་འབད་ནི་གི་ཨ་ནི་འདི་ག་ར་རོགས་ང་བཅས་ཀྱི་BFDA་གི་ཁ་ཐུག་ལས་ཁོང་གིས་ལེགས་ཤོམ་སྦེ་བརྟག་ཞིབ་འབད་སྦེ་ཁོང་ར་གི་ལམ་ལུགས་དང་འཁྲིལ་སྦེ་ང་བཅས་ཀྱིས་ད་ལྟོ་འབད་དོ། དེ་མ་ཚད་ད་རུང་ང་བཅས་ཀྱིས་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ག་ར་ཊེསི་ཊིང་ཚུ་ཨ་ནི་གི་as per the protocol་སྦེ་ར་འབད་དོ་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ཨ་ནི་pH་འདི་བལྟ་ཞིནམ་ལས་དེ་ལས་ཨལ་ཀོ་ཧོལ་ཊེསཊ་ཅིག་ཨལ་ཀོ་ཧོལ་ཟེར་ཊེསཊ་ཅིག་ཡོད་པ་ལགས། སོ་ཨ་ནི་ཨལ་ཀོ་ཧོལ་ཊེསཊ་ཅིག་འདི་ང་བཅས་ཀྱིས་ཨལ་ཀོ་ཧོལ་དང་དེ་ལས་ང་བཅས་ཨོམ་འདི་ད་ཨ་ནི་མིགསི་འབད་སྦེ་ལགས། 1% ནང་མིགསི་འབད་སྦེ་ལགས། དེ་ལས་ང་བཅས་ཀྱིས་ཨ་ནི་བལྟཝ་ད་ལུ་བརྟག་དཔྱད་འབད་བལྟཝ་ད་ལུ་ཏེ་ག་དེམ་ཅིག་སྦེ་ཨ་ནི་སྦེ་ད་ཅི་མར་འགྱོ་བ་ཅིན། འཕྲུལ་རེ་རེ་བཞིན་དུ་གི་ལག་ལེན་ག་དེ་སྦེ་འཐབ་ཨིན་ན། དེ་བཟོ་སྦྱོར་འབདཝ་ད་ལུ་དེ་ཚུ་གི་ལཱ་ག་ཅི་དང་ག་ཅི་ར་འབདཝ་ཨིན་ན། ནཱ་ལག་ལེན་གཙོ་འཛིན་འགོ་དཔོན་གྱིས་སྦེ་གསུང་གནང་ཟེར། དང་པ་ར་ཨ་ནི་བཟུམ་ཅིག་འབད་བ་ཅིན་ག་ཅི་ཨིན་ན་ཟེར། ལགས་སོ་ལགས། ད་ང་བཅས་ཀྱིས་ཧེ་མ་ར་མར་ང་བཅས་ར་ཨ་ནི་བརྟག་དཔྱད་ཁང་ནང་འདི་ཨོམ་འདི་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་སྦེ་ཨོམ་གྱི་སྤུས་ཚད་དང་ཨ་ནི་ཚུ་ག་ར་ང་བཅས་ར་ད་ཀམ་པ་ནི་དང་འཁྲིལ་བ་ཅིན་དེ་ལས་ང་བཅས་ནཱ་ཨོམ་ཨ་ནི་ཨོམ་བླུགས་ས་གི་ཧེ་ཨིན་ལགས། ཨ་ནི་འདི་ཨ་ནི་ཧེ་གིས་འབད་བ་ཅིན་ལི་ཊར་500་གི་ཨ་ནི་ཀེ་པ་སི་ཊི་གི་ཧེ་ཨིན་ལགས། དེ་འབདཝ་ད་ང་བཅས་ཀྱི་ནཱ་གི་ཇསཊ་ང་བཅས་ཨོམ་བླུགས་ནི་གི་རྐྱངམ་ཅིག་ཨིན་པས་ལགས། ཨ་ནི་འདི་ཏེ་ཨོམ་བླུགས་ཞིནམ་ལས་ང་བཅས་ནཱ་པམཔ་གིས་སྦེ་ཏེ་རོགས་ཨོ་ཊོ་མེ་ཊིཀ་ཨ་ནི་ང་བཅས་ཀྱི་ནཱ་གི་པི་ལེནཊ་འདི་ང་བཅས་ཕུ་ལི་ཨོ་ཊོ་མེ་ཊིཀ་སྨོ་ལགས། ང་བཅས་མི་ཚུ་གནམ་མེད་ས་མེད་ཨ་ནི་ལགཔ་གིས་ཨ་ནི་འབད་མ་དགོ་པས་ལགས། ང་བཅས་ཀྱི་མེ་ནུ་ཨལ་ཟེར་པོརོ་སེསི་རང་བཞིན་གྱིས་སྦེ་ སྨོ་ལགས། དེ་ལས་ང་བཅས་ནཱ་གནམ་མེད་ས་མེད་ཨོ་ཊོ་མེ་ཊིཀ་ཨ་ནི་འཕྲུལ་ཆས་ཨིན་ལགས། ནཱ་གི་འདི། དེ་ལས་པམཔ་གིས་སྦེ་ད་ནཱ་ཧེབ་ཅིག་ནཱ་ང་བཅས་ཨ་ནི་མེ་ཤིན་འདི་ང་བཅས་སླབ་པ་ཅིན་པཱསི་ཅུ་རའི་ཛར་ཟེར་སླབ་ཨིན་ལགས། པཱསི་ཅུ་རའི་ཛར། སོ་པཱསི་ཅུ་རའི་ཛར་ནང་འདི་ད་ང་བཅས་ཀྱི་ཨོམ་འདི་ཏེ་བསྡུ་ལེན་འབད་ནི་ཨ་ནི་ཨོམ་བསྡུ་ནི་གི་མེན་པ་ལགས། མ་པ་ང་བཅས་ཨ་ནི་སླབ་དོ་བཟུམ་འབད་བ་ཅིན་ དེ་ལས་ཨ་ནཱ་ལུ་ང་བཅས་ཀྱིས་ད་མ་དགོ་མི་འབུཔ་དང་དེ་ལས་ཨ་ནི་ཚུ་ག་ར་ལ་སེལ་སྦེ་ང་བཅས་ཀྱིས་ཨ་ནི་སེལ་ནི་གི་དེ་ལས་ཨ་ནི་འབད་ནི་ལགས། ག་ཅི་སྨོ་ཟེར་བ་ཅིན་དེ་ལས་ཨ་ནི་གིས་ང་བཅས་ཀྱིས་ད་རུང་ཨོམ་གནམ་མེད་ས་མེད་བསྡུ་བཏང་པ་ཅིན་ད་རུང་ཨོམ་གྱི་ད་ཟས་བཅད་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་ད་ཀྲིག་ཀྲི་སྦེ་ད་ཁོ་གི་གྱངས་ཁ་ག་དེམ་ཅིག་ཨིན་ན་ཨ་ནི་བལྟ་སྦེ་རྐྱངམ་ཅིག་ང་བཅས་ནཱ་ལུ་པཱས་ཅུ་རའིཛ་འབད་དོ་ལགས། ཨ་ནི་ཚད་གཞི་ཅིག་འདུག་པ་སྨོ་ལགས། ཨ་ནཱ་ཚད་གཞི་ལྔ་དེ་ཅིག་ག་ཏེ་ལྷོད་དགོ་ག་ད་ཚད་གཞི་འདི་ད་ང་བཅས་ཀྱིས་ཨ་ནི་ལགས་ད་ང་བཅས་པཱས་ཅུ་རའིཛ་ཊེམ་པ་རེ་ཅར་སྦེ་སླབ་འོང་པ་ལགས། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་བཟུམ་ཅིག་སྦེ་བལྟ་བ་ཅིན་འདི་ང་བཅས་ཀྱིས་92 ཌི་གི་རི་ཟེར་འོང་མས་པ་ལགས་སྨོ་ལགས། ཨེཛ་པར་ད་ང་བཅས་ཀྱི་ཨ་ནི་རྒྱལ་སྤྱི་གི་གནས་ཚད་དང་འཁྲིལ་བ་ཅིན་དེ་ལས་90 to་95 degree ཚུན་ཚོད་ང་བཅས་ཀྱིས་ཨོམ་འདི་ཏེ་ཨ་ནི་པཱས་ཅུ་རའིཛ་འབད་དགོཔ་ཟེར་མས་པ་ལགས་ང་བཅས་ཀྱིས། དེ་ལས་ཨ་ནི་90 ལས་ཡར་ད་འགྱོ་95 ལས་ཡར་ད་འགྱོ་བ་ཅིན་ད་རུང་ཨོམ་གྱི་ཟས་བཅད་དང་ཨ་ནི་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་སྦེ་དེ་ལས་ཨ་ནི་གི་འབདཝ་ཅིག་དེ་ལས་ང་བཅས་ཀྱིས་ནཱ་ལུ་ཨ་ནི་འདི་ང་བཅས་ཀྱིས་ཧོ་མོ་ཇི་ནའི་ཛར་སླབ་འོང་པ་ལགས། ཧོ་མོ་ཇི་ནའི་ཛར། སོ་ཧོ་མོ་ཇི་ནའི་ཛར་གྱིས་སྦེ་ཨོ་ཊོ་མེ་ཊིཀ་ཨོམ་འདི་ནཱ་འོང་སྦེ་པམཔ་གིས་སྦེ་དེ་ལས་ཨ་ནཱ་ལུ་ང་བཅས་ཀྱིས་ཨ་ནི་ཨོམ་གྱི་ད་མར་ལོ་ཟླ་ཚིལ་ལོ་དེ་ལས་ད་ང་བཅས་ཀྱི་ཨ་ནི་ཨོམ་འདི་ཏེ་ལ་སེལ་འགྱོ་འོང་པ་ལགས། ཁོ་གིས་ཨ་ནི་གི་མེ་ཤིན་འབད་བ་ཅིན་རོགས་ཨོམ་ལོ་དེ་ལས་མར་ལུ་ཟླ་ཚིལ་ལོ་དེ་ལས་ཆུ་ལོ་ཨ་ནི་སེ་པ་རེ་ཤཱན་མི་འགྱོ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱི་པྲོ་ཌག་མར་ཀེ་ཊིང་དང་ཨ་ནི་བཟུམ་ནང་འབདཝ་ད་ཡང་རོགས་གནམ་མེད་ས་མེད་པྲོ་ཌག་གི་ཀོ་ལི་ཊི་དང་ཨ་ནི་དེ་ལས་ང་བཅས་ཊེགསི་ཅར་སླབ་འོང་པ་ལགས། ཨ་ནི་ག་ར་ལ་སེལ་དགོ་ཟེར་སྦེ་འབད་ཚུགས་ལགས། ཨ་ནི་གིས་འབད་བ་ཅིན་ཏེ་ང་བཅས་ཀྱི་ནཱ་འདི་ཏེ་ཧ་ལམ་ཅིག་ཨ་ནི་གི་ཀེ་པ་སི་ཊི་འདི་ང་བཅས་ཀྱིས་ཉིནམ་གཅིག་ནང་འབད་བ་ཅིན་ལི་ཊར་8000དེ་ཅིག་ང་བཅས་ཀྱིས་ནཱ་ལུ་ལག་ལེན་འཐབ་ཚུགས་ལགས། དེ་འབདཝ་ད་ད་ལྟོ་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ལི་ཊར་200ལས་བརྒལ་ཐོབ་ནི་མེད་ལགས། དེ་ལས་ད་ལྟོ་ང་བཅས་ཀྱིས་ཨོམ་འདི་ད་གཞན་ཨ་ནི་ནང་ཡང་ཨ་ནི་ང་བཅས་ཀྱིས་ཨ་ནི་བལྟ་དོ་ལགས། ཨོམ་འདི་ག་དེ་འབད་ནི་ན་ཏེ་ཨ་ནཱ་ལས་ད་ང་བཅས་ཀྱིས་ཨ་ནི་འདི་ད་ཁེ་སྒྲོམ་སྨོ་ལགས། ང་བཅས་ཀྱིས་ཨོམ་ཁེ་སི་སི་སྦེ་བཞག་ནི་གི་ད་དུས་ཐོག་ལས་ར་ང་བཅས་ཀྱིས་ཨོམ་འདི་གནམ་མེད་ས་མེད་གྱངས་ཁ་མངམ་འོང་། དེ་ལས་ང་བཅས་ཀྱིས་ནཱ་ཨོམ་གྱི་པྲོ་སེསི་འབད་མ་ཚུགས་པ་ཅིན་ལགས། ཏེ་ང་བཅས་ཀྱིས་ཨ་ནཱ་ཅི་ལར་ང་བཅས་ཁེ་སྒྲོམ་ཟེར་སླབ་འོང་པ་ལགས། ཨ་ནི་ནང་ང་བཅས་ཀྱིས་ཉིནམ་གཅིག་དང་ཉིནམ་གཉིས་ད་ཁོ་གི་ཨོམ་གྱི་སྤུས་ཚད་ལེགས་ཤོམ་མེད་པ་ཅིན་ཨ་ནི་ད་དེ་ང་བཅས་ནངས་པ་དང་གནངས་ཚེ་ཡང་པྲོ་སེསི་འབད་ཚུགས་ལགས། ད་ག་དེམ་ཅིག་སྦེ་ད་ལྟོ་ཨི་མི་ཌི་ཡེཊ་ལི་ང་བཅས་ཀྱིས་པྲོ་སེསི་འབད་དགོཔ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནཱ་གཙོ་བོ་ང་བཅས་ཀྱི་མེ་ཤིན་གཙོ་བོ་འདི་ཨ་ནི་ལགས། ད་ཨ་ནཱ་འདི་ང་བཅས་ཀྱི་ད་སྨན་རྫས་སྨོ་ལགས། སྨན་རྫས་ཀྱི་རིགས་གནམ་མེད་ས་མེད་ལེགས་ཤོམ། ད་ང་བཅས་ལུ་ད་གཟུགས་ལུ་ཕན་ནི་གི་སྨན་རྫས་སྟོབས་ཤུགས་ལུ་ཕན་ནི་གི་སྨན་རྫས་ཨ་ནཱ་ང་བཅས་ཀྱིས་བླུགས་སྦེ་དེ་ལས་ཧ་ལམ་དུས་ཚོད་གྷན་ཊ་3དང་4 གི་བར་ན་ལུ་ང་བཅས་ཀྱིས་ནཱ་བཞག་དགོཔ་ཨིན་ལགས། ཏེ་ཨ་ནི་འབདཝ་ཅིག་དེ་ལས་ནཱ་ལུ་ད་རུང་ཨོ་ཊོ་མེ་ཊིཀ་སྦེ་རོགས་ང་བཅས་ཀྱི་ཨ་ནི་4 ཌི་གི་རི་དེ་ཅིག་ནང་ཨ་ནི་སྦེ་སེ་ཊལ་འགྱོ་འོང་ལགས། ཏེ་ཨ་ནི་འབདཝ་ཅིག་དེ་ལས་ང་བཅས་མར་ལུ་པེ་ཀེ་ཇིང་ནང་ཨ་ནི་སྦེ་འགྱོ་དགོ་ལགས། ཨ་ནཱ་ལགས་ང་བཅས་པེ་ཀེ་ཇིང་རུམ་འདི་འོང་། ང་བཅས་རའི་ཨོམ་གྱིས་སྦེ་སྨོ་ལགས། ང་བཅས་ཀྱིས་ཅིསི་འདི་བཟོ་ནི་གི་ཨ་ནི་སྦེ་གོ་སྐབས་ཡོད་ལགས་ང་བཅས་ཀྱི་ནཱ་ལུ། སོ་ཨ་ནི་འདི་ང་བཅས་ཀྱིས་ནཱ་པྲོ་སེསི་འབད་སྦེ་མེལ་ཊིང་འབད་འབདཝ་ཨིན་ལགས། ད་ཨ་ནཱ་ལས་པྲོ་སེསི་འབདཝ་ཅིག་དེ་ལས་ཨ་ནཱ་ལས་ང་བཅས་ཀྱིས་ཕར་པེ་ཀེ་ཇིང་ནང་བླུག་ནི་ར་ཨིན་ལགས། པེ་ཀིང་མེ་ཤིན་ནང་། པེ་ཀིང་མེ་ཤིན་ཡང་རོགས་ཨོ་ཊོ་མེ་ཊིཀ་པེ་ཀིང་མེ་ཤིན་ཟེར་ལས་ཧ་ལམ་ཉིནམ་གཅིག་ནང་ཨ་ནི་མེ་ཤིན་གྱིས་6000 KG དེ་ཅིག་བཏོན་ཚུགས་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་ང་བཅས་ཀྱིས་1000དེ་ཅིག་རྐྱངམ་ཅིག་པྲོ་སེསི་འབད་དོ་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མར་ཀེཊ་ནང་གནམ་མེད་ས་མེད་ཅིག་ཨ་ནི་སྦེ་བཏང་མ་ཚུགས་ལགས། རི་སརཆ་དང་ཊ་རའི་ཡལ་དང་དེ་ལས་ང་བཅས་ཀྱིས་ཏེ་ག་ཅི་ལོ་ལགས་ཨ་ནི་ཕིཌ་བེཀ་ཚུ་ཀ་ལེཀཊ་འབད་དོ་པ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ཧ་ལམ་ཅིག་ཅིསི་གི་ཀོ་ལི་ཊི་དང་ཨ་ནི་ཚུ་འདི་ཨེ་རོགས་ཕྱི་ལས་ག་དེ་སྦེ་ནང་འདྲེན་འབད་ནུག་ཨ་ནི་བཟུམ་ཅིག་ར་འདུག་ལགས། ང་བཅས་ནཱ་འདི་ཨ་ནི་སྦེ་རོགས་ཀྱིས་ཨ་ནི་སྦེ་ དུས་ཚོད་འབད་བ་ཅིན་དུས་ཚོད་ག་དེམ་ཅིག་ཚུན་ཚོད་སྡོད་འོང་ལགས་ཨ་ནི་ཅིསི་འདི། ཨ་ནི་ཅིསི་གི་འདི་གནམ་མེད་ས་མེད་ཨ་ནི་པྲོབ་ལེམ་མེད་ལགས། ང་བཅས་ཀྱིས་ཨ་ནི་ཧ་ལམ་ལོ་གཅིག་ཡང་སྡོད་འོང་ལགས། ང་བཅས་ཀྱི་ཨ་ནི་ཤེལཕ་ལའིཕ་སླབ་མས་པ་ལགས། སོ་ཨ་ནི་མེདཔ་མ་འགྱོ་ལགས། ཨ་ནི་མེདཔ་འགྱོ་ནི་གི་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རོགས་ཨ་ནི་མེ་ཤིན་གྱི་འདི་རོགས་ཧ་ལམ་90 ཌི་གི་རི་ནང་ང་བཅས་ཀྱིས་ཧིཊ་འབད་འོང་པ་ལགས། སོ་ཧིཊ་འབདཝ་ད་ལུ་རོགས་ཧོཊ་ཕི་ལིང་ང་བཅས་ཀྱིས། སོ་ཧོཊ་ཕི་ལིང་འབདཝ་ད་ལུ་རིསཀ་ལེ་ཤ་ཨ་ནི་ཕུཌ་སེཕ་ཊི་དང་དེ་ལས་ང་བཅས་ཀྱི་ཨ་ནི་ཀོན་ཊེ་མི་ནེཊ་འགྱོ་ནི་གི་རིསཀ་གནམ་མེད་ས་མེད་ལོ་འདུག་ལགས། ཨ་ནི་སྦེ། ཨ་ནི་འབདཝ་ད་ལུ་དེ་ལས་ང་བཅས་ཀྱིས་ཧ་ལམ་ཕི་རིཇ་ནང་དེ་ལས་ཨ་ནི་བཟུམ་སྦེ་བཞག་དགོཔ་མེད་པར་ནོར་མཱལ་ཊེམ་པ་རེ་ཅར་ནང་ར་བཞགཔ་ད་ཁྱད་མེད་ལགས་ཨ་ནི་ཅིསི་འདི། ལགས། ཚར་གཅིག་ཨ་ནཱ་བཟོ་ཚར་ཞིནམ་ལས་དེ་འཕྲོ་ལས་སྒམ་རྐྱབ་ཆོགཔ་ཨིན་ན་ལགས། སྒམ་རྐྱབ། ཨོ་ཚར་གཅིག་ནཱ་བཟོ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་པམཔ་གིས་སྦེ་ལགས། པམཔ་ཅིག་ཡོད་པ་ལགས། ང་བཅས་ལོ་པམཔ་སླབ་འོང་པ་ལགས། ཨ་ནི་པམཔ་གིས་སྦེ་ང་བཅས་ནཱ་ཨོ་ཊོ་མེ་ཊིཀ་ཕི་ལིང་མེ་ཤིན་ཟེར་ཡོད་པ་ལགས། ཨ་ནི་ཕི་ལིང་མེ་ཤིན་ནང་བཙུགས་ཅི། དེ་ལས་ཨ་ནི་ཕི་ལིང་མེ་ཤིན་གྱིས་རོགས་ཕི་ལིང་དང་སི་ལིང་དང་དེ་ལས་སྒམ་རྐྱབ་ནི་དང་ཨ་ནི་ག་ར་རོགས་དེ་འཕྲོ་ལས་ར་ཨ་ནི་མེ་ཤིན་གྱིས་འབད། ཏེ་ཨོམ་གྱི་ཐོན་སྐྱེད་ཕར་དང་ཚུར་ལས་བསྡུ་སྟེ་གི་སྦེ་ནཱ་ས་གོ་ནང་བསྐྱལ་མི་འདི་ཨིན་པ་ཅིན་ ད་ཨ་ནི་བཟུམ་མའི་གི་ལས་འགུལ་སྦོམ་འགོ་བཙུགས་འབདཝ་ད་ལུ་དང་པ་མ་དངུལ་དགོ་མས་ལགས། དགོཔ་ཨིན་མས་ལགས། གཉིས་པ་ད་ང་བཅས་ར་ལཱ་འབད་མི་འདི་ཚུ་ལུ་སྦྱོང་བརྡར་དགོ་པས་ལགས། ད་འབདཝ་ད་ལུ་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཚུགས་ཅི་ག། མ་དངུལ་གྱི་རྒྱབ་སྐྱོར་ཅིག་ཡང་གཞུང་ལས་ཨ་ཙི་རེ་ཐོབ་ཚུགས་ཅི་ག། དེ་ལས་ད་ཨ་ནི་བཟུམ་མའི་གི་ཕྱག་ལཱ་མཛདཔ་ད་ལུ་གདོང་ལེན་ག་ཅི་བཟུམ་བྱུང་མས་ལགས། ད་ཚོང་ལཱ་གསརཔ་འགོ་བཙུགསཔ་ཨིན་མས་ལགས། ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ར་འདུག་ལགས། ད་གདོང་ལེན་འདི་ད་ནཱ་ལུ་ཞུ་བ་ཅིན་ཞུ་དེས་མས་ས་སྨོ་ལགས། ད་ཨིན་རུང་ཡང་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་དང་པ་ཟེར་ད་མ་དངུལ་གྱི་གདོང་ལེན་སྨོ་ལགས། འགོ་བཙུགསཔ་ད་ལུ་ཏེ་ད་འཆར་གཞི་འདི་བཟོ་ཞིནམ་ལས་དེ་ལས་ཏེ་དངུལ་ཁང་ཚུ་ནང་ལས་ཕར་ཏེ་ག་ཏེ་གུ་ཏེ་ཏེ་ད་འགྱོ་དགོ་པའི་གི་དཀའ་ངལ། དེ་ལས་ཏེ་ང་བཅས་ལུ་ཏེ་ད་རྡོག་ཐེ་མེདཔ་ད་ལུ་ཏེ་ད་ང་བཅས་ལུ་དགོ་པའི་གི་མ་དངུལ་འདི་ཐོབ་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་རོགས་སྡེ་པའི་གི་གཞུང་གིས་ཏེ་ཨ་ནི་NCGS སི་ཀིམ་ཟེར་ཏེ་ཀོ་ལེ་ཊ་རལ་ང་བཅས་ཀྱི་ཨ་ནི་ག་ཅི་ལོ་རྡོག་ཐེ་མ་དགོ་པའི་གི་ཏེ་མ་དངུལ་ཁོང་གིས་ཏེ་ད་སྐྱིན་འགྲུལ་འདི་ཐོབ་ནི་གི་ལམ་ལུགས་ཚུ་ཏེ་ང་བཅས་ཀྱིས་འདི་ལུ་ཏེ་ད་གཙོ་བོ་བཏོན་སྦེ་ང་བཅས་ཀྱིས་ཏེ་ཨ་ནི་ནང་ལས་སྦེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་དེ་ལས་འབད་ཞིནམ་ལས་དེ་ལས་ད་ང་བཅས་ཀྱི་ང་བཅས་ར་ལ་ནཱ་ལུ་ཏེ་ས་མེད་སྨོ་ལགས། ཏེ་ད་ཨ་ནི་ད་འཕྲུལ་ཁང་ཚུ་བཙུགསཔ་ད་ལུ་ས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་གཞུང་གི་ཧོང་ཏོ་ལས་ཏེ་འཇམ་ཏོང་ཏོ་སྦེ་མ་ཐོབ། ང་བཅས་ར་ལུ་ས་མེད་འབདཝ་ད་ལུ་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨིན་དེ་གིས་ར་འབད་རུང་ད་རེས་འབདཝ་ད་འདི་ཏེ་ད་རོགས་རྫོང་ཁག་ནང་ཐིམ་ཕུག་རྫོང་ཁག་གི་ཧོང་ཏོ་ལས་ང་བཅས་ཨ་ནི་ཅིས་ཀྱི་ཕེཀ་ཊི་རི་འདི་རོགས་ཁྱིམ་ཡང་ཁོང་གིས་ང་བཅས་ལུ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རེནཊ་ནང་ལུ་ཏེ་ང་བཅས་ལུ་གནང་། དེ་ལས་ཏེ་འདི་དང་འདྲཝ་སྦེ་ཏེ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་སྦེ་དེ་ར་ཁོང་གིས་གནམ་མེད་ས་མེད་ཆ་རོགས་མཛད་དེ་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ལས་འབད་བ་ཅིན་ད་དམིགས་པ་ཅིག་ག་དེ་སྦེ་བསྐྱེད་དོ་ལགས། ད་ཚོང་ལམ་ཅིག་ག་དེ་སྦེ་ད་རྒྱལ་ཁབ་ནང་ར་ལང་མ་ཚུགས་པའི་གི་གནས་སྟངས་ཅིག་འདུག་ག། ཡང་ཅིན་ད་ཕྱི་རྒྱལ་སྤྱི་གི་གནས་ཚད་ནང་ལུ་ཡང་འདི་བཀྲམ་སྤེལ་ད་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་འདི་ཚུ་བཙོང་ནི་གི་འཆར་གཞི་རེ་བརྩམས་དོ་ག། ག་དེ་སྦེ་ཅིག། ད་ད་ལྟོ་འདི་ང་བཅས་ད་ལས་སྡེ་ཆུང་ཀུ་ཅིག་སྦེ་འདི་གི་ནང་དུ་ནི་ལས་ཡང་ང་བཅས་ལུ་གནམ་མེད་ས་མེད་ཏེ་ད་ཐོན་ཁུངས་འདི་ད་ལྟོ་ང་བཅས་ཀྱིས་བཏོན་མ་ཚུགསཔ་འབདཝ་ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཏེ་ད་ངོ་མ་ངོ་མ་འདི་ང་བཅས་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལུ་བཟོ་སྐྲུན་འབད་བའི་གི་ཏེ་ད་ཅིས་འདི་ར་བཞེས་ཚུགསཔ་ཅིག་སྦེ་ཏེ་གོ་སྐབས་ཕུལ་ནི་སྦེ་ཏེ་ཨ་ནི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ལོ་5་ཏེ་10་གྱི་རྒྱབ་ཁ་ལས་ཏེ་ང་བཅས་ཀྱིས་ནཱ་ལུ་ཏེ་ལང་ཚུགས་པའི་གི་ཅིས་འདི་བཟོ་ཚར་བའི་གི་སྒང་ལས་ཏེ་ནཱ་ལུ་ཏེ་ད་ཐེབས་ཐོན་པ་ཅིན་དེ་ལས་ང་བཅས་ཀྱིས་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་ད་ཚོང་འབྲེལ་འཐབ་ནི་གི་ལམ་འདི་འཚོལ་དགོཔ་འདི་འདི་ནང་ལས་ཏེ་ད་མ་པ་ང་བཅས་འཆར་གཞི་འདི་ཏེ་ད་ལོ་5་10་གྱི་འཆར་གཞི་འདི་ང་བཅས་ཀྱིས་བརྩམས་བཞག་སྟེ་ཡོད། ཨིན་དེ་གིས་འབད་རུང་ད་ལྟོ་འདི་ང་བཅས་ཀྱིས་ནཱ་འབྲུག་རྒྱལ་ཁབ་ནང་ལུ་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལས་ཏེ་ད་ཐོན་པའི་གི་ཏེ་ཅིས་འདི་ར་བཞེས་བཅུག་ནི་གི་ཏེ་གོ་སྐབས་ཕུལ་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཕུལ་ཚུགས་པས་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ག། མ་འོངས་པ་ནང་ལུ་འབད་བ་ཅིན་ད་ལེགས་ཤོམ་ཡང་ཚོང་འབྲེལ་ཚོང་ལམ་འདི་ཚུ་ཡང་ལེགས་ཤོམ་འགྱོ་བཏུབ་པ་ཅིན་དེ་ལས་ནཱ་ཏེ་ག་ཅི་ད་ཅིས་བཟོ་སྐྲུན་ཁང་འདི་ཚུ་ཡང་རྒྱ་སྐྱེད་འབད་དེ་གིས་སྦེ་འབདཝ་ད་ལུ་འདི་ཚུ་ད་ང་བཅས་ར་གིས་རྒྱ་སྐྱེད་འབད་ཚུགས་ནི་མེན་པ་ལགས། ལཱ་གཡོག་འདི་ཚུ་ཡང་མངམ་བྱིན་ནི་གི་ཏེ་ཨ་ནི་སྦེ་ཅིག་འདུག་ཟེར་ཞུ་ནི་ལགས། ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ལཱ་གཡོག་གི་ཐད་ཁར་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཐོབ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ད་ལྟོ་ང་བཅས་ནཱ་འགོ་བཙུགས་སྦེ་ཟླཝ་དྲུག་དེ་ཅིག་ལས་བརྒལ་མ་འགྱོ་ལགས། ཨིན་དེ་གིས་ར་འབད་རུང་ང་བཅས་ཀྱིས་མི་23་དེ་ཅིག་གི་ཏེ་ད་ལཱ་གཡོག་གི་གོ་སྐབས་ང་བཅས་ཀྱིས་ཕུལ་ཚུགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ད་རུང་ཏེ་ད་ང་བཅས་ཀྱིས་བཟོ་སྐྲུན་འདི་མངམ་མངམ་འབད་ཚུགས་པ་ཅིན་དེ་ལས་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་ཚུགས་འབད་བ་ཅིན་ཏེ་འདི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་མི་ཐེབས་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་འདི་ལེ་ཤ་འདི་གི་ནང་དུ་ནི་ལས་ད་ཨོམ་འདི་མང་སུ་ཅིག་ལེན་འབདཝ་ད་ལུ་ཏེ་གྲོང་གསེབ་ཚུ་ལས་ཕར་ཏེ་མ་དངུལ་གྱི་ཏེ་ད་ཐོབ་གོ་སྐབས་ཁོང་ལུ་ཏེ་ད་ང་བཅས་ཀྱིས་མ་དངུལ་ཐོབ་ནི་གི་ཏེ་ཁོང་ར་གི་འཚོ་སྐྱོང་འདི་གནམ་མེད་ས་མེད་ལེགས་ཤོམ་བཟོ་ནི་གི་གོ་སྐབས་འདི་ཏེ་ད་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྦེ་ད་ང་བཅས་ར་གི་ཨའི་ག་ཅིས་ཟེར་འདི་ནང་ལུ་ཅིས་བཟོ་སྐྲུན་གྱི་ཏེ་ཁོང་གི་ཁ་ཐུག་ལས་ཏེ་ལས་སྡེ་ཅིག་འགོ་བཙུགས་ཏེ་གིས་སྦེ་ཏེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་ཏེ་ང་བཅས་ར་སྤྱིར་བཏང་འདི་གིས་ག་ཅི་ཕན་ཐོགས་སྨོ་ཟེར་བ་ཅིན་དང་པ་ཏེ་ད་ལྟོ་ཚུན་ཚོད་ཀྱི་དཔེ་ནང་ལུ་འབད་བ་ཅིན་ཏེ་ང་བཅས་ར་གི་ཏེ་ཅིས་འདི་ད་ལྟོ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ར་ནང་འདྲེན་འབདཝ་མས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལས་བཟོ་ཚུགས་མི་གི་ད་ང་བཅས་ར་གི་ཏེ་ནང་འདྲེན་འབད་མི་གི་འདི་ཚུ་ཡང་ཏེ་མར་ཕབ་འབད་ཚུགས་ནི་གི་གཅིག། གཉིས་པ་གི་ཐད་ཁར་ལྷོདཔ་ད་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཚུགསཔ་མས། གསུམ་པ་གི་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ད་ཨོམ་གྱི་ཐོན་ཁུངས་ག་དེམ་ཅིག་ཡོད་དེ་གིས་འབད་དེ་འབད་ཟེར་རུང་ད་རིས་ཅིས་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦེ་འདི་ཚུ་ལེན་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ག་ར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་དེ་ལས་ཏེ་རྒྱལ་ཁབ་ལུ་ཏེ་ཕྱི་ལས་ནང་འདྲེན་འབད་མི་འདི་ཚུ་ཡང་ཏེ་ཕབ་ཚུགས་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ་གེ། རང་ཟླ་དགུ་པའི་གི་22རྒྱལ་བ་ལྷ་ལས་བབས་པའི་གི་དུས་ཆེན་དང་འབྲེལ་སྤ་རོ་རྫོང་ཁག་རྡོ་དཀར་རྒེད་འོག་ཕུག་འབྲུག་དགོན་པ་ལུ་མར་མེ་འབུམ་གྱི་སྡེ་ཚན་གྱིས་སྦེ་སྦྱིན་བདག་མཛད་ཐོག་ལས་སྦེ་ལོ་ལྟར་ཕུལ་སྲོལ་ཡོད་པའི་གི་དཔལ་ཆེན་རྡོ་རྗེ་ཕུར་པའི་གི་མཐོང་གྲོལ་ཆེན་མོ་དང་དགོན་པ་འདི་ནང་ལུ་བཞུགས་ཡོད་པའི་གི་ནང་རྟེན་བྱིན་ཅན་འདི་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་མང་ཡོངས་བྱོན་གནང་ཟེར་ཞུ་ནི་དང་གཅིག་ཁར་ཁ་གསལ་གྱི་དོན་ལུ་1775932ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་ཆུ་སྨད་ཆོས་སྡེ་སྤུངས་གྲྭ་ཚང་ནང་ལུ་སྟངས་རིན་པོ་ཆེ་གི་དབུ་བཞུགས་ཐོག་ལས་སྦེ་བླ་སྤྲུལ་མཁན་སློབ་དགེ་འདུན་འདུས་པ་ཡོངས་ཀྱིས་རྒྱལ་བ་ལྷ་ལས་བབས་པའི་གི་དུས་ཆེན་རང་ཟླ་དགུ་པའི་གི་ཚེས་15ལས་22ཀྱི་བར་ཉིན་གྲངས་བརྒྱད་ཀྱི་རིང་ལུ་སྤྱིར་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ཤིང་གང་ན་སུ་བཞུགས་པའི་གི་སྐྱེས་ཆེན་རྣམས་ཀྱི་སྐུ་ཚེ་བརྟན་པའི་གི་ཕྱིར་དང་དུས་ངན་ལྕགས་ཁྱི་གི་འཇིགས་པ་ཞི་ཐབས་ལྷག་ཏུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་སྲསམོ་ལྕམ་སོགས་ཀྱི་སྐུ་ཚེ་གི་བར་ཆད་བཟློག་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་ཅིང་དབང་ཕྱུག་རྒྱལ་འཛིན་གྱི་བསྟན་པ་ཡུན་རིང་དུ་གནས་ཏེ་སྦེ་དགེ་སློང་བར་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་བཟློག་པའི་གི་ཆེད་དུ་དམིགས་ཏེ་སྦེ་ལོ་ལྟར་གནང་སྲོལ་ཡོད་པའི་གི་རྒྱལ་སྤྱི་གི་སྐུ་རིམ་ཕུར་པའི་གི་སྒྲུབ་ཆེན་དང་རྒྱལ་སྲས་གསོག་སྒྲུབ་ཆེན་མོ་སོགས་གནང་ནི་དང་འབྲེལ་ཚེས་21ལས་22ཉིན་གྲངས་གསུམ་གྱི་རིང་ལུ་གླིང་འདྲེ་བདེ་ཆེན་རོལ་མོ་གེ་སར་གྱི་སྐུ་འཆམ་22རྒྱལ་བ་ལྷ་ལས་བབས་པའི་གི་དུས་ཆེན་དང་འབྲེལ་ཏེ་སྦེ་གུ་རུ་མཚན་བརྒྱད་ཀྱི་སྐུ་འཆམ་མཇལ་ཁ་དང་ཚེ་འདས་གཤིན་པོ་འདི་ཚུ་གི་མེའི་སྦྱང་སྲེག་གནང་ནི་དང་མི་མང་ལུ་བཀའ་དབང་གནང་ཐོག་ལས་སྦེ་གྲོལ་གནང་ནི་ཨིནམ་ལས་དད་ལྡན་འདི་ཚུ་དུས་ཐོག་ཏུ་ཐུགས་སྨོན་གནང་བ་དང་སྐུ་འཆམ་མཇལ་བར་བྱོན་གནང་ཟེར་རྒྱུན་ལམ་ཡིག་ཚང་གིས་ཞུ་བ་འབདཝ་ཨིན་མས། སོལ་ཀོསི་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུང་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལཝ་ཨིན། དེ་མ་ཚད་ང་བཅས་ཀྱི་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་ལུ་དང་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་ཀ་ཕལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ལས་ཐོབ་ཚུགས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས། དེ་མ་ཚད་ང་བཅས་ཀྱི་དགེ་ལེགས་ཕུག་ལུ་ཨིན་པ་ཅིན་སྣུམ་འཁོར་ཊརཀ་བཞག་སའི་ས་གོ་རྙིངམ་གི་གདོང་ཕྱོགས་དཔལ་དབང་ཀོམ་པལེགསི་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་77663311དང་@Seoul Cosmetic Love Facebook, Instagram, TikTok ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་སྤྱི་ཟླ་8པའི་སྤྱི་ཚེས་15ལས་ཐིམ་ཕུག་ཁྲོམ་སྡེ་ནང་འཁོད་བཟོ་སྐྲུན་དང་ས་ཆ་ཉོ་ཚོང་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་གནས་སྐབས་ཅིག་གི་རིང་མཚམས་འཇོག་འབད་དེ་བཞག་སྟེ་ཡོད་མི་དེ་སྤྱི་ཟླ་11པའི་སྤྱི་ཚེས་16ལས་ཀ་སྦི་ས་ཡི་ས་གནས་ས་ཁོངས་འཆར་གཞི་མ་གཏོགས་ཆ་མེད་བཏངམ་ཨིན་ཟེར་མས། དེ་འབདཝ་ལས་ཞུ་ཡིག་བཙུགས་མི་ཚུ་གིས་ལཱ་དང་འབྲེལ་བའི་སྐོར་ཐིམ་ཕུག་ཁྲོམ་སྡེ་བཟོ་བཀོད་འཆར་གཞི་སྒྲིག་གཞི་གུ་གནས་དགོ་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་Document Management System བཟོ་བཀོད་དང་གསར་བཟོ་གི་རིན་བསྡུར་བཙུགས་ཚད་དེ་ཉིན་གྲངས་10གྱི་རིང་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་བཟོ་རིག་དང་འབྲེལ་བའི་རིན་བསྡུར་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁག་ཆེ་ནི་ཟེར་ཨིན་མས། དེ་བཟུམ་སྦེ་ར་དངུལ་འབྲེལ་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9གི་ཉིནམ་ཆུ་ཚོད་2ལུ་ཁག་ཆེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་23231111དང་ཐད་ཀར་ཨང་126དེ་ལས་177-3426དང་17461296ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་དུས་ཅི་སྤྱི་ཟླ་8པའི་སྤྱི་ཚེས་15ལས་ཐིམ་ཕུག་ཁྲོམ་སྡེ་ནང་འཁོད་བཟོ་སྐྲུན་དང་ས་ཆ་ཉོ་ཚོང་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་གནས་སྐབས་ཅིག་གི་རིང་མཚམས་འཇོག་སྦེ་བཞག་སྟེ་ཡོད་མི་དེ་སྤྱི་ཟླ་11པའི་སྤྱི་ཚེས་16ལས་ཆ་མེད་བཏངམ་ཨིན་ཟེར་མས། དེ་འབདཝ་ལས་ཞུ་ཡིག་གསརཔ་བཙུགས་མི་ཚུ་ཐིམ་ཕུག་City Wide Design Code་2024དང་ཐིམ་ཕུག་ཁྲོམ་སྡེ་བཟོ་བཀོད་འཆར་གཞི་2023ལས་2027ལུ་ངེས་པར་དུ་གནས་དགོ་ཟེར་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་14གི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80གི་སྒྲུབ་ཁང་གཅིག་བརྒྱ་བརྒྱད་དེ་ལས་ ཨ་ཇན་ཏ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ད་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་20གི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421དང་777160177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་1777205དང་77463503གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དགེ་ལེགས་ཕུག་གསེར་གཞོང་སྔ་འགྱུར་མདོ་སྔགས་ཀུན་བཟང་ཆོས་གླིང་གྲྭ་ཚང་ནང་ལུ་རང་ཟླ་དགུ་པའི་22རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ལོ་ལྟར་ཚེས་བཅུ་སྐབས་12པ་དེ་གྲྭ་ཚང་གི་དབུ་འཛིན་སྤྲུལ་སྐུ་རྡོ་རྗེ་ཐོགས་མེད་མཆོག་གིས་གཙོས་པའི་མཁན་སྤྲུལ་བླ་སློབ་རྣམས་དང་དགེ་སློང་དང་ཨ་ནེ་ཞལ་གྲངས་100ལྷག་ཙམ་ཅིག་དང་དགེ་སློང་ཚུ་གིས་སྐུ་འཆམ་དང་གསེར་གཞོང་སྨན་མ་དང་སློབ་གྲྭ་ཁག་གི་ཞབས་ཁྲ་གི་ལས་རིམ་ཚུ་གིས་བརྩི་སྲུང་ཞུ་ནི་ཨིནམ་ད་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་སྐུ་ཚེ་ཞབས་པད་བརྟན་ཅིང་བློན་འབངས་རྣམས་བདེ་སྐྱིད་འབྱུང་ཐབས་ལུ་རིག་འཛིན་འདུས་པའི་ཚོགས་འཁོར་འབུམ་ཚོགས་དང་མཆོད་མེ་སྟོང་མཆོད་ཕུལ་ནི། དེ་ལས་གུ་རུ་མཚན་བརྒྱད་ཀྱི་མཐོང་གྲོལ་ཆེནམོ་མཇལ་ཁ་དང་སངས་རྒྱས་གཙོ་འཁོར་གསུམ་གྱི་རིང་བསྲེལ་དང་སངས་རྒྱས་ཤཱཀྱ་ཐུབ་པའི་ཚེམས། གཏེར་སྟོན་སངས་རྒྱས་གླིང་པའི་གཏེར་མ་དུང་དཀར་གཡས་འཁྱིལ་དང་གཏེར་སྟོན་པདྨ་གླིང་པ་དང་གཏེར་སྟོན་རྡོ་རྗེ་གླིང་པའི་གཏེར་མ་ཚུ་མཇལ་ཁ་གནང་ནི་ཟེར་ཨིན་མས། དེ་དང་གཅིག་ཁར་རིག་འཛིན་འདུས་པའི་དཀྱིལ་འཁོར་གྱི་དངོས་གྲུབ་བླང་བ་དང་བླ་ཆེན་ཚུ་གིས་རྩ་ཆེ་བའི་བྱིན་རླབས་དམ་རྫས་ཕྱོགས་བསྡུས་རིལ་བུ་གུ་རུ་རིན་པོ་ཆེའི་སྐུ་པར་སྲུང་བ་དང་མ་ཎི་འཁོར་ལོ་ཚུ་ཡང་མི་མང་ལུ་བཀྲམ་སྤེལ་འབད་ནི་ཨིནམ་ལས་དད་ཅན་ཕོ་མོ་ག་ར་དྲོ་པ་ཆུ་ཚོད་8ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་དང་གཅིག་ཁར་མི་སེར་ཚུ་ལུ་ཉི་མ་གི་གསོལཝ་དེ་ཡང་གྲྭ་ཚང་ཁ་ཐུག་ལས་ཡོད་ཟེར་ཨིན་མས། དཔལ་འབྲུག་པའི་ལོ་འཁོར་ལྷན་ཚོགས་ཐེངས་10པ་འདི་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་1ཚུན་ཚོད་ནེ་པཱལ་འབྲུག་ཨ་མི་ཏཱ་བྷ་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་ལས་རིམ་བརྩི་སྲུང་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་འཛིན་སྐྱོང་དང་འབྲེལ་བའི་བཅའ་སྒྲིག་གི་དོན་ལུ་ཐོ་བཀོད་ངེས་པར་དུ་མཛད་དགོ་ཟེར་ཨིནམ་ད་ཐོ་བཀོད་དེ་སྤྱི་ཟླ་12པའི་སྤྱི་ཚེས་1གི་ནང་འཁོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17357388དང་17118600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་annualdrukpacouncil@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དུས་ཅི་གནམ་ལོ་ཤིང་འབྲུག་འདི་གི་ལོ་ལུ་གཞུང་གྲྭ་ཚང་གི་དབུ་འདྲེན་གྱི་ཐོག་ལུ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་འབྲུག་ལོ་དུས་མཆོད་ཟེར་ང་བཅས་ར་གི་དཔལ་ཡེ་ཤེས་མགོན་པོ་གི་ཆོ་ག་གི་སྒོ་ལས་སྦེ་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་སྦོམ་ཅིག་དང་པ་ཕར་སྤུ་ན་ཁ་ལུ་ཉིནམ་བདུན་གནང་ཡི། དེ་ལས་ང་བཅས་ནཱ་བཀྲ་ཤིས་རྫོང་གི་རྟེན་འབྲེལ་ཐང་ནང་སྦེ་ཉིནམ་ལྔ་འབད་མི་ཅིག་གནང་ཡི། ད་ང་བཅས་ས་མཚམས་ཁ་ལུ་དོ་རུང་འབྲུག་ལོ་དུས་མཆོད་དུས་ཅི་ཚར་གཅིག་གནང་ཚུགས་པ་ཅིན་ཟེར་ཏེ་ད་ང་བཅས་མར་ཕུན་ཚོགས་གླིང་བསང་གཏོར་དཔལ་རི་ས་གོ་ནང་ལུ་སྦེ་འབྲུག་ལོ་དུས་མཆོད་ཅིག་གནང་ནི་སྦེ། དེ་ཡང་གུ་རུ་རིན་པོ་ཆེ་གི་ལུང་བསྟན་ནང་ལུ་ང་བཅས་ར་གི་གནམ་ལོ་2030འདི་ལྕགས་ཁྱི་གི་ལོ་ཕོགཔ་ཨིན་པས། ཨ་ནི་ནང་ལུ་འཛམ་གླིང་ནང་དམག་ཆེན་སྦོམ་སྦེ་བྱུང་ནི་གི་ཉེན་ཁ་ཡོད། ཨ་ནི་དམག་ཆེན་གྱི་འཇིགས་པ་འདི་བཟློག་ནི་གི་བཟློག་ཐབས་འདི་དུས་ཅི་གི་ཤིང་འབྲུག་གི་ལོ་ལུ་མཛད་ཚུགས་པ་ཅིན་བར་ཆད་འདི་ཚུ་བཟློག་ཚུགས་ཟེར་ལུང་བསྟན་ཡོད། ཨ་ནི་ལུང་བསྟན་འདི་དང་འཁྲིལ་ཏེ་སྦེ་གནམ་ལོ་2030གི་བར་ཆད་འདི་ཚུ་བཟློག་ནི་གི་ཐབས་ལུ་གཙོ་བོ་གཞི་བཞག་སྟེ་སྦེ་ཏེ་ང་བཅས་ཀྱིས་ད་རེས་ཕུན་ཚོགས་གླིང་དང་ས་གོ་ཨ་ནི་ཚུ་ནང་ལུ་འབྲུག་ལོ་དུས་མཆོད་བཏང་ནི་སྦེ་ཐག་བཅད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་ང་བཅས་ར་ག་ར་གིས་དེ་ནང་ལུ་ཐུགས་སྨོན་དང་སྙན་དར་འདི་ཚུ་གནང་སྟེ་སྦེ་མཛད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀྲ་ཤིས་གཡང་རྩེ་སྟོད་ཚུ་རྒེད་འོག་ཨོམ་པ་གནས་ལུ་རང་ཟླ་དགུ་པའི་གནམ་གང་སྤྱི་ཟླ་12པའི་སྤྱི་ཚེས་1ལས་ཨོམ་པ་གནས་ཀྱི་སྤྲུལ་སྐུ་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་བྱོན་གནང་ཟེར་ཨིན་མས། ལྕོག་གསར་རྫོང་ཁག་ཏང་སྲིད་སྤྱི་རྒེད་འོག་བདག་སྐྱོང་དང་ཅན་ལྡན་གྱི་བསམ་པ་ལྷུན་གྲུབ་བསྐྱེད་ཚོགས་ཀྱི་འགོ་འདྲེན་ཐོག་སྤྱིར་མཁའ་ཁྱབ་ཀྱི་སེམས་ཅན་ཐམས་ཅད་ཀྱི་དོན་ལུ་དམིགས་ཏེ་ རང་ཟླ་དགུ་པའི་ཚེས་19ལས་23ཚུན་ཙན་དན་གྱི་མཆོད་རྟེན་ནང་ལུ་སྒང་སྟེང་དགོན་པ་ལས་མཁན་ཆེན་གྱིས་དབུ་གཙོས་དགེ་སློང་ཞལ་གྲངས་60དང་ཙན་དན་གྱི་དགེ་སློང་ཞལ་གྲངས་30དེ་ཅིག་གིས་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་ཀྱི་སྨོན་ལམ་གནང་ནི་དང་22རྒྱལ་བ་ལྷ་ལས་བབས་པའི་དུས་ཆེན་ལུ་སྒང་སྟེང་སྤྲུལ་སྐུ་རིན་པོ་ཆེ་དབུ་བཞུགས་མཛད་དེ་རྟ་ཕྱག་ཁྱུང་གསུམ་གྱི་དབང་གནང་ནི་ཨིནམ་ལས་བསམ་པ་ལྷུན་གྲུབ་ས་གནས་ཀྱི་ཐུགས་འདོད་ཡོད་མི་ཚུ་རང་སོའི་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་དད་ལྡན་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་778-856-དང་176-18173ཡང་ཅིན་1792362་ནང་ལུ་འབྲེལ་བ་འཐབ་གནང་ཟེར་མས། རྡོར་གདན་འཛམ་གླིང་ཞི་བདེའི་སྒྲུབ་ཆེན་གྱིས་རྒྱ་གར་རྡོ་རྗེ་གདན་མཆོད་རྟེན་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་འཛམ་གླིང་ཞི་བདེའི་སྒྲུབ་ཆེན་ཐེངས་བཞི་པ་གནང་ནི་ཨིནམ་ལས་བཅའ་མར་གཏོགས་མི་ཚུ་ལུ་བཟའ་འཐུང་དང་སྡོད་གནས་དེ་ལས་གནས་སྐོར་གྱི་གོ་སྐབས་ཕུལ་ནི་ཨིནམ་ལས་ཁ་གསལ་གྱི་དོན་ལུ་17684083དང་00917099553744གི་ནང་ལུ་འབྲེལ་བ་འཐབ་གནང་ཟེར་མས། ཆོས་འཁོར་གཞི་ཚོགས་ཀྱི་འགོ་འདྲེན་ཐོག་ལུ་རང་ཟླ་དགུ་པའི་21ལས་25ཚུན་ཉིན་གྲངས་ལྔའི་རིང་ལུ་དགེ་བསྙེན་ཁག་བཀྲ་ཤིས་བདེ་ལྡན་གླིང་གྲྭ་ཚང་ནང་ལུ་སྦེ་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་མཆོག་སྤྲུལ་འཇམ་དཔལ་བསྟན་པའི་འཁོར་ལོའི་དབུ་བཞུགས་ཐོག་དགེ་འདུན་ཞལ་གྲངས་30ལྷག་ཙམ་གྱིས་འཇའ་ཚོན་གཏེར་བྱོན་དཀོན་མཆོག་སྤྱི་འདུས་ཀྱི་སྒོ་ལས་ཚོགས་འབུམ་བསགས་གནང་ནི་ཨིནམ་ལས་དེའི་སྐབས་ལུ་དད་ལྡན་ཡོངས་ཀྱིས་གསོལ་ཚོགས་རེ་དྲང་འདོད་ཡོད་པ་ཅིན་དབུ་འཛིན་འཇིགས་མེད་ཆོས་རྒྱལ་དང་གཅིག་ཁར་17772268ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་ཨིང་སྐད་ལས་རིམ་བཟོ་མི་ལྔ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་9:30ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་གི་སྐབས་ལུ་ཕྱི་སེལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཞུ་ནི་དང་ཕྱི་སེལ་གྲུབ་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་དང་འཁྲིལ་ཏེ་བྱིན་ཡོད་པའི་ཨང་གྲངས་འདི་རང་གི་སྐུགས་ཚད་ཀྱི་མཐོ་རིམ་དང་འཁྲིལ་ཏེ་མེན་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། མི་ཚེ་འདི་དགའ་སྐྱིད་དང་ལྡནམ་སྦེ་སྐྱོང་དགོ་པ་ཅིན་རང་ལུ་དགོས་མཁོ་ཆེ་བའི་ཅ་ཆས་ཚུ་ག་ཅི་ར་ཨིན་རུང་རང་གི་དགའ་ཤོས་དང་རང་ལུ་སྟབས་བདེ་ཏོག་ཏོ་ཡོད་མི་ཚུ་ཙང་ཙ་ར་ཡོད་པ་ཅིན་མི་ཚེ་དགའ་སྐྱིད་དང་ལྡནམ་སྦེ་སྐྱོང་ཚུགསཔ་ཨིན། དེ་འབདཝ་ལས་ནཱ་བུ་ཡོངས་ཀྱིས་བསོད་ནམས་རྒྱ་ཆེ་ཆེ་དང་ད་རེས་ནཱ་བུ་འཐུང་མི་སྣུམ་འཁོར་ཚུ་དགོ་འདོད་ཡོད་པ་ཅིན་དོགས་པ་ག་ནི་ཡང་མེད་པར་དྲག་ཤོས་ཨེམ་ཇི་མོ་ཊརསི་ནང་ལུ་བྱོན་གནང་། སྣུམ་འཁོར་ཚུ་ཡང་ཨེམ་ཇི་ཧེག་ཊར། ཨེམ་ཇི་ཨེསི་ཊར། ཨེམ་ཇི་ཛི་ཨེསི་ཨི་ཝི། དེ་བཟུམ་སྦེ་ཨེམ་ཇི་ཀོ་མེཊ་ཨི་ཝི་ཚུ་ཡང་ཡོདཔ་ཨིན། སྣུམ་འཁོར་དེ་ཚུ་ནང་ལུ་དེང་སང་དུས་ཀྱི་འགྱུར་བ་དང་བསྟུན་པའི་གི་ཞབས་ཏོག་ཚུ་ཡང་ག་ར་ཚངམ་སྦེ་ཡོདཔ་མ་ཚད་བཟོ་སྐྲུན་འབད་ས་ཡང་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་ཨིནམ་ལས་ཁོང་ངང་འབད་ཆོག་ཆོག་སྦེ་ཡོད། སྣུམ་འཁོར་དེ་ཚུ་བཞེས་ནི་དང་འདོད་ཡོད་མི་ཚུ་གིས་ཆུ་བ་ཆུ་འཇིགས་མེད་བློ་གསལ་སློབ་གྲྭའི་གདོང་ཕྱོགས་ལུ་ཡོད་པའི་དྲག་ཤོས་ཨེམ་ཇི་མོ་ཊརསི་གི་འགྲེམས་སྟོན་ཁང་ནང་ལུ་བྱོན་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་དགེ་ལེགས་ཕུག་མཆོད་རྟེན་བཞེངས་ནི་གི་ས་བླ་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་རེས་སྤུ་ན་ཁ་སྟོད་བི་ས་རྒེད་འོག་ནང་འབྲུག་འཕྲིན་ལས་སྒང་ལྷ་ཁང་ཉམས་གསོ་ཞུ་ནིའི་དོན་ལུ་ས་བླ་རྟེན་འབྲེལ་ནང་ལུ་དབུ་བཞུགས་གནང་ནུག། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་རྡོ་དཀར་བཏོན་སའི་ས་གནས་ནང་སྡོད་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོད་མེད་ཀྱི་ཐད་ཁར་ཞིབ་དཔྱད་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ཆོས་དང་ལམ་སྲོལ་གྱི་ས་གནས་གཙོ་བོ་ཅིག་སྦེ་འོང་ནི་ཨིན་མི་དགེ་ལེགས་ཕུག་མཆོད་རྟེན་བཞེངས་ནི་གི་ས་བླ་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ཏེ་ས་བླ་རྟེན་འབྲེལ་གྱི་གསུང་ཆོས་ཚུ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གནང་ཡོདཔ་ཨིན་མས། མི་དབང་རྒྱལ་པོའི་ལས་འགུལ་ཅིག་སྦེ་བཞེངས་མི་མཆོད་རྟེན་འདི་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་མཛེས་རྒྱན་གཙོ་བོ་ཅིག་འོང་ནི་ཨིན་མས། ཏེ་ཆུ་ཟེ་སྒང་ཟླ་བ་ཐང་ལུ་ས་ཆ་ཨེ་ཀར་108་ནང་བཞེངས་ནི་ཨིན་མི་མཆོད་རྟེན་འདི་ཡང་བྱ་རུང་ཁ་ཤོར་མཆོད་རྟེན་གྱི་བཟོ་བཀོད་གུ་གཞི་བཞག་སྟེ་མཐོ་ཚད་མི་ཊར་45་དང་ཕར་ཚུར་མི་ཊར་108་གྲུ་བཞི་ཁར་བཞེངས་ནི་ཨིན་མས། བལ་པོ་གི་རྒྱལ་ས་ཀཱཐ་མན་ཌུ་ལུ་ཡོད་མི་བྱ་རུང་ཁ་ཤོར་མཆོད་རྟེན་འདི་གུ་རུ་རིན་པོ་ཆེ་དང་འབྲེལ་བ་ཡོད་པའི་ཡིད་ཆེས་བསྐྱེདཔ་ལས་ཆོས་དང་འབྲེལ་བའི་བརྩི་མཐོང་དང་རྩ་ཅན་ཅིག་སྦེ་ཆ་བཞགཔ་ཨིན། ནང་པའི་ལུགས་ལས་དེ་བཟུམ་མའི་མཆོད་རྟེན་བཞེངས་ནི་འདི་ཕན་ཡོན་བསམ་གྱིས་མ་ཁྱབ་པ་ཡོད་པའི་ལཱ་ཅིག་སྦེ་བརྩི་དོ་ཡོདཔ་ད་གསུང་རབ་དཔེ་ཆ་ཚུ་ནང་ཡང་མཆོད་རྟེན་འདི་ཚུ་ཕྱོགས་བཅུ་ན་བཞུགས་མི་སངས་རྒྱས་དང་བྱང་ཆུབ་སེམས་དཔའ་ཚུ་འཛོམས་སའི་ས་གོ་ཅིག་ཨིནམ་སྦེ་བཀོད་དེ་འདུག། ཏེ་རང་ལུགས་འབྲུག་པའི་ལག་བཟོའི་སྲོལ་ཉམས་སྲུང་འབད་ནིའི་དོན་ལས་མཆོད་རྟེན་འདི་ཡང་རྒྱུ་གཙོ་བོ་རྡོ་གིས་བཞེངས་ནི་ཨིནམ་ད་འདི་བཞེངས་ནིའི་ལཱ་ནང་ནང་འཁོད་ཀྱི་རྡོ་བཟོཔ་དང་ལག་ཤེསཔ་ཚུ་ཡང་གྲལ་ཁར་བཙུགས་ནི་ཨིན་མས། ལས་འགུལ་འདི་ཡང་ཀ་ཇ་ཌི་ཛའིན་ཨེ་སོ་ཤི་ཨེཊ་ཟེར་མི་ལས་སྡེ་གིས་འགོ་འདྲེན་འཐབ་ནི་ཨིན་མས། མཆོད་རྟེན་བཞེངས་ནིའི་ས་བླ་རྟེན་འབྲེལ་དང་འབྲེལ་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་ལུ་ལས་འགུལ་གཙོ་བོ་གཉིས་ཀྱི་དོན་ལུ་ས་བཅུད་བུམ་གཏེར་བཙུགས་ནིའི་རྟེན་འབྲེལ་ནང་ཡང་དབུ་བཞུགས་མཛད་གནང་ཡི། ལས་འགུལ་འདི་ཚུ་ཡང་བསམ་གཏན་གླིང་གི་ས་གནས་ཕུ་ལ་རི་ལུ་བཞེངས་ནི་ཨིན་མི་དགེ་ལེགས་ཕུག་རྫོང་དང་ཁྲོམ་གྱི་ས་གོ་གཙོ་བོ་ནང་རྐྱབ་ནི་ཨིན་མི་དགེ་ལེགས་ཕུག་སློབ་གྲྭ་ཚུ་ཨིན་མས། དགེ་ལེགས་ཕུག་རྫོང་འདི་རྒྱལ་རབས་ཅན་གྱི་རིན་སྤུངས་རྫོང་གི་བཟོ་བཀོད་ལས་ལྟ་དྲངས་ཏེ་བཞེངས་ནི་ཨིནམ་ལས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་འབྲུག་པའི་རང་ལུགས་དང་སྲོལ་རྒྱུན་གྱི་ས་གནས་གཙོ་བོ་ཅིག་སྦེ་འོང་ནི་ཨིན་མས། དེ་ལས་དགེ་ལེགས་ཕུག་སློབ་གྲྭ་འདི་ནང་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་ཚོད་ཉིན་ཕྱོགས་ཀྱི་སློབ་གྲྭ་ཅིག་སྦེ་འོང་ནི་ཨིནམ་ད་འདི་ནང་ལུ་རྩ་གཞུང་ཚུ་ཡང་འབྲུག་རྒྱལ་པོའི་གཙུག་སྡེ་གིས་ཆོག་ཐམ་གནང་མི་བྷུ་ཊཱན་བེ་ཀ་ལོ་རི་ཨེཊ་ཟེར་མི་ལུ་གནས་ནི་ཨིན་མས། སློབ་གྲྭ་འདི་ཕྱིའི་མ་རྩ་གཞི་བཙུགས་ཅིག་གིས་རྐྱབ་ནི་ཨིན་མས། དགེ་ལེགས་ཕུག་ལུ་བཞུགས་པའི་རིང་མི་དབང་མངའ་བདག་རིན་པོ་ཆེ་གིས་མི་སྡེའི་ངོ་ཚབ་ཚུ་ལུ་མཇལ་འཕྲད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་རེས་སྤུ་ན་ཁ་སྟོད་བི་ས་རྒེད་འོག་ནང་འབྲུག་འཕྲིན་ལས་སྒང་ལྷ་ཁང་ཉམས་གསོ་ཞུ་ནིའི་དོན་ལུ་ས་བླ་རྟེན་འབྲེལ་ནང་དབུ་བཞུགས་གནང་ནུག། ཏེ་ས་བླ་རྟེན་འབྲེལ་དེ་ཡང་བཻ་རོ་ཙ་ན་རིན་པོ་ཆེ་ངག་དབང་འཇིགས་མེད་འཇིག་རྟེན་དབང་ཕྱུག་མཆོག་གིས་དབུ་བཞུགས་མཛད་ཡོདཔ་ཨིན་མས། ད་རུང་རྟེན་འབྲེལ་དེ་ཁར་ལུ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དང་ལྷན་རྒྱས་དེ་ལས་རྫོང་ཁག་གི་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། འབྲུག་འཕྲིན་ལས་སྒང་ལྷ་ཁང་འདི་དུས་རབས་15་པའི་ནང་བླམ་ངག་དབང་ཆོས་རྒྱལ་གྱིས་གདན་ས་བཅགས་གནང་བའི་ཤུལ་ཤུལ་ལས་རྒྱ་སྐྱེད་གནང་ཡོདཔ་ཨིན་མས། ཨིན་རུང་ཤུལ་ལས་ལྷ་ཁང་འདི་མེ་མཆོད་བཞེས་ཏེ་ལོག་ས་གནས་ཀྱི་མི་སེར་ཚུ་གིས་ཉམས་གསོ་ཞུ་ནུག། ཏེ་ལྷ་ཁང་འདི་གི་བླམ་དང་འཁྲིལ་བ་ཅིན་ལྷ་ཁང་འདི་ཧེ་མ་ཞབས་དྲུང་རིན་པོ་ཆེ་ཞལ་བཞུགས་པའི་སྐབས་ལས་ར་དགེ་འདུན་ཚུ་གསོལ་ཐབ་ཕུལ་བའི་སྐབས་དགུང་ཞག་གཅིག་ལྷ་ཁང་འདི་ནང་བཞུགས་དོ་ཡོདཔ་སྦེ་ཨིན་མས། དེ་བཟུམ་སྦེ་ད་རེས་ཡང་གཞུང་གྲྭ་ཚང་གི་འཕགས་པའི་དགེ་འདུན་ཚུ་གནམ་བྱཱར་གྱི་བཞུགས་གནས་སྤུ་ན་ཁ་ལས་ཐིམ་ཕུག་ལུ་གསོལ་ཐབ་ཕུལ་བའི་སྐབས་དགུང་ཞག་གཅིག་ལྷ་ཁང་འདི་ནང་བཞུགས་དོ་ཡོདཔ་ཨིན་མས། ཏེ་ལྷ་ཁང་ཉམས་གསོ་ཞུ་ནིའི་ལཱ་ཚུ་ཡང་ལོ་ལྔའི་འཆར་གཞི་13པའི་རྩིས་ལོ་གཉིས་པའི་ནང་གཞུང་གིས་དངུལ་ཀྲམ་ས་ཡ་21་དེ་ཅིག་འགྲོ་སོང་བཏང་སྟེ་འགོ་བཙུགས་ནི་ཨིན་མས། དེ་ལུ་བླམ་གིས་སླབ་མིའི་ནང་ས་བླ་རྟེན་འབྲེལ་འདི་ད་རེས་འབད་དགོ་མི་འདི་ཡང་སང་ཕོད་ལོ་ནག་འབདཝ་ལས་ཨིན་ཟེར་བཤད་ཅི། ཨ་ཕྱི་ལས་བལྟ་བ་ཅིན་ཨ་ནི་གསརཔ་བཟུམ་སྦེ་ཡོད་ལགས། ནང་ཁོག་ནང་ཨ་ནི་ཟུར་ལས་མར་ཆམ་ག་རི་ཡོད་ལགས། ཟུར་ཞིབ་ཆ་ར་སངས་རྒྱས་ནང་བྱོན་སངས་རྒྱས་ཆམ། དེ་གིས་ང་ཡི་གུ་རྫོང་ཁག་ལུ་ཕུལ་ཨ་ནི་སྦེ་ཡོད། ད་ཟུར་ཞིབ་ཆ་ར་ག་དེ་ལས་གསོལ་ཐབ་བྱོནམ་ད་གསོལ་ཐབ་ཀྱི་སྐུ་འབག་ཁྱིམ་དང་བཞུགས་གྲལ་འབད་སོང་ཨ་ནི་བཞུགས་ས་གི་དཀའ་ངལ་གནམ་མེད་ས་མེད་ཡོད་ལགས། བཞུགས་ས་མེད་པར་ཨ་ནི་གིས་ཨ་ནི་བ་རྒྱ་སྐྱེད་བཏང་ནི་ལགས། ཨ་ཙི་རྒྱ་སྐྱེད་སྦོམ་སྦེ་བཏང་གསོལ་ཐབ་བྱོནམ་ད་ཧ་ག་ནང་ཁོག་ནང་ར་ད་སྐུ་འབག་ཁྱིམ་དང་བཞུགས་གྲལ་འབད་སོང་ད་ག་ར་ཡང་བཏུབ་སྦེ་བཟོ་ནི་ཨིན་ཟེར་ཞུ་ནི། དེ་དང་གཅིག་ཁར་གཞུང་གྲྭ་ཚང་ནང་ལས་འགོ་དཔོན་ཚུ་གིས་སླབ་མི་ནང་དགེ་འདུནམ་ཚུ་བཞུགས་སའི་གཟིམ་ཅུང་ཡང་ལྷ་ཁང་ཉམས་གསོ་ཞུ་མི་དང་གཅིག་ཁར་བཞེངས་ནི་ཟེར་ཨིན་མས། ད་རུང་གཞུང་གྲྭ་ཚང་གིས་ལོ་ལྔའི་འཆར་གཞི་13པའི་རྩིས་ལོ་གསུམ་པའི་ནང་གྲྭ་ཤག་རྐྱབ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གི་ཁ་ཐུག་ལས་འཛམ་གླིང་སྤྱི་ཚོགས་ཀྱི་མི་ནུས་ཀ་ཟེར་མི་ལས་རིམ་གྱི་དོན་ལས་སེན་ཊྲལ་ཨེཕ་རི་ཀཱན་རི་པབ་ལིཀ་ལུ་ཞི་བའི་སྲུང་སྐྱོབ་ཀྱི་དམག་མི་ཤོག་ཐེངས་གསུམ་པའི་གི་སྡེ་ཚན་དང་པ་དེ་འབྲུག་མཁའ་འགྲུལ་གྱི་དམིགས་བསལ་གྱི་གནམ་གྲུ་ནང་སྦེ་ད་རིས་བཏང་ཡོདཔ་ཨིན། ཏེ་སྤ་རོ་གནམ་གྲུ་ཐང་ནང་སྦེ་དམག་མི་ཤོག་ཐེངས་གསུམ་པ་དེ་ལུ་དྲག་པོའི་བསུ་བ་ཞུ་ཡི། ད་རིས་འགྱོ་མི་སྡེ་ཚན་དང་པའི་ནང་དམག་མི་90ཡོདཔ་ད་སྡེ་ཚན་གཉིས་པ་དེ་གཟའ་པ་སངས་ཀྱི་ཚེ་འགྱོ་ནིའི་ལས་རིམ་འདུག། ཏེ་སྡེ་ཚན་དང་པ་དེ་བསྟན་སྲུང་དྲག་པོའི་གཙོ་འཛིན་གུང་བློན་གོངམ་བག་གྲོ་ཚེ་རིང་གིས་འགོ་ཁྲིད་མཛད་དེ་ཡོདཔ་ད་གཟིགས་སྐོར་དང་འབྲེལ་ཏེ་གུང་བློན་གོངམ་གིས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་སྡེ་ཚན་དང་ཕྱད་གནང་ནི་གི་ལས་འགུལ་ཡོདཔ་ཨིན་མས། ཏེ་འབྲུག་གི་ཁ་ཐུག་ལས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ལས་རིམ་ནང་དམག་མི་ཚུ་གཞེས་ཧིང་ལས་བཏང་ནི་འགོ་བཙུགས་ཡོདཔ་ད་ཁོང་ཆ་ཁྱབ་ཀྱིས་ཕྱག་མ་བཏུབ་བཏུབ་སྦེ་ཞུ་བའི་ངོས་འཛིན་ལུ་འཛམ་གླིང་སྤྱི་ཚོགས་ཀྱི་ཞི་བའི་རྟགས་མ་ཡང་བྱིན་ཡོདཔ་ཨིན། ཏེ་ཞི་བའི་སྲུང་སྐྱོབ་སྦེ་ཕྱག་ཞུ་བར་འགྱོ་མི་ཤོག་ཐེངས་གཉིས་པ་དེ་གིས་ལོ་གཅིག་གི་རིང་ལུ་ཕྱག་ཞུ་ཚར་ཏེ་ཡོདཔ་ལས་ད་རིས་ཤོག་ཐེངས་གསུམ་པའི་གི་སྡེ་ཚན་དང་པ་འགྱོ་མི་གནམ་གྲུ་ནང་ལུ་ལོག་འོང་ནི་གི་ལས་རིམ་འདུག། ལོ་ལྟར་བཞིན་དུ་འཛམ་གླིང་ནང་ཨ་ལུ་ཟླཝ་མ་ཚང་པར་སྐྱེ་མི་ས་ཡ་13དེ་ཅིག་འབད་ས་ལས་ཨ་ལུ་ས་ཡ་1དེ་ཅིག་ལུ་ཤི་རྐྱེན་བྱུང་དོ་ཡོདཔ་ཨིན་མས། ཏེ་ད་རུང་ཨ་ལུ་ཟླཝ་མ་ཚངམ་ལས་སྐྱེ་མི་ཚུ་ཟླཝ་གཅིག་གི་ནང་འཁོད་ལུ་ར་ཤི་རྐྱེན་བྱུང་ནི་གི་ཉེན་ཁ་ཆེ་སུ་སྦེ་ཡོདཔ་ཨིན་མས། ཏེ་འབྲུག་ལུ་ཨ་ལུ་ལོ་5མན་ཆད་འབད་མི་ཚུ་ལུ་ཤི་རྐྱེན་བྱུང་མི་གི་རྒྱུ་རྐྱེན་གཙོ་བོ་ཅིག་ཟླཝ་མ་ཚངམ་ལས་སྐྱེ་མི་དེ་གིས་ཨིནམ་སྦེ་བཀོད་ནུག། ཏེ་ཨིན་རུང་ད་ལས་ཕར་གནད་དོན་དེ་གི་སྐོར་ལས་སྟབས་མ་བདེཝ་ཡོད་མི་ཚུ་སེལ་ནི་དང་གོ་བརྡ་སྤེལ་ནི་གི་དོན་ལུ་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་གིས་ད་རིས་ཨ་ལུ་ཟླཝ་མ་ཚང་པར་སྐྱེ་མི་གི་ཉིནམ་སྦེ་བརྩི་སྲུང་ཞུ་ཡོདཔ་ཨིན། ན་ཧིང་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཨ་ལུ་སྟོང་ཕྲག་ཕྱེད་དང་ལྔ་སྐྱེས་ས་ལས་600དེ་ཅིག་ཟླཝ་མ་ཚང་པར་སྐྱེས་ཡོདཔ་ཨིན་མས། ཏེ་ཨ་ལུ་ཆགས་ཏེ་བདུན་ཕྲག་37མ་འགྱོཝ་ལས་སྐྱེ་བ་ཅིན་ཨ་ལུ་ཟླཝ་མ་ཚང་པར་སྐྱེ་མིའི་གྲངས་སུ་ཚུད་དོ་ཡོདཔ་ཨིན་མས། དེའི་ནང་དོན་ཉིད་ལས་ཨ་ལུ་བདུན་ཕྲག་34གི་ཧེ་མ་སྐྱེ་མི་ཚུ་ལུ་ཉེན་ཁ་ཆེ་སུ་ཡོདཔ་ལས་སྨན་ཁང་ནང་ཨ་ལུ་དེ་སྦེ་སྐྱེ་མི་ཚུ་སྨན་བཅོས་དང་བདག་འཛིན་ལེགས་ཤོམ་སྦེ་འཐབ་བཞག་དོ་ཡོདཔ་སྦེ་བཤད་ཅི། ཨ་ལུ་ཆུང་ཀུ་འདི་ཚུ་ཟླཝ་མ་ཚང་པར་སྐྱེ་བ་ཅིན་ཁོང་གི་པགས་ཀོ་འདི་གནམ་མེད་ས་མེད་སྲབ་ཁྲོད་ཁྲོད་ཨིན་དེ་གིས་ཁོང་མགྱོགས་པ་ར་དྲོད་འབྱང་སྦེ་ཁོང་འཁྱོམ་འགྱོ་ནི་གི་ཉེན་ཁ་ཡོད་ལགས། ཨ་ནི་གིས་ར་ཁོང་ལུ་ཤི་རྐྱེན་འབྱུང་ནི་གི་ཉེན་ཁ་ཡོད། ཨ་ནི་འབད་ནི་དེ་གིས་ང་བཅས་ཀྱིས་ནཱ་ཨའི་སི་ཡུ་ནང་འབག་འོང་སྦེ་དེ་བཟུམ་གྱི་འཕྲུལ་ཆས་ཨིན་ཀུ་བེ་ཊར་ཟེར་སླབ་ཨིན་ལགས། ཨ་ནི་ནང་ལུ་ཚ་ཏོག་ཏོ་སྦེ་བཞག། དེ་ལས་ཁོང་ལུ་བུང་བཏང་ནི་ལཱ་ཁག་ཅིག་འོང་། ཁོང་གི་ནི་གློ་འདི་ལེགས་ཤོམ་སྦེ་ཡར་རྒྱས་གོང་འཕེལ་མ་འགྱོ་འགྱོ་འོང་། ཨའི་གི་ཕོཝ་ནང་སྡོདཔ་ད། ཨ་ནི་འབད་ནི་དེ་གིས་ཁོང་ལུ་ང་བཅས་ཀྱིས་བུང་བཏང་ནི་གི་ཆ་རོགས་འབདཝ་ལགས། ད་རུང་དྲུང་འཚོ་གིས་སླབ་མིའི་ནང་ཨ་ལུ་ཟླཝ་མ་ཚང་པར་སྐྱེ་མི་ཚུ་ཚ་ཏོག་ཏོ་སྦེ་བཞག་དོ་ཡོདཔ་མ་ཚད་སྲོག་རླུང་ཁ་སྐོང་དང་ཨོམ་བྱིན་ནི་དེ་ལས་གཞན་མི་ནད་གཞི་ཐོབ་ནི་ལས་བཀག་ནི་གི་ཐབས་ལམ་ཚུ་སྟོན་དོ་ཟེར་ཨིན་མས། དེ་གིས་སྦེ་ཨ་ལུ་ཟླཝ་མ་ཚང་པར་སྐྱེ་མི་ཤི་རྐྱེན་བྱུང་མི་དེ་སྤྱི་ལོ་2017ལུ་བརྒྱ་ཆ་70ལྷགཔ་ཅིག་འབད་ས་ལས་ན་ཧིང་བརྒྱ་ཆ་40ལྷགཔ་ཅིག་ལུ་མར་ཕབ་འབད་ནི་ལུ་ཕན་ཐོགས་ཡི་ཟེར་ཨིན་མས། དེ་དང་གཅིག་ཁར་ད་རིས་ཉིནམ་བརྩི་སྲུང་འདི་ཁར་འཛོམས་མི་ཨ་ལུའི་ཨའི་ཚུ་གིས་ཡང་ཁོང་རའི་ཉམས་མྱོང་དང་སྨན་ཁང་གི་ཧོངས་ལས་རྒྱབ་སྐྱོར་ཐོབ་མི་ཚུ་གི་སྐོར་ལས་བཤད་ཅི། ཏེ་ནཱ་ལྷོདཔ་ད་ཨའི་སི་ཡུ་ཟེར་ཡོད་ཟེར་ཤེས་ར་མ་ཤེས་པར་ཏེ་མ་ཤེས་པས། དེ་ལས་ནཱ་ཌོག་ཊར་དང་དེ་ལས་ནརསི་སིས་ཊར་འདི་ཚུ་གིས་གནམ་མེད་ས་མེད་ཆ་རོགས་འབད་ཡི། དེ་ལས་ཨོམ་ཡང་མ་ལངམ་པར་ཆ་རོགས་འདི་ཚུ་ལས་འཚོལ་ང་བཅས་ཀྱིས་མ་འཚོལ་བར་མངམ་ར་རོགས་ཁོང་བྲ་དར་དང་སིས་ཊར་གྱིས་ར་འཚོལ་སྦེ་བྱིན་པས། དེ་ལས་ཨ་ལུ་འདི་ལེགས་ཤོམ་སྦེ་ར་དྲག་སྦེ་འགྱོ་ཡི། བརྟག་དཔྱད་འདི་ཚུ་སྨན་ཁང་ནང་དུས་ཚོད་ཁར་སྦེ་བྱིན་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་བ་ཅིན་འབདན་ཏེ་ཨ་ཙི་ཅིག་ཨ་ནི་བཀག་ཚུགསཔ་འོང་ཟེར་མནོཝ་མས་ལགས། ང་ར་བཟུམ་ཅིག་འབད་བ་ཅིན་ཨ་ཙི་ཅིག་སྨན་ཁང་ནང་འོང་ནི་འདི་ཨ་ཙི་ཕྱིས་ཚུགསཔ་བཟུམ་མས་ཨ་ཙི་ཅིག་ཞུ་ནི། ཏེ་ཨ་ལུ་ཟླཝ་མ་ཚངམ་ལས་སྐྱེ་ནི་ལས་བཀག་ནི་གི་དོན་ལུ་དྲུང་འཚོ་ཚུ་གིས་ཨམ་སྲུ་ཚུ་ལུ་ཨ་ལུ་མ་ཆགསཔ་ལས་གཟུགས་ཁམས་འཕྲོད་བསྟེན་སྒྲིང་སྒྲི་སྦེ་བཞག་ནི་འདི་ཁག་ཆེ་ཟེར་ཨིན་མས། ཕོ་མོ་གཉེན་རྐྱབ་ཚར་ཞིནམ་ལས་ཨ་ལུ་སྐྱེ་ནི་གི་རེ་བ་དང་འདོད་ཡོད་པ་ཅིན་གོ་དང་གོ་ལས་ར་ཁོང་ར་གི་ཨའི་མོ་ར་གི་གཟུགས་ཁམས་འཕྲོད་བསྟེན་ག་དེ་སྦེ་ཡོད་ག་དེ་ལེགས་ཤོམ་སྦེ་བརྟག་དཔྱད་འབད་ཞིནམ་ད་ད་ང་བཅས་ཨིང་སྐད་ནང་འབད་བ་ཅིན་པི་རི་ཀོན་སེབ་ཤཱན་ཀེར་ཟེར་སླབ་ཨིན་ལགས། མོ་ར་གི་གཟུགས་ཁ་ལུ་ཁྲག་གི་ཚད་ལེགས་ཤོམ་སྦེ་ཡོད་ག་མེད་ག་ཁྲག་ཤུགས་ག་དེ་སྦེ་ཡོད་ག་གུ་རམ་གྱི་ནད་གཞི་མེད་ག་དེ་ནད་གཞི་ཡོད་པ་ཅིན་སྨན་བཅོས་ལེགས་ཤོམ་སྦེ་འབད། དེ་ལས་མོ་ར་གི་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲི་བཟོ་ཞིནམ་ལས་རྐྱངམ་ཅིག་ཨ་ལུ་ཆགས་པ་ཅིན། ཏེ་ད་རིས་ཀྱི་ཉིནམ་འདི་བརྩི་སྲུང་ཞུཝ་དང་འབྲེལ་གོ་བརྡ་སྤེལ་ནིའི་ལས་རིམ་འདི་ནང་ཨ་ལུའི་ཕམ་དང་གསོ་བའི་འགོ་དཔོན་40ལྷགཔ་ཅིག་འཛོམས་ནུག། ད་རུང་རྒྱལ་ཁབ་ཀྱི་སྨན་ཁང་ག་ར་ནང་ཨམ་སྲུ་ཚུ་གི་དོན་ལུ་ཨ་ལུ་མ་ཆགས་པའི་ཧེ་མ་ལས་གསོ་བའི་ཞབས་ཏོག་བྱིན་དོ་ཡོད་མི་ཚུ་ཡར་དྲག་གཏང་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་དཔལ་འབྱོར་གོང་འཕེལ་གྱི་དོན་ལུ་ལྷན་ཐབས་འབད་མི་ཁག་ཆེ་ཤོས་ཅིག་རྡོ་དཀར་འདི་ཨིན་མས། ཏེ་ཨིན་རུང་ས་གཏེར་བཏོན་ས་གི་ཉེ་འདབས་ལུ་སྡོད་མི་ཚུ་ ས་གཏེར་གྱི་ས་གོ་ནང་ལས་ཐལཝ་ཐོན་མི་དང་འགད་རྫས་བསྐྱལ་མི་དེ་ལས་འཕྲུལ་ཆས་སྦོམ་ཚུ་གཡོག་བཀོལ་མི་ལུ་བརྟེན་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་པདྨ་དགའ་ཚལ་རྫོང་ཁག་བདག་སྐྱོང་གིས་སྟབས་མ་བདེཝ་དེ་གི་སྐོར་ལས་ཞིབ་དཔྱད་ཚུ་འབད་དོ་ཡོདཔ་ད་དེ་གི་སྙན་ཞུ་དེ་རྒྱལ་ཁམས་ས་གཏེར་ལས་འཛིན་དང་ས་རིག་དང་ས་གཏེར་ལས་ཁུངས་ལུ་ཕུལ་ནི་སྦེ་འདུག། ཁོ་ཐོག་པ་རྡོ་དཀར་བཏོན་སའི་ཉེ་འདབས་ལས་ཕར་སྡོད་མི་ཚུ་གིས་ས་གནས་ནང་འགད་རྫས་བསྐྱལ་མི་དང་སྣུམ་འཁོར་སྦོམ་ཚུ་འགྱོ་མི་དེ་གིས་ཁོང་གི་ཁྱིམ་གྱི་གྱང་ཚུ་གག་སྦྲང་ཕོག་སྟེ་ཡོད་པའི་སྙན་ཞུ་འབད་ནུག། ད་རུང་ས་ཁོངས་ནང་ལས་ཐལཝ་ཐོན་མི་དེ་གིས་ཡང་ཁོང་མི་སེར་ཚུ་ལུ་གནོད་པ་འབྱུང་དོ་ཡོདཔ་ཨིན་མས། བེཌ་རུམ་ང་ད་ཨོ་ཐེན་ཁང་ནི་གདོང་དང་ཤུན་དེ་ལས་ཡ་ད། ཁྱིམ་གྱི་གྱང་ཚུ་གུ་གག་སྦྲང་ཕོག་སྟེ་ཡོདཔ་ལས་རམ་ནི་གི་ཉེན་ཁ་འདུག། ནང་ཀ་ཝལ་ཁེ་ཕིས་ཏང་ཤུན་མ་ག་ཅ་ཐ་བྲོས་སུ་ག་ཅ་ལ་ཕིས་ཏང་། ཁྱིམ་གྱི་གྱང་ཚུ་སེ་གུ་ཐོན་ཏེ་ཡོདཔ་ལས་སྒོ་ཚུ་བསྡམ་ད་ལཱ་ཁག་རྐྱབ་མས། དེ་འབདཝ་ལས་ས་གནས་ཀྱི་མི་ཚུ་གིས་ཁོང་ཆ་ཁྱབ་རྒུད་འཐུས་དང་གཅིག་ཁར་ས་གནས་གཞན་ཁར་སྤོ་དགོཔ་ཨིན་མས། མི་ཊར་200་རེ་བང་ས་གོ་དེ་ག་ཐམས་ཅད་གུ་རུ་བ་ནི་ལན་ཐང་འདི་ནས་ལ། གཞུང་གིས་ད་ལྟོ་ང་བཅས་སྡོད་སའི་ས་གོ་ནང་ལས་མི་ཊར་200་དེ་ཅིག་གི་ས་ཁར་སྤོ་ད་པ་ཅིན་ང་བཅས་ལུ་ཕན་ཐོགས་ནི་མས། ཏེ་ས་གཏེར་གྱི་ལཱ་འདི་རྒྱ་སྐྱེད་འབད་ར་འོང་པའི་སྒང་ལས་དེ་གིས་ང་བཅས་ལུ་ཉེན་ཁ་འདུག། རང་བཞིན་གྱིས་ར་ཨོམ་ཅང་འུ་ཉག་ག་བུ་ཁེ་ཉོང་ལ། འུ་ཉག་དེ་གི་གཏམ་མ་ཉམས་པ་ཀ་དཀའ་ངལ་ཆི་ལོ་ལ་ཞུ་ལེ་ལ། གཞུང་གིས་ང་བཅས་ལུ་གཞི་གསར་གནང་པ་ཅིན་ང་བཅས་སྤོ་འགྱོ་ནི་གི་རེ་བ་ཡོད། ཏེ་ས་གཏེར་གྱི་ལཱ་ཚུ་རྒྱ་སྐྱེད་འགྱོ་མི་དང་འཕྲུལ་ཆས་སྦོམ་ཚུ་བཙུགས་མི་དེ་གིས་ང་བཅས་ས་གནས་ནང་སྡོད་མི་ཚུགས་པས། གཞུང་གིས་ང་བཅས་ས་གནས་གཞན་ཅིག་ཁར་སྤོ་གནང་པ་ཅིན་བཀའ་དྲིན་ཆེ་ནི་མས། ད་རེས་ང་བཅས་ཁྱིམ་ཚུ་ཁ་ཐོར་ཏེ་ཡོདཔ་ལས་སྟབས་མ་བདེཝ་འདུག། ཨིན་རུང་ས་གོ་གསརཔ་ཅིག་ནང་ག་ར་གཅིག་ཁར་སྤོ་ད་པ་ཅིན་དེ་གིས་མི་སྡེ་ནང་ལུ་ཕན་ཐོགས་ཚུགས་ནི་མས། ཏེ་རྒེད་འོག་བདག་སྐྱོང་གིས་གནད་དོན་དེ་གི་སྐོར་ལས་ཧ་གོ་སྟེ་ཡོདཔ་ལས་འགོ་དཔོན་ཚུ་གིས་གནོད་པ་བྱུང་སའི་ས་གོ་ཚུ་ནང་ལུ་ཞིབ་དཔྱད་ཡང་འབད་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་མི་སེར་ཚུ་ལུ་དཀའ་ངལ་བྱུང་མི་གི་ཐད་ཁར་རྫོང་ཁག་གི་ཁ་ཐུག་ལས་ཐབས་ལམ་ཚུ་བཏོན་དགོ་པའི་ཞུ་བ་ཡང་འབད་ནུག། རྒེད་འོག་གི་ནང་འབད་བ་ཅིན་ང་བཅས་ཀྱིས་གནམ་མེད་ས་མེད་ཞིབ་འཚོལ་འབད་ནི་གི་མཁས་མཆོག་ཅིག་ཡང་མེད། དེ་ལས་གནམ་མེད་ས་མེད་མི་རློབས་ཅིག་ཡང་མེད། འབདཝ་ད་ལུ་ང་བཅས་ཀྱིས་གནམ་མེད་ས་མེད་ལཱ་ཁག་འདུག། ཨིན་དེ་གིས་ར་འབད་རུང་མི་སེར་འདི་ཚུ་གིས་ཞུ་མི་འདི་ང་བཅས་ཀྱིས་སྣང་མེད་སྦེ་མ་བཞག་པར་ང་བཅས་ཀྱིས་རྫོང་ཁག་ནང་ལུ་ཞིབ་དཔྱད་འབད་གནང་དགོ་པའི་གི་ཏེ་ཞུ་བ་ཅིག་ཕུལ་ཏེ་ཡོད་ཟེར་དེ་སྦེ་ཞུ་ནི་ཨིན་ལགས། ཏེ་ད་རེས་རྫོང་ཁག་བདག་སྐྱོང་གིས་ས་གནས་ནང་ཞིབ་དཔྱད་ཚུ་འབད་བའི་ཤུལ་ད་རུང་རྒྱལ་ཁམས་ས་གཏེར་ལས་འཛིན་དང་ས་རིག་དང་ས་གཏེར་ལས་ཁུངས་ལུ་ཞིབ་དཔྱད་ཡོངས་རྫོགས་སྦེ་འབད་དགོ་པའི་སྙན་ཞུ་འབད་ནི་གི་འཆར་གཞི་ཡོདཔ་ཨིན་མས། ད་རུང་མདང་ཞག་སྤྱི་ཟླ་9་པའི་ནང་སྤྱི་ཚོགས་ཀྱི་དམངས་གཙོའི་ཚོགས་ཆུང་གིས་གནོད་པ་བྱུང་མི་མི་སེར་ཚུ་དང་གཅིག་ཁར་གྲོས་བསྟུན་འབད་བའི་གི་སྐབས་ལུ་ཡང་མི་སེར་ཚུ་གིས་ཁོང་ལུ་དཀའ་ངལ་ཡོད་པའི་གི་སྐོར་ལས་ཞུ་བ་འབད་ནུག། ཏེ་ས་གཏེར་ས་ཁོངས་ཀྱི་ཉེ་འདབས་ལུ་སྡོད་མི་ཁྱིམ་གུང་པ་40་ལྷགཔ་ཅིག་གིས་ཁོང་ལུ་དཀའ་ངལ་བྱུང་མི་དེ་སེལ་འོང་མནོ་བའི་གི་རེ་བ་བསྐྱེད་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་ཕུརཔ་གིས་སྙན་ཞུ་འབདཝ་ཨིན། ཁ་ཙ་བསམ་རྩེ་བཀྲ་ཤིས་ཆོས་གླིང་རྒེད་འོག་ནང་སྐྱེས་ལོ་45་ལང་མི་ཕོ་རྒས་ཅིག་གླངམོ་ཆེ་གིས་བསད་ཡོད་པའི་དོགས་པ་ཡོདཔ་ཨིན་མས། ཏེ་རྐྱེན་ངན་འདི་ཡང་རྒྱ་མཚོ་གླིང་དང་དཔལ་འབྱོར་གླིང་གི་བར་ན་ཕྱི་རུའི་ཆུ་ཚོད་6་དེ་ཅིག་ཁར་ཕོ་རྒས་འདི་ལཱ་ས་ལས་ཁྱིམ་ནང་ལོག་པའི་སྐབས་བྱུང་བྱུངམ་བཟུམ་ཅིག་ཡོདཔ་ཨིན་མས། ཏེ་རྐྱེན་ངན་བྱུང་ས་མཐོང་མི་ག་ཡང་མེད་རུང་ས་གནས་ཀྱི་མི་ཚུ་གིས་གླངམོ་ཆེ་རུ་ཁག་ཅིག་ཁ་ཙ་ཉིནམ་གཅིག་ར་ས་གནས་དེ་ཁར་འཁྱམས་སྡོད་ས་མཐོང་ནུག་ཟེར་ཨིན་མས། གནད་དོན་དེ་གི་སྐོར་ལས་དབང་འཛིན་ཚུ་གིས་ཞིབ་དཔྱད་འབད་དོ་ཡོདཔ་ད་དེ་དང་གཅིག་ཁར་མི་ཚུ་ལུ་གླངམོ་ཆེ་འཁྱམས་ས་གི་ས་གནས་ཚུ་ནང་འགྱོཝ་ད་དྲནམ་སྟོན་དགོཔ་སྦེ་བཤདཔ་ཨིན་མས། འབྲུག་གི་རྩེད་འགྲན་པ་བཞི་ད་རིས་བྷ་རེན་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2024་ལོའི་ཌེ་བིས་ཀབ་ཟེར་མི་ཊེ་ནིས་ཀྱི་འགྲན་བསྡུར་དེ་ནང་ལུ་གྲལ་ཁར་གཏོགས་པར་སོང་ཡོདཔ་ཨིན། ཏེ་འགྲན་བསྡུར་འདི་གནངས་ཚེ་ལས་འགོ་བཙུགསཔ་ཨིན་མས། ག་དེམ་ཅིག་སྦེ་འབྲུག་པའི་སྡེ་ཚན་གྱིས་དྲག་ཤོས་གཉིས་པའི་ནང་ཚུད་ཚུགས་པ་ཅིན་སང་ཕོད་ཤུལ་མའི་སྐོར་ཐེངས་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། འགྲན་བསྡུར་འདི་གི་དོན་ལུ་འབྲུག་པའི་སྡེ་ཚན་གྱིས་ལྕང་གླིང་མི་ཐང་རྒྱལ་ཡོངས་ཊེ་ནིས་ལྟེ་བ་ནང་སྦེ་ཟླཝ་3་གྱི་རིང་སྦྱོང་བརྡར་ཚུ་མ་བཏུབ་བཏུབ་སྦེ་འབད་ནུག། ཏེ་སྡེ་ཚན་འདི་གིས་རྒྱལ་ཁབ་14་དང་གཅིག་ཁར་དོ་འགྲན་འབད་ནི་ཨིན་མས། འབྲུག་པའི་རྩེད་འགྲན་པ་ཚུ་གི་གྲས་ལས་རྒས་ཤོས་ར་སྐྱེས་ལོ་41་ལང་མི་བསོད་ནམས་སྟོབས་རྒྱས་ཨིནམ་ད་ཁོ་གིས་འགྲན་བསྡུར་འདི་གི་དོན་ལུ་ཉིནམ་ཨ་རྟག་ར་ཆུ་ཚོད་གཉིས་གཉིས་སྦྱོང་བརྡར་འབད་ནུག། མ་གཞི་ད་རེས་ཀྱི་འགྲན་བསྡུར་འདི་ནང་ཁོ་གིས་འགོ་དང་པ་དོ་འགྲན་འབདཝ་ཨིན་རུང་ཧེ་མ་གཞོནམ་སྦེ་སྡོདཔ་ད་རྒྱལ་སྤྱི་གི་འགྲན་བསྡུར་ནང་བཅའ་མར་གཏོགས་ཡོདཔ་སྦེ་བཤད་ཅི། ཏེ་ཁོ་གིས་སྤྱི་ལོ་1998་ལུ་སྐྱེས་ལོ་14་མན་ཆད་འབད་མི་རྒྱལ་སྤྱིའི་ཊེ་ནིས་འགྲན་བསྡུར་ནང་དོ་འགྲན་འབད་ཡོདཔ་ད་ད་རུང་སྤྱི་ལོ་2000་ལུ་སྐྱེས་ལོ་18་མན་ཆད་འབད་མི་རྩེད་འགྲན་ནང་ཡང་དོ་འགྲན་འབད་ནུག། ང་ར་ལོ་ཆུང་ཀུ་སྦེ་སྡོདཔ་ད་ལུ་ཕྱི་ཁ་ལས་ཕར་ཊེ་ནིས་ཀྱི་རྩེད་འགྲན་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ཅི་ལགས། ཨིན་རུང་ད་རང་རང་ལོ་རྒས་སུ་ཅིག་འགྱོ་འབདཝ་ད་ལུ་དེ་བཟུམ་མའི་གི་གོ་སྐབས་བཟངམ་ཐོབ་འབདཝ་ད་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་ཨ་ནི་རྒྱལ་སྤྱི་གི་རྩེད་འགྲན་འདི་འབད་བ་ཅིན་ཌེ་བིས་ཀབ་ཟེར་ཞུཝ་ཨིན། ང་ར་ལུ་མེན་ཚད་འབྲུག་རྒྱལ་ཁབ་ཀྱི་དོན་ལས་གནམ་མེད་ས་མེད་སྦོམ་ཨིན་ལགས། ཨ་ནི་རྒྱལ་སྤྱི་གི་ཨ་ནི་འགྲན་བསྡུར་འདི་ལགས། ཏེ་ཨ་ནི་འབདཝ་ད་ང་ར་ཕར་འགྱོ་ང་རའི་ཁ་ཐུག་ལས་འདི་ག་དེ་དྲག་དྲག་རྩ་འགེངས་ཏེ་གིས་སྦེ་ རྒྱལ་ཁ་ཐོབ་ཚུགས་པའི་རེ་བ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་རྩེད་འགྲན་པ་ཚུ་གི་གྲས་ལས་གཞོན་ཤོས་ར་མདང་ཞག་སྤྱི་ཟླ་8པའི་ནང་རྒྱལ་སྲས་འཇིགས་མེད་རྣམ་རྒྱལ་རྒྱལ་ཡོངས་ཊེ་ནིས་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་བསྟན་འཛིན་སེང་གེ་རྡོ་རྗེ་ཨིན་མས། ཏེ་སྐྱེས་ལོ་23ལང་མི་བསྟན་འཛིན་འདི་དགེ་རྡོ་ཚོང་རིག་མཐོ་རིམ་སློབ་གྲྭ་ལས་མཐར་འཁྱོལ་ཡོདཔ་ད་ཁོ་གིས་འགྲན་བསྡུར་ལས་རིམ་ཧ་ལམ་ཅིག་ནང་ར་བཅའ་མར་གཏོགས་ཡོདཔ་སྦེ་བཤད་ཅི། ད་རུང་བསྟན་འཛིན་གྱིས་སྤྱི་ལོ་2016ལུ་རྒྱ་གར་རྡོ་རྗེ་གླིང་ལུ་ཕོ་སྐྱེས་ཀྱི་དབྱེ་ཁག་ནང་ཡང་ཨང་དང་པ་ཐོན་ནུག། ཐེངས་དང་པ་ལས་འགོ་བཙུགས་མི་འདི་གིས་ཐེངས་གསུམ་པ་ཚུན་ཚོད་བཅའ་མར་གཏོགས་ཏེ་གི་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འགྲན་བསྡུར་འདི་འདི་ང་བཅས་ཀྱི་རྩེདམོ་ཊེ་ནིས་ཀྱི་ནང་ལས་འབད་བ་ཅིན་ཡོངས་གྲགས་ཅན་ད་ཨིང་སྐད་ནང་ཞུ་བ་ཅིན་World Cup of Tennis ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་གི་དོན་ལུ་ང་བཅས་སྦྱོང་བརྡར་ཟླཝ་གཉིས་ལྷག་ཙམ་ཅིག་འབད་དེ་གི་སྦེ་རྒྱལ་ཁབ་15དེ་ཅིག་གི་གྲས་ཁ་ལས་རྒྱལ་ཁ་ཐོབ་ཚུགས་འོང་ཟེར་བའི་གི་རེ་བ་དང་བརྩོན་ཤུགས་བསྐྱེད་དེ་གི་སྦེ་ར་ནཱ་ལས་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། བསྟན་འཛིན་དང་བསོད་ནམས་བཟུམ་སྦེ་ར་འབྲུག་པའི་རྩེད་འགྲན་པ་ཅིག་སྐྱེས་ལོ་28ལང་མི་བཀྲ་ཤིས་རྡོ་རྗེ་ཨིནམ་ད་ཁོ་གིས་རྒྱལ་ཡོངས་ཊེ་ནིས་ལྟེ་བ་ནང་སློབ་སྟོན་པ་འོགམ་སྦེ་ཡང་ལཱ་འབདཝ་ཨིན་མས། ཏེ་ཁོ་གིས་ཧེ་མ་རྒྱལ་སྤྱིའི་གནས་ཚད་ཁར་ལོ་ཚད་ཆུང་བའི་གནས་རིམ་ནང་ཚར་གཉིས་གྲལ་ཁར་གཏོགས་ནུག། དེ་བཟུམ་སྦེ་རྩེད་འགྲན་པ་ཅིག་སྐྱེས་ལོ་36ལང་མི་པདྨ་ནོར་བུ་ཨིནམ་ད་ཁོ་གིས་ཡང་ཧེ་མ་ལས་ར་རྒྱལ་སྤྱིའི་གནས་ཚད་ཁར་གྲལ་ཁར་གཏོགས་ཡོདཔ་སྦེ་བཤད་ཅི། དེ་དང་གཅིག་ཁར་པདྨ་འདི་ལྷོ་ཨེ་ཤི་ཡ་རྩེད་རིགས་སྡེ་ཚན་གྱི་འཐུས་མི་ཡང་ཨིནམ་ད་སྤྱི་ལོ་2019ལུ་ཟངས་ཀྱི་རྟགས་མ་ཡང་ཐོབ་ཡོདཔ་ཨིན་མས། ཏེ་ད་རེས་ཀྱི་འགྲན་བསྡུར་ནང་དོ་འགྲན་འབད་ནིའི་དོན་ལུ་འབྲུག་ཊེ་ནིས་ཚོགས་སྡེ་གི་གདམ་འཐུ་ནང་བཅའ་མར་གཏོགས་མི་14འོང་ས་ལས་ཁོང་བཞི་གདམ་ཁ་རྐྱབ་ནུག། ཏེ་14ནང་ལས་ཏེ་དེ་ལས་ཏེ་བཙག་འཐུ་འདི་ཏེ་བཞི་འབད་ཡི་ཟེར་ཞུ་ནི། བཞི་འབད་ཞིནམ་ལས་ཏེ་འདི་ཁོང་གདམ་ཁ་ཡང་བཞི་རྐྱབ་སྦེ་ཏེ་དེ་ལས་ཟླཝ་གསུམ་དེ་ཅིག་གི་རིང་ཁོང་སྦྱོང་བརྡར་ཡང་མ་བཏུབ་བཏུབ་སྦེ་རྐྱབ་ཅི་ལགས། ཏེ་དེ་དང་གཅིག་ང་བཅས་ཀྱིས་རོགས་དེ་ནང་ལུ་སྦྱོང་བརྡར་བྱིན་མི་རོགས་སློབ་སྦྱོང་པ་ཀོཆ་ར་ང་བཅས་ཀྱིས་འཚོལ་ཞིནམ་ལས་ཏེ་མ་བཏུབ་བཏུབ་སྦེ་ཁོང་གིས་ཟླཝ་གསུམ་དེ་མ་བཏུབ་བཏུབ་སྦེ་ར་ཁོང་གིས་ནཱ་ལུ་སྦྱོང་བརྡར་འབད་ཞིནམ་ལས་ད་དུས་ཅི་ང་བཅས་ཀྱི་རེ་བ་འདི་ཏེ་ཧེ་མ་དང་ཕྱདཔ་ད་དུས་ཅི་ཨ་ཙི་དྲག་འོང་ཟེར་མནོ་ཡི་ལགས། ད་ ཌེ་ཝིས་ཀབ་ཀྱི་འགྲན་བསྡུར་འདི་ནང་འབྲུག་གིས་འགོ་དང་པ་ར་གཞན་ཧིང་དོ་འགྲན་འབད་ཡོདཔ་ད་ད་རེས་འབདཝ་ད་ཐེངས་གསུམ་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཁར་དགེ་ལེགས་ཕུག་མཆོད་རྟེན་བཞེངས་ནིའི་ས་བསླང་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། མི་དབང་རྒྱལ་ཡུམ་རྡོ་རྗེ་དབང་མོ་མཆོག་གིས་ད་རེས་སྤུ་ན་ཁ་སྟོད་བི་ཟ་རྒེད་འོག་ནང་འབྲུག་འཕྲིན་ལས་སྒང་ལྷ་ཁང་ཉམས་གསོ་ཞུ་ནི་གི་ས་བསླང་རྟེན་འབྲེལ་ནང་ལུ་དབུ་བཞུགས་གནང་། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་རྡོ་དཀར་བཏོན་ས་གི་ས་གནས་ནང་སྡོད་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོད་མི་གི་ཐད་ཁར་ཞིབ་དཔྱད་འབད་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་9 པའི་ཚེས་18གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་སྡོད་གནས་སྤོ་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་ལཱ་འགོ་བཙུགས་ནི་གོང་མའི་ཞབས་སར་བཅར་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་བརྡབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9 པའི་ཚེས་19གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཚེ་དབང་ཞུ་ནི་དང་གོ་གནས་གསརཔ་བསྐོ་ནི་རིག་གནས་རྩལ་ལྷབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གཤིན་པོའི་གི་མོ་རྩིས་བལྟ་ནི་དང་གཤིན་པོའི་ལས་སྣ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཕྱི་རུ་གི་ཆུ་ཚོད་4:49ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། རང་ཟླ་9 པའི་གི་22རྒྱལ་བ་ལྷ་ལས་བབས་པའི་གི་དུས་ཆེན་དང་འབྲེལ་སྤ་རོ་རྫོང་ཁག་རྡོ་དཀར་རྒེད་འོག་ཕུག་གྲུ་དགོན་པ་ལུ་མར་མེ་འབུམ་གྱི་སྡེ་ཚན་གྱིས་སྦེ་སྦྱིན་བདག་མཛད་ཐོག་ལས་སྦེ་ལོ་ལྟར་ཕུལ་སྲོལ་ཡོད་པའི་གི་དཔལ་ཆེན་རྡོ་རྗེ་ཕུར་པའི་གི་མཐོང་གྲོལ་ཆེན་མོ་དང་དགོན་པ་འདི་ནང་ལུ་བཞུགས་ཡོད་པའི་གི་ནང་རྟེན་བྱིན་ཅན་འདི་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་མང་ཡོངས་བྱོན་གནང་ཟེར་ཞུ་ནི་དང་གཅིག་ཁར་ཁ་གསལ་གྱི་དོན་ལུ་17759332ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་ཆུ་སྨད་ཆོས་སྡེ་སྤུངས་གྲྭ་ཚང་ནང་ལུ་སྟངས་རིན་པོ་ཆེ་གི་དབུ་བཞུགས་ཐོག་ལས་སྦེ་བླ་སྤྲུལ་མཁན་སློབ་དགེ་འདུན་འདུས་པ་ཡོངས་ཀྱིས་རྒྱལ་བ་ལྷ་ལས་བབས་པའི་གི་དུས་ཆེན་རང་ཟླ་9 པའི་གི་ཚེས་15ལས་22ཀྱི་བར་ཉིན་གྲངས་བརྒྱད་ཀྱི་རིང་ལུ་སྤྱིར་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ཤིང་ གང་ན་སུ་བཞུགས་པའི་གི་སྐྱེས་ཆེན་རྣམས་ཀྱི་སྐུ་ཚེ་བརྟན་པའི་གི་ཕྱིར་དང་དུས་ངན་ལྕགས་ཁྱི་གི་འཇིགས་པ་ཞི་ཐབས། ལྷག་ཏུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་སྲིངམ་ལྕམ་སོགས་ཀྱི་སྐུ་ཚེ་གི་བར་ཆད་དུ་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་ཅིང་དབང་ཕྱུག་རྒྱལ་འཛིན་གྱི་བསྟན་པ་ཡུན་རིང་དུ་གནས་ཏེ་སྦེ་དགེ་སློང་བར་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་བཟློག་པའི་གི་ཆེད་དུ་དམིགས་ཏེ་སྦེ་ལོ་ལྟར་གནང་སྲོལ་ཡོད་པའི་གི་རྒྱལ་སྤྱི་གི་སྐུ་རིམ་ཕུར་པའི་གི་སྒྲུབ་ཆེན་དང་རྒྱལ་སྲས་གསོག་སྒྲུབ་ཆེན་མོ་སོགས་གནང་ནི་དང་འབྲེལ་ཚེས་21ལས་22ཉིན་གྲངས་གསུམ་གྱི་རིང་ལུ་གླིང་འདྲེན་བདེ་ཆེན་རོལ་མོ་གེ་སར་གྱི་སྐུ་འཆམ་22རྒྱལ་བ་ལྷ་ལས་བབས་པའི་གི་དུས་ཆེན་དང་འབྲེལ་ཏེ་སྦེ་གུ་རུ་མཚན་བརྒྱད་ཀྱི་སྐུ་འཆམ་མཇལ་ཁ་དང་ཚེ་འདས་གཤིན་པོ་འདི་ཚུ་གི་མིང་བྱང་སེལ་གནང་ནི་དང་མི་མང་ལུ་བཀའ་དབང་གནང་ཐོག་ལས་སྦེ་གྲོལ་གནང་ནི་ཨིནམ་ལས་དད་ལྡན་འདི་ཚུ་དུས་ཐོག་ཏུ་ཐུགས་སྨོན་གནང་བ་དང་སྐུ་འཆམ་མཇལ་བར་བྱོན་གནང་ཟེར་རྒྱུན་ལམ་ཡིག་ཚང་གིས་ཞུ་བ་འབདཝ་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུང་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལཝ་ཨིན། དེ་མ་ཚད་ང་བཅས་ཀྱི་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་ལུ་དང་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་ཀ་ཕལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ལས་ཐོབ་ཚུགས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས། དེ་མ་ཚད་ང་བཅས་ཀྱི་དགེ་ལེགས་ཕུག་ལུ་ཨིན་པ་ཅིན་སྣུམ་འཁོར་ཊརཀ་བཞག་སའི་ས་གོ་རྙིངམ་གི་གདོང་ཕྱོགས་དཔལ་དབང་ཀོམ་པལེགསི་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་77663311དང་@Seoul Cosmetic Love Facebook, Instagram, TikTok ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་སྤྱི་ཟླ་8པའི་སྤྱི་ཚེས་15ལས་ཐིམ་ཕུག་ཁྲོམ་སྡེ་ནང་འཁོད་བཟོ་སྐྲུན་དང་ས་ཆ་ཉོ་ཚོང་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་གནས་སྐབས་ཅིག་གི་རིང་མཚམས་འཇོག་འབད་དེ་བཞག་སྟེ་ཡོད་མི་དེ་སྤྱི་ཟླ་11པའི་སྤྱི་ཚེས་16ལས་ཀ་སྦི་ས་ཡི་ས་གནས་ས་ཁོངས་འཆར་གཞི་མ་གཏོགས་ཆ་མེད་བཏངམ་ཨིན་ཟེར་མས། དེ་འབདཝ་ལས་ཞུ་ཡིག་བཙུགས་མི་ཚུ་གིས་ལཱ་དང་འབྲེལ་བའི་སྐོར་ཐིམ་ཕུག་ཁྲོམ་སྡེ་བཟོ་བཀོད་འཆར་གཞི་སྒྲིག་གཞི་གུ་གནས་དགོ་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་Document Management System བཟོ་བཀོད་དང་གསར་བཟོ་གི་རིན་བསྡུར་བཙུགས་ཚད་དེ་ཉིན་གྲངས་10གྱི་རིང་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་བཟོ་རིག་དང་འབྲེལ་བའི་རིན་བསྡུར་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་ར་དངུལ་འབྲེལ་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་23231111དང་ཐད་ཀར་ཨང་126དེ་ལས་177042426དང་17461296ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་དུས་ཅི་སྤྱི་ཟླ་8པའི་སྤྱི་ཚེས་15ལས་ཐིམ་ཕུག་ཁྲོམ་སྡེ་ནང་འཁོད་བཟོ་སྐྲུན་དང་ས་ཆ་ཉོ་ཚོང་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་གནས་སྐབས་ཅིག་གི་རིང་མཚམས་འཇོག་སྦེ་བཞག་སྟེ་ཡོད་མི་དེ་སྤྱི་ཟླ་11པའི་སྤྱི་ཚེས་16ལས་ཆ་མེད་བཏངམ་ཨིན་ཟེར་མས། དེ་འབདཝ་ལས་ཞུ་ཡིག་གསརཔ་བཙུགས་མི་ཚུ་ཐིམ་ཕུག་City Wide Design Code་2024དང་ཐིམ་ཕུག་ཁྲོམ་སྡེ་བཟོ་བཀོད་འཆར་གཞི་2023ལས་2027ལུ་ངེས་པར་དུ་གནས་དགོ་ཟེར་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་14གི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་མུམ་བཱི་ལུ་གྲུབ་ཐོབ་80གི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ད་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་21གི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རང་ཚ་ཆུ་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་777160177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ 17772052དང་ 77463503གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ 02-3226000དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨ་ནི་འདི་དགེ་འདུན་རྒྱ་མཚོ་ཨིན། ཁོ་ལྷུན་རྩེ་རྫོང་ཁག་མིང་རྗེ་རྒེད་འོག་ལས་ཨིན། ཁོ་བོད་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ལས་སོ་ནམ་འགོ་ཁྲིདཔ་གི་སྦྱོང་བརྡར་མཐར་འཁྱོལ་ནུག། མོ་ཨམ་སངས་རྒྱས་ཨིན། མོ་ཡང་དགེ་འདུན་རྒྱ་མཚོ་བཟུམ་སྦེ་སོ་ནམ་འགོ་ཁྲིདཔ་ཅིག་ཨིན་མས། སོ་ནམ་འགོ་ཁྲིདཔ་ཟེར་མི་འདི་ག་ཅི་སྨོ། དགེ་འདུན་དང་ཨམ་སངས་རྒྱས་གཉིས་ཀྱིས་སོ་ནམ་འགོ་ཁྲིདཔ་གི་འགན་ཁུར་ཚུ་ག་དེ་སྦེ་འབག་དོ་ཡོདཔ་ཨིན་ན་ནཱ་ལས་ཕར་གཟིགས་ཚུགས། ཁོ་སོ་ནམ་འགོ་ཁྲིདཔ་ཅིག་ཨིནམ་ལས་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གི་འགོ་འདྲེན་འཐབ་ཐོག་ལས་སོ་ནམ་པ་གཞན་ལུ་སྦྱོང་བརྡར་བྱིན་ནི་གི་དོན་ལུ་སློབ་སྟོན་པ་སྦེ་སྤོ་སྟེ་ཡོད་མི་ནང་ཁོ་གིས་བོད་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ལས་ལྷབ་སྟེ་ཡོད་མི་རིག་པ་དང་རིག་རྩལ་དེ་ལས་ཉམས་མྱོང་ཚུ་གཞན་སོ་ནམ་པ་ཚུ་ལུ་སྤེལ་དོ་ཡོདཔ་ཨིན་མས། དགེ་འདུན་རྒྱ་མཚོ་དང་ཨམ་སངས་རྒྱས་འདི་སོ་ནམ་ཚོང་འབྲེལ་དང་འཚོ་ཐབས་ཡར་སེང་ལས་རིམ་དཀར་ལེབ་ཀྱི་མ་དངུལ་རྒྱབ་སྐྱོར་ཐོག་ལས་སོ་ནམ་འགོ་ཁྲིདཔ་གི་སྦྱོང་བརྡར་ཤོག་ཐེངས་དང་པའི་ནང་ལུ་མཐར་འཁྱོལ་མི་ཨིན་མས། སོ་ནམ་འགོ་ཁྲིདཔ་གི་ལས་རིམ་འདི་ཡང་དབྱིན་ལོ་2014ལུ་ཇའི་ཀ་དང་ཊི་སི་པི་དེ་ལས་འབྲུག་གཞུང་གི་མ་དངུལ་རྒྱབ་སྐྱོར་ཐོག་ལས་བོད་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གི་HRDP ལས་འགུལ་གྱི་སྐབས་ལུ་འགོ་བཙུགས་ནུག། ད་ལྟོ་ཚུན་ཚོད་ཀྱི་རིང་ལུ་ལས་རིམ་འདི་གིས་མི་གྲངས་91ལུ་སྦྱོང་བརྡར་བྱིན་ཡོདཔ་ཨིན་མས། ལིཌ་ཕར་མར་པོ་རོ་གརམ་ཟེར། ད་ཨ་ནི་ལས་རིམ་འདི་ང་བཅས་ཀྱི་ནཱ་རྫོང་ཁག་དྲུག་ནང་ལུ་ཏེ་འགོ་བཙུགས་དགོ་མི་འདི་ཏེ་གཙོ་བོ་འདི་ར་ད་ང་བཅས་ཀྱིས་ཨ་ནི་དཔེ་སྟོན་གྱི་དོན་ལས་ཏེ་རྫོང་ཁག་རེ་རེ་ནང་ལས་ཡོདཔ་ཅིག་མི་དྲུག་དྲུག་བདུན་བདུན་ཏེ་བསྡོམས་ཀྱིས་ཡོདཔ་ཅིག་རྫོང་ཁག་དྲུག་ནང་ལས་ང་བཅས་མི་30དང་40གི་བར་ན་ལུ་ཏེ་ལོ་ལྟར་བཞིན་དུ་ཏེ་ཨ་ནཱ་རེ་ནཱ་འཁྱིད་འོང་ཞིནམ་ད་ང་བཅས་ནཱ་བོད་མཁར་ལུ་སྦེ་ཏེ་སོ་ནམ་གྱི་ཏེ་གོང་འཕེལ་གྱི་ལཱ་ཏེ་ལོ་ཐོག་རིགས་མ་འདྲཝ་དེ་ཚུ་ཏེ་ཁོང་གིས་སྦྱང་བ་ལེན་ཞིནམ་ད་ཏེ་ལོ་གཅིག་གི་རིང་ལུ་ནཱ་ལུ་ཏེ་ལོག་ལོག་ཅིག་ར་སྦྱོང་བརྡར་དེ་ཚུ་ནང་ལུ་བཅའ་མར་གཏོགས། ཏེ་དེ་ལས་སྦྱོང་བརྡར་གྱི་ལས་རིམ་ཚུ་ག་ར་མཇུག་བསྡུ་ཚརཝ་ཅིག་ཏེ་དེ་ལས་ཁོང་རའི་གི་མར་ཞིང་ཁ་ལུ་སྦེ་ཏེ་དཔེ་སྟོན་གྱི་དོན་ལས་ཏེ་ཌེ་མོན་སི་ཊེ་ཤཱན་མོ་ཌེལ་ཟེར་ཏེ་ཅིག་བཟོ། ཏེ་ཨ་ནི་བཟོ་ཞིནམ་ད་ཏེ་དེ་ལས་ཏེ་ཁོང་གི་འགན་ཁུར་འདི་གཙོ་བོ་དེ་ར་ག་ཅི་སྨོ་ཟེར་བ་ཅིན་ད་ཁོང་སྦྱང་བ་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཁོང་གི་ཏེ་རྒྱ་སྐྱེད་ཀྱི་ལས་རིམ་ཏེ་སོ་ནམ་གོང་འཕེལ་གྱི་དོན་ལས་ཀྱི་བསླབ་བྱ་དེ་ལས་ལཱ་འབད་ཐངས་ག་ཅི་འབད་འབད་ཟེར་ཅི་རུང་ར་ཏེ་ཁོང་གིས་ཤེས་མི་འདི་ཏེ་དེ་ལས་ཁྱིམ་ཚང་འདི་ཚུ་ལུ་ཏེ་དཔེ་སྟོན་ཏེ་གིས་སྦེ་སྤྲོད་ནི་གི་ལས་རིམ་ཅིག་སྦེ་ཏེ་བརྩམས་བརྩམསམ་ཨིན་ཟེར་ཞུ་ནི། དབྱིན་ལོ་2017ལུ་སོ་ནམ་འགོ་ཁྲིདཔ་ ཤོག་ཐེངས་གཉིས་པའི་ནང་དཀར་ལེབ་ཨི་ཕཱཌ་གི་མ་དངུལ་རྒྱབ་སྐྱོར་ཐོག་ལས་མི་སེར་སོ་ནམ་པ་26ལུ་སྦྱོང་བརྡར་ཚུ་བྱིན་ཡོདཔ་ཨིན་མས། ང་བཅས་ར་དཀར་ལེབ་ལས་འགུལ་ནང་ལུ་སོ་ནམ་འགོ་ཁྲིདཔ་གི་ལས་རིམ་འདི་རྒྱ་སྐྱེད་འབད་དགོ་མི་གི་དམིགས་དོན་གཙོ་བོ་ར་ཅིག་འདི་ང་བཅས་ར་རྒེད་འོག་ནང་ལས་ཕར་རྒྱ་སྐྱེད་ཚུ་མ་ལང་པའི་གི་དཀའ་ངལ། རྒེད་འོག་ཅིག་ནང་ལུ་ང་བཅས་ར་སོ་ནམ་གྱི་རྒྱ་སྐྱེད་ཅིག་གིས་ཏེ་ང་བཅས་ར་གི་ལས་རིམ་ཚུ་རྒྱ་སྐྱེད་བཏང་ནི་ལུ་སྟབས་མ་བདེཝ་དང་གདོང་ལེན་ཡོདཔ་ལས་བརྟེན་ཏེ་ཏེ་ང་བཅས་ར་ཞིབ་འཚོལ་ལྟེ་བ་གི་ཁ་ཐུག་ལས་སོ་ནམ་འགོ་ཁྲིདཔ་གི་ལས་རིམ་ཅིག་འགོ་བརྩམས་ཏེ་གིས་སྦེ་ཏེ་ཁོང་གིས་རྫོང་ཁག་དྲུག་ནང་ལུ་རྫོང་ཁག་རེ་རེ་ནང་ལས་ད་ཉུང་ཤོས་མི་ལྔ་དྲུག་དེ་ཅིག་སྦེ་ལོ་རེ་ནང་ལུ་མི་30དང་40གི་བར་ན་སྦྱོང་བརྡར་སྤྲོད་བཞག་མི་འདི་ཚུ་ཏེ་ང་བཅས་ཀྱི་ལས་འགུལ་གྱི་ཁ་ཐུག་ལས་སྦེ་ཏེ་ཁོང་ར་ཚུ་མར་གཡུས་སྒོ་ནང་ལུ་ལྷོད་པའི་སྒང་ལས་ཁོང་ར་གི་ཡོན་ཏན་ཡོད་མི་འདི་ཚུ་ཏེ་དར་ཁྱབ་དང་གོང་འཕེལ་བཏང་ནི་གི་དོན་ལས་ཏེ་ང་བཅས་ལས་འགུལ་གྱི་རྒྱབ་སྐྱོར་ཕུལ་དོ་ཟེར་ཞུ་ནི། དགེ་འདུན་རྒྱ་མཚོ་དང་ཨམ་སངས་རྒྱས་གཉིས་སོ་ནམ་འགོ་ཁྲིདཔ་སྦེ་གདམ་འཐུ་རྐྱབ་མི་འདི་ཡང་དང་པ་སོ་ནམ་པ་ཁོང་རའི་སྤྲོ་བ་དང་དང་འདོད་སོ་ནམ་འགོ་ཁྲིདཔ་འབད་ནི་གི་ལྕོགས་གྲུབ་ཡོད་མི་གཅིག། གཉིས་པ་ཁོང་རའི་རིག་རྩལ་ཡར་རྒྱས་བཏང་ནི་ལུ་དང་འདོད་ཡོད་མི་གཅིག་དང་རང་སོའི་དཔེ་སྟོན་ཞིང་ལཱ་འགོ་བཙུགས་ནི་ལུ་སྤྲོ་བ་ཡོད་མི་གཅིག། གསུམ་པ་རང་གི་ས་གཞི་ལ་ལུ་ཅིག་སོ་ནམ་དཔེ་སྟོན་བཟོ་ནིའི་དོན་ལུ་ཕངས་སེམས་མེད་མི་གཅིག། བཞི་པ་སྡེ་ཚན་ནང་ལས་གྱི་ཐག་ཡང་དྲགས་ང་ཡི་ཡོད་མི་ཅིག་དགོཔ་ཨིན་མས། ཨིན་དེ་འབད་རུང་ལྟེ་བ་འདི་གིས་ལོ་རིན་ཆད་མེད་པར་ཉུང་ཤོས་ར་བརྒྱ་ཆ་50འདི་ཨམ་སྲུ་དང་ན་གཞོན་སློབ་གྲྭ་ལས་ཐོན་སྡོད་མི་ཚུ་གདམ་ཁ་རྐྱབ་སྟེ་གོ་སྐབས་བྱིན་དོ་ཡོདཔ་ཨིན་མས། སློབ་སྦྱོང་དང་པའི་ནང་ལུ་སོ་ནམ་འགོ་ཁྲིདཔ་གི་བསམ་གཞིག་དང་སོ་ནམ་ཅ་ཆས་དེ་ལས་ཚོང་འབྲེལ་གྱི་གོ་སྐབས་ཚུ་ག་ཅི་བཟུམ་ར་ཡོདཔ་ཨིན་ན་གི་སྐོར་ལས་གོ་བ་བརྡ་སྤྲོད་འབདཝ་ཨིན་མས། གོ་བ་བརྡ་སྤྲོད་ཀྱི་ལས་རིམ་ཉིནམ་གསུམ་པའི་མཇུག་ལུ་སོ་ནམ་དཔེ་སྟོན་པ་འཕྲོ་མཐུད་འབད་ནི་ལུ་དང་འདོད་ཡོད་མི་ཚུ་གཏན་འཁེལ་བཟོ་སྟེ་དཔེ་སྟོན་ཞིང་ལཱ་གི་དོན་ལུ་ས་ཁོངས་དོན་གཅོད་ཀྱི་དང་ལེན་འཆར་གཞི་དང་བཟོ་བཀོད་ཚུ་བཟོ་དགོཔ་ཨིན་མས། ས་ཁོངས་དོན་གཅོད་མཇུག་བསྡུ་བའི་ཤུལ་ལུ་ལཱ་འབད་ནི་གི་དོན་ལུ་ཐབས་རིག་གི་སྦྱོང་བརྡར་འགོ་མ་བཙུགས་པའི་སྔོན་མ་ཝེ་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་དཔེ་སྟོན་ཞིང་ལཱ་གི་དོན་ལུ་ས་གོ་བཟོ་བཀོད་ལཱ་ཚུ་འགོ་བཙུགས་དགོཔ་ཨིན་མས། སྦྱོང་བརྡར་ཐེངས་གཉིས་པ་འདི་ལོ་ཐོག་བཏབ་ནི་དང་འཛིན་སྐྱོང་གི་སྐོར་ལས་ཨིན་མས། ལས་རིམ་འདི་ནང་དངུལ་ཐོག་ལྡུམ་ར་བཟོ་ཐངས་ཀྱི་ཐབས་རིག་ཚོད་བསྲེ་དང་ཤ་མུ་འཛུགས་སྐྱོང་དེ་ལས་ཐོ་དེབ་བཞག་ཐངས་ཀྱི་སྐོར་ལས་སྟོན་བྱིན་དོ་ཡོདཔ་ཨིན་མས། སྦྱོང་བརྡར་ཐེངས་གསུམ་པ་ལོ་ཐོག་འཛིན་སྐྱོང་གི་ལས་རིམ་ནང་ལོ་ཐོག་ཉེན་སྲུང་ས་བཅུད་འཛིན་སྐྱོང་ཆུ་འཛིན་སྐྱོང་གི་འཕྲུལ་ཆས་ལག་ལེན་འཐབ་ཐངས་གེ་ཛ་གི་སོན་གདམ་ཁ་རྐྱབ་ཐངས་དེ་ལས་ཤིང་འབྲས་ཀྱི་རྡོག་མ་ཕྱི་སེལ་རྐྱབ་ཐངས་དང་རས་ཀྱི་ལྕམ་གསོ་སྐྱོང་ཁང་བཟོ་ཐངས་ཚུ་ཚུདཔ་ཨིན་མས། སྦྱོང་བརྡར་ཐེངས་བཞི་པའི་ནང་ལོ་ཐོག་དང་ཤིང་འབྲས་བསྡུ་གསོག་འབད་ཐངས་དང་ཚོང་འབྲེལ་འཐབ་ཐངས་ཀྱི་སྐོར་ལས་ལྷབ་དོ་ཡོདཔ་ཨིན་མས། དེའི་ནང་ལུ་གཙོ་བོ་ར་ཐོན་སྐྱེད་ཡར་རྒྱས་གཏང་ཐངས་ཤིང་འབྲས་དང་ཚོད་བསྲེ་བཟོ་སྦྱོར་འབད་ཐངས་དེ་ལས་རྩིས་ཁྲ་བཞག་ཐངས་ཚུ་གི་སྐོར་ལས་ཚུདཔ་ཨིན་མས། སྦྱོང་བརྡར་མཇུག་བསྡུ་ཞིནམ་ལས་སྦྱོང་བརྡར་པ་ཚུ་ལུ་སོ་ནམ་འགོ་ཁྲིདཔ་གི་ལག་ཁྱེར་བྱིན་ཞིནམ་ལས་རང་སོའི་རྫོང་ཁག་ལུ་རྩིས་སྤྲོད་དོ་ཡོདཔ་ཨིན་མས། སྦྱོང་བརྡར་མཐར་འཁྱོལ་ཞིནམ་ལས་ སོ་ནམ་འགོ་ཁྲིདཔ་ཚུ་གིས་ཡོན་ཏན་དང་རིག་རྩལ་ཐོབ་ཡོད་མི་ཚུ་སོ་ནམ་པ་ཚུ་ལུ་བརྗེ་སོར་འབད་དོ་ཡོདཔ་ཨིན་མས། དེ་ཡང་རྒེད་འོག་ནང་ལས་ཕར་སོ་ནམ་གྱི་སྦྱོང་བརྡར་ཚུ་ནང་སློབ་སྟོན་པ་སྦེ་འབད་དོ་ཡོད་པའི་ཁར་གཞན་ཁོ་རའི་ཁྱིམ་ཚང་དང་ཆ་རོགས་ཚུ་ལུ་ཡང་སྟོན་བྱིན་དོ་ཡོདཔ་ཨིན་མས། སྦྱོང་བརྡར་འདི་ནང་མོང་སྒར་ལུ་ཡོད་མི་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེའི་ཡིག་ཚང་དང་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གཉིས་ཀྱིས་ཡང་རྒྱབ་སྐྱོར་འབད་དོ་ཡོདཔ་ཨིན་མས། ལིཌ་ཕར་མར་གྱི་པྲོ་གརམ་འདི་ནང་ལུ་ཏེ་གཙོ་བོ་ར་ཁོང་མི་ཏེ་ང་བཅས་ཀྱི་ནང་ང་བཅས་དང་གཅིག་ཁར་བེང་མཁར་ལུ་སྦེ་ཏེ་སྦྱོང་བརྡར་འདི་ཚུ་ནང་ལུ་བཅའ་མར་གཏོགས་ནེམ་འབད་ཞིནམ་ད་ཏེ་ཁོང་སྦྱང་བ་ལེན་སྦེ་སྦེ་ཏེ་ལོག་སྟེ་མར་ཁོང་རའི་གི་གཡུས་ཁ་ལུ་ཏེ་ཁོང་ར་གིས་བཟོ་བཞག་སྟེ་ཡོད་པའི་གི་ཏེ་དཔེ་སྟོན་གྱི་ཕཱམ་འདི་ནང་ལས་སྦེ་ཏེ་ཕར་ཁྱིམ་ཚང་གཞན་མི་འདི་ཚུ་དང་ཏེ་རྒེད་འོག་གཞན་ཁ་ལས་ཕར་ཡོད་མི་འདི་ཚུ་ལུ་ང་བཅས་ར་མར་རྒེད་འོག་ནང་ཡོད་པའི་གི་སོ་ནམ་རྒྱ་སྐྱེད་ཀྱི་ཏེ་ཞབས་ཏོག་གི་ཡིག་ཚང་ཚུ་ནང་ལས་ཏེ་ཁོང་གིས་སྦེ་འགོ་ཁྲིད་འཐབ་ཞིནམ་ད་ཏེ་སྦྱོང་བརྡར་གྱི་ལས་རིམ་འདི་ཚུ་འགོ་ཁྲིད་འཐབ། ཏེ་དེ་ནང་ལུ་ང་བཅས་དཔེ་སྟོན་གྱི་ཏེ་སློབ་དཔོན་འདི་ཏེ་ཁོང་ར་མི་སེར་གྱི་གྲས་ལས་ཏེ་ཧེ་མ་ང་བཅས་ཀྱིས་སྦྱང་བ་བྱིན་ཏེ་གིས་བཞག་མི་འདི་གིས་སྦེ་ཏེ་འགོ་ཁྲིད་འཐབ་ཞིནམ་ད་སྦེ་ཏེ་ཁོ་གིས་སྦེ་ཏེ་ཁོང་ར་མི་སེར་གཅིག་གིས་གཅིག་ལུ་བསྟན་བསྐྲུན་ནི་གི་ཏེ་ལས་རིམ་ཅིག་ཨིན་ཟེར་ཞུ་ནི་ཨིན། སོ་ནམ་པ་ཁོང་ར་གཅིག་གིས་གཅིག་ཡོན་ཏན་དང་རིག་རྩལ་དེ་ལས་ཐབས་ཤེས་ཚུ་བརྗེ་སོར་འབད་དོ་ཡོདཔ་ཨིན་མས། དེ་བཟུམ་སྦེ་ཨམ་སངས་རྒྱས་ཀྱིས་ཡང་མོ་རའི་ཁྱིམ་ཚང་ཚུ་ལུ་ཡོན་ཏན་དང་རིག་རྩལ་ཚུ་བཤད་དེ་བྱིན་དོ་ཡོདཔ་ཨིན་མས། སོ་ནམ་འགོ་ཁྲིདཔ་ཚུ་ཞིབ་འཚོལ་དང་རྒྱ་སྐྱེད་ཀྱི་བར་ན་ཕན་ནུས་ཅན་གྱི་ཟམ་བཟུམ་ཅིག་སྦེ་སོ་ནམ་པ་ཚུ་ལུ་སོ་ནམ་རྒྱ་སྐྱེད་ཀྱི་ཞབས་ཏོག་ལུ་ལྷན་ཐབས་འབད་དོ་ཡོདཔ་ཨིན་པས། ཏེ་ང་བཅས་ར་དུས་རྒྱུན་གྱི་སོ་ནམ་གྱི་གོང་འཕེལ་གྱི་ཏེ་ཞབས་ཏོག་མར་རྒེད་འོག་གི་རྒྱ་སྐྱེད་ཡིག་ཚང་ནང་ལས་ཏེ་སྤྲོད་མི་འདི་གིས་ཏེ་མི་གཅིག་ར་འབད་བའི་སྒང་ལས་ཏེ་གནམ་མེད་ས་མེད་ཅིག་ཏེ་ཕར་ཁྱབ་མ་ཚུགས་པ་ལས་བརྟེན་ཏེ་ཁོང་དཔེ་སྟོན་གྱི་ཆ་ཁྱབ་ཀྱིས་ཏེ་དེ་ལས་རྒྱ་སྐྱེད་ལས་རོགསཔ་ལུ་ཏེ་རྒྱབ་སྐྱོར་བཟུམ་ཅིག་སྦེ་དེ་གིས་སྦེ་ང་བཅས་རའི་གི་སོ་ནམ་གོང་འཕེལ་གྱི་ཏེ་ཞབས་ཏོག་འདི་ཚུ་ཏེ་ལེགས་ཤོམ་སྦེ་ཕར་སྤེལ་སྤྲོད་ཚུགས་ནི་གི་དོན་ལས་ཏེ་བཟོ་བཟོཝ་ཨིན་ཟེར་ཞུ་ནི། ཏེ་ང་བཅས་ཏེ་སྨན་སྦྱིས་རྒེད་འོག་ནང་ལུ་ཏེ་ད་དགེ་འདུན་རྒྱ་མཚོ་ཁོ་གིས་སྦེ་ཏེ་ང་བཅས་ར་གི་ན་གཞོན་ཅིག་ཨིན་ནི་སྦེ་ཟེར་ཞུ་རུང་ཏེ་ཁོ་གིས་ང་བཅས་ར་གི་སོ་ནམ་གྱི་ལཱ་ལུ་ཏེ་གནམ་མེད་ས་མེད་སྤྲོ་བ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དེ་གི་ཁར་ལུ་ཏེ་ང་བཅས་ར་གི་ཝེང་མཁར་གྱི་ཁ་ཐུག་ལས་ཏེ་རྒྱབ་སྐྱོར་གནང་སྟེ་གིས་སྦེ་ཏེ་ཁོ་ལུ་ལོ་གཅིག་གི་སྦྱོང་བརྡར་ཏེ་གནང་ཞིནམ་ད་ལས་ཏེ་ད་ལྟོ་ང་བཅས་ར་གི་སྨན་སྦྱིས་ཀྱི་རྒེད་འོག་འདི་ནང་ལུ་ཏེ་ཁོ་གིས་སྦེ་ཏེ་ང་བཅས་ར་གི་སོ་ནམ་གྱི་ཞིང་ལཱ་ལྷག་པར་དུ་ཁོ་གིས་ཏེ་ང་བཅས་ར་གི་ཚོད་བསྲེ་དང་ཏེ་ཤིང་འབྲས་ལུ་གཙོ་བོ་བཏོན་ཏེ་གིས་སྦེ་ཏེ་ང་བཅས་ར་གི་ཤིང་འབྲས་ཀྱི་རིགས་འདི་ཚུ་ཏེ་ག་བཟུམ་ཅིག་ཨིན་ནི་སྦེ་ཟེར་ཞུ་རུང་ཏེ་ཁོ་གིས་ང་བཅས་ར་གི་གནམ་དགུན་ལུ་འབད་བ་ཅིན་ཏེ་རྡོག་མ་ག་བཟུམ་གྱི་སྐྱེ་འོང་ག། ཏེ་དེ་ལས་ང་བཅས་ར་གི་བཞག་བཏུབ་ག་ཏེ་ཨིན་ན་བཞག་མ་བཏུབ་ག་ཏེ་ཨིན་ན་དེ་ནང་ལས་བཏོག་སྟེ་གིས་སྦེ་ཕྱི་སེལ་རྐྱབ་སྟེ་གིས་སྦེ་ཏེ་ང་བཅས་ར་གི་སོ་ནམ་མི་སེར་འདི་ཚུ་ལུ་ཏེ་གོ་བ་བརྡ་སྤྲོད་འབད་དེ་གིས་སྦེ་ཏེ་ན་ཧིང་ལས་འགོ་བཙུགས་ཏེ་ད་ཧེབ་ཅིག་ལོ་གཅིག་ཙམ་ཅིག་ཡར་སོ་ཡི་ཟེར་ཞུ་ནི་ལགས། ཏེ་དེ་གིས་སྦེ་ཏེ་ད་ལྟོ་ང་བཅས་ར་གི་སོ་ནམ་པ་ཏེ་གཡུས་ཁ་གི་མི་འདི་ཚུ་ལུ་ཡོན་ཏན་སྤེལ་ཚུགསཔ་མ་ཚད་ཏེ་མ་འོངས་པ་ང་བཅས་ར་གི་ཤིང་འབྲས་ཀྱི་འབྲས་བུ་ཏེ་ལེགས་ཤོམ་སྦེ་ཐོབ་ནི་ལུ་ཕན་ཐོགས་སྦོམ་སྦེ་ར་འབྱུང་ཚུགས་པའི་གི་རེ་བ་འདི་ཏེ་ཐད་རི་བ་རི་སྦེ་ར་བསྐྱེད་ཚུགས་པས་ཟེར་ཞུ་ནི་ལགས། སོ་ནམ་འགོ་ཁྲིདཔ་ཚུ་གིས་གཞོན་སོ་ནམ་པ་ཚུ་ལུ་སོ་ནམ་གྱི་ལཱ་འབད་ནི་གི་བློ་སྟོབས་ཡར་སེང་བཏངམ་མ་ཚད་སྤྱིར་བཏང་ལུ་དཔེ་བཟང་པོ་སྟོན་ནི་གི་འགན་ཁུར་ལེགས་ཤོམ་སྦེ་འབག་སྟེ་འདུག། སོ་ནམ་འགོ་ཁྲིདཔ་གི་ལས་རིམ་འདི་ལས་བརྟེན་ཏེ་ལོ་ལྟར་བཞིན་དུ་འགོ་ཁྲིདཔ་གི་སྦྱོང་བརྡར་བྱིན་ཞིནམ་ལས་མ་འོངས་པའི་སོ་ནམ་རྒྱ་སྐྱེད་ལས་རིམ་གྱི་ཐབས་ལམ་ཅིག་སྦེ་སོ་ནམ་གོང་འཕེལ་ལུ་ཕན་ཐོགས་ཚུགས་ནི་ཨིན་མས། ད་རིས་ནངས་པ་ས་བབ་རྫོང་ཁག་གི་མི་སེར་ཞིང་པ་ཚུ་གིས་རང་སོའི་ཚལ་ལུ་ལྡུམ་ར་ནང་ལས་ཚལ་ལུ་བཏོན་ནི་གི་དུས་ཚོད་ངོ་མ་ལུ་ལྷོདཔ་དང་གཅིག་ཁར་ཚལ་ལུ་ཚོང་སྒྱུར་གྱི་དོན་ལས་ དགེ་ལེགས་ཕུག་ལུ་གནས་སྐབས་ཅིག་གི་དོན་ལས་བཟོ་སྟེ་ཡོད་མི་ཚལ་ལུ་སྡེ་ཁག་ནང་ཚལ་ལུ་ལེ་ཤ་སྦེ་སྤུངས་ཏེ་ཡོདཔ་ཨིན་པས། ཨ་ནི་ཚལ་ལུ་སྡེ་ཁག་ནང་ཚལ་ལུ་ཕྱིར་ཚོང་འབད་མི་ཕྱིར་ཚོང་ལས་སྡེ་ཁག་གསུམ་དེ་ཅིག་ཡོདཔ་ད་འབྲུག་ཡུལ་ཕྱིར་ཚོང་ལས་སྡེའི་འཛིན་སྐྱོང་པ་ཉི་མ་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་ཚལ་ལུའི་ཐོན་ཤུགས་དེ་ཡར་སེང་སོང་ཡོད་པའི་ཁར་སྤུས་ཚད་ཡང་ན་ཧིང་དང་ཕྱདཔ་ད་ལེགས་ཤོམ་ཐོན་དོ་ཡོདཔ་ལས་ཚལ་ལུ་ཕྱིར་ཚོང་གི་ཚོང་འབྲེལ་དེ་ལེགས་ཤོམ་ཅིག་འབྱུང་ཚུགས་པའི་རེ་བ་བསྐྱེད་དེ་འབད་རུང་ད་རེས་ནངས་པ་ཡུ་ཨེསི་ཌོ་ལར་བརྗེ་སོར་གྱི་གནས་གོང་ཚུ་མར་བབས་སོང་མི་དེ་གིས་ཚལ་ལུ་ཕྱིར་ཚོང་གི་ཚོང་འབྲེལ་དེ་ན་ཧིང་དང་དབྱེ་བ་ག་ནི་ཡང་མི་འབྱུང་ནི་བཟུམ་ཅིག་འདུག་ཟེར་བཤདཔ་ཨིན་པས། ཏེ་རེཊ་ཨ་ཙི་ཧའི་ཐོབ་ནིའི་ཅཱནསེ་སི་ཡོད་ལགས། དེ་འབདཝ་ད་ང་བཅས་ནཱ་ཌོ་ལར་གྱི་རེཊ་མིན་འདུག་པ་ལགས། ཨེག་ཅུ་ཝལ་ང་བཅས་ད་ལྟོ་གོ་ཝར་མེནཊ་རེཊ་དང་འཁྲིལ་ར་ཏེ་8དང་6སྦེ་ཨིན་པ་ལགས། ད་ལྟོ་ཨེག་ཅུ་ཝལ་ཕོ་རེགསི་རེཊ་འདི་ག་དེམ་ཅིག་འགྱོ་འོང་ག་འདི་སླབ་མི་ཤེས་པས་ལགས། ད་ལེ་ཊར་ཨོཕ་ཀེ་རེ་ཌིཊ་ནང་འདི་ང་བཅས་མི་ཊིང་འབད་དེ་ཕོ་རེགསི་རེཊ་འདི་ག་དེམ་ཅིག་སྦེ་བཞག་ན་ལགས། 8དང་6, whereas2 དང་6དང་4འདི་འདི་ང་བཅས་གོ་ཝར་མེནཊ་ཅིག་ཁར་མི་ཊིང་འབད་དེ་ཨ་ནེམ་སྦེ་ཨ་ནི་རེཊ་འདི་ཕིགསི་འབད་འོང་། 100% ནང་50, 60% ཨ་ཙི་པོརོ་ཕིཊ་ཧའི་ར་ཐོབ་ནི་ཨིན། ཨིན་རུང་འབྲུག་ཡུལ་ཕྱིར་ཚོང་ལས་སྡེ་གིས་འདས་པའི་ཟླཝ་འདི་ནང་ལུ་ཚལ་ལུ་ལེ་ཤ་སྦེ་ཕྱིར་ཚོང་འབད་དེ་ཡོདཔ་ད་ཚལ་ལུའི་གོང་ཚད་ཡང་ཡར་སེང་འགྱོ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་པས། ཏེ་ཁོ་གིས་བཤད་དོ་བཟུམ་འབད་བ་ཅིན་ན་ཧིང་གི་ལོ་འདི་ནང་ལུ་མིལ་ཟེར་མི་ཚལ་ལུ་སྦོམ་སྒྲོམ་རེ་ལུ་གོང་ཚད་དངུལ་ཀྲམ་ཡུ་ཨེསི་ཌོ་ལར་9.5དེ་རེ་ཐོབ་ཡོདཔ་ད་ཀིལ་ཟེར་མི་ཚལ་ལུ་ཆུང་ཀུ་སྒྲོམ་རེ་ལུ་གོང་ཚད་དངུལ་ཀྲམ་ཡུ་ཨེསི་ཌོ་ལར་7.5དེ་རེ་ཐོབ་ཡོདཔ་ཨིན་པས། ཏེ་དེ་བཟུམ་མའི་ཚོང་སྒྱུར་གྱི་ལཱ་འདི་མི་སེར་ཞིང་པ་ཚུ་ལུ་ཕན་ཐོགས་ཡོདཔ་མ་ཚད་ཚལ་ལུ་ཚོང་སྒྱུར་ལས་བརྟེན་མི་གི་འབབ་ཁུངས་ཡང་སྦོམ་སྦེ་ར་འགོ་བཙུགས་དོ་ཡོདཔ་ཨིན་པས། कम्ती हो, उता माथि, उतामा बेसी आउँछ। ཏེ་དགེ་ལེགས་ཕུག་དྲུང་ཁག་འོག་གི་གཡུས་ཚན་པདྨ་གླིང་ལས་ཨིན་མི་པདྨ་དབང་འདུས་འདི་ལོ་ན་རྒས་ཏེ་འབད་རུང་ཉིན་ཐོ་ལྡུམ་ར་གི་ལཱ་འབད་ནི་ལུ་དཀའ་ཚེགས་ག་ནི་ཡང་མེད་པར་རྩ་འགེངས་ཏེ་ལཱ་འབད་དོ་ཡོདཔ་ད་ཁོ་གི་མི་ཚེ་འདི་འཚོ་བ་སོ་ནམ་ཞིང་ལཱ་ལུ་བརྟེན་སྡོད་དགོ་ནི་འདི་གིས་ཚལ་ལུ་ལྡུམ་ར་གི་ལཱ་འབད་དེ་འོང་འབབ་བཟོཝ་ཨིན་པས། ཁོ་གིས་དགེ་ལེགས་ཕུག་གི་ས་གནས་ཁག་ལེ་ཤ་ཅིག་ནང་ཚལ་ལུའི་ལྡུམ་ར་བཟོ་སྟེ་ཡོདཔ་ད་བཀྲ་ཤིས་གླིང་གི་ས་གནས་ལུ་ས་ཆ་ཨེ་ཀར་4.30དེ་ཅིག་ནང་ཚལ་ལུའི་ཤིང་500དེ་ཅིག་བཙུགས་ཏེ་ཡོད་མི་འདི་གིས་ལོ་གཅིག་ནང་དངུལ་ཀྲམ་འབུམ་ལྷག་ཙམ་ཅིག་ཐོབ་ཚུགས་དོ་ཡོདཔ་ཨིན་པས། ནཱ་ལུ་ངེ་གི་ཁྲམ་ནང་ལུ་འདི་ཨེ་ཀར་4.32ཡོད་ལགས། ཏེ་དེ་འབདཝ་ད་ལུ་ད་ལྟོ་ང་གིས་ད་རྡོག་མ་བཏགས་བཏགསཔ་འདི་ཨེ་ཀར་3ལྷག་ཙམ་ཅིག་ཡོད་ལགས། ད་ཤིང་འབད་བ་ཅིན་ཤིང་530ཡོད་ལགས། ཏེ་ཧེ་མ་ཆུང་ཀུ་སྒང་ལས་བཙུགསཔ་ད་ཏེ་བཙུགས་ཞིནམ་ད་ཏེ་བདག་འཛིན་འབད་དགོ་པས་ལགས། བདག་འཛིན་འབདཝ་ད་ཏེ་ལོ་10་12མ་འགྱོ་ཟེར་ཏེ་རྡོག་མ་བཏགས་མི་ཚུགས་པས། དེ་ལས་རྡོག་མ་བཏགས་ཞིནམ་ད་ཏེ་ད་འབུཔ་ཟ་ནི་ལོ་ག་ཅི་ད་སེམས་ཅན་གྱིས་ཟ་ནི་ཨ་ནི་འདི་ཚུ་སྲུང་སྐྱོབ་རང་གིས་རང་འབད་དགོ་པས། དེ་ལས་རྡོག་མ་བཏགས་ཚར་ཞིནམ་ད་ཏེ་ཚལ་ལུ་འདི་གོང་གནམ་མེད་ས་མེད་ལེགས་ཤོམ་འདུག་ལགས། ལཱ་འབད་རུང་འཇམ་པས། ཏེ་ཧོད་ནང་ཚལ་མ་འབད་རུང་ཨ་ཙི་ཉུང་སུ་ཅིག་འོང་མས། ཤིང་སྦོམ་ཚར་ཞིནམ་ད། ཏེ་ཆུང་ཀུ་སྒང་ལུ་ཏེ་ཚལ་མ་གིས་ར་ཚལ་མ་ནང་ལས་བཏོན་མ་ལཱ་རྐྱབ་མས། དེ་ལས་ལཱ་གནམ་མེད་ས་མེད་འབད་དགོ་པས་ལགས། ན་ཧིང་གི་ལོ་འདི་ནང་ལུ་ཨ་ནི་ཚལ་ལུ་ལྡུམ་ར་འདི་ནང་ལས་དངུལ་ཀྲམ་འབུམ་གཅིག་དང་སྟོང་ཕྲག་30་དེ་ཅིག་ཐོབ་ཡོདཔ་ཨིན་རུང་ད་རེས་འབདཝ་ད་དངུལ་ཀྲམ་འབུམ་གཅིག་ལས་བརྒལ་ཏེ་ཐོབ་མ་ཚུགས་ཟེར་བཤད་ཅི། ན་ཧིང་ངེ་གི་ཚལ་ལུ་གི་ང་ར་གི་སོམ་ནང་ལུ་འབུམ་གཅིག་དང་སྟོང་ཕྲག་30་སྦེ་སོང་། ཏེ་དུས་ཅི་ད་ཨ་ཙི་གོང་ཕབ་ཡར་སོང་ཡི་ལགས་མ། དུས་ཅི་འབུམ་གཅིག་སྦེ་སོང་ཡི། དུས་ཅི་གོང་ཕབ་འགྱོ་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན་ལགས། དུས་ཅི་ཨ་ཙི་ཅིག་རྡོག་མ་འདི་ཨ་ཙི་ཅིག་ཉུང་སུ་ཅིག་བཏང་སྦེ་ཨ་ནི་གི་ཏེ་གོང་མར་ཕབ་ཡར་སོང་ཡི། ཏེ་ན་ཧིང་འདི་རྡོག་མ་ཡང་ལེགས་ཤོམ་སྦེ་གོང་ཡང་ཨ་ཙི་ཐོབ་ཅི། མ་གཞི་ཨ་པདྨ་དབང་འདུས་ཀྱི་ཚལ་ལུའི་ཚོང་ཅུང་དེ་བ་ཚོང་རྐྱབ་མི་ཚལ་ལུའི་ཚོང་པ་ཚུ་ལུ་བུང་ཚོང་གི་ཐོག་ལས་བཙོང་ནི་དང་ཚལ་ལུ་ཉོ་མི་ཚུ་འཚོལ་ཏེ་གོང་ཚད་སྒྲིག་མ་དགོ་པར་ཐད་ཀར་དུ་བཙོང་ཚུགས་པ་ཅིན་འབབ་ཁུངས་ཆེ་ནི་མས་ཟེར་བཤད་དོ་ཡོདཔ་ཨིན་རུང་བུང་ཚོང་གི་ཐོག་ལས་བཙོང་ནི་དེ་ཡང་ག་ཅི་དེ་བྱ་ཐབས་བདེ་ཏོག་ཏོ་འདུག་ཟེར་ཨིན་པས། ཏེ་ད་རང་གིས་མི་ཤེས་པས། ཏེ་ཁྲི་ཁ་རོགས་ལུ་ཀོན་ཊེཀ་ནང་ལུ་སོང་སྟེ་སྦེ་ཏེ་ཏི་རུ་གི་གྱུར་པ་ནི་མེད། ད་བུང་ཚོང་སྦེ་རྐྱབ་ཞིནམ་ལས་ཨ་ནི་སྦེ་འབདཝ་ཨིན་ན། འོང་ལགས། བུང་ཚོང་སྦེ་ཏེ་ང་ར་ཏེ་ཡོན་ཏན་ཅིག་མེད། ཏེ་ཉམས་འབདཝ་ད་ལུ་རང་གིས་མི་ཤེས་པས། ཏེ་དང་པ་ལུ་ཏི་རུ་རང་ལུ་མེད་པར་ཏེ་རོགས་ལུ་ཏེ་འདེམ་འབད་དགོ་པས། དེ་ལས་ཏེ་དེ་བ་འདི་ཏེ་རོགས་ལུ་ཏེ་རང་བུང་ཚོང་སྦེ་སོང་སྦེ་ཏི་རུ་འདི་ལེན་ཟ་འབདཝ་ཅིག་ཨ་ཙི་ཅིག་འདི་གི་ཁེ་སང་འདི་འདི་ཆེཝ་མས་ལགས། འདི་ཁྱད་པར་འདི་ག་ཅི་སྨོ་ཟེར་བ་ཅིན་དང་པ་ལུ་ལཱ་འབད་མི་ཅིག་འཚོལ་དགོ་པས་ལགས། གཉིས་པ་ལུ་ཏེ་འདི་གི་འདི་ཁ་ལུ་ཏེ་ཏི་རུ་བྱིན་དགོ་པས། ལཱ་བྱིན་དགོ་པས། དེ་ལས་ཏེ་ནཱ་ལུ་ཅ་ལ་མང་ཤོས་ཅིག་འཚོལ་དགོ་པས། ཏེ་རང་རོགས་ལུ་ཨ་ནི་བུང་ཚོང་སྦེ་བྱིན་པ་ཅིན་ཅ་ལ་ཡང་འཚོལ་མི་དགོ་པས། ག་ནི་འབད་མི་དགོ་པས། ཏེ་ཏི་རུ་འདི་ཏེ་རང་ཀྲིག་ཀྲི་སྦེ་རོགས་ཀྱིས་ལེན་རོགས་ནང་ལས་ལེན་སྦེ་ཏེ་རང་ཉོ་ཚོང་རྐྱབ་ནི་ཁྱིམ་ནང་འབད་རུང་ཏེ་ཀྲིག་ཀྲི་བཏུབ་པས་ལགས། ཏེ་རང་གིས་གིས་ནི་འབདཝ་ད་འདི་ཏེ་རང་དང་པ་རྩིས་མི་ཤེས་པས། དེ་ལས་ཏེ་ལཱ་འབད་མི་ལས་མི་འཚོལ་དགོ་པས། དེ་ལས་ཅ་ལ་རོགས་རོགས་གུ་རྒྱགས་ཚད་འཚོལ་དགོ་པས་ལགས། ཏེ་ཨ་ནི་ཅ་ལ་སྒྲུབ་རེས་འབདཝ་ད་ཏེ་གནམ་མེད་ས་མེད་ལཱ་ཁག་རྐྱབ་མས། ཏེ་དེ་བ་འདི་རོགས་ལུ་བུང་ཚོང་སྦེ་སོང་བཞག་པ་ཅིན་ཏེ་རང་འདི་སྐྱིད་ཏོང་ཏོ་འདི་འོང་མས། ཚལ་ལུ་ཚོང་སྒྱུར་འབད་མི་ཚུ་ལུ་ཁེ་ཕན་ག་དེ་སྦེ་ཡོདཔ་ཨིན་རུང་ཚལ་ལུ་ཚོང་སྒྱུར་གྱི་དུས་ཚོད་འདི་མ་རྫོགས་ཚུན་ཚོད་ཀྱི་བར་ན་ཚལ་ལུ་དང་འབྲེལ་བའི་ལཱ་ལེ་ཤ་ཐོན་དོ་ཡོདཔ་ལས་ལཱ་འདི་ནང་ལུ་བཅའ་མར་གཏོགས་མི་མི་མང་རབས་ཅིག་བཙུགས་དགོ་དོ་ཡོདཔ་ཨིན་པས། ཚལ་ལུ་ལྡུམ་ར་ནང་ལཱ་འབད་མི་རེ་རེ་གཉིས་སློབ་གྲྭའི་ཨ་ལོ་ཚུ་དང་དེ་ལས་གཡུས་ཁའི་མི་ཚུ་ཡོད། ཁོང་ཚུ་ལུ་ཚལ་ལུ་སྐྱེལ་འདྲེན་འབདཝ་ད་ཚལ་ལུ་རྒྱ་གཅིག་ལུ་དངུལ་ཀྲམ་3་སྦེ་བྱིན་ཏེ་ཡོད། ཏེ་ཚལ་ལུ་འཐུ་མི་ཚུ་ལུ་ལྟོ་ཡང་བྱིནམ་མ་ཚད་ཚལ་ལུ་རྒྱ་གཅིག་ལུ་དངུལ་ཀྲམ་4་རེ་བྱིན་དོ། དེ་ཡང་གནམ་དགུན་གྱི་དུས་ཚོད་འདི་ངལ་གསོ་ཨིནམ་ལས་ན་གཞོན་སློབ་ཕྲུག་ཚུ་དང་སོ་ནམ་ཞིང་ལཱ་འབད་མི་དེ་ལས་ས་མཚམས་ཕྱི་ཁའི་རྒྱ་གར་གྱི་ལས་མི་ཚུ་གི་དོན་ལུ་དངུལ་གྱི་འབབ་ཁུངས་བཟོ་ནི་གི་དུས་ཚོད་ངོ་མ་ཅིག་ཨིན་པས། ཉིནམ་ཁལ་གཅིག་བརྒྱད་ཨེམ་ཅིག་འགྱོ་བྱུང་ལགས། ཏི་རུ་འབད་བ་ཅིན་ཏི་རུ་ག་དེ་ཅིག་གི་རྩིས་ཐོབ་ད་ཅིག། 500 600་ཨེམ་ཅིག་ཐོབ་བྱུང་ལགས། ད་ཅིག་གི་ཨ་ནི་ཏི་རུ་འདི་ག་ཅི་འབད་ནི་ལགས། ནང་ན་ཟེར་ང་བཅས་ཨིས་ཀུལ་ནང་ཟེར་ད་ལུ་ཌེསི་ཇུ་ཏ་འདི་ཚུ་ཉོ་ནི་ཨིན་ལགས། དེ་ཚུ་གི་གྲལ་ལས་གསར་སྤང་འབུར་གཡུས་ཚན་ལས་སྐྱེས་ལོ་14ལང་མི་སློབ་ཕྲུག་འབྲུག་བ་དུར་དེ་གནམ་དགུན་གྱི་དོན་ལུ་སློབ་གྲྭ་ལས་ངལ་གསོ་བཏང་ཞིནམ་ལས་ཚུར་རྒྱ་རྡོ་ཁ་ལུ་ཚལ་ལུ་འབག་སྟེ་སྐྱེལ་འདྲེན་འབད་དོ་ཡོདཔ་ལས་ཁོ་གིས་ཉིནམ་གཅིག་ལུ་ཚལ་ལུ་500འབད་མི་ཚར་བཞི་དེ་རེ་སྐྱེལ་འདྲེན་འབདཝ་ད་དངུལ་ཀྲམ་60དེ་རེ་ཐོབ་དོ་ཡོདཔ་ཨིན་པས། बन्धु, उठा। ད་ལྟོ་ཁོ་ར་གིས་ལཱ་འབད་དེ་ཐོབ་མི་དངུལ་ཀྲམ་འདི་ཁོ་ར་སློབ་གྲྭ་ནང་ལུ་འགྱོཝ་ད་ཟད་འགྲོ་བཏང་ནི་ལུ་ཕན་ཐོགས་འབྱུང་འོང་ཟེར་བཤདཔ་ཨིན་པས། དགེ་ལེགས་ཕུག་གསེར་གཞོང་སྔ་འགྱུར་མདོ་སྔགས་ཀུན་བཟང་ཆོས་གླིང་གྲྭ་ཚང་ནང་ལུ་རང་ཟླ་དགུ་པའི་22རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ལོ་ལྟར་ཚེས་བཅུ་སྐབས་12པ་དེ་གྲྭ་ཚང་གི་དབུ་འཛིན་སྤྲུལ་སྐུ་རྡོ་རྗེ་ཐོགས་མེད་མཆོག་གིས་གཙོས་པའི་མཁན་སྤྲུལ་བླ་སློབ་རྣམས་དང་དགེ་སློང་དང་ཨ་ནི་ཞལ་གྲངས་100ལྷག་ཙམ་ཅིག་དང་དགེ་སློང་ཚུ་གིས་སྐུ་འཆམ་དང་གསེར་གཞོང་སྨན་མ་དང་སློབ་གྲྭ་ཁག་གི་ཞབས་ཁྲ་གི་ལས་རིམ་ཚུ་གིས་བརྩི་སྲུང་ཞུ་ནི་ཨིནམ་ད་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་སྐུ་ཚེ་ཞབས་པད་བརྟན་ཅིང་བློན་འབངས་རྣམས་བདེ་སྐྱིད་འབྱུང་ཐབས་ལུ་རིག་འཛིན་འདུས་པའི་ཚོགས་འཁོར་འབུམ་ཚོགས་དང་མཆོད་མེ་སྟོང་མཆོད་ཕུལ་ནི། དེ་ལས་གུ་རུ་མཚན་བརྒྱད་ཀྱི་མཐོང་གྲོལ་ཆེནམོ་མཇལ་ཁ་དང་སངས་རྒྱས་གཙོ་འཁོར་གསུམ་གྱི་རིང་བསྲེལ་དང་སངས་རྒྱས་ཤཱཀྱ་ཐུབ་པའི་ཚེམས། གཏེར་སྟོན་སངས་རྒྱས་གླིང་པའི་གཏེར་མ་དུང་དཀར་གཡས་འཁྱིལ་དང་གཏེར་སྟོན་པདྨ་གླིང་པ་དང་གཏེར་སྟོན་རྡོ་རྗེ་གླིང་པའི་གཏེར་མ་ཚུ་མཇལ་ཁ་གནང་ནི་ཟེར་ཨིན་མས། དེ་དང་གཅིག་ཁར་རིག་འཛིན་འདུས་པའི་དཀྱིལ་འཁོར་གྱི་དངོས་གྲུབ་བླང་བ་དང་བླ་ཆེན་ཚུ་གིས་རྩ་ཆེ་བའི་བྱིན་རླབས་དམ་རྫས་ཕྱོགས་བསྡུས་རིལ་བུ་གུ་རུ་རིན་པོ་ཆེའི་སྐུ་པར་སྲུང་བ་དང་མ་ཎི་འཁོར་ལོ་ཚུ་ཡང་མི་མང་ལུ་བཀྲམ་སྤེལ་འབད་ནི་ཨིནམ་ལས་དད་ཅན་ཕོ་མོ་ག་ར་དྲོ་པ་ཆུ་ཚོད་8ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་དང་གཅིག་ཁར་མི་སེར་ཚུ་ལུ་ཉིན་མ་གི་གསོལཝ་དེ་ཡང་གྲྭ་ཚང་ཁ་ཐུག་ལས་ཡོད་ཟེར་ཨིན་མས། དཔལ་འབྲུག་པའི་ལོ་འཁོར་ལྷན་ཚོགས་ཐེངས་10པ་འདི་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་1ཚུན་ཚོད་ནེ་པཱལ་འབྲུག་ཨ་མི་ཏཱ་བྷ་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་ལས་རིམ་བརྩི་སྲུང་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་འཛིན་སྐྱོང་དང་འབྲེལ་བའི་བཅའ་སྒྲིག་གི་དོན་ལུ་ཐོ་བཀོད་ངེས་པར་དུ་མཛད་དགོ་ཟེར་ཨིནམ་ད་ཐོ་བཀོད་དེ་སྤྱི་ཟླ་12པའི་སྤྱི་ཚེས་1གི་ནང་འཁོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17357388དང་17118600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་annualdrukpacouncil@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དུས་ཅི་གནམ་ལོ་ཤིང་འབྲུག་འདི་གི་ལོ་ལུ་གཞུང་གྲྭ་ཚང་གི་དབུ་འདྲེན་གྱི་ཐོག་ལུ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་འབྲུག་ལོ་དུས་མཆོད་ཟེར་ང་བཅས་ར་གི་དཔལ་ཡེ་ཤེས་མགོན་པོ་གི་ཆོ་ག་གི་སྒོ་ལས་སྦེ་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་སྦོམ་ཅིག་དང་པ་ཕར་སྤུ་ན་ཁ་ལུ་ཉིནམ་བདུན་གནང་ཡི། དེ་ལས་ང་བཅས་ནཱ་བཀྲ་ཤིས་རྫོང་གི་རྟེན་འབྲེལ་ཐང་ནང་སྦེ་ཉིནམ་ལྔ་འབད་མི་ཅིག་གནང་ཡི། ད་ང་བཅས་ས་མཚམས་ཁ་ལུ་དོ་རུང་འབྲུག་ལོ་དུས་མཆོད་དུས་ཅི་ཚར་གཅིག་གནང་ཚུགས་པ་ཅིན་ཟེར་ཏེ་ད་ང་བཅས་མར་ཕུན་ཚོགས་གླིང་བསང་གཏོར་དཔལ་རི་ས་གོ་ནང་ལུ་སྦེ་འབྲུག་ལོ་དུས་མཆོད་ཅིག་གནང་ནི་སྦེ། དེ་ཡང་གུ་རུ་རིན་པོ་ཆེ་གི་ལུང་བསྟན་ནང་ལུ་ང་བཅས་ར་གི་གནམ་ལོ་2030འདི་ལྕགས་ཁྱི་གི་ལོ་ཕོགཔ་ཨིན་པས། ཨ་ནི་ནང་ལུ་འཛམ་གླིང་ནང་དམག་ཆེན་སྦོམ་སྦེ་འབྱུང་ནི་གི་ཉེན་ཁ་ཡོད། ཨ་ནི་དམག་ཆེན་གྱི་འཇིགས་པ་འདི་བཟློག་ནི་གི་བཟློག་ཐབས་འདི་དུས་ཅི་གི་ཤིང་འབྲུག་གི་ལོ་ལུ་མཛད་ཚུགས་པ་ཅིན་བར་ཆད་འདི་ཚུ་བཟློག་ཚུགས་ཟེར་ལུང་བསྟན་ཡོད། ཨ་ནི་ལུང་བསྟན་འདི་དང་འཁྲིལ་ཏེ་སྦེ་གནམ་ལོ་2030གི་བར་ཆད་འདི་ཚུ་བཟློག་ནི་གི་ཐབས་ལུ་ གཙོ་བོ་གཞི་བཞག་སྟེ་སྦེ་ཏེ་ང་བཅས་ཀྱིས་ད་རེས་ཕུན་ཚོགས་གླིང་དང་ས་གོ་ཨ་ནི་ཚུ་ནང་ལུ་འབྲུག་ལུ་འདུས་ཤོག་བཏང་ནི་སྦེ་ཐག་བཅད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་ང་བཅས་ར་ག་ར་གིས་དེ་ནང་ལུ་ཐུགས་སྨོན་དང་སྙན་དར་འདི་ཚུ་གནང་སྟེ་སྦེ་མཛད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་ཨོམ་པ་གནས་ལུ་རང་ཟླ་དགུ་པའི་གནམ་གང་སྤྱི་ཟླ་12པའི་སྤྱི་ཚེས་1ལས་ཨོམ་པ་གནས་ཀྱི་སྤྲུལ་སྐུ་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་བྱོན་གནང་ཟེར་ཨིན་མས། ཀྲོང་གསར་རྫོང་ཁག་སྟང་སྲིབ་སྤྱི་རྒེད་འོག་བདག་སྐྱོང་དང་ཅན་ལྡན་གྱི་བསམ་པ་ལྷུན་གྲུབ་བསྐྱེད་ཚོགས་ཀྱི་འགོ་འདྲེན་ཐོག་སྤྱིར་མཁའ་ཁྱབ་ཀྱི་སེམས་ཅན་ཐམས་ཅད་ཀྱི་དོན་ལུ་དམིགས་ཏེ་རང་ཟླ་དགུ་པའི་ཚེས་19ལས་23ཚུན་ཅན་ལྡན་གྱི་མཆོད་རྟེན་ནང་ལུ་སྒང་སྟེང་དགོན་པ་ལས་མཁན་ཆེན་གྱིས་དབུ་གཙོས་དགེ་སློང་ཞལ་གྲངས་60དང་ཅན་ལྡན་གྱི་དགེ་སློང་ཞལ་གྲངས་30དེ་ཅིག་གིས་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་ཀྱི་སྨོན་ལམ་གནང་ནི་དང་22རྒྱལ་བ་ལྷ་ལས་བབས་པའི་དུས་ཆེན་ལུ་སྒང་སྟེང་སྤྲུལ་སྐུ་རིན་པོ་ཆེ་དབུ་བཞུགས་མཛད་དེ་རྟ་ཕྱག་ཁྱུང་གསུམ་གྱི་དབང་གནང་ནི་ཨིནམ་ལས་བསམ་པ་ལྷུན་གྲུབ་བསགས་ནི་གི་ཐུགས་འདོད་ཡོད་མི་ཚུ་རང་སོའི་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་དད་ལྡན་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་778་560་776་176་1768136་ཡང་ཅིན་1792362་ནང་ལུ་འབྲེལ་བ་འཐབ་གནང་ཟེར་མས། རྡོར་གདན་འཛམ་གླིང་ཞི་བདེའི་སྒྲུབ་ཆེན་གྱིས་རྒྱ་གར་རྡོ་རྗེ་གདན་མཆོད་རྟེན་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་འཛམ་གླིང་ཞི་བདེའི་སྒྲུབ་ཆེན་ཐེངས་བཞི་པ་གནང་ནི་ཨིནམ་ལས་བཅའ་མར་གཏོགས་མི་ཚུ་ལུ་བཟའ་འཐུང་དང་སྡོད་གནས་དེ་ལས་གནས་སྐོར་གྱི་གོ་སྐབས་ཕུལ་ནི་ཨིནམ་ལས་ཁ་གསལ་གྱི་དོན་ལུ་17684083་91799553744གི་ནང་ལུ་འབྲེལ་བ་འཐབ་གནང་ཟེར་མས། ཆོས་འཁོར་གཞི་ཚོགས་ཀྱི་འགོ་འདྲེན་ཐོག་ལུ་རང་ཟླ་དགུ་པའི་21ལས་25ཚུན་ཉིན་གྲངས་ལྔའི་རིང་ལུ་དགེ་བསྙེན་ཁག་བཀྲ་ཤིས་བདེ་ལྡན་གླིང་གྲྭ་ཚང་ནང་ལུ་སྦེ་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་མཆོག་སྤྲུལ་འཇམ་དཔལ་བསྟན་པའི་འཁོར་ལོའི་དབུ་བཞུགས་ཐོག་དགེ་འདུན་ཞལ་གྲངས་30ལྷག་ཙམ་གྱིས་འཇའ་ཚོན་གཏེར་བྱོན་དཀོན་མཆོག་སྤྱི་འདུས་ཀྱི་སྒོ་ལས་ཚོགས་འབུམ་བསགས་གནང་ནི་ཨིནམ་ལས་དེའི་སྐབས་ལུ་དད་ལྡན་ཡོངས་ཀྱིས་གསོལ་ཚོགས་རེ་དྲང་འདོད་ཡོད་པ་ཅིན་དབུ་འཛིན་འཇིགས་མེད་ཆོས་རྒྱལ་དང་གཅིག་ཁར་17772268ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་ཨིང་སྐད་ལས་རིམ་བཟོ་མི་ལྔ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་9:30ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་གི་སྐབས་ལུ་ཕྱི་སེལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཞུ་ནི་དང་ཕྱི་སེལ་གྲུབ་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་དང་འཁྲིལ་ཏེ་བྱིན་ཡོད་པའི་ཨང་གྲངས་འདི་རང་གི་སྐུགས་ཚད་ཀྱི་མཐོ་རིམ་དང་འཁྲིལ་ཏེ་མེན་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། མི་ཚེ་འདི་དགའ་སྐྱིད་དང་ལྡནམ་སྦེ་སྐྱོང་དགོ་པ་ཅིན་རང་ལུ་དགོས་མཁོ་ཆེ་བའི་ཅ་ཆས་ཚུ་ག་ཅི་ར་ཨིན་རུང་རང་གི་དགའ་ཤོས་དང་རང་ལུ་སྟབས་བདེ་ཏོག་ཏོ་ཡོད་མི་ཚུ་ཙང་ཙ་ར་ཡོད་པ་ཅིན་མི་ཚེ་དགའ་སྐྱིད་དང་ལྡནམ་སྦེ་སྐྱོང་ཚུགསཔ་ཨིན། དེ་འབདཝ་ལས་ནཱ་བུ་ཡོངས་ཀྱིས་སོ་ནམ་འཇའ་ཆི་ཆི་དང་ད་རེས་ནཱ་བུ་ཐོན་མི་སྣུམ་འཁོར་ཚུ་དགོ་འདོད་ཡོད་པ་ཅིན་དོགས་པ་ག་ནི་ཡང་མེད་པར་དྲག་ཤོས་ཨེམ་ཇི་མོ་ཊརསི་ནང་ལུ་བྱོན་གནང་། སྣུམ་འཁོར་ཚུ་ཡང་ཨེམ་ཇི་ཧེག་ཊར། ཨེམ་ཇི་ཨེསི་ཊར། ཨེམ་ཇི་ཛི་ཨེསི་ཨི་ཝི། དེ་བཟུམ་སྦེ་ཨེམ་ཇི་ཀོ་མེཊ་ཨི་ཝི་ཚུ་ཡང་ཡོདཔ་ཨིན། སྣུམ་འཁོར་དེ་ཚུ་ནང་ལུ་དེང་སང་དུས་ཀྱི་འགྱུར་བ་དང་བསྟུན་པའི་གི་ཞབས་ཏོག་ཚུ་ཡང་ག་ར་ཚངམ་སྦེ་ཡོདཔ་མ་ཚད་བཟོ་སྐྲུན་འབད་ས་ཡང་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་ཨིནམ་ལས་ཁོང་ངང་འབད་ཆོག་ཆོག་སྦེ་ཡོད། སྣུམ་འཁོར་དེ་ཚུ་བཞེས་ནི་དང་འདོད་ཡོད་མི་ཚུ་གིས་ཆུ་བ་ཆུ་འཇིགས་མེད་བློ་གསལ་སློབ་གྲྭའི་གདོང་ཕྱོགས་ལུ་ཡོད་པའི་དྲག་ཤོས་ཨེམ་ཇི་མོ་ཊརསི་གི་འགྲེམས་སྟོན་ཁང་ནང་ལུ་བྱོན་གནང་། Kuzuzangpo, you're watching the English news on BBS with me, Kipchu. In the headlines. His Majesty the King graces groundbreaking ceremony of Gelephu Chhoeten, a project of spiritual and cultural significance for Gelephu Mindfulness City. Her Majesty Queen Mother Dorji Wangmo Wangchuck graces a groundbreaking ceremony to renovate Druk Tilegal Lhakhang in Punakha. And residents near Khotakpa gypsum mine demand relocation amid health and safety concerns. His Majesty the King graced the groundbreaking ceremony of the Gelephu Chhoeten, which will be a significant spiritual and cultural landmark in the Gelephu Mindfulness City. The ceremony was presided over by the Dorji Lopen of the Zhung Dratshang. Constructed as a royal project, the Chhoeten will be a centerpiece of the Gelephu Mindfulness City. Built on 108 acres of land at Dawathang in Chusongang, the design of the structure, measuring 108 meters by 108 meters with a height of 45 meters, is based on the Jarong Khashor Stupa. The original Jarong Khashor Stupa, believed to be the Boudhanath Stupa in Kathmandu, is linked to Guru Padmasambhava and holds immense spiritual significance. In Buddhist tradition, the construction of such a stupa is regarded as an act of unparalleled merit, with its structure described in scriptures as a gathering place of Buddhas and Bodhisattvas of the 10 directions. The construction will involve local masons and craftsmen, with stone as the primary material to ensure that traditional Bhutanese craftsmanship is preserved. The project is led by Kaja Design Associates. In addition to the groundbreaking ceremony of the Chhoeten, His Majesty also graced the installation of Sacho Bumte for two key projects in Gelephu. Gelephu Dzong, to be constructed at Phulari in Samtheling, draws inspiration from the historic Rinpung Dzong. It is intended to be among the iconic structures in the landscape of the Gelephu Mindfulness City, embodying Bhutan's cultural and architectural heritage. The Gelephu School, located in the core town, will be a day school catering to students from pre-primary to class 6. It will follow the Bhutan Baccalaureate curriculum licensed by the Druk Gyalpos Institute, to be built under a foreign direct investment. While in Gelephu, His Majesty granted an audience to representatives of the local community. This is Kipchu for BBS News. Her Majesty Queen Mother Dorji Wangmo Wangchuck graced the groundbreaking ceremony of the renovation of the Druk Tilegang Lhakhang at Tobesa Gewog in Punakha today. His Serene Highness Vairocana Rinpoche Ngawang Jigme Jigten Wangchuck presided over the ceremony. Her Royal Highness Princess Sonam Dechen Wangchuck was also present at the event. The monastery is believed to have been founded by Lam Ngawang Chogyal in the 15th century and was later upgraded. However, it was damaged by fire and was renovated by the residents. The Lam of the monastery says that during Zhabdrung's time, the central monastic body spent a night at the Lhakhang during the annual Tsultap. Even today, the central monastic body holds a night at the Lhakhang before proceeding to its winter residence in Punakha. Renovation works of the monastery will be carried out in the second financial year of the 13th five-year plan, spending around 20 million ngultrum. This monastery may look new from the outside, but its structures have developed cracks from an earthquake a few years ago. I have already informed the district administration about this. Additionally, accommodating the central monastic body has been extremely difficult due to limited space. The monastery will now be expanded to provide enough room for the entire central monastic body and to support its traditional practices. An official from the central monastic body said that a guest house will be renovated in the same financial year. There are also plans to construct a drasha or hostel for monks in the third financial year. For Changa Dorji in Punakha, this is Namgay Dem, BBS News. The first group of the third UN peacekeeping military contingent to Central Africa under the UN's MINUSCA mission departed today in this special Drukair flight. There are 90 army personnel in the first group. A guard of honor was also presented. RBA's Chief Operations Officer Lieutenant General Bato Tsering accompanied the first group and will meet with UN peacekeeping officials during his visit. The second group is scheduled to depart on Thursday. Now, gypsum mining has been a crucial driver of economic growth in the country. However, residents near the mining sites face challenges from dust blasting and operation of heavy machinery. In Pema Gatshel, the district administration is assessing a similar situation faced by the residents living near the Khotakpa gypsum mines. The administration will then raise these concerns with the State Mining Corporation and the Department of Geology and Mines. Residents living near the Khotakpa gypsum mining area reported that cracks have appeared on the walls of their homes due to blasting and the movement of heavy vehicles. And dust pollution is another problem. Cracks have developed on my bedroom walls. There are risks of the wall collapsing. There are several cracks on the walls. It is even hard to close the door due to the cracks. They only want to be relocated from the current area along with the compensation. If the government relocates us just 200 meters away from the current settlement, it would be much easier for us to live together as a community. Right now, we are forced to stay on the remaining land, and as the mining operations expand, we are pushed further out. It's disheartening and we constantly feel at risk. If the government offers land for resettlement, I'm willing to move. I cannot continue to live here as the mining operations keep expanding and they deploy larger machines. We would be grateful if the government could allocate us land at a new location. Being scattered in different areas would be very inconvenient for us. If we could be relocated together, it would make life much easier for everyone. The Gewog administration is aware of the problem. Gewog officials visited the affected areas and acknowledged the issues faced by the residents. As a result, they have requested the district administration to intervene. At the Gewog level, we do not have the expertise to conduct assessments. Moreover, our human resource is limited. However, we have not ignored their concerns. We have written to the district administration, urging them to carry out a proper evaluation and assess the risks. The district administration, currently assessing the situation, plans to reach out to the State Mining Corporation and the Department of Geology and Mines, urging them to conduct a comprehensive assessment. Additionally, the affected households raised their concerns during a public consultation by the Parliament's Public Accounts Committee in September. As the situation unfolds, residents of more than 40 households living near the mining sites remain hopeful that their voices will be heard and that solutions will be found. For Thinley Dorji in Pema Gatshel, Devika Pradhan for BBS News. In Samtse, a 45-year-old man was killed in a suspected elephant attack at Tashichhoeling Gewog yesterday. The incident is believed to have occurred between Jamtsholing and Phuentsholing when the man was returning home from work at around 6 in the evening. Although there were no eyewitnesses, local residents observed herds of elephants roaming in the area throughout the day. Authorities are investigating the incident and urging residents to exercise caution in areas frequented by elephants. Now, globally, out of 13 million babies who are born preterm every year, around 1 million die. The risk of death is highest among preterm babies during the first month of life. In Bhutan, it is also one of the major causes of child deaths under 5 years of age. To emphasize the burden of preterm birth and create awareness, the Gyaltsuen Jetsun Pema Wangchuck Mother and Child Hospital observed the World Prematurity Day today. Last year, of 4,500 babies born in the National Referral Hospital, around 600 babies were preterm. Babies born before 37 weeks of pregnancy are considered preterm. However, babies born before 34 weeks are considered critical and are provided neonatal intensive care in the hospital. A baby has very thin skin and they tend to lose heat very fast and become cold very fast, which puts them at risk of dying. So we have to bring them to the ICU and put them in this equipment called the incubator. And once they cross 1.5 kilos, then we take them out of the incubator and then nurse them under a radiant warmer. And the second thing is that babies tend to have immature lungs and they have a lot of breathing difficulty, due to which they need to be brought to ICU and given breathing support. He added that in the neonatal intensive care unit, babies are kept warm, given breathing support, fed, and helped prevent infections. This has helped reduce preterm mortality rate from over 70% in 2017 to a little over 40% last year. The doctor attributed the improvement to better facilities at the neonatal intensive care unit. Mothers present at the event today also shared about their experiences and the crucial support received from the hospital. I had no idea about the intensive care unit in the hospital for premature babies. Doctors and nurses here helped me a lot. I could not lactate enough for my babies, but the doctors and nurses requested other mothers to breastfeed my babies. They grew up well with their help. Before planning the baby, it's very important for mothers to make timely visit to hospital so that such things can be avoided la. It's mainly because of the mother's health conditions that premature birth is happening at this point of time. There are many, I mean, incidence cases are more. To prevent preterm birth, the doctor recommended that mothers focus on improving their health before getting pregnant. So any couple who's wanting to be pregnant should firstly avail what we call preconception care services in the hospital in order to optimize the mother's own health condition before she becomes pregnant. So, for example, if she's anemic, she should take iron tablets so that we can correct her anemia. If she has high blood pressure, she should take medicines to bring down her blood pressure. If she has high blood sugar, she needs to take medicines to bring the sugar to normal, then only become pregnant. More than 40 parents and health officials gathered to observe the day in the hope of raising awareness. There are also plans to enhance preconception care services in all the hospitals across the country. With additional information from Namgay Dema, Devika Pradhan for BBS News. Now in sports, four players departed this morning to represent Bhutan in the 2024 Davis Cup, which will be held in Bahrain. Known as the World Cup of Tennis, the tournament sees Bhutan competing in the Asia Oceania zone in Group 5 starting Wednesday. This is the lowest tier of the Davis Cup. The top two nations from the group will be promoted to the upper tier in the next year's tournament. The Bhutanese tennis team has undergone 3 months of rigorous training at the National Tennis Center in Changlimithang to prepare for the Davis Cup. They will play against 14 other countries in a round-robin format. Among the players is 41-year-old Sonam Tobgay, the oldest member of the team. Sonam has trained for 2 hours every day to prepare for the tournament. Although this is his first Davis Cup appearance, Sonam competed internationally in his younger years. He participated in the Under-14 Junior International Tennis Tournament in 1998 and represented Bhutan again in 2000 in the under-18 category. I'm personally very excited and thrilled to be representing Bhutan for this Davis Cup International Tournament. Davis Cup is better known as the World Cup of Tennis. I've actually represented the country in the past as a kid, but the last time I went outside was in 2000. So I'm actually going there after 24 years. So this is actually very big and exciting for me. The team's youngest member is 23-year-old Tenzin Singye Dorji, a rising star in Bhutanese tennis. Tenzin is the reigning champion of the Gyalsey Jigme Namgyel National Open Tennis Championship 2024, held in August. A graduate of Gedu College of Business Studies, Tenzin has participated in numerous junior and senior international tournaments. He has also won a men's singles title in 2016 in Darjeeling, India. And I've represented Bhutan from the first time that Bhutan has participated in the World Cup of Tennis. To talk about my experiences, I've played for Bhutan in the under-14, under-16 and South Asian Games and other international tournaments where I've reached semifinals and also won a few tournaments. This time, against 15 countries, we hoped for the best to win. Also in the team is 28-year-old Tashi Dorji, an assistant coach at the National Tennis Center. Tashi has competed in two international junior tournaments. The fourth player, 36-year-old Pema Norbu, is no stranger to international competition, having previously represented Bhutan. He was also a member of the South Asian Games squad that brought home a bronze medal in 2019. The Bhutan Tennis Federation conducted rigorous selection trials for the Davis Cup. Out of 14 participants, the four athletes were chosen to represent the country. For the 2024 Davis Cup tournament, this year 14 players have participated, and out of 14 players, like, we have selected the four best players. So these four players were given, like, intensive training for the last 3 months. So this year, we have a high hope and high expectation from them. Bhutan will compete in the men's singles and doubles categories. Bhutan first participated in the Davis Cup in 2022, making this their third appearance. For Karma Wangdi, Tshering Zam, BBS News. A reminder of the headlines. His Majesty the King graces a groundbreaking ceremony of Gelephu Chhoetan, a project of spiritual and cultural significance for Gelephu Mindfulness City. Her Majesty Queen Mother Dorji Wangmo Wangchuck graces a groundbreaking ceremony to renovate Druk Thinleygang Lhakhang in Punakha. And residents near Khotakpa gypsum mine demand relocation amid health and safety concerns. In the weather forecast from the NCHM, partly to mostly cloudy weather is expected over the country, with gusty winds likely over a few places in the northern and western parts of the country during the next 3 days. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. Join us for the 10th annual Drukpa Council at the Druk Amitabha Mountain in Kathmandu, Nepal, as we come together to rejoice, connect, and aspire beyond boundaries. The 10th annual Drukpa Council is scheduled on 28th of December 2024 to 1st January 2025. The last date to register is 1st December 2024. Please note that registration is free but mandatory for planning and logistical purposes. For queries, please call 17357388 or 17118600 or write to us at annualdrukpacouncil@gmail.com and follow us on Facebook and Instagram at Annual Drukpa Council for updates. The Royal Monetary Authority of Bhutan notifies all interested bidders that the bid submission deadline for design, development, deployment, and support of document management system will be extended by 10 days. The tender documents must be submitted within 29th of November 2024 before 11 a.m., and the technical bid will be opened on the same day at 2 p.m. Similarly, the financial bid will be opened on 9th of December 2024 at 2 p.m. For further information, please call 02323111 or extension number 126 or 17703426 or 17461296 during office hours. Planning your next getaway? Visit www.bhutanairlines.bt and use our exclusive discount code to save on your flight. This special offer is just for Bhutanese nationals. Ready to explore? For details and updates, follow Bhutan Airlines on social media. Bhutan Airlines, fly with us to the land of happiness. The Bhutan Broadcasting Service is pleased to announce that the viva voce for the post of 5 radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. In pursuant to the letter dated 13th November 2024, Thimphu Thromde notifies the general public that the 3 months moratorium placed on 15th August 2024 within Thimphu Thromde on all applications for construction, land transactions and subdivisions is lifted with effect from 16th November 2024. From now on, all new applications will have to strictly adhere to the Thimphu Citywide Design Code 2024 and Thimphu Structure Plan 2023 to 2047. The Thimphu Dzongkhag Administration thereby notifies the general public that the 3-month moratorium on the implementation of the Citywide Design Code for the Thimphu Structure Plan 2023 to 2047, which was in effect from August 15, 2024 to November 15, 2024, will be lifted effective from November 16, 2024, except Kabisa LAP. Therefore, all applicants are requested to strictly adhere to the requirements outlined in the new Thimphu Design Code for all activities within the TSP boundary. The Bhutan Broadcasting Service would like to invite sealed quotations from eligible firms for the supply of studio and IT equipment. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02 322 600 during office hours, or you may log on to www.pbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, you're watching Bhutan This Week, our weekly news magazine with me, Kipchu. Our top stories this week. His Majesty the King listed among Time's 100 most influential climate leaders. Gelephu Investment and Development Corporation and Oro Bank launch investment opportunity for the construction of international airport at Gelephu Mindfulness City. And the government launches subsidized airfare to attract international tourists during low season. His Majesty the King has been named among Time magazine's 100 most influential leaders in the world actively working on climate solutions. The American news magazine highlighted His Majesty's Gelephu Mindfulness City initiative as a pioneering step toward balancing economic growth and Bhutan's deeply rooted values of gross national happiness. The news magazine mentioned that His Majesty has been steadfast in his commitment to protecting Bhutan's natural legacy of being a carbon-negative country while finding innovative pathways for development. Time magazine noted that His Majesty's leadership is redefining what it means to be a modern monarch in the face of global environmental challenges. Time praised His Majesty's commitment to sustainability, which took on a bold new form when in December last year, His Majesty unveiled plans for the Gelephu Mindfulness City. Welcome to Gelephu Mindfulness City. Aimed at creating an eco-friendly economic hub near Bhutan's southern border with India's Assam region, the Mindfulness City will occupy over 2,000 square kilometers, making it larger than Singapore. The magazine stated that with infrastructure development already underway, including a dry port and airport, His Majesty's vision for the Gelephu Mindfulness City is poised to help Bhutan retain its youth while creating sustainable economic opportunities. Time also acknowledged that His Majesty has pledged to be personally involved in this monumental project. In 2023, Time introduced the Time 100 Climate List, spotlighting the most impactful leaders in climate action chosen for their recent measurable contributions. This is Kipchu for BBS News. Their Majesties Gyalyum Dorji Wangmo Wangchuck, Gyalyum Tshering Pem Wangchuck and Gyalyum Sangay Choden Wangchuck graced the conclusion of the three-day consecration ceremony marking the completion of the restoration of Langka Thondol Gatsel Lhakhang in Gene in Thimphu. The final blessing was presided over by the Dorji Lopen of the Central Monastic Body. Their Royal Highnesses Princess Sonam Dechen Wangchuck, Princess Dechen Yangzom Wangchuck, along with His Serene Highness Berotsana Rinpoche Ngawang Jigme Jigten Wangchuck also attended the event. Originally built in 1800, the 224-year-old Lhakhang was once a renowned center for learning and meditation. However, it fell into ruins after being destroyed by fire in 1964 and remained so for nearly six decades. Now fully restored, the monastery has been rebuilt to serve as a center for spiritual practice and learning. ཕྱི་ཁ་ལས་བལྟཝ་ད་ལུ་ལྷ་ཁང་གསརཔ་ཅིག་སྐུ་འདྲ་གསརཔ་ཅིག་བཞེངས་དོ་བཟུམ་སྦེ་ཡར་སོངམ་མ་གཏོགས་ཅིག་འབདཝ་ལུ་ནང་ན། Although the monastery appears new, it houses ancient relics that preserve its connection to the original, making this new structure just as sacred as the one that stood before. ནང་ལུ་ད་ཨ་ནི་སྦེ་ཡོད་དེ་འབད་ནི་དེ་གིས་ད་ང་བཅས་ཀྱིས་ཏེ་གནས་རྩ་ཆེན་གནས་ཁྱད་པར་ཅན་ཅིག་སྦེ་ཞིནམ་ལས་བརྩི་དགོ་ཨིན་ཟེར་ཞུ་ནི་ལགས། The restored monastery now features a two-story Tsulag Khang, a spacious courtyard, and newly developed facilities. These improvements are expected to complement the monastery's role as a sanctuary for prayer, learning, and meditation. ད་མ་འོངས་པ་ན་ཡང་ཨ་ནི་ས་གོ་འདི་ནང་ལུ་ད་བསྐྱེད་རྫོགས་ཀྱི་ཆོས་འདི་ཚུ་ཉམས་ལེན་གནང་མི་གི་ད་མཁས་གྲུབ་གཉིས་ལྡན་གྱི། When we build such monasteries, many great lams will visit these monasteries, and in turn, Buddhism will flourish. This in turn will benefit all sentient beings and, moreover, us Bhutanese. འཛམ་བུ་གླིང་གི་མི་སེར་འཛམ་བུ་གླིང་གི་སེམས་ཅན་ཡང་སྒོས་ང་བཅས་རའི་གི་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ད་ཕན་པ་འདི་བསམ་གྱིས་མི་ཁྱབ་པ་ཅིག་ནང་ལུ་བྱུང་ཟེར། Additionally, the renovated Lhakhang includes nine Mtsamkhang, a Nekhang to house sacred relics, and a dedicated area for yoga practice. Karma Samten Wangda, BBS News. Prime Minister Tshering Tobgay chaired the Hindu Kush Himalaya HKH Environment Ministers meeting at the 29th Conference of Parties in Baku, Azerbaijan, earlier this week. He said there is an urgent need for collaboration to protect the HKH region's critical resources. Recognizing the region's role as a source of water, biodiversity, and cultural heritage, the Prime Minister said that shared transboundary challenges such as climate change, air pollution, and biodiversity loss require unified regional action. Reaffirming Bhutan's commitment to conservation, the Prime Minister expressed Bhutan's readiness to partner with neighboring countries to build a resilient and sustainable HKH region for future generations. Four carbon negative and carbon neutral countries, Bhutan, Madagascar, Panama, and Suriname, launched the G0 Forum at COP29 in Baku, Azerbaijan. The G0 nations have committed to policies that will reduce greenhouse gas emissions and conserve forests, wetlands, and mangroves. They will operate with a rotating presidency among member nations with a permanent secretariat in Bhutan. We want to encourage all countries, all governments, all corporations to make ambitious targets, actionable plans to achieve net zero. This G0, although it's only four, especially because it's only four countries, is going to become one of the biggest outputs of COP29. In what is described as a landmark initiative for promoting tourism in eastern Bhutan, a new gateway for international tourists entering and exiting India and Bhutan opened at Darranga in Assam. Assam Governor Lakshman Prasad Acharya inaugurated the immigration checkpost in the presence of Prime Minister Tshering Tobgay. The integrated checkpost in Assam is located just 700 meters from Samdrup Jongkhar border gate. This is now another entry and exit point for international tourists and Indian citizens visiting Bhutan. At the inauguration, Assam Governor Lakshman Prasad Acharya said such initiatives are pivotal in fostering deeper ties between the two nations. Similarly, Prime Minister Tshering Tobgay expressed optimism about the new opportunities the facility would bring for both nations. Assam government and the Bhutanese government, the Assamese people and the Bhutanese people can do much, much, much more together. our respective destinations together, Assam and Bhutan, to people from all over the world. Let's do this together. This is an important milestone for Bhutan, for Bharat, and Bharat for Bhutan. And people are excited. So far, international tourists visiting Bhutan by land can enter and exit the country only through Phuentsholing. Tourists can enter, both Indian tourists and countries other than India. We call it COTI. So third countries, tourists from other countries can also enter from Samdrup Jongkhar and visit eastern part of Bhutan, central part of Bhutan, and of course western part of Bhutan. So there is an option now, a different option from Samdrup Jongkhar. So it's a great news for tourism industry of Bhutan. It'll be a huge benefit for tourism, which we have been waiting for a very long time, and we're happy that the Honorable Prime Minister has inaugurated this ICP here in Darranga today. Samdrup Jongkhar border gate is open for international tourists. Here in Pema Gatshel, a group has been formed to operate a Lotus Valley Eco Campsite, so we hope tourists will visit. We offer trekking services, lunch and hot baths. As both nations look to harness the potential of this development, the facility could become a key gateway, benefiting both countries for years to come. For Kinley Wangchuk in Samdrup Jongkhar, Karma Samten Wangda, BBS News. Now, in a major development aimed at driving the future of Bhutan, the Gelephu Investment and Development Corporation, or GIDC, has partnered with the Oro Bank, the official digital bank of the GMC, to launch a nation-building campaign for the international airport at Gelephu Mindfulness City. This initiative offers a groundbreaking opportunity for Bhutanese living overseas to contribute to Bhutan's future development. The initiative, a fixed-term deposit program exclusive to non-resident Bhutanese, gives Bhutanese abroad the chance to invest in and support critical projects like the construction of a new international airport in Gelephu. His Majesty the King's recent discussions with overseas communities inspired this move, with many Bhutanese expressing a strong desire to support the GMC project. CEO of Gelephu Investment and Development Corporation, Ujjwal Dahal, said, This is more than a financial opportunity. It is a call to contribute to and actively shape our shared vision for a thriving, mindful, and resilient Bhutan. This is a very unique opportunity to build a new airport that will unlock global connectivity and become a key economic driver to bring prosperity for many generations. This is our chance to contribute to something greater, to realize the vision of Gelephu Mindfulness City. The program offers four unique options for fixed-term deposits. The first two are a one-time investment of at least 1,000 US dollars with a minimum of a 10-year term, offering interest rates of 4% in US dollars or 10% in ngultrum. The third and fourth options are monthly subscription plans of 250 US dollars over 2 years, with a 3% interest rate in US dollars or 8% in ngultrum. Early redemption is possible after 5 years without penalties, and all participants will be honored with a certificate and recognition at the new airport terminal. Bhutanese at home will also have avenues to participate. For non-resident Bhutanese eager to take part, signing up for an Oro Bank account and completing onboarding is essential before the December 31st deadline. This initiative is one of several mechanisms created to fund the early phases of Gelephu Mindfulness City, a visionary project aimed at building a model city centered on mindfulness, sustainability, and well-being. Sonam Pem for BBS News. Now, three out of five pregnant and breastfeeding women had blood lead levels above 3.5 micrograms per deciliter. The World Health Organization described lead as a toxic metal with no known safe level in the blood. According to UNICEF, when mothers are exposed to lead, it can lead to miscarriage, stillbirth, premature birth, and low birth weight. The National Health Survey 2023 examined 124 pregnant women nationwide. Of the women tested, nearly 60% had blood lead levels higher than 3.5 micrograms per deciliter. and almost 30% had levels above 5 micrograms per deciliter. Similarly, just over 2% had levels higher than 10 micrograms per deciliter. Assistant Professor with the Faculty of Nursing and Public Health, Dr. Philip Arbeli, said that lead can accumulate in the blood, soft tissues, or bones. He added that in adults, about 90% of lead remains stable in the bones with fewer health impacts. However, it can be released into the blood and soft tissues during traumatic events such as pregnancy, accidents, or cancer. After 5 years of age, for most of us, it'll primarily be deposited in our bones. And so you have that basically as a reservoir of lead in your body. It's quite stable, but then during pregnancy, the mother needs more micronutrients, more calcium, more iron, different things. And if she's not getting it from her diet, calcium will start coming out of the bones. If lead has been deposited previously in their life, that lead will also come out too. According to the United States Center for Disease Control and Prevention, if a mother is exposed to lead, it can pass to her baby through breast milk and cause developmental problems for the child. However, Dr. Philip advised that mothers should not stop breastfeeding, as bottle or formula feeding can have more disadvantages than breast milk. He also added that lead exposure will affect the fetus and can harm the mother's health as well. Lead is deposited in the soft tissue, and it can be deposited into your blood vessels, your cardiovascular system, your kidneys, other places. And so you are at higher risk of chronic kidney problems, hypertension, increased risk of strokes, and premature death from a cardiovascular event, whether that's a heart attack, a stroke. According to the doctor, if an individual is no longer exposed to lead, half of the lead in the blood and soft tissues can be removed within about 30 days. However, lead stored in the bones can take around 30 years to leave the body. The World Health Organization explains that people are exposed to lead through inhalation and consumption. To reduce lead exposure, it is recommended to avoid known sources of lead like lead-based paint, contaminated water, soil near areas with heavy traffic, and painting and construction workplaces, among others. People should also maintain good hygiene and eat a nutritious diet. Singye Dema, BBS News. The Farm Machinery Corporation Limited, FMCL, will purchase priority crops such as rice, wheat, quinoa, soybean, peanuts and maize directly from farmers. This initiative, part of the price guarantee scheme under the government's economic stimulus program, aims to make these crops more affordable in the market. The scheme seeks to enhance food security and ensure a reliable domestic food supply by making these products available in the market at a fair price. The scheme, called the Aggregation Program, was launched in Punakha yesterday. According to the FMCL, the program will make it easier for farmers to sell their produce and help lower local rice prices to compete with imported rice. During the launch, officials demonstrated the buying and selling processes to farmers from Punakha and Wangdue Phodrang. Crops will need to pass moisture and quality checks to earn a good price, which the FMCL said is set in consultation with farmers and local leaders. Once purchased, the FMCL will mill the crops and sell them to the Food Corporation of Bhutan for marketing. We need to spend a lot of time when we mill the rice. First, we have to dry it in the sun. Secondly, we have to mill it, and it is quite difficult to get a market. So I feel it is beneficial when the FMCL directly buys our paddy. ཏེ་ཨ་ནི་སྦེ་འབདཝ་ད་ད་ང་བཅས་ཀྱིས་བལྟཝ་ད་ཏེ་མི་སེར་ལུ་ཕན་པ་འདུག་ར་འདུག་ཟེར་ལགས། ཏེ་ད་ཐོན་སྐྱེད་ག་དེམ་ཅིག་ཡོད་དེ་འབད་རུང་བཙོང་སའི་ས་གོ་ཅིག་ཏེ་སྦེ། Even if we have a huge production, it is useless if there is no market. We have a serious problem. So with this initiative, the FMCL is giving us great opportunity to work harder and achieve the reward of our hard work. ཏེ་དེ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། དང་མ་ལུ་ལཱ་འབད་མ་ཚུགས། གཉིས་པ་ལུ་དེ་ལས་ཚོང་འབྲེལ་འཐབ་ས་མི་ཤེས་ནཱ་ལས། With the help of this program, we can directly sell our produce to the FMCL right after harvest. So it will be quite convenient for our business. For instance, my younger sister easily sold 400 te of paddy today. Otherwise, she cannot sell it easily. ནི་ལགས། གཞན་ཏེ་ཨ་ནི་བཙོང་ཚུགས་ཚུགས་ཀྱི་བར་ན་ལུ་མོ་གནམ་མེད་ས་མེད་དཀའཝ་སྤྱད་དགོ་ལགས། However, the FMCL will only purchase new harvest and not old stock from farmers. ད་སྤུས་ཚད་ཟེརཝ་ད་ལུ་གཅིག་འདི་ཆུ་རྙིངམ་དང་གསརཔ་གི་སྤུས་ཚད་ཀྱི། We have to start this new program with new products. We have to work towards the trust of our people. Likewise, we can supply quality products to our people. ཏོག་ཏོ་སྦེ་ང་བཅས་ཀྱི་མི་སེར་ཡོངས་ལུ་ཏེ་བཀྲམ་སྤེལ་འབད་ཚུགས་པས། This year, the FMCL plans to purchase nearly 2,000 tons of paddy, wheat, quinoa, and maize, with other crops to be bought from next year. The corporation currently operates eight warehouses in various regions to store the goods and plans to establish warehouses in every district. For Changa Dorji in Punakha, this is Sherab Dorji for BBS News. Coinciding with the birthday of His Majesty the Fourth Druk Gyalpo, the government launched the subsidized airfare for international tourists in the capital. The subsidy will be applicable for dollar-paying tourists visiting the country in June, July and August in summer, and December, January and February in winter. Tourists will get a 25% subsidy on airfares on average. The initiative aligns with the government's target to boost tourist arrivals to an average of 300,000 each year. At the launch, Finance Minister Lekey Dorji said, though tourist arrival record shows steady improvement after the pandemic, the growth is still low. As of now, airfares are available in three categories, such as for local travelers, for SAARC tourists, and for international tourists. The subsidy aims to bring down the airfare of international tourists to the rate of SAARC tourists. The government hopes that the initiative will help revive the tourism industry. The subsidy will be paid to the Druk Air and Bhutan Airlines on a per-ticket basis monthly from the government's internal revenue. Airlines and tour operators shared that this initiative would help in bringing more tourists to the country. We're facing difficulties during this lean season. So the government has now provided this subsidy, which will help improve the perception that Bhutan is a all-season tourist destination and not only for the autumn and the spring season. ཕྱི་རྒྱལ་གྱི་ལྟ་བཤལ་འདི་ཚུ་ནཱ་འོང་ཚུགས་པ་ལུ་མང་ཤོས་ཅིག་ར་ཏེ་ད་གོང་མཐོ་ཡི་ཟེར་ཏེ་ད་ལཱ་ཁག་བཏངམ། We think that it is because of expensive airfare that the international tourists are facing difficulties in visiting our country. Now that the government has reduced the airfare, we hope the tour operators can bring more tourists. འབག་འོང་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། In the first three quarters of this year, the country received over 95,600 tourists, of which 31,000 are international tourists. The subsidy will be implemented for 1 year starting next month. For Sangay Chozom, this is Deki Lhazom for BBS News. Now in sports, Bhutanese athlete Thinley Wangkhe Dorji has won the two medals at the 15th World Bodybuilding and Physique Sports Championships 2024 in the Maldives. The 32-year-old claimed gold in the men's fitness physique over 170 centimeter category and secured a silver medal in the men's athletic physique up to 182 centimeter category. Meanwhile, the three other athletes representing Bhutan did not finish in the top five of their events. And that's it for this week. Do join us as we bring you the next edition of the program next week. Take care and see you soon. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. Join us for the 10th annual Drukpa Council at the Druk Amitabha Mountain in Kathmandu, Nepal, as we come together to rejoice, connect, and aspire beyond boundaries. The 10th annual Drukpa Council is scheduled on 28th of December 2024 to 1st January 2025. The last date to register is 1st December 2024. Please note that registration is free but mandatory for planning and logistical purposes. For queries, please call 17357388 or 17118600, or write to us at annualdrukpacouncil@gmail.com and follow us on Facebook and Instagram at Annual Drukpa Council for updates. The Royal Monetary Authority of Bhutan notifies all interested bidders that the bid submission deadline for a design, development, deployment, and support of document management system will be extended by 10 days. The tender documents must be submitted within 29th of November 2024 before 11 a.m., and the technical bid will be opened on the same day at 2 p.m. Similarly, the financial bid will be opened on 9th of December 2024 at 2 p.m. For further information, please call 02323111 or extension number 126 or 17703426 or 17461296 during office hours. Planning your next getaway? Visit www.bhutanairlines.bt and use our exclusive discount code to save on your flight. This special offer is just for Bhutanese nationals. Ready to explore? For details and updates, follow Bhutan Airlines on social media. Bhutan Airlines, fly with us to the land of happiness. The Bhutan Broadcasting Service is pleased to announce that the viva voce for the post of 5 radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. In pursuant to the letter dated 13th November 2024, Thimphu Thromde notifies the general public that the 3 months moratorium placed on 15th August 2024 within Thimphu Thromde on all applications for construction, land transactions and subdivisions is lifted with effect from 16th November 2024. From now on, all new applications will have to strictly adhere to the Thimphu Citywide Design Code 2024 and Thimphu Structure Plan 2023 to 2047. The Thimphu Dzongkhag Administration thereby notifies the general public that the 3-month moratorium on the implementation of the Citywide Design Code for the Thimphu Structure Plan 2023 to 2047, which was in effect from August 15, 2024 to November 15, 2024, will be lifted effective from November 16, 2024, except Kabisa LAP. Therefore, all applicants are requested to strictly adhere to the requirements outlined in the new Thimphu Design Code for all activities within the TSP boundary. The Bhutan Broadcasting Service would like to invite sealed quotations from eligible firms for the supply of studio and IT equipment. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02-322 600 during office hours, or you may log on to www.pbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the English news on BBS with me, Kipchu. In the headlines. His Majesty the King graces groundbreaking ceremony of Gelephu Chöte, a project of spiritual and cultural significance for Gelephu Mindfulness City. Her Majesty Queen Mother Dorji Wangmo Wangchuck graces a groundbreaking ceremony to renovate Druk Tilegar Lhakhang in Punakha. And residents near Khotakpa gypsum mine demand relocation amid health and safety concerns. His Majesty the King graced the groundbreaking ceremony of the Gelephu Chöte, which will be a significant spiritual and cultural landmark in the Gelephu Mindfulness City. The ceremony was presided over by the Dorji Lopen of the Zhung Dratshang. Constructed as a royal project, the Chöte will be a centerpiece of the Gelephu Mindfulness City. Built on 108 acres of land at Dawathang in Chusegam, the design of the structure, measuring 108 meters by 108 meters with a height of 45 meters, is based on the Charong Khashor Stupa. The original Charong Khashor Stupa, believed to be the Boudhanath Stupa in Kathmandu, is linked to Guru Padmasambhava and holds immense spiritual significance. In Buddhist tradition, the construction of such a stupa is regarded as an act of unparalleled merit, with its structure described in scriptures as a gathering place of Buddhas and Bodhisattvas of the 10 directions. The construction will involve local masons and craftsmen, with stone as the primary material to ensure that traditional Bhutanese craftsmanship is preserved. The project is led by Kaja Design Associates. In addition to the groundbreaking ceremony of the Chöte, His Majesty also graced the installation of Tsachu Pumte for two key projects in Gelephu. Gelephu Dzong, to be constructed at Phulari in Samtheling, draws inspiration from the historic Rinpung Dzong. It is intended to be among the iconic structures in the landscape of the Gelephu Mindfulness City, embodying Bhutan's cultural and architectural heritage. The Gelephu School, located in the core town, will be a day school catering to students from pre-primary to class 6. It will follow the Bhutan Baccalaureate curriculum licensed by the Druk Gyalpus Institute, to be built under a foreign direct investment. While in Gelephu, His Majesty granted an audience to representatives of the local community. This is Kipchu for BBS News. Her Majesty Queen Mother Dorji Wangmo Wangchuck graced the groundbreaking ceremony of the renovation of the Druk Tilegang Lhakhang at Tobesa Gewog in Punakha today. His Serene Highness Berotsana Rinpoche Ngawang Jigme Jigten Wangchuck presided over the ceremony. Her Royal Highness Princess Sonam Dechen Wangchuck was also present at the event. The monastery is believed to have been founded by Lam Ngawang Chogyal in the 15th century and was later upgraded. However, it was damaged by fire and was renovated by the residents. The Lam of the monastery says that during Zhabdrung's time, the central monastic body spent a night at the Lhakhang during the annual Tsultap. Even today, the central monastic body holds a night at the Lhakhang before proceeding to its winter residence in Punakha. Renovation works of the monastery will be carried out in the second financial year of the 13th five-year plan, spending around 20 million ngultrum. This monastery may look new from the outside, but its structures have developed cracks from an earthquake a few years ago. I have already informed the district administration about this. Additionally, accommodating the central monastic body has been extremely difficult due to limited space. The monastery will now be expanded to provide enough room for the entire central monastic body and to support its traditional practices. An official from the Central Monastic Body said that a guest house will be renovated in the same financial year. There are also plans to construct a drasha or hostel for monks in the third financial year. For Chenga Dorji in Punakha, this is Namgay Dem, BBS News. The first group of the third UN peacekeeping military contingent to Central Africa under the UN's MINUSCA mission departed today in this special Drukair flight. There are 90 army personnel in the first group. A guard of honor was also presented. RBA's Chief Operations Officer Lieutenant General Bato Tsering accompanied the first group and will meet with UN peacekeeping officials during his visit. The second group is scheduled to depart on Thursday. Now, gypsum mining has been a crucial driver of economic growth in the country. However, residents near the mining sites face challenges from dust blasting and operation of heavy machinery. In Pema Gatshel, the district administration is assessing a similar situation faced by the residents living near the Khotakpa gypsum mines. The administration will then raise these concerns with the State Mining Corporation and the Department of Geology and Mines. Residents living near the Khotakpa gypsum mining area reported that cracks have appeared on the walls of their homes due to blasting and the movement of heavy vehicles. And dust pollution is another problem. Cracks have developed on my bedroom walls. There are risks of the wall collapsing. There are several cracks on the walls. It is even hard to close the door due to the cracks. They only want to be relocated from the current area along with the compensation. If the government relocates us just 200 meters away from the current settlement, it would be much easier for us to live together as a community. Right now, we are forced to stay on the remaining land, and as the mining operations expand, we are pushed further out. It's disheartening and we constantly feel at risk. If the government offers land for resettlement, I'm willing to move. I cannot continue to live here as the mining operations keep expanding and they deploy larger machines. We would be grateful if the government could allocate us land at a new location. Being scattered in different areas would be very inconvenient for us. If we could be relocated together, it would make life much easier for everyone. The Gewog administration is aware of the problem. Gewog officials visited the affected areas and acknowledged the issues faced by the residents. As a result, they have requested the district administration to intervene. At the Gewog level, we do not have the expertise to conduct assessments. Moreover, our human resource is limited. However, we have not ignored their concerns. We have written to the district administration, urging them to carry out a proper evaluation and assess the risks. The district administration, currently assessing the situation, plans to reach out to the State Mining Corporation and the Department of Geology and Mines, urging them to conduct a comprehensive assessment. Additionally, the affected households raised their concerns during a public consultation by the Parliament's Public Accounts Committee in September. As the situation unfolds, residents of more than 40 households living near the mining sites remain hopeful that their voices will be heard and that solutions will be found. For Thinley Dorji in Pema Gatshel, Devika Pradhan for BBS News. In Samtse, a 45-year-old man was killed in a suspected elephant attack at Tashiling Gewog yesterday. The incident is believed to have occurred between Jamtsoling and Peljoling when the man was returning home from work at around 6 in the evening. Although there were no eyewitnesses, local residents observed herds of elephants roaming in the area throughout the day. Authorities are investigating the incident and urging residents to exercise caution in areas frequented by elephants. Now, globally, out of 13 million babies who are born preterm every year, around 1 million die. The risk of death is highest among preterm babies during the first month of life. In Bhutan, it is also one of the major causes of child deaths under 5 years of age. To emphasize the burden of preterm birth and create awareness, the Gyaltsuen Jetsun Pema Wangchuck Mother and Child Hospital observed the World Prematurity Day today. Last year, of 4,500 babies born in the National Referral Hospital, around 600 babies were preterm. Babies born before 37 weeks of pregnancy are considered preterm. However, babies born before 34 weeks are considered critical and are provided neonatal intensive care in the hospital. A baby has very thin skin and they tend to lose heat very fast and become cold very fast, which puts them at risk of dying. So we have to bring them to the ICU and put them in this equipment called the incubator. And once they cross 1.5 kilos, then we take them out of the incubator and then nurse them under a radiant warmer. And the second thing is that babies tend to have immature lungs and they have a lot of breathing difficulty, due to which they need to be brought to ICU and given breathing support. He added that in the neonatal intensive care unit, babies are kept warm, given breathing support, fed, and help prevent infections. This has helped reduce preterm mortality rate from over 70% in 2017 to a little over 40% last year. The doctor attributed the improvement to better facilities at the neonatal intensive care unit. Mothers present at the event today also shared about their experiences and the crucial support received from the hospital. I had no idea about the intensive care unit in the hospital for premature babies. Doctors and nurses here helped me a lot. I could not lactate enough for my babies, but the doctors and nurses requested other mothers to breastfeed my babies. They grew up well with their help. Before planning the baby, it's very important for mothers to make timely visit to hospital so that such things can be avoided la. It's mainly because of the mother's health conditions that premature birth is happening at this point of time. There are many incidence cases are more. To prevent preterm birth, the doctor recommended that mothers focus on improving their health before getting pregnant. So any couple who's wanting to be pregnant should firstly avail what we call preconception care services in the hospital in order to optimize the mother's own health condition before she becomes pregnant. So, for example, if she's anemic, she should take iron tablets so that we can correct her anemia. If she has high blood pressure, she should take medicines to bring down her blood pressure. If she has high blood sugar, she needs to take medicines to bring the sugar to normal, then only become pregnant. More than 40 parents and health officials gathered to observe the day in the hope of raising awareness. There are also plans to enhance preconception care services in all the hospitals across the country. With additional information from Namgay Dema, Devika Pradhan for BBS News. Now in sports, four players departed this morning to represent Bhutan in the 2024 Davis Cup, which will be held in Bahrain. Known as the World Cup of Tennis, the tournament sees Bhutan competing in the Asia Oceania zone in Group 5 starting Wednesday. This is the lowest tier of the Davis Cup. The top two nations from the group will be promoted to the upper tier in the next year's tournament. The Bhutanese tennis team has undergone 3 months of rigorous training at the National Tennis Center in Changlimithang to prepare for the Davis Cup. They will play against 14 other countries in a round-robin format. Among the players is 41-year-old Sonam Tobgay, the oldest member of the team. Sonam has trained for 2 hours every day to prepare for the tournament. Although this is his first Davis Cup appearance, Sonam competed internationally in his younger years. He participated in the Under-14 Junior International Tennis Tournament in 1998 and represented Bhutan again in 2000 in the under-18 category. I'm personally very excited and thrilled to be representing Bhutan for this Davis Cup International Tournament. Davis Cup is better known as the World Cup of Tennis. I've actually represented the country in the past as a kid, but the last time I went outside was in 2000. So I'm actually going there after 24 years. So this is actually very big and exciting for me. The team's youngest member is 23-year-old Tenzin Singye Dorji, a rising star in Bhutanese tennis. Tenzin is the reigning champion of the Gyalsey Jigme Namgyel National Open Tennis Championship 2024, held in August. A graduate of Gedu College of Business Studies, Tenzin has participated in numerous junior and senior international tournaments. He has also won a men's singles title in 2016 in Darjeeling, India. And I've represented Bhutan from the first time that Bhutan has participated in the World Cup of Tennis. To talk about my experiences, I've played for Bhutan in the under-14, under-16 and South Asian Games and other international tournaments where I've reached semifinals and also won a few tournaments. This time, against 15 countries, we hoped for the best to win. Also in the team is 28-year-old Tashi Dorji, an assistant coach at the National Tennis Center. Tashi has competed in two international junior tournaments. The fourth player, 36-year-old Pema Norbu, is no stranger to international competition, having previously represented Bhutan. He was also a member of the South Asian Games squad that brought home a bronze medal in 2019. The Bhutan Tennis Federation conducted rigorous selection trials for the Davis Cup. Out of 14 participants, the four athletes were chosen to represent the country. For the 2024 Davis Cup tournament, this year 14 players have participated, and out of 14 players, like, we have selected the four best players. So these four players were given, like, intensive training for the last 3 months. So this year, we have a high hope and high expectation from them. Bhutan will compete in the men's singles and doubles categories. Bhutan first participated in the Davis Cup in 2022, making this their third appearance. For Karma Wangdi, Tshering Zam, BBS News. A reminder of the headlines. His Majesty the King graces a groundbreaking ceremony of Gelephu Chete, a project of spiritual and cultural significance for Gelephu Mindfulness City. Her Majesty Queen Mother Dorji Wangmo Wangchuck graces a groundbreaking ceremony to renovate Druk Thinleygang Lhakhang in Punakha. And residents near Khotakwa gypsum mine demand relocation amid health and safety concerns. In the weather forecast from the NCHM, partly to mostly cloudy weather is expected over the country, with gusty winds likely over a few places in the northern and western parts of the country during the next 3 days. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. Join us for the 10th annual Drukpa Council at the Druk Amitabha Mountain in Kathmandu, Nepal, as we come together to rejoice, connect, and aspire beyond boundaries. The 10th annual Drukpa Council is scheduled on 28th of December 2024 to 1st January 2025. The last date to register is 1st December 2024. Please note that registration is free but mandatory for planning and logistical purposes. For queries, please call 17357388 or 17118600, or write to us at annualdrukpacouncil@gmail.com and follow us on Facebook and Instagram at Annual Drukpa Council for updates. The Royal Monetary Authority of Bhutan notifies all interested bidders that the bid submission deadline for design, development, deployment, and support of document management system will be extended by 10 days. The tender documents must be submitted within 29th of November 2024 before 11 a.m., and the technical bid will be opened on the same day at 2 p.m. Similarly, the financial bid will be opened on 9th of December 2024 at 2 p.m. For further information, please call 02323111 or extension number 126 or 17703426 or 17461296 during office hours. Planning your next getaway? Visit www.bhutanairlines.bt and use our exclusive discount code to save on your flight. This special offer is just for Bhutanese nationals. Ready to explore? For details and updates, follow Bhutan Airlines on social media. Bhutan Airlines, fly with us to the land of happiness. The Bhutan Broadcasting Service is pleased to announce that the viva voce for the post of 5 radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. In pursuant to the letter dated 13th November 2024, Thimphu Thromde notifies the general public that the 3 months moratorium placed on 15th August 2024 within Thimphu Thromde on all applications for construction, land transactions, and subdivisions is lifted with effect from 16th November 2024. From now on, all new applications will have to strictly adhere to the Thimphu Citywide Design Code 2024 and Thimphu Structure Plan 2023 to 2047. The Thimphu Dzongkhag Administration thereby notifies the general public that the 3-month moratorium on the implementation of the Citywide Design Code for the Thimphu Structure Plan 2023 to 2047, which was in effect from August 15, 2024 to November 15, 2024, will be lifted effective from November 16, 2024, except Kabisa LAP. Therefore, all applicants are requested to strictly adhere to the requirements outlined in the new Thimphu Design Code for all activities within the TSP boundary. The Bhutan Broadcasting Service would like to invite sealed quotations from eligible firms for the supply of studio and IT equipment. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02 322 600 during office hours, or you may log on to www.pbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, you're watching Bhutan This Week, our weekly news magazine with me, Kipchu. Our top stories this week. His Majesty the King listed among Time's 100 most influential climate leaders. Gelephu Investment and Development Corporation and Oro Bank launch investment opportunity for the construction of international airport at Gelephu Mindfulness City. And the government launches subsidized airfare to attract international tourists during low season. His Majesty the King has been named among Time magazine's 100 most influential leaders in the world actively working on climate solutions. The American news magazine highlighted His Majesty's Gelephu Mindfulness City initiative as a pioneering step toward balancing economic growth and Bhutan's deeply rooted values of gross national happiness. The news magazine mentioned that His Majesty has been steadfast in his commitment to protecting Bhutan's natural legacy of being a carbon-negative country while finding innovative pathways for development. Time magazine noted that His Majesty's leadership is redefining what it means to be a modern monarch in the face of global environmental challenges. Time praised His Majesty's commitment to sustainability, which took on a bold new form when in December last year, His Majesty unveiled plans for the Gelephu Mindfulness City. Welcome to Gelephu Mindfulness City. Aimed at creating an eco-friendly economic hub near Bhutan's southern border with India's Assam region, the Mindfulness City will occupy over 2,000 square kilometers, making it larger than Singapore. The magazine stated that with infrastructure development already underway, including a dry port and airport, His Majesty's vision for the Gelephu Mindfulness City is poised to help Bhutan retain its youth while creating sustainable economic opportunities. Time also acknowledged that His Majesty has pledged to be personally involved in this monumental project. In 2023, Time introduced the Time 100 Climate List, spotlighting the most impactful leaders in climate action chosen for their recent measurable contributions. This is Kipchu for BBS News. Their Majesties Gyalyum Dorji Wangmo Wangchuck, Gyalyum Tshering Pem Wangchuck and Gyalyum Sangay Chhoring Wangchuck graced the conclusion of the three-day consecration ceremony marking the completion of the restoration of Langka Thondol Gatsel Lhakhang in Gane in Thimphu. The final blessing was presided over by the Dorji Lopen of the Central Monastic Body. Their Royal Highnesses Princess Sonam Dechen Wangchuck, Princess Dechen Yangzom Wangchuck, along with His Serene Highness Berotsana Rinpoche Ngawang Jigme Jigten Wangchuck also attended the event. Originally built in 1800, the 224-year-old Lhakhang was once a renowned center for learning and meditation. However, it fell into ruins after being destroyed by fire in 1964 and remained so for nearly six decades. Now fully restored, the monastery has been rebuilt to serve as a center for spiritual practice and learning. ཕྱི་ཁ་ལས་བལྟཝ་ད་ལུ་ལྷ་ཁང་གསརཔ་ཅིག་སྐུ་འདྲ་གསརཔ་ཅིག་བཞེངས་དོ་བཟུམ་སྦེ་ཡར་སོངམ་མ་གཏོགས་ཅིག་པོ་ལུ་ནང་ན། Although the monastery appears new, it houses ancient relics that preserve its connection to the original, making this new structure just as sacred as the one that stood before. ནང་ལུ་ད་ཨ་ནི་སྦེ་ཡོད་དེ་འབད་ནི་འདི་གིས་ད་ང་བཅས་ཀྱིས་ཏེ་གནས་རྩ་ཆེན་གནས་ཁྱད་པར་ཅན་ཅིག་སྦེ་ཞིནམ་ལས་བརྩི་དགོ་ཨིན་ཟེར་ཞུ་ནི་ལགས། The restored monastery now features a two-story Tsuklakhang, a spacious courtyard, and newly developed facilities. These improvements are expected to complement the monastery's role as a sanctuary for prayer, learning, and meditation. ད་མ་འོངས་པ་ན་ཡང་ཨ་ནི་ས་གོ་འདི་ནང་ལུ་ད་བསྐྱེད་རྫོགས་ཀྱི་ཆོས་འདི་ཚུ་ཉམས་ལེན་གནང་མི་གི་ད་མཁས་གྲུབ་གཉིས་ལྡན་གྱི། When we build such monasteries, many great lams will visit these monasteries, and in turn, Buddhism will flourish. This in turn will benefit all sentient beings and, moreover, us Bhutanese. འཛམ་བུ་གླིང་གི་མི་སེར་འཛམ་བུ་གླིང་གི་སེམས་ཅན་ཡང་སྒོས་ང་བཅས་རའི་གི་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ད་ཕན་པ་འདི་བསམ་གྱིས་མི་ཁྱབ་པ་ཅིག་ནང་ལུ་བྱུང་ཟེར། Additionally, the renovated Lhakhang includes nine Tsamkhang, a Nekhang to house sacred relics, and a dedicated area for yoga practice. Karma Samten Wangda, BBS News. Prime Minister Tshering Tobgay chaired the Hindu Kush Himalaya HKH Environment Ministers meeting at the 29th Conference of Parties in Baku, Azerbaijan, earlier this week. He said there is an urgent need for collaboration to protect the HKH region's critical resources. Recognizing the region's role as a source of water, biodiversity, and cultural heritage, the Prime Minister said that shared transboundary challenges such as climate change, air pollution, and biodiversity loss require unified regional action. Reaffirming Bhutan's commitment to conservation, the Prime Minister expressed Bhutan's readiness to partner with neighboring countries to build a resilient and sustainable HKH region for future generations. Four carbon negative and carbon neutral countries, Bhutan, Madagascar, Panama, and Suriname, launched the GZERO Forum at COP29 in Baku, Azerbaijan. The GZERO nations have committed to policies that will reduce greenhouse gas emissions and conserve forests, wetlands, and mangroves. They will operate with a rotating presidency among member nations with a permanent secretariat in Bhutan. We want to encourage all countries, all governments, all corporations to make ambitious targets, actionable plans to achieve net zero. This GZERO, although it's only four, especially because it's only four countries, is going to become one of the biggest outputs of COP29. In what is described as a landmark initiative for promoting tourism in eastern Bhutan, a new gateway for international tourists entering and exiting India and Bhutan opened at Darranga in Assam. Assam Governor Lakshman Prasad Acharya inaugurated the immigration checkpost in the presence of Prime Minister Tshering Tobgay. The integrated checkpost in Assam is located just 700 meters from Samdrup Jongkhar border gate. This is now another entry and exit point for international tourists and Indian citizens visiting Bhutan. At the inauguration, Assam Governor Lakshman Prasad Acharya said such initiatives are pivotal in fostering deeper ties between the two nations. Similarly, Prime Minister Tshering Tobgay expressed optimism about the new opportunities the facility would bring for both nations. Assam government and the Bhutanese government, the Assamese people and the Bhutanese people can do much, much, much more together. to market our respective destinations together, Assam and Bhutan, to people from all over the world. Let's do this together. This is an important milestone for Bhutan, for Bharat, and Bharat for Bhutan. And people are excited. So far, international tourists visiting Bhutan by land can enter and exit the country only through Phuentsholing. Tourists can enter, both Indian tourists and countries other than India. We call it COTI. So third countries, tourists from other countries can also enter from Samdrup Jongkhar and visit eastern part of Bhutan, central part of Bhutan, and of course western part of Bhutan. So there is an option now, a different option from Samdrup Jongkhar. So it's a great news for tourism industry of Bhutan. It'll be a huge benefit for tourism, which we have been waiting for a very long time, and very happy that the Honorable Prime Minister has inaugurated this ICP here in Darranga today la. Samdrup Jongkhar border gate is open for international tourists. Here in Pemagatshel, a group has been formed to operate a Lotus Valley Eco Campsite, so we hope tourists will visit. We offer trekking services, lunch and hot baths. As both nations look to harness the potential of this development, the facility could become a key gateway, benefiting both countries for years to come. For Kinley Wangchuk in Samdrup Jongkhar, Karma Samten Wangda, BBS News. Now, in a major development aimed at driving the future of Bhutan, the Gelephu Investment and Development Corporation, or GIDC, has partnered with the Oro Bank, the official digital bank of the GMC, to launch a nation-building campaign for the international airport at Gelephu Mindfulness City. This initiative offers a groundbreaking opportunity for Bhutanese living overseas to contribute to Bhutan's future development. The initiative, a fixed-term deposit program exclusive to non-resident Bhutanese, gives Bhutanese abroad the chance to invest in and support critical projects like the construction of a new international airport in Gelephu. His Majesty the King's recent discussions with overseas communities inspired this move, with many Bhutanese expressing a strong desire to support the GMC project. CEO of Gelephu Investment and Development Corporation, Ujjwal Dahal, said, "This is more than a financial opportunity. It is a call to contribute to and actively shape our shared vision for a thriving, mindful, and resilient Bhutan. This is a very unique opportunity to build a new airport that will unlock global connectivity and become a key economic driver to bring prosperity for many generations. This is our chance to contribute to something greater, to realize the vision of Gelephu Mindfulness City." The program offers four unique options for fixed-term deposits. The first two are a one-time investment of at least 1,000 US dollars with a minimum of a 10-year term, offering interest rates of 4% in US dollars or 10% in ngultrum. The third and fourth options are monthly subscription plans of 250 US dollars over 2 years, with a 3% interest rate in US dollars or 8% in ngultrum. Early redemption is possible after 5 years without penalties, and all participants will be honored with a certificate and recognition at the new airport terminal. Bhutanese at home will also have avenues to participate. For non-resident Bhutanese eager to take part, signing up for an Oro Bank account and completing onboarding is essential before the December 31st deadline. This initiative is one of several mechanisms created to fund the early phases of Gelephu Mindfulness City, a visionary project aimed at building a model city centered on mindfulness, sustainability, and well-being. Sonam Pem for BBS News. Now, three out of five pregnant and breastfeeding women had blood lead levels above 3.5 micrograms per deciliter. The World Health Organization described lead as a toxic metal with no known safe level in the blood. According to UNICEF, when mothers are exposed to lead, it can lead to miscarriage, stillbirth, premature birth, and low birth weight. The National Health Survey 2023 examined 124 pregnant women nationwide. Of the women tested, nearly 60% had blood lead levels higher than 3.5 micrograms per deciliter, and almost 30% had levels above 5 micrograms per deciliter. Similarly, just over 2% had levels higher than 10 micrograms per deciliter. Assistant Professor with the Faculty of Nursing and Public Health, Dr. Philip Arbeli, said that lead can accumulate in the blood, soft tissues, or bones. He added that in adults, about 90% of lead remains stable in the bones with fewer health impacts. However, it can be released into the blood and soft tissues during traumatic events such as pregnancy, accidents, or cancer. After 5 years of age, for most of us, it'll primarily be deposited in our bones. And so you have that basically as a reservoir of lead in your body. It's quite stable, but then during pregnancy, the mother needs more micronutrients, more calcium, more iron, different things. And if she's not getting it from her diet, calcium will start coming out of the bones. If lead has been deposited previously in their life, that lead will also come out too. According to the United States Center for Disease Control and Prevention, if a mother is exposed to lead, it can pass to her baby through breast milk and cause developmental problems for the child. However, Dr. Philip advised that mothers should not stop breastfeeding, as bottle or formula feeding can have more disadvantages than breast milk. He also added that lead exposure will affect the fetus and can harm the mother's health as well. Lead is deposited in the soft tissue, and it can be deposited into your blood vessels, your cardiovascular system, your kidneys, other places. And so you are at higher risk of chronic kidney problems, hypertension, increased risk of strokes, and premature death from a